སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཞུ་དོ་ཅིག་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལུ་རང་བཞིན་ཉམས་སྲུང་གི་སྐོར་ལས་ཏེ་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཁ་ཙ་བློན་ཆེན་བློ་གྲོས་ཚེ་རིང་གིས་བུམ་ཐང་དབང་འདུས་ཆོས་གླིང་སྨན་ཁང་ནང་ལུ་གཤག་བཅོས་ཁག་བརྒྱད་གནང་ནུག། ཏེ་དེ་ཁར་འཕྲལ་ཁམས་ཅིག་ཁར་སྨན་ཁང་དེ་ནང་ལུ་ལྷོད་དེ་ཡོད་མི་མཁས་མཆོག་ཚུ་གིས་བློན་ཆེན་དང་གཅིག་ཁར་གཤག་བཅོས་འབད་ནི་ནང་ལུ་རྒྱབ་སྐྱོར་ཕུལ་ཡོདཔ་ཨིན་མས། མཁས་མཆོག་ཚུ་ཡང་གཞུང་གིས་རྫོང་ཁག་གཉིས་བསྡོམས་ཏེ་སྦེ་སྨན་ཁང་ལྟེ་བ་རེ་བཟོ་ཞིནམ་ལས་མཁས་མཆོག་གི་ཞབས་ཏོག་དེ་ཚུ་སྨན་ཁང་ལྟེ་བ་དེ་ནང་ལས་ཐོབ་ཚུགསཔ་སྦེ་བཟོ་ནི་གི་ལས་རིམ་དང་འབྲེལ་ཏེ་བུམ་ཐང་ལུ་བཏང་བཏངམ་ཨིན་མས། ཏེ་བུམ་ཐང་དང་ཀྲོང་གསར་གྱི་དོན་ལུ་སྨན་ཁང་ལྟེ་བ་དེ་དབང་འདུས་ཆོས་གླིང་སྨན་ཁང་ཨིན་མས། ད་རུང་བློན་ཆེན་གྱིས་ཕྱི་རུ་ཁམས་སྨན་ཁང་གི་ལས་བྱེདཔ་ཚུ་དང་ཕྱད་གནང་བའི་སྐབས་ཆོས་འཁོར་ཏང་གིས་དུས་མིན་བཙག་འཐུ་གི་སྐབས་ལུ་དབང་འདུས་ཆོས་གླིང་སྨན་ཁང་གི་དོན་ལུ་གསོ་བའི་མཁས་མཆོག་བཏང་ནི་སྦེ་ཁས་བླངས་འབད་མི་དེ་ཟླཝ་དག་པ་ཅིག་གི་རྒྱབ་ལས་བཏང་ཚུགས་ཟེར་གསུངས་ནུག། ཏེ་སྤྱི་ཟླ་ལྔ་པའི་ནང་ལུ་སྨན་ཁང་དེ་ནང་ལུ་དྲན་ཉམས་སྨན་བཅོས་མཁས་མཆོག་ཅིག་དང་ཨ་ལུའི་མཁས་མཆོག་ཅིག་དེ་ལས་མོ་ནད་མཁས་མཆོག་ཅིག་དང་གཤག་བཅོས་མཁས་པ་ཅིག་བཏང་ཡོདཔ་ཨིན་མས། ཨིན་རུང་དྲུང་འཚོ་ཚུ་གིས་འབད་བ་ཅིན་སྨན་ཁང་དེ་ནང་ལུ་ཅ་ཆས་དང་ལས་བྱེདཔ་ཁ་སྐོང་དགོཔ་འདུག་ཟེར་བཤད་ཅི། ཏེ་དེ་ལུ་བློན་ཆེན་གྱིས་སྨན་ཁང་དེ་ནང་ལུ་དགོཔ་ཅོག་ཡོད་པའི་སྐོར་ལས་གྲོས་འཆར་བཀོད་མི་ཚུ་ག་ར་བྱིན་འོང་ཟེར་ཨིན་རུང་དེ་ཚུ་གོ་རིམ་སྦེ་བྱིན་འོང་ཟེར་ཨིན་མས། ཏེ་ད་རེས་བློན་ཆེན་གྱིས་བུམ་ཐང་གི་མི་སེར་དང་མི་སྡེའི་འགོ་ཁྲིདཔ་དེ་ལས་ཞི་གཡོགཔ་དང་སློབ་ཕྲུག་ཚུ་དང་གཅིག་ཁར་ཕྱད་གནང་བའི་བསྒང་ར་འདུག། དབང་འདུས་ཕོ་བྲང་གི་ཁྲིམས་སྲུང་འགག་པ་གིས་ཁ་ཙ་ཕོ་སྐྱེས་ཅིག་གིས་སྐྱེས་ལོ་8་འབད་མི་བུམོ་ཆུང་ཅིག་ལུ་དབང་བཙོང་བདེ་སྤྱོད་འབད་ཡོད་པའི་གི་དོགས་པ་ལུ་བརྟེན་ཏེ་དབང་འདུས་ལས་བཟུང་ནུག། ཏེ་བུམོ་ཆུང་འདི་དབང་འདུས་ཕོ་བྲང་གི་སློབ་གྲྭ་ཅིག་ནང་ལུ་དཔེ་ཆ་ལྟ་དོ་ཡོདཔ་ཨིནམ་ད་བྱ་ངན་འདི་ཡང་བུམོ་ཆུང་འདི་ཉིནམ་སློབ་གྲྭ་ནང་ལས་བཏང་སྟེ་ཁྱིམ་ནང་འགྱོ་བའི་ལམ་ཁར་བྱུང་ཡོདཔ་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ལོ་22་ལང་མི་དོགས་པ་ཅན་ཕོ་སྐྱེས་དེ་གིས་བུམོ་ཆུང་དེ་ལུ་དབང་བཙོང་བདེ་སྤྱོད་འབད་བའི་ཤུལ་ས་གོ་ཅིག་ནང་ལུ་བཀོ་བཞག་ནུག་ཟེར་ཨིན་མས། ཨིན་རུང་ཤུལ་ལས་གཡུས་ཁར་ལཱ་འབད་མི་ཅིག་གིས་བུམོ་ཆུང་དེ་མཐོང་སྟེ་མོ་གི་ཕམ་ལུ་སླབ་ཡོདཔ་ཨིན་མས། དེ་ལས་ཕམ་གྱིས་སློབ་གྲྭ་ལུ་སྙན་ཞུ་འབད་བའི་ཤུལ་སློབ་གྲྭའི་དབང་འཛིན་གྱིས་ཁྲིམས་སྲུང་ལུ་སྙན་ཞུ་འབད་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ད་རེས་ཉམས་ཀྱི་བུམོ་ཆུང་དེ་སྨན་ཁང་ནང་ལུ་ལྟ་རྟོག་འབད་དེ་བཞག་ཡོདཔ་ཨིན་རུང་མོ་གི་གནས་སྟངས་དེ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། དེ་བཟུམ་སྦེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལུ་ཁག་ཆེ་བའི་བསླབ་སྟོན་ཚུ་བྱིན་དགོཔ་སྦེ་སླབ་ནུག། ད་རུང་ཁྲིམས་སྲུང་དང་འཁྲིལཝ་ད་དོགས་པ་ཅན་ཕོ་སྐྱེས་དེ་གིས་བྱ་ངན་དེ་འབད་ཡོདཔ་སྦེ་ཁ་བཟེད་ཡི་ཟེར་བཤད་ཅི། ཏེ་ཁྲིམས་སྲུང་འགག་སྡེ་གིས་བཀོད་མི་ནང་སློབ་གྲྭ་དང་ཕམ་ཚུ་གིས་ཨ་ལུ་སློབ་གྲྭ་ནང་བཏངམ་ད་དང་ཁྱིམ་ནང་འོང་པའི་སྐབས་ལུ་མཉམ་འབྲེལ་འབད་དགོཔ་འདུག་ཟེར་ཨིན་མས། དེ་མ་ཚད་ཆ་རོགས་མེད་པར་ཨ་ལུ་གཅིག་སྦེ་བཏང་ནི་ལས་བཞག་དགོཔ་སྦེ་བཤད་ཅི། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་12་མན་ཆད་ལུ་དབང་བཙོང་བདེ་སྤྱོད་འབད་བ་ཅིན་དེ་ལུ་ཉེས་ཁྲིམས་ལོ་15་ལས་ཚེ་བཙོན་ཚུན་ཕོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་བྷུ་ཊཱན་པི་རི་མི་ཡར་ལིག་ཟེར་མི་རྐང་རྩེད་འགྲན་བསྡུར་འདི་ཤུལ་མའི་ཟླཝ་ནང་ལས་འགོ་བཙུགས་ནི་སྦེ་ཡོདཔ་ད་དུས་ཅི་གི་འགྲན་བསྡུར་འདི་ཧེ་མའི་རྩེད་འགྲན་ཚུ་དང་ཕྱདཔ་ད་ལུ་སྤྲོ་བ་སྦོམ་སྦེ་ར་བྱུང་ཚུགས་པའི་རེ་བ་འདུག། ཏེ་དེ་ཡང་རྐང་རྩེད་སྡེ་ཚན་ཚུ་ནང་ལུ་ཕྱིའི་རྒྱལ་ཁབ་ཚུ་ནང་ལས་རྐང་རྩེདཔ་ཚུ་ལེན་དོ་ཡོད་ནི་དེ་གིས་ཨིན་མས། ཏེ་བྷུ་ཊཱན་པི་རི་མི་ཡར་ལིག་ཟེར་མི་རྐང་རྩེད་འགྲན་བསྡུར་འདི་རྒྱལ་ཁབ་ནང་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིནམ་ད་དེ་ནང་ལུ་ཐིམ་ཕུག་དང་སྤ་རོ་དེ་ལས་སྤུ་ན་ཁ་ལས་སྡེ་ཚན་10་གྱིས་གྲལ་ཁར་གཏོགས་ནི་ཨིན་མས། ཏེ་དེ་ཁར་ལུ་འབྲུག་ལྷ་ཡུལ་ཨེཕ་སི་གིས་ཁོང་གི་སྡེ་ཚན་ནང་ལུ་ཨ་ཕི་རི་ཀ་གི་རྐང་རྩེདཔ་གསུམ་བཙུགས་ནི་སྦེ་ཡོདཔ་མ་ཚད་གཞན་མི་རྐང་རྩེད་སྡེ་ཚན་ཚུ་གིས་ཡང་ཇ་པཱན་དང་སི་པེན་དེ་ལས་རྒྱ་གར་གྱི་རྐང་རྩེད་སྡེ་ཚན་ཚུ་ནང་ལས་རྐང་རྩེདཔ་ཚུ་བལྟ་བའི་བསྒང་ར་འདུག་ཟེར་ཨིན་མས། དེ་བཟུམ་སྦེ་ནང་འཁོད་ཀྱི་རྐང་རྩེད་སྡེ་ཚན་ཚུ་གིས་རྐང་རྩེདཔ་ཚུ་སྐྱིན་འགྲུལ་གུ་ལུ་ཕར་ཚུར་ལེན་པའི་བསྒང་ར་འདུག། དེ་དང་གཅིག་ཁར་དུས་ཅི་གི་རྐང་རྩེད་འགྲན་བསྡུར་དེ་ནང་ལུ་ཐིམ་ཕུག་སི་ཊི་དང་ སྤ་རོ་ཨེཕ་སི་དེ་ལས་འབྲུག་ལྷ་ཡུལ་ཨེཕ་སི་དང་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་གི་སྡེ་ཚན་ཚུ་བརྩིས་ཏེ་གཞན་མི་སྡེ་ཚན་དྲུག་གིས་གྲལ་ཁར་གཏོགས་ནི་ཨིན་མས། ཏེ་རྒྱལ་ཁབ་ནང་ལུ་དེ་བཟུམ་གྱི་འགྲན་བསྡུར་སྦོམ་འགོ་འདྲེན་འཐབ་མི་དང་སྡེ་ཚན་གསརཔ་ལེ་ཤ་ཐོན་མི་ལུ་བལྟ་བ་ཅིན་ཧེ་མ་དང་ཕྱདཔ་ད་ལུ་ད་རེས་རྐང་རྩེད་འགྲན་བསྡུར་འདི་གོང་འཕེལ་འགྱོ་བའི་གི་རྟགས་མཚན་ཅིག་ཨིན་མས། ད་ནཱ་ལས་མར་ནཱ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་ལྷོད་པའི་གི་ཉིནམ་གསུམ་གྱི་གནམ་གཤིས་གནས་སྟངས་འདི་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་བཟུམ་སྦེ་ལྷོ་དང་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གློག་སྐེམ་ནི་བཟུམ་ཅིག་ཡོདཔ་སྦེ་ཨིན་མས། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་ཞུ་བ་ཅིན་ནངས་པ་རང་ཟླ་5པའི་གི་24གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཉིན་མ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་གི་25གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་སྐྱེ་ཤིང་མེ་ཏོག་བཙུགས་ནི་ཚོགས་འཁོར་བསྐོར་ནི་ཚུ་ལེགས་ཤོམ་འདུག། ཏེ་གཞན་གཉེན་རྐྱབ་ནི་དང་གཉེན་གྱི་དགའ་སྟོན་བརྩི་ནི་ལྷ་སྲུང་གསོལ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་རང་བཞིན་ཉམས་སྲུང་གི་སྐོར་ལས་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བསྟན་རྒྱས་ལྷན་ཁག། བསྟན་རྒྱས་ལྷན་ཁག་གིས་ལུང་ཕྱོགས་ཡིག་ཚང་གི་གསལ་བསྒྲགས་འབད་མི་ནང་ཡིག་ཚང་གི་རྩིས་འཛིན་ཚུ་དངུལ་རྩིས་སྡེ་ཚན་ནང་ལུ་སྤོ་སྟེ་ཡོདཔ་ལས་སྤྱི་ཟླ་8པའི་སྤྱི་ཚེས་1ལས་འོང་འབབ་བསྡུ་ལེན་གྱི་ཞབས་ཏོག་ཚུ་བསྟན་རྒྱས་ལྷན་ཁག་གི་ལུང་ཕྱོགས་ཡིག་ཚང་གིས་མི་ཕུལ་ཟེར་མས། དེ་འབདཝ་ལས་འོང་འབབ་དང་འབྲེལ་བའི་ཞབས་ཏོག་ཚུ་གི་སྐོར་ལས་ཐད་ཀར་དུ་བསྟན་རྒྱས་ལྷན་ཁག་དངུལ་རྩིས་སྡེ་ཚན་དང་གཅིག་ཁར་འབྲེལ་བ་འཐབ་དགོཔ་མ་ཚད་ཚོང་འབྲེལ་ཆོག་ཐམ་དང་འབྲེལ་བའི་ཞབས་ཏོག་གི་འཐུས་ཚུ་ཡོངས་འབྲེལ་གྱི་ཐོག་ལས་བཏབ་དགོཔ་མ་གཏོགས་དེ་མེན་ཡིག་ཚང་འདི་གིས་དངུལ་རྐྱང་སྦེ་ངོས་ལེན་མི་འབད་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་གི་དོན་ལུ་ཁྱིམ་སུབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་40གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་7པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་བསྡུ་ལེན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502དང་7761321གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གསར་སྤང་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཨི་ས་འདུ་གཞི་མ་ཀ་ལས་སྐྱེས་ལོ་45ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཨུ་ཏམ་ཀུ་མར་རྟ་མང་འདི་དུས་ཅི་སྤྱི་ཟླ་6པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་58གི་བར་ན་འབད་བའི་ཁར་ཁྲག་འདི་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77862676དང་ཡང་ན་17682676གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་རན་དོ་ཡོདཔ་ལས་འབྲེལ་ཡོད་ཚོང་འབྲེལ་པ་དང་མི་སེར་ཚུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་སྤྱི་ཟླ་7པའི་སྤྱི་ཚེས་25གཟའ་མིག་དམར་དྲོ་པ་ཆུ་ཚོད་9ལུ་དགེ་བསྙེན་རྒེད་འོག་གི་ཞལ་འཛོམས་ཁང་ནང་ལུ་འོང་དགོ་ཟེར་ཨིནམ་ད་གལ་སྲིད་གོང་གི་ཚེས་གྲངས་ཁར་ལྷོད་མ་ཚུགས་པ་ཅིན་ཤ་མུའི་ཚོང་འབྲེལ་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་དགེ་བསྙེན་རྒཔོ་དང་གཅིག་ཁར་17488885དང་ཤ་མུའི་ཁྲི་འཛིན་དང་གཅིག་ཁར་173་1182གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་ཀེ་ཝི་11འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་7པའི་གི་སྤྱི་ཚེས་23གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་རྟག་པ་དུས་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕྱི་འཕྲལ་དགོངས་ཡངས་ཨང་125ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འབྲེལ་ཡོད་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་བཟོ་སྐྲུན་དང་སྤོ་ནི་དེ་ལས་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་འབྲུག་རྒྱང་བསྒྲགས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་26་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་322600 དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི། སར་སར། ཨ་ནཱ་གིས་བཀོ་བཞག་ནུག་ལགས། ཨ་འདི་ལོག་སྤྲོད་པར་འོང་ནི། ངེའི་འདི་ག་ནི་ཡང་མ་བཀོ་བས། ཨ་ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། པ་དྲག་དྲག་སར། ཨེམ་ཅིག་ར་ཨིན་ཏེ། ང་ཆང་གི་ཀོ་ས་གོ་གནམ་མེད་ས་མེད་ཅིག་མིན་འདུག་པ་ཏེ། ཏེ་ད་ཆང་གི་ཀོ་སི་ས་གོ་འདི་ལེ་ཤ་ཡོད་རུང་མེད་རུང་རང་གི་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། མེན་སྨོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་བཟའ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པར་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། ད་ནཱ་ལས་ཕར་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ད་ལས་རིམ་གཟིགས་གནང་མི་སྙན་གསན་གནང་མི་ག་ར་ལུ་ཏེ་ད་རེས་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཧིང་དྭངས་མའི་གི་ལས་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ཟེར་མི་ཅིག་ཏེ་དེ་སྦེ་ཕུལ་དགོ་པའི་གི་དོན་དག་གཙོ་བོ་འདི་ར་ད་རེས་ནངས་པ་ང་བཅས་ར་རྒྱལ་ཁབ་ཡར་རྒྱས་ཀྱི་གནས་ཚད་དང་བསྟུན་ཏེ་གིས་སྦེ་འབདཝ་ད་ད་རྒྱལ་ཁབ་སོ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 ་གི་ཏེ་ཁ་སྐད་འདི་ཚུ་ང་བཅས་རའི་གི་ཏེ་ཁ་སྐད་ནང་ལུ་སླ་བསྲེ་སྟེ་གིས་སྦེ་ཏེ་སླབ་སྲོལ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ཚུ་ང་བཅས་ཀྱིས་ཏེ་བདག་འཛིན་འཐབ་སྟེ་གིས་སྦེ་ཏེ་ང་བཅས་རའི་གི་ཁ་སྐད་ནང་ལུ་ཡོད་མི་ཚུ་ཏེ་དར་ཁྱབ་མ་བཏངམ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་ཕར་འདི་ལས་བརྟེན་ཏེ་གིས་སྦེ་ང་བཅས་རའི་རྒྱལ་ཁབ་ཀྱི་སྲུང་སྐྱོབ་ཟེར་རུང་རྒྱལ་ཁབ་ཀྱི་ངོ་རྟགས་ཟེར་རུང་ཁ་སྐད་ང་བཅས་ར་གི་ཏེ་ད་སླབ་སྲོལ་ཡོད་པའི་གི་ཚིག་ཅིག་འདི་ག་དེ་སྦེ་འདུག་ཟེར་བ་ཅིན་ད་ཀྲའུན་ཟེར་སླབ་ཨིན་པས། ད་ཨ་ནི་ཀྲའུན་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་རའི་གི་ཁ་སྐད་ནང་ལུ་མེདཔ་རྩ་དང་སྤུ་ལས་ར་མེན། ང་བཅས་རའི་གི་རྫོང་ཁ་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཁྲོམ་ཟེར་ཞུ་དགོ་ལགས། ཁྲོམ་ཟེར། ད་ཨ་ནི་ཀྲའུན་ཟེར་མི་འདི་ཕར་བཏོག་བཞག་ཞིནམ་ལས་ང་བཅས་རའི་གི་ཁ་སྐད་ནང་ལུ་ཁྲོམ་ཁ་ལུ་མི་བྱུང་ཚུགསཔ་དེས་ཟེར། དེ་ལས་ཅིག་དར་ཁྱབ་ག་ཅི་སོང་ཡི་ཟེར་བ་ཅིན་ད་ཨོ་ཕིསི་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཨོ་ཕིསི་ཟེར་མི་འདི་རོགས་ཕྱིའི་ཁ་སྐད་ཨིན་པས། ང་བཅས་རའི་གི་ཁ་སྐད་ནང་ལུ་ཡིག་ཚང་ཟེར། ཡིག་ཚང་ཟེར་ཞུ་དགོ་ལགས། ཨོ་ཕིསི་ཟེར་མེན་པར་ཡིག་ཚང་ཟེར། ད་འདི་ཚིག་གྲོགས་ཚུ་སྦྱར་ཏེ་གིས་སྦེ་སླབ་འདྲཝ་ཅིག་འབད་བ་ཅིན་རྫོང་གི་ཁ་རི་ཁོ་ཆ་ལུ་ཡིག་ཚང་ལེ་ཤ་ཅིག་ར་འདུག་ཟེར། དེ་ལས་ཅིག་པར་ཀིང་ཟེར་མི་འདི་རོགས་ཀྱི་ཁ་སྐད་ཨིན་ལགས། ཨ་ནི་པར་ཀིང་ཟེར་མེན་པར་འབད་ཞིནམ་ལས་ ང་བཅས་རའི་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་སྣུམ་འཁོར་བཞག་ས་ཟེར། ད་ཨ་ནི་འབདཝ་ད་ལུ་ཚིག་གྲོགས་ཚུ་སྦྱར་ཏེ་གིས་སྦེ་སླབ་འདྲཝ་ཅིག་འབད་བ་ཅིན་ཁེབ་རེ་རེ་གི་དོན་ལུ་པར་ཀིང་རེ་དགོ་ཟེར་བ་ཅིན་ཨ་ནི་མི་བཏུབ་ལགས། ཁ་སླ་བསྲེ་སྟེ་གིས་སྦེ་ཨིན། ཁེབ་རེ་རེ་གི་དོན་ལུ་སྣུམ་འཁོར་བཞག་སའི་གི་ས་གོ་རེ་རེ་དགོ་ཟེར་ང་བཅས་ར་གིས་དེ་སྦེ་སླབ་དགོ་ཟེར་ཞུ་ནི་སྦེ་ཨིན། ད་གཅིག་འདི་ང་བཅས་ར་ཊེ་ཕིག་ཨོ་ཕིསི་ཟེར་རོགས་ཀྱི་ཁ་སྐད་ནང་ལུ་དེ་སྦེ་སླབ་མས། ད་ལྟོ་ང་བཅས་ཀྱིས་དེ་སྦེ་སླབ་སྲོལ་ཡོད་ལགས། ཊེ་ཕིག་ཨོ་ཕིསི་ཟེར། ད་ཨ་ནི་ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྣུམ་འཁོར་བརྡ་དོན་ཡིག་ཚང་ཟེར། སྣུམ་འཁོར་བརྡ་དོན་ཡིག་ཚང་ཟེར། ཚིག་གྲོགས་ཚུ་སྦྱར་ཏེ་གིས་སྦེ་སླབ་འདྲཝ་ཅིག་འབད་བ་ཅིན་སྣུམ་འཁོར་བརྡ་དོན་ཡིག་ཚང་ནང་ལུ་ངེ་གི་ཏེ་ལག་ཁྱེར་ཅིག་ལེན་ནི་ཡོད་པས་ཟེར། ད་གེཊ་ཟེར་མི་འདི་རོགས་ཀྱི་ཁ་སྐད་ཨིན་ལགས། འདི་གནམ་མེད་ས་མེད་དར་ཁྱབ་ཡར་སོ་ཡི། ཨ་ནི་གེཊ་ཟེར་མི་འདི་རོགས་ཀྱི་ཁ་སྐད་ཨིན། ང་བཅས་རའི་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྒོ་ར་ཟེར་ཞུ་དགོ་ཟེར་ཞུ་ནི་སྦེ་ཨིན་ལགས། སྒོ་ར་ཟེར། ད་འདི་ཚིག་གྲོགས་ཚུ་སྦྱར་ཏེ་གིས་སྦེ་སླབ་འདྲཝ་ཅིག་འབད་བ་ཅིན་སྒོ་ར་ཁ་ལས་སྣུམ་འཁོར་བརྒྱད་བཙགས་ཏེ་གིས་སྦེ་འོང་དེས་ཟེར། ཁྱོད་མར་སྒོ་ར་ཁར་ལྷོད་ཅི་ག་ཟེར། ང་མར་སྒོ་ར་གི་རྩ་བ་ལུ་འོང་དོ། ང་བཅས་ནི་ཨ་ནི་ནང་ལུ་ཕྱེ་གེ་ཟེར། ད་ཨ་ནི་འདི་གེཊ་ཟེར་མེན་པར་འབད་ཞིནམ་ད་གེཊ་ཟེར་མི་འདི་རོགས་ཀྱི་ཁ་སྐད་ཨིན། ང་བཅས་རའི་གི་ཁ་སྐད་ནང་ལུ་སྒོ་ར་ཟེར། དར་ཁྱབ་བཏང་དགོ་པའི་གི་ཚིག་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། སྒོ་ར་ཟེར་མི་འདི། ད་གཙོ་བོ་ར་ང་བཅས་ཀྱིས་ད་ལྟོ་སླབ་སྲོལ་ཡོད་པའི་རོགས་ཀྱི་ཁ་སྐད་འདི་དང་ང་བཅས་ར་གིས་དར་ཁྱབ་བཏང་དགོ་པའི་གི་ཏེ་ཁ་སྐད་ཨ་ནི་ཚིག་འདི་ཨ་ནི་ཐུགས་ལུ་བསྣམ་དགོ་ཟེར་ཞུ་ནི་སྦེ་ཨིན། དེ་ལས་གཅིག་འདི་ཤོབ་ཟེར། ད་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ད་ཚོང་ཁང་ཟེར་མེན་པ་ང་བཅས་ར་གི་ཁ་སྐད་ནང་ལུ། ཨ་ནི་རོགས་ཀྱི་ཁ་སྐད་ནང་ལུ་ཤོབ་ཟེར་མི་འདི་ཕར་བཏོག་བཞག་ཞིནམ་ད་ང་བཅས་ར་གི་ཁ་སྐད་ནང་ལུ་ཚོང་ཁང་ཟེར་སླབ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ཚིག་གྲོགས་ཚུ་སྦྱར་ཏེ་གིས་སྦེ་སླབ་འདྲཝ་ཅིག་འབད་བ་ཅིན་མདང་ནུབ་མོ་ང་ཚོང་ཁང་ནང་ལུ་སོང་ཡི་ཟེར། མདང་ནུབ་མོ་ཚོང་ཁང་འདི་ཨརཝ་ཤོར་སོང་ནུག་ཟེར། ཤོབ་ཟེར་མེན་པར་འབད་ཞིནམ་མདང་ནུབ་མོ་ཁྲོམ་ཁ་ལུ་ཤོབ་ཅིག་ནང་ཨརཝ་ཤོར་སོང་ནུག་ཟེར་མེན་པར་འབད་ཞིནམ་མདང་ནུབ་མོ་ཤོབ་འདི་ཨརཝ་ཤོར་སོང་ནུག་ཟེར་མེན་པར་འབད་ཞིནམ་ཚོང་ཁང་ཟེར། མདང་ནུབ་མོ་ཚོང་ཁང་འདི་ཨརཝ་ཤོར་སོང་ནུག་ཟེར། ཏེ་ང་བཅས་ར་གིས་དར་ཁྱབ་བཏང་དགོ་པའི་གི་ཚིག་འདི་འདི་ཨིན་ཟེར་ཞུ་ནི་སྦེ་ཨིན། དེ་ལས་བཱར་ཟེར་ལགས་དོ་རུང་། ཨ་ནི་ཁྲོམ་དང་འབྲེལ་བའི་གི་མིང་ཚིག་ཨིན། བཱར་ཟེར་མི་འདི་དར་ཁྱབ་ཡར་སོ་ཡི་ལགས། འདི་རོགས་ཀྱི་ཁ་སྐད་ཨིན། ཨ་ནི་བཱར་ཟེར་མེན་པར་འབད་ཞིནམ་ཆང་ཁང་ཟེར། ང་བཅས་ར་གི་ཁ་སྐད་ནང་ལུ་ག་དེ་སྦེ་སླབ་དགོ་སྨོ་ཟེར་བ་ཅིན་བཱར་འདི་གི་རོགས་ཀྱི་ཁ་སྐད་མེན། ང་བཅས་ར་གི་ཁ་སྐད་ནང་ལུ་ཆང་ཁང་ཟེར། རོགས་ཀྱི་ཁ་སྐད་ནང་ཡོད་མི་བཱར་ཟེར་མི་འདི་མ་སླབ་པར་འབད་ཞིནམ་ད་ང་བཅས་ར་གི་ཁ་སྐད་ནང་ལུ་འབད་བ་ཅིན་དར་ཁྱབ་བཏང་དགོ་པའི་གི་ཚིག་འདི་ཆང་ཁང་ཟེར། ཏེ་ད་ཚིག་གྲོགས་ཚུ་སྦྱར་ཏེ་གིས་སྦེ་སླབ་འདྲཝ་ཅིག་འབད་བ་ཅིན་བང་རྩལ་རྒྱལཔོ་འདི་ཚུ་ཆང་ཁང་ནང་ལུ་འདུག་ཟེར། ངེའི་ཆ་རོགས་བང་རྩལ་རྒྱལཔོ་འདི་ཚུ་ག་ར་ཨ་ནི་ཆང་ཁང་ནང་ལུ་འདུག་ཟེར། བང་རྩལ་རྒྱལཔོ་འདི་ཚུ་བཱར་ནང་ལུ་སྡོད་ནུག་ཟེར། བང་རྩལ་རྒྱལཔོ་འདི་ཚུ་ཨ་རྟག་ར་བཱར་ནང་སྡོདཔ་མས་ཟེར་མེན་པར་འབད་ཞིནམ་བཱར་ཟེར་མི་འདི་ཕར་བཞག་སྟེ་གིས་སྦེ་འབད་ཞིནམ་ད་ཆང་ཁང་ཟེར་ང་བཅས་ར་གིས་དར་ཁྱབ་བཏང་དགོ་པའི་གི་ཚིག་འདི་འདི་ཨིན་ཟེར་ཞུ་ནི་སྦེ་ཨིན། ད་རིས་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་འདི་དོན་ཚན་ཁྲོམ་དང་འབྲེལ་བའི་གི་ཁ་ཐུག་ལས་ཏེ་ཕུལ་མི་འདི་དེ་ཅིག་སྦེ་མཇུག་བསྡུ་ཡི། ད་ནངས་པ་གནངས་ཚེ་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དོན་ཚན་སོ་སོ་ཅིག་གུ་ལུ་གཞི་བཞག་སྟེ་གིས་སྦེ་འདི་དང་འབྲེལ་བའི་གི་ཏེ་མིང་ཚིག་འདི་ཚུ་ཏེ་ང་བཅས་ཀྱིས་ད་ལས་ཕར་ད་རིས་བཟུམ་སྦེ་ར་ཏེ་ལས་རིམ་འདི་དེ་སྦེ་འཕྲོ་མཐུད་དེ་གིས་སྦེ་ཕུལ་འོང་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས་སོ། ད་ནཱ་ལས་ཕར་ང་བཅས་ར་ལས་རིམ་གཟིགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ང་བཅས་ནཱ་ལས་མར་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་ཕུལ་ནི། ཏེ་དེ་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ད་མ་པ་ག་ར་གིས་མཁྱེན་ལགས། ང་བཅས་ར་རྒྱལ་ཡོངས་ད་རེས་ཚོགས་འདུ་གི་ནང་ལུ་གསུང་གྲོས་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་དཔྱད་2021ཅན་མ་ལྷག་ཐེངས་གསུམ་པ་ཏེ་དེ་གི་ཐོག་ལུ་གསུང་གྲོས་འདི་ཚུ་ཏེ་མ་བཏུབ་བཏུབ་ཞིབ་ཞིབ་སྦེ་ར་དེ་སྦེ་གནང་ཡི། གནངམ་གིས་མ་ཚད་ཏེ་ད་རེས་གསུང་གྲོས་འདི་མཇུག་བསྡུ་སྟེ་གི་སྦེ་ད་ནཱ་ལས་ཕར་འདི་ང་བཅས་ར་རྒྱལ་ཡོངས་ཚོགས་འདུ་ལུ་ཕུལ་ནི་སྦེ་དེ་སྦེ་ཐུགས་ཐག་བཅད་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ད་རིས་ང་བཅས་ཀྱིས་ནཱ་ལས་ཕར་གྲོས་བསྡུར་གྱི་ལས་རིམ་དེ་སྦེ་ཕུལ་དགོ་མི་འདི་ཏེ་མ་པ་དངོས་མཐོང་སྦེ་འདི་ཏེ་གསལ་ཏོག་ཏོ་སྦེ་ང་བཅས་ར་འབྲུག་མི་ག་ར་གིས་གཟིགས་ཚར་ཡི། ཨིན་རུང་འདི་ནང་ལུ་དུམ་གྲ་རེ་ཏེ་ད་ལ་ལུ་ཅིག་ཏེ་ལྷབ་ལྷབ་ཆེ་ཆེ་རེ་ལ་ལུ་ཅིག་འདི་ནང་ལས་ཕར་དོགས་སེལ་འབད་དགོཔ་རེ་ཏེ་ད་ཡོདཔ་ལས་བརྟེན་ཏེ་གི་སྦེ་འདི་ཚུ་ང་བཅས་ཀྱི་ཁ་ཐུག་ལས་ཞུ་བ་འབདཝ་བཞིན་དུ་ཏེ་ད་ད་རིས་ང་བཅས་ར་རྒྱལ་ཡོངས་ཚོགས་འདུ་གི་ནང་ལས་ཏེ་རང་བཞིན་གནས་སྟངས་དང་གནམ་གཤིས་འགྱུར་འགྲོས་ཚོགས་ཆུང་གི་ཁྲི་འཛིན་མགོནམ་རྡོ་རྗེ་ཏེ་ཁྲི་འཛིན་ཁོ་ར་ནཱ་བྱོན་ཡི། ཏེ་དེ་བཟུམ་སྦེ་ད་རུང་ར་རང་བཞིན་གནས་སྟངས་དང་གནམ་གཤིས་འགྱུར་འགྲོས་ཚོགས་ཆུང་གི་ཁྲི་འཛིན་འོགམ་ལུང་བསྟན་རྣམ་རྒྱལ། དེ་ལས་འདི་དང་གཅིག་ཁར་ལུ་ཏེ་ད་ང་བཅས་ར་ནགས་ཚལ་གྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ནགས་ཚལ་རྡོ་རྗེ་བློ་བཟང་རྡོ་རྗེ་ཁོ་ར་ཡང་ནཱ་བྱོན་ཏེ་གི་སྦེ་ཡོད་ཟེར་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ནཱ་གསུམ་དང་གཅིག་ཁར་ལུ་ཏེ་ད་ད་རེས་ཀྱི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་དཔྱད་2021ཅན་མའི་གི་སྐོར་ལས་ཏེ་ནཱ་ལས་མར་རེ་རེ་བཞིན་དུ་ཏེ་ད་ང་རའི་ཁ་ཐུག་ལས་དོགས་སེལ་རེ་ཕུལ་ཏེ་གི་སྦེ་ལས་རིམ་འདི་དེ་སྦེ་ཕུལཝ་ཨིན། ད་མ་པ་གི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ནགས་ཚལ་གྱི་བཅའ་ཁྲིམས་འདི་ཧེ་མ་སྤྱི་ལོ་1965གི་ལོ་ལུ་ཅིག་བཞེངས་ཏེ་གི་སྦེ་འདུག། དེ་ལས་དེ་གི་ཤུལ་མ་1995ལུ་ཏེ་ད་ལྟོ་མ་པ་དེ་གི་ཐོག་ལུ་ར་ལག་ལེན་འཐབ་སྟེ་གི་སྦེ་ཨིན་པས། ཨིན་ཏེ་ར་འབད་དེ་འབད་ཟེར་ཅི་རུང་དོ་རུང་ད་རེས་ཏེ་ད་ང་བཅས་ར་ཏེ་ཚོགས་ཁང་གཉིས་ཀྱི་ནང་ལུ་ཏེ་ད་ཨ་ནི་ནགས་ཚལ་དང་རང་བཞིན་ཉམས་སྲུང་དཔྱད་ཡིག་འདི་ཏེ་གསུང་གྲོས་ད་རེས་ཀྱི་རྩིསཔ་ད་ལུ་ལྷག་ཐེངས་གསུམ་པ་ཨིན་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་དང་པ་ར་ད་ང་ར་གིས་ཏེ་ཐད་ཀར་ནཱ་ནགས་ཚལ་གྱི་ཁ་ཐུག་ལུ་ཞུ་དགོ་ནི་ཨིན་པས། ད་མདོ་ཆེན་བློ་བཟང་རྡོ་རྗེ་གི་ཁ་ཐུག་ལས་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་གི་དཔྱད་2021ཅན་མ་ཏེ་ད་དེ་སྦེ་ཟིན་བྲིས་འཐབ་སྟེ་གི་སྦེ་ཏེ་ད་རེས་དེམ་ཅིག་ཕྱག་ལཱ་མཛད་དགོ་པའི་གི་ཏེ་གནད་དོན་ངོ་མ་འདི་ག་ཅི་ལས་བརྟེན་ཏེ་ཨིན་ན། ཡང་ཧེ་མ་ཡོད་མི་འདི་ཚུ་ཏེ་སྟབས་མ་བདེཝ་ག་དེ་སྦེ་ཤར་ཏེ་ཡར་སོཔ་ཨིན་ན། ད་ཨ་ནི་ཅིག་དང་པ་ང་བཅས་ལུ་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ལགས། དེ་ལས་ནཱ་ལས་ཕར་རེ་རེ་བཞིན་དུ་སྦེ་དེ་སྦེ་ཕུལ་གེ་ལགས། ལགས་སོ་ལགས། ལུ་ཆུང་ལུ་བཀའ་དྲིན་ཆེ་ཟེར་ཞུ་གེ། ད་རེས་ནཱ་རྒྱང་མཐོང་གཟིགས་བཞུགས་མི་ཆ་ཁྱབ་ལུ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་མ་པ་ང་བཅས་ཀྱི་ད་ལྟོ་བཅའ་ཁྲིམས་འདི་བཟོ་ཞིནམ་ལས་ལོ་ངོ་མང་རབས་ཅིག་ཡར་སོ་ཡི་ལགས། དེ་འབདཝ་ད་ད་རེས་ང་བཅས་ཀྱི་རྩ་ཁྲིམས་འདི་ཡང་བཞེངས་ཨ་ནི་བཟུམ་སྦེ་འབདཝ་ད་དེ་ལས་ལ་ལུ་ཅིག་གིས་མང་ཤོས་ཅིག་ར་ང་བཅས་འབྲུག་རྒྱལ་ཁབ་ཀྱི་ནང་རང་རང་སོ་སོ་གི་བཅའ་ཁྲིམས་རེ་རེ་འདུག་ལགས། ཨ་ནི་བཟུམ་སྦེ་འབདཝ་ད་ཏེ་ང་བཅས་ཀྱི་བཅའ་ཁྲིམས་དང་ཁོང་གི་བཅའ་ཁྲིམས་འདི་ཨ་ཙི་ཅིག་ང་བཅས་ར་གི་འདི་རྙིངམ་འབད་ནི་འདི་གིས་ཏེ་ད་རེས་བཅའ་ཁྲིམས་ཆ་ཁྱབ་གསརཔ་བཞེངས་ཐོན་པའི་སྒང་ལས་ཏེ་ལ་ལུ་ཅིག་ང་བཅས་ཀྱི་ནང་ཨིན་མི་ཚུད་མི་ཆ་ཁྱབ་འདི་རོགས་ཀྱི་ནང་ཚུད་སོང་། ཨ་ནི་བཟུམ་འབདཝ་ད་སྟབས་མ་བདེཝ་བྱུང་སྟེ་འདུག་ཟེར་སླབ་སྦེ་ཏེ་ང་བཅས་ཀྱིས་ད་རེས་ཚར་གཅིག་ཏེ་ལོ་ཡང་མང་རབས་ཅིག་ཡར་སོ་ཡི། ཏེ་ང་བཅས་ཀྱིས་སྲུང་སྐྱོབ་ལས་འབད་རུང་འབད་རུང་ད་ལྟོ་ཁྱད་རིག་ལས་འབད་དེ་འབད་རུང་ཏེ་ཚན་རིག་གི་ཐོག་ཁ་ལས་འབད་དེ་འབད་རུང་ད་ལམ་ལུགས་ཡང་གསརཔ་སྦེ་འགྱོ་དེས་ཟེར། ད་རེས་ལམ་ལུགས་གསརཔ་དང་འགྱོ་བའི་སྒང་ལས་ང་བཅས་ཨ་ནི་ལྟ་སྟངས་འདི་ར་ཏེ་ང་བཅས་ཀྱི་བཅའ་ཁྲིམས་ཡང་ད་རེས་ཏེ་བཅའ་ཡིག་ཟིན་བྲིས་ཅིག་འཐབ་སྦེ་ཏེ་ང་བཅས་ཀྱིས་མ་པ་ལོ་གསུམ་དེམ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ཨ་ནེམ་ཅིག་ཡུན་རིངམོ་འགྱོཝ་ད་ལུ་ད་དཔེར་ན་ལུ་ད་འདི་གི་ཕྱག་ལཱ་མཛད་མི་བསྟར་སྤྱོད་ཕྱག་ལཱ་ངོ་མ་འགན་འཁྲི་འབག་སྟེ་གི་སྦེ་མཛད་མི་འདི་ད་ང་བཅས་ར་ནགས་ཚལ་ལས་ཁུངས་ཨིན་པས། ཏེ་ད་ཡུན་རིངམོ་སྦེ་ཏེ་ལྷག་ཐེངས་གསུམ་པ་ད་ལོ་གསུམ་དེ་ཅིག་གི་རྩིས་ཁ་ལས་ཕར་བཤད་འོངམ་པས། ཨ་ནེམ་ཅིག་འབདཝ་ད་ནཱ་བུ་ལུ་ཏེ་ད་དུས་དང་དུས་ལུ་འདི་ཚུ་ཏེ་དུས་འཕྲོ་ལས་ར་ཏེ་མ་མཛདཔ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་ཤར་ནི་ཨིན་པས། ཏེ་ནཱ་བུ་ལུ་འདི་གི་སྟབས་མ་བདེཝ་ཚུ་ག་དེ་སྦེ་ཐོན་ཡི་ག་ལགས། མ་པ་ང་བཅས་ཀྱི་བཅའ་ཁྲིམས་འདི་བཅའ་ཁྲིམས་ལས་ང་བཅས་ར་གི་ཁྲིམས་ད་རུང་གཞན་བཅའ་ཡིག་བཞེངས་ནི་གི་ལགས། The Rules and Regulations ཟེར་ཞུཝ་མས། འདི་ང་བཅས་བཅའ་ཁྲིམས་ནང་ལས་འོང་དགོ་པས་ལགས། ཨ་ནི་འབད་ནི་འདི་གིས་ད་རེས་ད་ལྟོ་མང་ཤོས་ར་ཏེ་བཅའ་ཁྲིམས་ནང་འདི་ཏེ་ཆུང་ཀུ་ཅིག་ར་ཨིན་ལགས། དེ་ལས་ང་བཅས་ཀྱི་བཅའ་ཡིག་ནང་ད་དུས་ཀྱི་འགྱུར་བ་དང་འཁྲིལ་ཏེ་ང་བཅས་ལྷན་ཁག་ལས་གནང་བ་ཞུ་སྟེ་ར་སྟབས་བདེཝ་མ་བདེཝ་ང་བཅས་མི་སེར་ཆ་ཁྱབ་དང་བསྟུན་གྲོས་འབད་འབད་ར་ཏེ་སྟབས་བདེཝ་དང་མ་བདེཝ་ཏེ་ད་ལྟོ་བཅའ་ཡིག་གུ་ར་ཐོན་ཏེ་ཡོད་ཟེར་ཞུ་ཡི་ལགས། ཏེ་ད་མང་ཤོས་ར་ད་བཅའ་ཡིག་འདི་ར་ཏེ་ཤུགས་བཏོན་ཏེ་ཡོདཔ་ད་ཏེ་སྟབས་མ་བདེཝ་འདི་མང་ཤོས་ཀྱིས་ལ་ལུ་ཅིག་གིས་གསུངམ་ཨིན་པས། ཏེ་བཅའ་ཁྲིམས་འོ་འདི་བཅའ་ཡིག་འདི་ཐོབ་ཡི་ཟེར་སླབ་པས། ཨ་ནི་བཟུམ་སྦེ་འབད་དེ་ཏེ་ད་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཡང་དུས་ཀྱི་འཕོ་འགྱུར་དང་འཁྲིལ་ཏེ་ཏེ་ད་རེས་སྟབས་མ་བདེཝ་འགྱོཝ་མས་ཟེར་སླབ་པས། ང་བཅས་ཀྱིས་ད་འདི་ད་ང་བཅས་ཀྱི་བཅའ་ཁྲིམས་འདི་ར་གསོ་སྦེ་བཅའ་ཡིག་གུ་ཟིན་བྲིས་ཅིག་འཐབ། དེ་ལས་ཏེ་ཡར་རོགས་ཚོགས་ཁང་དང་ཕུལ་ད་པ་ཅིན་དྲག་ནི་མས་ཟེར་སླབ་པས། ང་བཅས་ཀྱིས་མ་པ་ལོ་ངོ་གསུམ་དེམ་ཅིག་ད་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ནཱ་རང་བཞིན་གནས་སྟངས་དང་གནམ་གཤིས་འགྱུར་འགྲོས་ཚོགས་ཆུང་གི་ཁྲི་འཛིན་མགོནམ་རྡོ་རྗེ་གི་ཁ་ཐུག་ལས་ད་ཨ་ནི་ད་ལྟོ་ནཱ་ལས་གསུངས་གནང་དོ་བཟུམ་སྦེ་ད་འདི་དཔྱད་ཡིག་འདི་ད་རེས་ཀྱི་རྩིས་ད་ལྷག་ཐེངས་གསུམ་པ་ཨིན་པས། ཨ་ནེམ་ཅིག་ཡུན་རིངམོ་སྦེ་ཏེ་འགོར་མི་འདི་ད་ཏེ་འདི་ད་ ཁྲིམས་འདི་དེ་འཕྲོ་ལས་ར་ཏེ་བརྩམས་ཆ་འཇོག་འབད་དེ་བསྟར་སྤྱོད་དེ་འཕྲོ་ལས་ར་འབད་དགོཔ་ཅིག་ཨིན་པས་ལགས། ག་ཅི་སྨོ་ཟེར་བ་ཅིན་དུས་དང་དུས་ལུ་འདི་ཚུ་གནས་སྟངས་འདི་ཚུ་ཤརཝ་ཤར་ས་ར་སྡོདཔ་ཨིན་པས། ཏེ་ཨ་ནེམ་ཅིག་ར་ཡུན་རིངམོ་སྦེ་ད་ལོ་གསུམ་གསུམ་དེ་རེ་ད་རེས་ཀྱི་འདི་དོ་རུང་ལྷག་ཐེངས་གསུམ་པ་ཨིན་པས། དོ་རུང་རྒྱལ་ཡོངས་ཚོགས་སྡེ་ནང་ཕུལ། དེ་ནང་གསུང་གྲོས་ཅིག་གནང་། དོ་རུང་ཡར་སྤྱི་ཚོགས་ལྷན་བཞུགས་ནང་གསུང་གྲོས་ཅིག་གནང་། ཆ་འཇོག་གྲུབ་ཚུགས་ཚུགས་ལུ་འདི་ཡུདཔ་ཅིག་ཧ་ལམ་ཏེ་ད་གནམ་མེད་ས་མེད་འགོར་ནི་ཨིན་པས། ཨ་ནི་འབདཝ་ད་ག་དེ་སྦེ་དེ་སྦེ་ལུས་སོཔ་ཨིན་ན་ཏེ་དེ་གི་ཐབས་ལམ་ཅིག་མེདཔ་ཨིན་ན་ཟེར་ད་དང་པ་ཨ་ནི་ཅིག་གསུང་གནང་ཟེར་ལགས། ལགས་སློབ་དཔོན་ཀརྨ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་དང་པ་ར་ད་ནཱ་རྒྱང་བསྒྲགས་ལས་ཁུངས་ནང་ལུ་ཏེ་གོ་སྐབས་དེ་བཟུམ་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་མངོན་མཐོ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ངོ་མ་དཔྱད་ཡིག་འདི་ང་བཅས་ནགས་ཚལ་གྱི་ཏེ་དཔྱད་ཡིག་འདི་ཏེ་མ་གྲུབ་ལས་ཧེ་མ་ལོ་ངོ་ག་དེ་ཅིག་ཡར་སོ་ཟེར་བ་ཅིན་ལོ་ངོ་26་ལྷག་ཙམ་ཅིག་ཡར་སོ་ཞུ་ནི་ཨིན་ལགས། བསྒྱུར་བཅོས་འབད་ར་མ་འབད་བར་འཕྲི་སྣོན་ཡང་མ་མཛད་པས། ཏེ་བསྒྱུར་བཅོས་ཡང་མ་འབད་བས། ད་ཅི་ནཱ་མདོ་ཆེན་གྱི་ནང་ལུ་ཞུ་དོ་བཟུམ་སྦེ་ག་ར་ཏེ་ནོ་ཊི་ཕི་ཀེ་ཤཱན་དང་དེ་ལས་ཨ་ནི་ཚུ་གུ་ཏེ་ལཱ་འབད་དེ་དེ་ལས་དཔྱད་ཡིག་འདི་ཚུ་གུ་ཏེ་འཕྲི་སྣོན་མཛད་དེ་ར་ཏེ་ག་ར་ལཱ་དེ་སྦེ་མཛད་དེ་བཞུགས་ནུག་ཟེར་ཞུ་ནི་ཨིན་ལགས། ད་ང་བཅས་ཕར་དུས་ཚོད་འགོར་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཚོགས་ཆུང་གིས་ཐོབ་སྟེ་གིས་སྦེ་ཏེ་ཟླཝ་དང་ཞག་གནམ་བྱཱར་གྱི་དགུན་སྨོ་ལགས། ལགས། གནམ་དགུན་གྱི་ཚོགས་ཐེངས་དྲུག་པའི་ནང་ལུ་ཏེ་ང་བཅས་ལུ་ཏེ་གནང་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནཱ་ལས་འགོ་བཙུགས་ཏེ་སྦེ་ཏེ་ང་བཅས་ཀྱིས་ཏེ་མི་སེར་འདི་ཚུ་གཅིག་ཁར་གྲོས་བསྟུན་འབད་ལས་ཁུངས་གཅིག་ཁར་གྲོས་བསྟུན་འབད་ཏེ་གཞན་དང་འབྲེལ་བ་ཡོད་པའི་གི་ཏེ་ཨ་ནི་ཚུ་ནང་ལུ་ག་ར་འབྲེལ་བ་འབད་དེ་གིས་སྦེ་ང་བཅས་ཀྱིས་ད་ད་རེས་ཚོགས་ཐེངས་བདུན་པ་ནང་ལུ་ཏེ་ཕུལ་དགོ་མི་འདི་འདི་ཨིན་ཟེར་ཞུ་ནི་ཨིན་ལགས། ད་འདི་ཕུལ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་སྒྲིག་གཞི་ཏེ་ཕར་གྱི་ཡོད་ནི་འདི་གིས་ཏེ་ཨ་ནི་འདི་ཏེ་ལྷག་ཐེངས་དང་པ་གཉིས་པ་འདི་ང་བཅས་ཀྱིས་ཏེ་ཚོགས་ཐེངས་དྲུག་པ་ནང་ལུ་འབད། དེ་ལས་ཏེ་ལྷག་ཐེངས་གསུམ་པ་འདི་ཏེ་ང་བཅས་ཚོགས་ཐེངས་བདུན་པ་ནང་ལུ་ཏེ་ཕུལ་སྦེ་ཏེ་ནཱ་ལས་ཆ་འཇོག་གྲུབ་སྦེ་ད་ཆ་འཇོག་ནངས་པ་གྲུབ་ནི་ལགས། ད་ཆ་འཇོག་གྲུབ་སྦེ་དེ་ལས་མར་ཚོགས་སྡེ་ནང་ལུ་ཏེ་ཕུལ་འོང་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ཨ་ནི་ཚུན་ཚོད་འདི་ཏེ་ང་བཅས་ར་གི་དུས་ཚོད་ཏེ་དགོཔ་འདི་ཁག་ཆེ། ཏེ་དུས་ཚོད་ཏེ་གནམ་མེད་ས་མེད་ཏེ་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་གྲོས་བསྟུན་འབདཝ་ད་ལུ་དུས་ཚོད་གནམ་མེད་ས་མེད་འགོརཝ་མས་ཟེར། ག་ཅི་ཟེར་བ་ཅིན་འདི་དཔྱད་ཡིག་འདི་གཞན་དང་མ་འདྲ་བའི་དཔྱད་ཡིག་ཅིག་མས་པ་ལགས། ང་བཅས་ར་ཐད་ཀར་དུ་མི་སེར་ལུ་ཕན་པའི་གི་དཔྱད་ཡིག། འདི་ནང་ལུ་འདི་ནང་དོན་ནི་ལས་ཏེ་ང་བཅས་ར་གི་མི་ག་ར་ལུ་ཕན་མི་གི་དཔྱད་ཡིག་ཅིག་མས་པ་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་དུས་ཚོད་འགོརཝ་མས། ཏེ་ང་བཅས་དུས་ཚོད་གནམ་མེད་ས་མེད་མ་ཐོབ་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་རོགས་ནང་སྲིད་སྡེ་ཚན་མདོ་ཆེན་གྱིས་ནཱ་ཞུ་དོ་བཟུམ་སྦེ་རོགས་ཁོང་གིས་འབད་དེ་འདི་ལོ་ཧ་ལམ་ཡར་སོང་ཞུ་ནི་ཨིན་ལགས། ལོ་གསུམ་ལྷགཔ་ཅིག་ཏེ་གྲོས་བསྟུན་འབད་དེ་གིས་དེ་སྦེ་ཡར་སོང་། ད་ང་བཅས་ནཱ་འབདཝ་ད་ལུ་ཏེ་ང་བཅས་ཀྱིས་ཟླཝ་ད་དྲུག་སྦེ་བཞག། ད་ཟླཝ་དྲུག་གི་ནང་འཁོད་ལུ་ཏེ་ང་བཅས་ཀྱིས་ད་རེས་ཕུལ་སྦེ་ད་རེས་བཟོ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཁྲི་འཛིན་འོགམ་ལུ་ད་ཅི་ཞོར་ཁར་སྦེ་ཞུ་དགོ་པས། ད་ང་བཅས་ར་ཨ་ནི་བཟུམ་དཔྱད་ཡིག་འདི་ཚུ་ཏེ་ད་ཚོགས་ཁང་ནང་ལུ་གསུང་གྲོས་གནང་འབདཝ་ད་ལུ་ད་ཐུགས་བཞེད་ཅིག་ག་དེ་སྦེ་གནང་དོ་ག། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཁྲིམས་ག་ཅི་ར་འབད་དེ་འབད་ཟེར་ཅི་རུང་ལོ་གཅིག་གི་ཁ་ཐུག་ལས་བཏུབ་སྦེ་འགྱོཝ་ད་ལོ་གཅིག་གི་ཁ་ཐུག་ལས་མ་བཏུབ་པའི་གི་གནས་སྟངས་ཤར་ཏེ་གིས་སྦེ་ཏེ་མི་སེར་ལུ་སྟབས་མ་བདེཝ་འདི་སྦོམ་ར་ཨ་ནཱ་ཐོན་འོངམ་མས་པ་ལགས། ད་དཔེར་ན་ལུ་ད་ད་རེས་ང་བཅས་ར་གི་ནགས་ཚལ་དང་རང་བཞིན་ཉམས་སྲུང་གི་འདི་ཨིནམ་འདྲཝ་ཅིག་འབད་བ་ཅིན་ག་ཅི་ནང་ལུ་འབྲེལ་བ་ཚུད་དེ་འགྱོཝ་མས་པ་ལགས། ད་དཔེར་ན་ལུ་ནགས་ཚལ་གྱི་རོགས་ཁྲིམས་དང་བཅའ་ཁྲིམས་དང་འཁྲིལ་ཏེ་གིས་འབདཝ་ད་ཆོས་ཀྱི་འདི་ཆོག་པས་ཐོབ་པས་འབད་ཆོག་པས་ཟེར་ནཱ་ལས་དེ་སྦེ་བཏང་དོ་སྨོ། ཕར་ད་རུང་ཁྲིམས་སོ་སོ་ཅིག་ནང་ལྷོད་པའི་སྒང་ལས་ཏེ་ཆོས་ཕར་ལས་གནང་བ་དེ་སྦེ་ཐོབ་ཆོག་སྨོ། དེ་འབདཝ་ད་ནཱ་ཏེ་ད་རང་བཞིན་གནས་སྟངས་ཀྱི་ཏེ་ད་ཁྲིམས་དང་འཁྲིལ་བའི་སྒང་ལས་ཏེ་ཆོས་ཀྱི་འདི་འདི་ནང་ལུ་ཏེ་ད་ཐོབ་ཐངས་མིན་འདུག་ཟེར་བའི་སྒང་ལས་ཨ་ནི་བཟུམ་མའི་གནས་སྟངས་ལས་བརྟེན་ཏེ་ཏེ་ང་བཅས་ར་མི་སེར་ག་ར་ཨིན་ཏེ་འབད་དེ་འབད་ཟེར་ཅི་རུང་ཏེ་དེ་སྦེ་བརྡབ་གསིག་འབྱུངམ་ཨིན་པས། ད་ཨ་ནི་ཚུ་ཏེ་ཧེ་མ་ལས་ར་ཁྲིམས་བརྩམ་པའི་གི་སྐབས་དེ་ལས་ར་ཚོགས་ཁང་ནང་ལུ་གསུང་གྲོས་གནང་མི་སྐབས་དེ་ལས་ར་ཏེ་འདི་ཚུ་ཕར་ག་དང་གཅིག་ཁར་འབྲེལ་བ་འདུག་ག་མིན་འདུག་ག་འདི་ཚུ་དབྱེ་ཞིབ་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཨ་ནི་ཚུ་ག་དེ་སྦེ་མཛད་དེ་ཡོད་ག་ཟེར་ལགས། ལགས། དང་པ་ར་ད་རེས་འདི་བཟུམ་ཅིག་གི་རྒྱང་མཐོང་བརྙན་མཐོང་གི་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་རྒྱང་མཐོང་བརྙན་མཐོང་ཟེར་ཞུ་མི་འབྲུག་པའི་མི་སེར་ཡོངས་ལུ་ཧིང་དྭངས་པའི་དཀྱིལ་ལས་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ད་རེས་ཀྱི་གསུང་གྲོས་གནང་སྟེ་གིས་སྦེ་ད་རེས་ཆ་འཇོག་གྲུབ་ཡོད་མི་གི་འབྲུག་རྒྱལ་ནགས་ཚལ་དང་རང་བྱུང་སྲུང་སྐྱོབ་ཀྱི་བཅའ་ཡིག་གི་ཐད་ཁར་ལྷོདཔ་ད་ལུ་ད་གོང་ལུ་ཞུ་མི་གི་ཁྲི་འཛིན་དང་མདོ་ཆེན་གྱིས་ཞུ་དོ་བཟུམ་སྦེ་ད་གནམ་ལོ་ནགས་ཚལ་གྱི་བཅའ་ཁྲིམས་འདི་གནམ་ལོ་2000 ནང་གོ་མ་ཏེ་གནམ་ལོ་995གི་བཅའ་ཁྲིམས་ཨིན་པ་ལས་བརྟེན་ཏེ་གིས་སྦེ་ལོ་གྲངས་46་7་ལྷག་ཙམ་ཅིག་གི་སྔོན་མ་ལས་བཞེངས་བཞེངསམ་འབད་བ་ལས་བརྟེན་ཏེ་གིས་སྦེ་ད་རེས་འབདཝ་ད་ལུ་གནམ་མེད་ས་མེད་འདི་བསྐྱར་ཞིབ་འཕྲི་སྣོན་འབད་ནི་གི་དུས་ཚོད་འདི་རན་ར་རན་སོ་ནུག་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་རྩ་ཁྲིམས་ཆེན་མོ་མ་བཞེངས་པའི་གི་ཧེ་མ་ལས་ཨིན་པ་ལུ་བརྟེན་ཏེ་གིས་སྦེ་ཏེ་ཁྲིམས་བསྟར་སྤྱོད་འབད་ནི་ལུ་གནམ་མེད་ས་མེད་གདོང་ལེན་དང་དཀའ་ངལ་ཏེ་འདི་ཧེ་མ་གི་ཁྲིམས་ཨིན་པ་ལུ་བརྟེན་ཏེ་གིས་སྦེ་ད་རེས་འདི་དང་བསྟུན་ཏེ་གིས་སྦེ་ཁྲིམས་འདི་དུས་ཚོད་རན་ཏོག་ཏོ་ཅིག་ཁར་ལུ་འཕྲི་སྣོན་མཛད་དེ་གིས་མ་འབད་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་མི་སེར་ལུ་ཏེ་ཁྲིམས་བསྟར་སྤྱོད་འབད་མི་ལུ་ཡང་དཀའ་ངལ་འདུག། ཏེ་ཁྲིམས་ལག་ལེན་འཐབ་མི་འདི་ལུ་ཡང་དཀའ་ངལ་དང་གདོང་ལེན་སྦོམ་སྦེ་ར་ཡོད་པ་ལུ་བརྟེན་ཏེ་གིས་སྦེ་ད་རེས་སོ་ནམ་ལྷན་ཁག་གི་ཧོངས་ལས་ཏེ་ཟིན་བྲིས་འཐབ་སྟེ་གིས་སྦེ་ཏེ་ཚོགས་ཁང་ནང་ལུ་ཕུལ། ཏེ་ང་བཅས་ཚོགས་ཁང་ནང་ལས་སྦེ་ཏེ་ང་བཅས་རང་བཞིན་གནས་སྟངས་དང་གནམ་གཤིས་འགྱུར་འགྲོས་ཀྱི་ཚོགས་ཆུང་ལུ་ནཱ་འབད་སྦེ་ཏེ་ང་བཅས་ཀྱིས་ཡང་གྲོས་བསྟུན་འབད་ཚུགས་ཚུགསཔ་ཅིག་སྦེ་ཏེ་འབད་ཞིནམ་ལས་ཏེ་ད་རེས་འཕྲི་སྣོན་དེམ་ཅིག་གྲུབ་འབྲས་དེམ་ཅིག་ཐོན་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་མ་གཞི་ཏེ་མི་ལ་ལུ་གིས་ད་འདི་བཅའ་ཡིག་འདི་ཟིན་བྲིས་འཐབ་པའི་སྐབས་སུ་ལུ་ད་ལྷན་ཁག་གི་ཧོངས་ལས་གྲོས་བསྟུན་འདི་མི་མང་གྲོས་བསྟུན་འདི་བསམ་པ་རྫོགས་ཏོག་ཏོ་སྦེ་མ་མཛད་པས་ཟེར་སླབ་མི་ཡང་ཐོན་མས། ཏེ་ལ་ལུ་གིས་འདི་གྲོས་བསྟུན་འབད་ཡི་ཟེར་གཞུང་གི་ཧོངས་ལས་སོ་ནམ་ལྷན་ཁག་གིས་འབད་བ་ཅིན་རུང་གྲོས་བསྟུན་འདི་རྫོང་ཁག་20་གི་མི་སེར་ག་ར་ལུ་འབད་ཡི་ཟེར། ཏེ་ང་བཅས་ཚོགས་ཆུང་གིས་འབད་དེ་ར་འབད་རུང་ནད་ཡམས་ལས་བརྟེན་ཏེ་གིས་སྦེ་ད་གདོང་ལེན་འདྲ་མིན་སྣ་ཚོགས་ཡོད་པ་ལུ་བརྟེན་ཏེ་གིས་སྦེ་རྫོང་ཁག་20་གི་མི་སེར་ག་ར་ལུ་གྲོས་བསྟུན་འདི་འབད་མ་ཚུགས་ལགས། ཨིན་དེ་ར་འབད་རུང་ང་བཅས་ཀྱི་རྫོང་ཁག་བདུན་ས་གནས་གཞུང་གི་ཏེ་འགོ་ཁྲིདཔ་དང་རྫོང་ཁག་བདག་སྐྱོང་འགོ་ཁྲིདཔ་དེ་ལས་ནགས་ཚལ་གྱི་ལས་བྱེདཔ་འདི་ཚུ་མང་སུ་ཅིག་ཁར་ཏེ་གྲོས་བསྟུན་འབད་ཞིནམ་ལས་ཏེ་གྲུབ་པའི་གི་གྲུབ་འབྲས་ཅིག་འབད་བ་ལུ་བརྟེན་ཏེ་གིས་སྦེ་ཏེ་ཡོདཔ་ཅིག་ཏེ་ང་བཅས་ཀྱི་ཚོགས་ཆུང་གི་ཧོངས་ལས་འབད་བ་ཅིན་འདི་ཏེ་ཧ་ལམ་ཅིག་གནམ་མེད་ས་མེད་བསམ་པ་རྫོགས་ཏོག་ཏོ་མ་འགྱོ་སྟེ་འབད་རུང་ཡོདཔ་ཅིག་གནམ་མེད་ས་མེད་ཅོག་ཅོག་གི་གྲལ་ཁར་མ་ཚུདཔ་ཅིག་སྦེ་ང་བཅས་ཀྱི་གྲུབ་འབྲས་ཐོན་ཡི་ཟེར་བའི་གི་ཏེ་བསམ་འཆར་ཕུལ་དོ་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་མ་པ་གཙོ་བོ་ར་ད་ལྟོ་ང་ར་གི་ཁ་ཐུག་ལས་ཕར་ད་ད་རིས་ང་བཅས་ར་གསུང་གྲོས་ལྷག་ཐེངས་གསུམ་པ་ཚུན་ཚོད་ཀྱི་རིང་ལུ་ཏེ་གསུང་གྲོས་མང་ཧེང་ཙམ་ཅིག་གནང་མི་འདི་ཚུ་རེ་རེ་བཞིན་དུ་འབད་བ་ཅིན་འདི་ཚུ་ང་བཅས་ཀྱིས་ནཱ་ལས་ཏེ་ད་ཁ་གསལ་སྦེ་ཏེ་དེ་སྦེ་ཞུ་ནི་གི་དུས་ཚོད་མིན་འདུག། ཏེ་ཁག་ཆེ་བའི་གི་གནད་དོན་དག་པ་ཅིག་ང་བཅས་ཀྱིས་དུས་ཚོད་ཏེ་མངམ་སྦེ་ར་ཏེ་ད་ལེན་ཏེ་གིས་སྦེ་འབད་ཞིནམ་ད་ནཱ་ལས་མར་ཏེ་རེ་རེ་བཞིན་དུ་དེ་སྦེ་ཕུལ་འོང་། ད་ལྟོ་གི་འདི་ནང་ལུ་སྤྱིར་བཏང་ང་ར་གི་ཁ་ཐུག་ལས་སྤྱིར་བཏང་གི་དྲི་བ་དུམ་གྲ་རེ་ཞུ་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་ཞུ་མི་འདི་འདི་ལས་བརྟེན་ཏེ་ཨིན། ད་ནགས་ཚལ་མདོ་ཆེན་གྱི་ཁ་ཐུག་ལས་ད་ཟིན་བྲིས་འདི་ང་བཅས་ར་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་འགོ་འདྲེན་འཐབ་སྟེ་གིས་སྦེ་ཏེ་དེ་སྦེ་བརྩམས་གནང་གནང་བའི་གི་ཟིན་བྲིས་ཅིག་ཨིནམ་སྦེ་ང་ར་གིས་དེ་སྦེ་ཧ་གོ་ཡི། ཏེ་ད་ང་བཅས་ར་ཚོགས་ཁང་གོང་འོག་གཉིས་ནང་གི་འཐུས་མི་ཚུ་ཨིན་རུང་འདྲ་འབྲེལ་བ་ཡོད་པའི་གི་དབང་འཛིན་ད་རེས་ནགས་ཚལ་ལས་ཁུངས་ཨིན་པས། ད་འདི་ཚུ་གིས་ནམ་དང་ནམ་ར་འབད་རུང་མི་སེར་མི་སྡེ་གི་ནང་ལུ་སྟབས་མ་བདེཝ་ཡོད་མི་འདི་ཁོང་དང་འབྲེལ་བ་འཐབ་ག་ཅི་ཡོདཔ་ཨིན་ན། འབྲེལ་བ་ཡོད་པའི་གི་དབང་འཛིན་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་འདི་ཚུ་ག་དེ་སྦེ་བསྒྱུར་བཅོས་འབད་དགོཔ་ཨིན་ན། གཏོར་དགོཔ་ག་ཅི་འདུག་ག། བཙུགས་དགོཔ་ག་ཅི་འདུག་ག། ཨ་ནི་ཚུ་ག་ར་ཏེ་དེ་སྦེ་འབད་དེ་གིས་སྦེ་ར་ཏེ་ད་ཕྱག་ལཱ་མཛད་མཛདཔ་ཨིན་ཟེར་ཞལ་ལས་དེ་སྦེ་ར་གསུངམ་མས། ང་བཅས་མི་སྡེ་ནང་ལས་ཕར་མི་ངོམ་འདི་ཚུ་དང་འབྲེལ་བ་འཐབ་འབདཝ་ད་འོ་ཏེ་ཨ་ནི་བཟུམ་མའི་གི་ཁྲིམས་ཅིག་ད་ཨ་ནི་སྦེ་བརྩམས་ཏེ་ཨིན་པས། ང་བཅས་ལུ་འདི་གི་སྐོར་ལས་ག་ནི་ཡང་སླབ་ནི་མིན་འདུག་ཟེར་སླབ་མི་ཙང་ཙང་ཨིན་པས། ཏེ་མ་པ་ཨིན་འདི་ག་དེ་སྦེ་ཨིན་འདི་འབད་ཟེར་ཅི་རུང་འདི་འབྲེལ་བ་ག་དེ་སྦེ་འཐབ་སྟེ་གིས་སྦེ་ཁྱོད་ར་གིས་བསྟར་སྤྱོད་མཛད་པའི་གི་སྐབས་འདི་ལུ་ག་དེ་སྦེ་གཞི་བཞག་སྟེ་གིས་སྦེ་མི་སེར་དང་འབྲེལ་བ་འཐབ། འབྲེལ་བ་ཡོད་པའི་དབང་འཛིན་ཚུ་དང་འབྲེལ་བ་འཐབ། ག་དེ་སྦེ་ཕྱག་ལཱ་མཛད་དེ་ཟིན་བྲིས་འདི་བཀོད་ཅི་ག་ཟེར། ལགས་སོ་ལགས། བཀའ་དྲིན་ཆེ་ལགས། མ་པ་ད་ད་རེས་གོ་སྐབས་ལགས་ལེན་ཏེ་ར་ནཱ་ཞུ་དགོ་པས་ཟེར་ཞུ་ཡི་ལགས། ད་ང་བཅས་ནགས་ཚལ་ལས་ཁུངས་དང་ང་བཅས་རང་བཞིན་སྲུང་སྐྱོབ་ཀྱི་ནང་ཕྱག་ལཱ་མཛད་མི་ཆ་རོགས་ཆ་ཁྱབ་ཀྱིས་ང་བཅས་ཀྱི་འདི་ང་བཅས་ཀྱི་ད་སར་བིསི་ཟེར་ཞུཝ་མས་ལགས། ད་ང་བཅས་ཀྱི་ཨ་ནི་འདི་ད་ང་བཅས་ཀྱིས་གཉིས་སྦེ་ཕུལ་དགོ་པས་ཟེར་ཞུ་ཡི་ལགས། ཁག་དང་པ་འདི་ང་བཅས་ར་གི་རང་བཞིན་ང་བཅས་ར་གི་ནེ་ཅར་ཟེར་སླབ་མས་ལགས། ཨ་ནི་ཁ་སླབ་མ་ཤེས་པའི་སེམས་ཅན་དང་སྲོག་ཆགས་རིགས་རྣམས་ཤིང་ལས་འགོ་བཙུགས་ཏེ་ཨ་ནི་སྲུང་སྐྱོབ་འབད་ནི་གི་ང་བཅས་ནགས་ཚལ་ལས་ཁུངས་གུ་འགན་ཁུར་དང་འགན་འཁྲི་ང་བཅས་གུ་ཕོག་ཅི་ཟེར་ཞུ་ཡི་ལགས། ད་ཨ་ནི་འདི་ང་བཅས་ད་རེས་སྐབས་དེ་ཅིག་ང་བཅས་ར་ཆ་ཁྱབ་ཏེ་ཞུ་ཡང་གཞུང་ལས་ཞུ་ཟ། དེ་ལས་ང་བཅས་ཀྱིས་སྲུང་སྐྱོབ་འབད་དགོ་ནི་གི་འདི་མ་པ་མ་གཞི་འདི་ང་བཅས་རྩ་ཁྲིམས་ཆེན་མོ་དང་འཁྲིལ་བ་ཅིན་འདི་ང་བཅས་མི་ཁུངས་ག་ར་གི་རེ་གི་འགན་ཁུར་ཨིན་ལགས། དེ་འབད་རུང་ང་བཅས་གཞུང་ལུ་གཞུང་དང་ད་ལྟོ་ང་བཅས་ཀྱི་གཞུང་ལུ་ཕྱག་ཞུ་མི་འདི་ང་བཅས་ཨིནམ་ལས་བརྟེན་ང་བཅས་ཆ་ཁྱབ་ཀྱིས་ཨ་ནི་ཁ་ཐུག་ལས་ང་བཅས་ཀྱིས་ཏེ་སྟབས་བདེཝ་མ་བདེཝ་ཟེར་འདི་ང་བཅས་ག་ར་མི་སེར་ཚུ་ལུ་གོ་བ་བརྡ་སྤྲོད་འབད་ནི་གི་འདི་ང་བཅས་ཀྱི་འགན་ཁུར་ཨིན་ཟེར་ཞུ་ཡི་ལགས། ཨ་ནི་འབདཝ་ད་ང་བཅས་ཀྱིས་ཨ་ནི་རྩ་ཁྲིམས་ཨ་ནི་ང་བཅས་ཀྱིས་ཟིན་བྲིས་བཏབ་ལོ་གསུམ་དེམ་ཅིག་གི་སྔོན་མ་ལས་ར་ཟིན་བྲིས་བཏབ་སྟེ་ང་བཅས་ར་གིས་འབད་ཚུགས་ཚུགསཔ་འདི་དང་པ་ར་ང་བཅས་ར་ནང་དོག་ལགས། ད་ང་བཅས་ར་གི་ད་ལས་རོགསཔ་ཆ་རོགས་ཚུ་དང་གཅིག་ཁར་ཏེ་སྟབས་བདེཝ་ཁོང་གིས་མ་རྐང་བཙུགས་ལཱ་འབད་མི་ཁོང་ཆ་ཁྱབ་ཨིན་པས། ཏེ་མ་རྐང་སྟབས་བདེཝ་བདེཝ་མ་བདེཝ་ག་དེ་སྦེ་འདུག་ག། མི་སེར་ཚུ་གིས་མྱོང་ཤེས་ག་དེ་སྦེ་བཀོད་ནི་འདུག་ག། ཏེ་ང་བཅས་ར་གིས་ད་ཨ་ནི་འབད་ད་ཡི་ཟེར་ཞུ་ཡི་ལགས། དེ་ལས་འབདན་ང་བཅས་ཀྱིས་དེ་ལས་ང་བཅས་ར་གི་ནཱ་གཞུང་གི་ལས་དབང་ནང་ཡོད་མི་ཆ་ཁྱབ་ལགས། ད་ང་བཅས་ཀྱི་ལས་ཁུངས་འབད་རུང་འདྲ་ལྷན་ཁག་འབད་རུང་འདྲ་ང་བཅས་ཨ་ནཱ་དང་གཅིག་ཁར་ཏེ་འབྲེལ་བ་ཡོད་མི་གི་འདི་ཚུ་དང་བསྟུན་གྲོས་འབད་ཡི་ཟེར་ཞུ་ཡི་ལགས། ཏེ་ཨ་ནི་འབྲེལ་བ་ཡོད་ཅིག་བསྟུན་གྲོས་འབད་ཞིནམ་ལས་མ་པ་འདི་བསྟུན་གྲོས་འདི་འབད་དེ་འབད་རུང་ཁོང་གིས་གསུང་མི་ནཱ་གསུང་མི་དང་ང་བཅས་ཀྱིས་ ཁོང་ག་གསུང་མི་འདི་ང་བཅས་ཀྱིས་ནཱ་སྟབས་མ་བདེཝ་འགྱོཝ་མས་ཟེར་ལགས། ག་ཅི་སྨོ་ཟེར་བ་ཅིན་རང་སོ་སོ་གི་རོགས་ལཱ་ལས་ཁུངས་རང་སོ་སོ་འདུག། ལྷན་ཁག་སོ་སོ་འདུག། འདི་དང་འཁྲིལ་བའི་གི་རོགས་ལཱ་འབད་དགོཔ་གི་མེན་ཌེཊ་ཟེར་སླབ་མས། ཨ་ནི་སོ་སོ་འདུག། ཨ་ནི་འབདཝ་ད་འདི་ཏེ་ང་བཅས་མང་ཤོས་ར་ཁོང་གི་ཁ་ཐུག་ལས་འདི་ཏེ་རྒྱབ་སྐྱོར་ག་ར་འདི་འཕྲལ་ལས་འདི་འཕྲལ་ཐོབ་དགོ་པས། ཏེ་ང་བཅས་ཀྱི་ནང་ལས་འབད་བ་ཅིན་འདི་རང་བཞིན་སྲུང་སྐྱོབ་འདི་ཏེ་ག་དེ་སྦེ་ལེགས་ཤོམ་སྦེ་སྒྲིང་སྒྲིང་སྦེ་བཞག་ཚུགས། ང་བཅས་ཀྱིས་སྟབས་མ་བདེཝ་མ་བཟོ་ནི་གི་འགན་ཁུར་འདི་ཡང་ང་བཅས་ཀྱིས་ཕོགཔ་འབདཝ་ད་དེ་ལས་ང་བཅས་ཀྱིས་ད་རྫོང་ཁག་20ནང་འདི་ག་ར་ཁྱབ་སྦེ་ཏེ་ང་བཅས་ཀྱི་མི་ཁྲི་འགོ་ཁྲིདཔ་ཚུ་དང་ཆ་ང་བཅས་ས་གནས་གཞུང་གི་མི་སེར་ཚུ་དང་ཆ་ཡང་ཏེ་ང་བཅས་ཀྱིས་ཚར་གཅིག་འདི་ནན་ཏན་འདི་འབད་ཡི་ཟེར་ཞུ་ཡི་ལགས། དེ་ལས་ད་རུང་ལོག་ང་བཅས་ཀྱིས་ཟིན་བྲིས་བཏབ་ཞིནམ་ལས་ད་རུང་མཇུག་ད་རུང་ཚར་གཅིག་ང་བཅས་ར་གི་ནཱ་རྒྱལ་ཡོངས་ལུ་སྦེ་ནཱ་ཚར་གཅིག་ང་བཅས་ར་གི་འབྲེལ་བ་ཡོད་པའི་གི་ཨ་ནི་ཚུ་དང་ཆ་ང་བཅས་ཀྱིས་ཚར་གཅིག་འདི་འབད་ཞིནམ་ལས་དེ་ལས་སྦེ་ཡར་ཕུལ་ཡི་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རེས་ཀྱི་ང་བཅས་ར་གསུང་གྲོས་གནང་སྟེ་གི་སྦེ་འབདཝ་ད་ད་གསུང་གྲོས་ཀྱི་རིམ་པ་ནང་ལུ་ཏེ་གནད་དོན་ལེ་ཤ་གསུང་གྲོས་གནང་བའི་གི་ནང་ལས་ད་ད་ཅི་ང་ཞུ་དོ་བཟུམ་སྦེ་ད་རེ་རེ་བཞིན་དུ་འབད་བ་ཅིན་ཏེ་འདི་ཚུ་ང་བཅས་ཀྱིས་གནང་མི་མཐོང་པས། ཨིན་རུང་ཁག་ཆེ་བའི་གི་གནད་དོན་དག་པ་ཅིག་ཏེ་ང་ར་གི་ནང་ལུ་ཐུག་སྟེ་གི་སྦེ་ད་དང་པ་དོ་རུང་ནཱ་ཁྲི་འཛིན་ལུ་ཞུ་དོ་ཅིག་འབད་བ་ཅིན་ད་ད་རེས་ཀྱི་དཔྱད་ཡིག་འདི་ནང་ལུ་ལགས། ད་དཔྱད་ཡིག་འདི་ནང་ལུ་ཅིག་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ནགས་ཚལ་གྱི་ད་རེས་ཀྱི་དཔྱད་ཡིག་འདི་གིས་འབྲུག་གི་ཉེས་འགེལ་གྱི་ཁྲིམས་དེབ་2004ཅན་མའི་གི་དོན་ཚན་490 91 92 93པ་འདི་ཆ་མེད་ཨིན་ཟེར། ད་འབྲུག་གི་ཉེས་འགེལ་ཁྲིམས་དེབ་ནང་བལྟཝ་ད་ཅིག་འབད་བ་ཅིན་བདག་བཟུང་གི་སྡེ་ཚན་ལུ་ཉེས་འཛུགས་བཀལ་བ་འདི་ཆ་མེད་བཏང་མི་ཨིན་ཟེར་བ་ཅིག་མི་གིས་འདི་འཕྲོ་ལས་ར་དེ་སྦེ་ཧ་གོ་ནི་མས་ལགས། ད་ཨ་ནི་འབད་སྒང་ལས་འདི་གི་ཉེས་བྱ་འདི་ད་ཨ་ནི་ཉེས་འཛུགས་བཀལ་བའི་གི་ཉེས་བྱ་འདི་ཉེས་འགེལ་ཁྲིམས་ནང་ལུ་ག་དེ་སྦེ་ཚུད་དེ་འདུག་ཟེར་བ་ཅིན་འདི་གི་ཁྲིམས་འདི་དབྱེ་རིམ་བཞི་པ་གི་ཁྲིམས་ཕོག་སྟེ་གི་སྦེ་འགྱོཝ་མས། དབྱེ་རིམ་བཞི་པ་འདི་ཡོདཔ་ཅིག་ཧ་ལམ་ལོ་5ལས་ལོ་9དེ་ཅིག་གི་རྩིས་ཕོགཔ་འགྱོཝ་མས། ད་འདི་ཁྲིམས་འདི་ཆ་མེད་འགྱོཝ་འདྲས་ཟེར། ད་ཨ་ནི་འབདཝ་ད་ལུ་ནགས་ཚལ་གྱི་བཅའ་ཁྲིམས་འདི་གིས་ཨ་ནི་ཆ་མེད་བཏང་དོ་བཟུམ་ཅིག་སྦེ་ཧ་ཨ་ནི་སྦེ་གོ་འགྱོཝ་མས་ལགས། ཐད་ཀར་ད་ཨ་ནི་ཅིག་དང་པ་ཨ་ནི་ཅིག་གསལ་གནང་ཟེར་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་མ་པ་ད་ཅི་ནང་གསེས་དོན་ཚན་གྱི་ནང་ལུ་ཞུ་དོ་བཟུམ་སྦེ་ཨིན། སྟབས་མ་བདེཝ་མ་བདེཝ་ང་བཅས་ར་གི་ད་ལྟོ་འབྲུག་གི་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་སྟབས་མ་བདེཝ་ངོ་མ་ཅིག་ཨ་ནི་འདུག་པ་ལགས། ཁྲིམས་ལེ་ཤ་ཅིག་ཁར་མང་ཤོས་ཅིག་ཁར་སྟབས་མ་བདེཝ་སྦེ་སྦེ་ཅིག་ངོ་མ་ངོ་མ་འདི་ངེས་བདེན་ཁྲིམས་དེབ་དང་གཅིག་ཁར་ཏེ་490 91 92 93 གཅིག་འདི་ཤ་བདའ་ནི་དེ་ལས་ཉ་གི་ད་ཨ་ནི་སྦེ་འབདཝ་ད་ལུ་ཨ་ཕི་ནང་ལུ་ཨ་ཙི་སླ་བསྲེ་བཀོ་སྲོལ་སྦེ་འདུག་པ་ལགས། ལགས། ད་ནཱ་ཁོང་གིས་ནཱ་བཏོན་ཏེ་གི་སྦེ་ཏེ་ནཱ་དཔྱད་ཡིག་ནང་ལུ་བཙུགས། དཔྱད་ཡིག་ནང་ལུ་ཁ་དབྱེ་སྟེ་གི་སྦེ་ཁྲིམས་ག་ཡོད་མི་འདི་ནཱ་ལུ་བཙུགས་ཏེ་ཏེ་ག་ར་ནཱ་ནང་ལུ་ཡོད་ཟེར། ད་ཕར་ལས་ཕྱིར་བཏོན་དགོ་མི་འདི་ག་ཅི་སྨོ་ཟེར་བ་ཅིན་ནཱ་ལུ་བཙུགས་ཞིནམ་ལས་ཏེ་ཕར་ལུ་བཞག་འགྱོ་ཅིག་འབད་བ་ཅིན་དོ་རུང་ནི་སྟབས་མ་བདེཝ་འགྱོ་ནི་གི་མེན་པ་ལགས། ཨ་ནི་འབད་ནི་འདི་གིས་ནཱ་ཧིང་སངས་ས་སྦེ་ནཱ་བཙུགས་ཏེ་གི་སྦེ་ཕར་འདི་ཤ་བདའ་ནི་དང་ཉ་བཟུང་ནི་དབྱེ་རིམ་མ་ཕྱེ་བར་སྦེ་གཅིག་སྦེ་བཙུགས་ཏེ་འདུག་པ་ལགས། ལགས། ཏེ་ད་ནཱ་འདི་རོགས་ག་ར་དབྱེ་རིམ་ཕྱེ་སྦེ་ད་ཤ་བདའ་ནི་འབད་བ་ཅིན་ཤ་གི་ཨ་ནི་སོ་སོ་སྦེ་ཉ་གི་འབད་བ་ཅིན་ཉ་གི་སོ་སོ་སྦེ་ད་ཨ་ནི་ག་ར་ཧིང་སངས་ས་སྦེ་བཟོ་བཟོ་གི་ཏེ་རྩིས་ཅིག་ཨིན་པས་ཞུ་ནི་སྦེ་ཨིན་ལགས། ཏེ་ཕར་ལས་བཏོན་བཏངམ་ཅིག་ཏེ་ད་ཁྲིམས་ཡང་མི་ཕོག་ནི་མས། ད་ང་བཅས་ཀྱིས་ཤ་ཡང་བདའ་ཆོག་ནི་མས། ཨ་ནི་ཚུ་འདི་རྩ་ལས་མེན་ཞུ་ནི་སྦེ་ཨིན་ལགས། རོགས་ནཱ་དཔྱད་ཡིག་ནང་ལུ་ཧིང་སངས་ས་སྦེ་བཙུགས་ཏེ་ཏེ་རོགས་ཁྲིམས་ག་དེ་སྦེ་བཀལ་དགོཔ་ཨིན་ན་འདི་ཚུ་ག་ར་ཏེ་ཧིང་སངས་ས་སྦེ་བཙུགས་ཏེ་འདུག་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། ད་ཨ་ནི་ང་བཅས་ར་གིས་ཧ་གོ་དགོཔ་འདི་ཁག་ཆེ་བས་ལགས། ཐད་ཀར་ད་ཨ་ནི་སྦེ་བཅའ་ཁྲིམས་འདི་གིས་སྦེ་འབད་ཞིནམ་ད་ཏེ་ད་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་ཨ་ནི་དང་ཨ་ནི་འདི་ཆ་མེད་བཏང་མས་ཟེར་ག་ལས་ད་འདི་ཁྲིམས་མི་ཕོགཔ་འདྲས་ད་འདི་ཚུ་འབད་ཆོགཔ་འདྲས་ཟེར་བའི་གི་མི་སེར་གྱིས་ཐུགས་བཞེད་དེ་སྦེ་གནང་ནི་ཨིན་པས་ཟེར་ང་ད་ལྟོ་དོགས་སེལ་ཞུ་མི་འདི་དེ་ལས་བརྟེན་ཏེ་ད་འདི་ནང་ལས་ད་ལྟོ་ཁྲི་འཛིན་གྱིས་གསུངས་གནང་དོ་བཟུམ་འབད་བ་ཅིན་འདི་དཔྱད་ཡིག་འདི་ནང་ལུ་གསལ་ཏོག་ཏོ་སྦེ་ར་བཀོད་དེ་གི་སྦེ་ཡོད། ཁྲིམས་ག་དེ་སྦེ་ཕོགཔ་ཨིན་ན་ག་ཅི་བཟུམ་འབད་བ་ཅིན་ག་དེ་སྦེ་ཨིན་ན་ཟེར་མི་འདི་གསལ་ཏོག་ཏོ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཁྲི་འཛིན་འོགམ་ལུ་ད་ཅི་ང་རའི་ཁ་ཐུག་ལས་ད་ད་རེས་ང་བཅས་ར་གི་མི་སྡེ་ནང་ལས་ཕར་སྟབས་མ་བདེཝ་སྦོམ་ཤོས་ཡོད་མི་འདི་ར་ག་ཅི་འདུག་ཟེར་བ་ཅིན་ད་ང་གྲོང་གསེབ་ཤིང་ཆས་ཀྱི་སྐོར་ལས་ཀྱི་ལོ་རྒྱུས་འདི་ར་ཨིན་ལགས། ག་ཏེ་འགྱོ་སྟེ་འབད་རུང་ད་འཐུས་མི་ཆ་ཁྱབ་སྦེ་འདེམས་ཁོངས་ལྟ་སྐོར་ནང་བྱོན་ཏེ་འབད་ས་ཅིག་ར་ཏེ་ད་མི་སེར་གྱིས་ཞུ་བ་ཡང་འདི་ར་ཕུལ་དོ་ཡོད་པའི་གི་ལོ་རྒྱུས་ང་བཅས་ཀྱིས་དེ་སྦེ་གོ་ཡི། ད་ནགས་ཚལ་ལས་ཁུངས་ནང་ཕྱག་ལཱ་གནང་མི་ཚུ་ལུ་འབད་དེ་འབད་ས་ཅིག་ར་ཏེ་འདི་གི་ལོ་རྒྱུས་ཏེ་ད་སྐྱིད་སྡུག་ཞུ་མི་ར་ཨིན་པའི་གི་ལོ་རྒྱུས་དེ་སྦེ་གོ་ཡི། ཏེ་གྲོང་གསེབ་ཤིང་ཆས་ཐོབ་ཐང་དང་ཐོབ་ཐང་གི་ལམ་ལུགས་དང་འདི་ཚུ་གི་ཁ་ཐུག་ལས་ཀྱི་འདི་ཏེ་ད་རེས་གསུང་གྲོས་ར་དེ་སྦེ་གནང་ནི་མིན་འདུག། འདི་ཟིན་བྲིས་ནང་ར་མ་ཚུད་པར་ལུས་སོཔ་ཨིན་ན། ཏེ་ཡང་ད་འཐུས་མི་ཆ་ཁྱབ་ཀྱིས་འདི་ནང་ལུ་ག་ཅི་གི་སྟབས་མ་བདེཝ་སྦེ་ཅིག་ཏེ་བརྟེན་ཏེ་གིས་སྦེ་ཏེ་འདི་གསུང་གྲོས་ར་མ་གནངམ་ཨིན་ན། ཏེ་འདི་དོགས་པ་སྦོམ་སྦེ་ར་ཆགས་ཅི་ཨིན་ཟེར། ཨ་ནི་འབདཝ་ད་ཁག་ཆེ་ཤོས་ར་ད་རེས་མི་སྡེ་ནང་ལུ་འདི་ཨིན་པས་ཟེར་འདི་ཁུ་སིམ་སིམ་སྦེ་བཞག་དཔ་ད་ལུ་ཏེ་ཨ་ཙི་ཙི་ཏེ་ག་ཡང་ཏེ་ཐུགས་མ་བདེཝ་འོང་ཟེར་ཨ་ནི་ཅིག་གསལ་གནང་ཞུ་ནི་སྦེ་ཨིན་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཁྲིམས་བཟོ་ནང་ལུ་འདི་དོན་ཚན་གུ་ཐད་ཀར་དུ་མ་ཞུ་ཧེ་མ་ཏེ་ང་བཅས་ཁྲིམས་བཟོ་ནང་ལུ་ཕྱག་ལཱ་གནང་མི་འདི་ཚུ་གིས་ཁྲིམས་བཟོ་བའི་སྐབས་སུ་ལུ་ད་དཔེ་འབད་བ་ཅིན་ད་རེས་ནགས་ཚལ་གྱི་བཅའ་ཁྲིམས་བཟུམ་ཅིག་ལུ་གཞི་བཞག་པ་ཅིན་ཏེ་ ཡུན་བརྟན་གྱི་དོན་ལས་ག་དེ་སྦེ་ལོངས་སྤྱོད་ནི་ཨིན་ན། ཏེ་དེ་དང་གཅིག་ཁར་ལུ་ཏེ་མི་སེར་འདི་ཚུ་ལུ་ཞབས་ཏོག་ག་དེ་སྦེ་ཕུལ་ནི་ཨིན་ན། དེ་ལྟ་བ་ལུ་ཏེ་སྙོམས་ཏོག་ཏོ་གི་ཐོག་ལས་སྦེ་ཕྱག་ལཱ་མཛད་དགོཔ་ཁྲིམས་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཨིན་མས་ཟེར་ཞུ་ནི། ད་རང་དོན་ཁོ་ན་ལུ་དམིགས་ཏེ་གིས་སྦེ་ཏེ་ལག་ལེན་ཤིང་ཆས་འདི་ནགས་ཚལ་གྱི་ནགས་ཚལ་ལས་ཐོན་པའི་གི་མཐུན་རྐྱེན་འདི་ཚུ་ལུ་ལོངས་སྤྱོད་ནི་ལུ་ཤུགས་ཆེ་སུ་ཅིག་སྦེ་འགྱོ་བ་ཅིན་དེ་ཡང་མ་བཏུབ་ཅིག་སྦེ། ད་རུང་གནམ་མེད་ས་མེད་ཏེ་སྲུང་སྐྱོབ་ཀྱི་ཁ་ཐུག་ལས་འགྱོ་སྟེ་ར་འབད་རུང་དེ་མ་བཏུབ་ཅིག་སྦེ་འབདཝ་ད་ལུ་ང་བཅས་ཁྲིམས་བཟོ་ལྷན་སྡེ་ཁྲིམས་བཟོ་མི་ཆ་ཁྱབ་ཀྱིས་ག་དེ་དྲག་དྲག་བར་ལམ་ཅིག་བསྟེན་ཏེ་གིས་སྦེ་མཛད་དགོཔ་འདི་གནམ་མེད་ས་མེད་ཁག་ཆེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་གྲོང་གསེབ་ཤིང་ཆས་ཀྱི་ཐད་ཁར་ལྷོདཔ་ད་ལུ་ད་ནཱ་ལུ་སྦེ་གི་ད་གསུང་མི་འདི་ད་Rural Subsidized Timber ཟེར་གོང་ཚད་མར་ཕབ་ཀྱི་ཤིང་ཆས་ལུ་གསུངམ་ཨིནམ་དེ་སྦེ་གོ་བ་ལེན་ཡི་ཟེར་ཞུ་ནི་ལགས། ད་གྲོང་ཚད་མར་ཕབ་ཀྱི་ཤིང་ད་ཤིང་ཆས་ཀྱི་ཐད་ཁར་ལྷོདཔ་ད་ལུ་ཏེ་སྔོན་མ་གནམ་ལོ་ཉིས་སྟོང་གོང་མ་ཏེ་གནམ་ལོ་95གི་བཅའ་ཁྲིམས་ལྟར་དུ་འབད་བ་ཅིན་འདི་ཏེ་སྔོན་མ་ར་ད་ལྟོ་ཚུན་ཚོད་ཏེ་དེ་སྦེ་ར་ཐོབ་སྲོལ་འདུག། ཨིན་དེ་ར་འབད་རུང་ད་རེས་ཀྱི་ལྷན་ཁག་ལས་འོང་མི་གི་ཟིན་བྲིས་ལྟར་དུ་འབད་བ་ཅིན་འདི་ད་དོན་ཚན་131གི་དོན་ཚན་ནང་ལུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་གྲོང་གསེབ་ཤིང་ཆས་ཟེར་མི་འདི་ར་མི་དབང་མངའ་བདག་རིན་པོ་ཆེ་མཆོག་གི་ཁེ་དབང་ཨིན་མས་ཟེར་ད་ལྟོ་ཚུན་ཚོད་ཏེ་དེ་སྦེ་ལག་ལེན་མ་ཤེས་མ་མཐོང་བས་དེ་སྦེ་ལག་ལེན་འཐབ་སྦེ་སྡོད་དོ་ཨིན་མས་ཟེར། ད་ད་རིས་ལས་ཏེ་ང་བཅས་ཁྲིམས་ལྟར་ད་གོང་ཚད་མར་ཕབ་ཀྱི་ཤིང་ཆས་ཟེར་མི་འདི་སྐྱིད་སྡུག་གི་ཤིང་བཟུམ་ཅིག་ཨིན་མས་ཟེར། ད་ཨ་ནི་སྐྱིད་སྡུག་གི་ཤིང་འདི་ང་བཅས་རའི་རྒྱལ་ཁབ་ནང་ལུ་སྐྱིད་སྡུག་གི་ཕ་མ་ཟེར་རུང་སྐྱིད་སྡུག་ནང་ནི་གི་འོས་འབབ་ཨིན་མི་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་མཆོག་གཅིག་ལས་བརྒལ་མེད་པ་ལུ་བརྟེན་ཏེ་གིས་སྦེ་ད་ཨ་ནི་གྲོང་གསེབ་མར་ཕབ་ཀྱི་ཤིང་ཆས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཟིན་བྲིས་ནང་ལུ་ད་ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་ཁེ་དབང་ཨིན་ཟེར་འདི་ཁེ་དབང་ལུ་ཕུལ་བའི་ཨིན་ཟེར་མི་ཅིག་བཀོད་དེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ད་མི་དབང་མངའ་བདག་རིན་པོ་ཆེ་མཆོག་གི་ཁེ་དབང་ལུ་ཕུལ་བ་ལུ་ཏེ་ཧེང་སྐལ་ཏེ་ཤིང་ཆས་ཐོབ་ནི་དང་ཏེ་ལམ་ལུགས་ལུ་ལེགས་ཤོམ་འགྱོ་སྟེ་གིས་སྦེ་མི་སེར་ག་ར་འདྲ་མཉམ་དྲང་བདེན་གྱི་ཐོག་ལས་གོ་སྐབས་ཐོབ་ནི་མ་གཏོགས་ཏེ་སྔོན་མ་ཐོབ་མི་འདི་མ་ཐོབ་འགྱོ་ནི་གི་གོ་སྐབས་འདི་རྩ་ལས་ར་མི་འོང་། ད་ཧེང་སྐལ་ཐོབ་ནི་གི་གོ་སྐབས་འདི་མང་སུ་མང་སུ་ཐོབ་པའི་སྒང་ལས་མི་སེར་གྱི་དཀའ་ངལ་ཡང་སེལ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། ད་ཟིན་བྲིས་ནང་ལུ་མ་བཀོདཔ་འདི་མེན། ཟིན་བྲིས་ནང་ལུ་བཀོད་བཞིན་དུ་ཏེ་ང་བཅས་ཚོགས་ཆུང་ལུ་ཡང་གསུང་གྲོས་གནང་སྟེ་གིས་སྦེ་ཏེ་འདི་ཟིན་བྲིས་ལྟར་དུ་སྦེ་ང་བཅས་ཀྱི་ཚོགས་ཆུང་གིས་དེ་སྦེ་ཆ་འཇོག་འབད་ཡི་ཟེར་ཞུ་ནི། ཨ་ནི་ད་འདི་ང་བཅས་ར་གྲོང་གསེབ་ཤིང་ཆས་བཀྲམ་སྤེལ་གྱི་ཐད་ཁར་ལྷོདཔ་ད་གི་འདི་མི་དབང་མངའ་བདག་རིན་པོ་ཆེ་མཆོག་གི་ཁེ་དབང་སྦེ་ཕུལ་ནི་ཟེར་ཏེ་ཨིན་ན་ད་ལྟོ་ཁེ་དབང་ཨིན་པས་ཟེར་ཏེ་གིས་སྦེ་ཨིན་ན་ཨ་ནི་གཉིས་ཨ་ཙི་ཏེ་ཧ་གོ་མ་ཚུགས་ཟེར། ལགས། འདི་ཏེ་ང་ཟིན་བྲིས་ནང་ལུ་ཏེ་གྲོང་གསེབ་མར་ཕབ་ཀྱི་ཤིང་ཆས་འདི་མི་དབང་མངའ་བདག་རིན་པོ་ཆེ་གི་ཁེ་དབང་ཨིན་ཟེར། ཏེ་ཡང་ཁེ་དབང་ལུ་ཕུལ་བའི་ཟེར་ཡོད་པའི་སྒང་ལས་ཏེ་ང་བཅས་ཀྱིས་དེ་ནང་ལུ་ཏེ་འདི་མ་བཏུབ་མིན་འདུག་ཟེར་ཏེ་ང་བཅས་ཚོགས་ཆུང་ནང་ལུ་གནམ་མེད་ས་མེད་ཅིག་གསུང་གྲོས་མ་བྱུང་ཟེར་ཞུ་ནི་ལགས། དེ་སྦེ་གོང་ལུ་ཞུ་དོ་བཟུམ་སྦེ། བཀའ་དྲིན་ཆེ། ནཱ་མདོ་ཆེན་གྱི་ཁ་ཐུག་ལས་ཨ་ནི་ནང་ལུ་འཕྲོ་མཐུད་གསལ་ཁ་རྐྱབ་ལགས་ཟེར་ལགས། ད་འདི་ང་བཅས་ར་གྲོང་གསེབ་ཤིང་ཆས་དང་ཐོབ་ཐང་གི་ཐད་ཁར་ལྷོདཔ་ད་གི་འདི་ནཱ་བཅའ་ཁྲིམས་ནང་ལུ་ཡང་ཧེ་མ་གི་འདི་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ཐོབ་མི་འདི་ནང་མི་གཙོ་ཆེན་འདི་གིས་རྐྱངམ་གཅིག་གི་མིང་ཐོག་གུ་ཐོབ་ཨིན་ཟེར། འདི་ཐོབ་ནི་གི་ཡུན་འགྱངས་ལོ་ཡུན་འདི་ལོ་གྲངས་35ཨིན་ན་ཅིག་གི་རྒྱབ་ལས་བརྒལ་ཏེ་ར་མི་ཐོབ་ཟེར། ཏེ་འདི་ཚར་གཅིག་ཞུ་ཚར་ཞིནམ་ལས་ནང་མི་གཞན་མི་གིས་འདི་ཐོབ་ཐབས་མེད་ཟེར། ད་ལྟོ་ཚུན་ཚོད་ག་ཏེ་འགྱོ་སྟེ་འབད་རུང་མི་སེར་གྱི་ལོ་རྒྱུས་འདི་ཨིན་པས། མི་སེར་གྱི་ཁ་ཐུག་ལས་ཞུ་བ་འདི་ར་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་འདི་གི་ཐད་ཁར་ང་བཅས་ར་ནགས་ཚལ་གྱི་ཁ་ཐུག་ལས་ཐབས་ལམ་ག་དེ་སྦེ་བཏོན་ཏེ་གིས་སྦེ་ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ནང་མི་གཙོ་ཆེན་གཅིག་གིས་ཨ་པ་དང་ཨའི་གི་བུ་ཚ་ཚུ་ལུ་ཏེ་ད་ཕ་གཞིས་འདི་བགོ་བཀྲམ་འབད་དེ་གིས་བྱིན་ཏེ་གིས་སྦེ་འགྱོ་བའི་སྒང་ལས་དེ་ནང་ལུ་ཡང་ཏེ་ད་གཞིས་ཅིག་རྐྱབ་ཁང་ནི་ཁག་གསུམ་ཅིག་ཏེ་དེ་ནང་ལུ་ཁྱིམ་ཅིག་རྐྱབ་འབདཝ་ད་ཏེ་ཤིང་ཆས་འདི་ཧེ་མ་ལས་ར་ཐོབ་ཚར་ནུག། ད་ཁོང་ལུ་ཐོབ་ཐབས་མིན་འདུག་ཟེར་བའི་གི་མི་སེར་གྱི་ཉོགས་བཤད་ལེ་ཤ་བཀོད་དེ་ཡོད་པ་ལགས། ཨ་ནི་ཏེ་ནཱ་ལས་གསུང་ནི་ཡོད་པ་ཅིན། ལགས་སོ་ལགས། མ་པ་ད་རིས་ང་བཅས་ཀྱི་རྩིས་ཁྲ་དང་ད་གྲངས་འདི་ཞུ་དགོ་པ་ཅིན་འདི་ལགས། ང་བཅས་ཀྱི་རྒྱལ་ཁབ་ལུ་ལོ་ཨ་རྟག་ར་ང་བཅས་ཀྱི་CFT་ལས་འབད་བ་ཅིན་འདི་ས་ཡ་10་རེ་བཏོན་དོ་ཟེར་ཞུ་ཡི་ལགས། ཨ་ནི་ས་ཡ་10་གྱི་ནང་ལས་ཏེ་མང་ཤོས་ཅིག་ཁྱིམ་གསརཔ་ས་འདི་ང་བཅས་ར་གི་གྲོང་གསེབ་ནང་མེན་པར་ང་བཅས་ར་གི་ཁྲོམ་སྡེ་ནང་ལས་ཕར་ཨིན་པས་ཟེར་ཞུ་ཡི་ལགས། ཁྲོམ་སྡེ་གི་དོན་ལས་འདི་ང་བཅས་ཀྱི་ཀོ་མར་ཤལ་ཟེར་སླབ་མས་ལགས། ད་ལྟོ་ནཱ་NRDCL་དང་དེ་ལས་མར་ང་བཅས་ར་ཆ་ཁྱབ་ཀྱི་སོ་མིལ་ཆ་ཁྱབ་ཀྱི་བཙོང་མི་འདི་ཨིན་པས་ཟེར་ཞུ་ཡི་ལགས། ཨ་ནི་ལུ་འདི་ས་ཡ་2་ར་ཨིན་ཟེར་ཞུ་ཡི་ལགས། ས་ཡ་8་འདི་ང་བཅས་གྲོང་གསེབ་ནང་ལས་ཕར་འགྱོ་དོ་ཟེར་ཞུ་ཡི་ལགས། ད་ཨ་ནི་གྲོང་གསེབ་ནང་ལས་འགྱོ་དོ་འབདཝ་ད་འདི་ལ་ལུ་ཅིག་གིས་ཁྱིམ་རྐྱབ་མི་འདུག། ལ་ལུ་ཅིག་གིས་ཁྱིམ་མ་རྐྱབ་པར་འདུག། མང་ཤོས་ཅིག་ཏེ་ད་རིས་ཁྱིམ་མ་རྐྱབ་པར་བཞུགས་ནུག་ཟེར་ཞུ་ཡི་ལགས། ད་ཨ་ནི་བཟུམ་འབད་བ་ཅིན་ད་རིས་ལས་འབད་བ་ཅིན་འདི་ང་བཅས་ཀྱི་རྒྱལ་ཁབ་ནང་འདི་ང་བཅས་ཀྱི་རྩ་ཁྲིམས་དང་འཁྲིལ་བ་ཅིན་འདི་རྒྱལ་ཁབ་འདི་ནགས་ཚལ་གྱིས་ཁྱབ་ས་འདི་69་སྦེ་ར་ཡོད། ད་ཨ་ནི་བཟུམ་འབདཝ་ད་ཏེ་ང་བཅས་ར་གིས་ད་རིས་ད་ཨ་ནི་བཟུམ་ཅིག་བཅའ་ཡིག་ར་ད་འབད་བ་ཅིན་འདི་ཏེ་དེ་ལས་ང་བཅས་སྟབས་མ་བདེཝ་འབྱུང་ནི་མས་ཟེར། ཏེ་ཨུ་ལུ་ད་ལྟོ་མངའ་བདག་རྒྱལ་པོ་གིས་འབད་དེ་འབད་རུང་ཏེ་ཡར་ལས་ག་ཅི་སྦེ་ཟེརཝ་སྨོ་ཟེར་བ་ཅིན་འདི་ང་བཅས་ཀྱི་མི་སེར་ཆ་ཁྱབ་འདི་འགོ་བཙུགས་ནི་ཡོདཔ་ཅིག་ཏེ་རང་གི་ཏེ་ད་ཁྱིམ་ཅིག་རྐྱབ་ནི་ཡོད་མི་གི་སྐྱིད་སྡུག་འདི་ར་མངའ་བདག་རྒྱལ་པོ་གིས་གཟིགས་གཟིགས་ས་ར་ཨིན་པས། ད་ཨ་ནི་འབད་བ་ཅིན་འདི་རོགས་སྐྱིད་སྡུག་ངེས་ཏིག་ཕོག་མི་འདི་ཡང་ཅིན་མེན་ཤིང་སྦེ་སྤྲོད་ནི་ཡོད་ན། ཡང་ཅིན་མེན་རོགས་ཉོ་མ་ཚུགས་མི་ཤིང་ཉོ་མ་ཚུགས་པའི་ཡོད་པ་ཅིན་འདི་ཤིང་ཉོ་ཚུགསཔ་སྦེ་ཤིང་བདག་ཁང་ལས་ཉོ་ཚུགསཔ་སྦེ་ཡར་མངའ་བདག་རྒྱལ་པོ་གི་ནང་ལས་སྦེ་ཏེ་རོགས་ཀྱི་ཨ་ནི་དངུལ་སྦེ་གནང་འབད་རུང་ཏེ་འབད་ཆོག་ཆོག་འདུག་ཟེར། ད་ལྟོ་འགོ་ཐོན་མི་ཆ་ཁྱབ་ཀྱིས་འདི་ཏེ་ཁྱིམ་ལགས། ནཱ་རྫོང་བཟུམ་སྦེ་བཞེངས་ཚུགས་པས། ལྷ་ཁང་བཟུམ་སྦེ། ལགས། ཏེ་རོགས་ཁྱིམ་ཨ་ནི་ཁྱིམ་རྐྱབ་མ་ཚུགས་མི་ཆ་ཁྱབ་ཀྱིས་འདི་ཏེ་སྦ་གུ་ཅིག་གུ་ར་ལུས་སྦེ་ཏེ་ཤིང་འདི་ར་ལེན་བཞག་སྟེ་ཁྱིམ་འདི་རྐྱབ་མ་ཚུགས་པར་དཀའ་ངལ་འདུག་ཟེར། མ་པ་ང་བཅས་ཨ་ནི་སྦེ་ཨིན་ལགས། ད་མདོ་ཆེན་གྱིས་གསུངས་དོ་བཟུམ་འབད་བ་ཅིན་ད་ང་བཅས་ར་གྲོང་གསེབ་ཀྱི་ཤིང་ཆས་ལེན་མི་གི་ཐད་ཁར་ལྷོདཔ་ད་གི་འདི་ཤིང་ཆས་ལེན་ཏེ་འབད་ས་ཅིག་རུང་ལོག་སྤྱོད་འབད་དེ་གིས་སྦེ་ཏེ་ད་རང་ཁྱིམ་འདི་མ་རྐྱབ། ཏེ་གཞན་ཁ་ལས་ཕར་དེ་སྦེ་ཏེ་རྐྱབ་མི་ཆེམ་མིན་འདུག་ཟེར། རྐྱབ་མི་ཆ་ཁྱབ་འདི་ག་ར་ཏེ་ད་ཨ་ནི་བཟུམ་སྦེ་ད་ཁྲོམ་གྱི་ས་གོ་ནང་ལས་ཕར་ཨིན་པས་ཟེར་བའི་གི་ལོ་རྒྱུས་སྦེ་ཏེ་འདི་ནང་ལུ་ད་ལྟོ་ང་བཅས་བར་མཚམས་མ་ལེན་མི་ཧེ་མ་ཁ་སྐོང་ཅིག་གསུང་ནི་ཡོད་པ་ཅིན་ལགས། ལགས་སོ། མ་པ་ང་བཅས་ཀྱིས་གྲོས་བསྟུན་མཛད་འབདཝ་ད་ལུ་ཏེ་ལ་ལུ་མི་སེར་འདི་ཚུ་ག་ཅི་གསུངམ་ཨིན་སྨོ་ཟེར་བ་ཅིན་ད་རྐྱབ་ཚུགས་མི་གིས་རོགས་སྐྱིད་སྡུག་ཤིང་གིས་ག་དེ་སྦེ་ཁྱིམ་རྐྱབ་དཔ་མས་ཟེར། ད་རྐྱབ་མ་ཚུགས་མི་གིས་ཏེ་སྐྱིད་སྡུག་ག་དེ་སྦེ་གནང་སྟེ་འབད་རུང་རྐྱབ་མི་ཚུགས་པས་ཟེར་དེ་སྦེ་ང་གྲོས་བསྟུན་ནང་ལུ་ཏེ་མི་སེར་འདི་ཚུ་གིས་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ཨིན་ལགས། ད་སྤྱིར་བཏང་སྟབས་མ་བདེཝ་འདི་ག་ཅི་འདུག་ཟེར་བ་ཅིན་སྐྱིད་སྡུག་ཤིང་གུ་ད་ངེས་ཏིག་ཐོབ་མི་འདི་ཚུ་ལུ་མི་ཐོབ་པས་ཟེར། ད་ཐོབ་མི་གི་ནང་ལས་ཏེ་ག་དེ་སྦེ་ཨིན་པོ་ཟེར་བ་ཅིན་ད་དཔེར་ན་ད་སློབ་དཔོན་ཀརྨ་ཁྱོད་ར་གི་ཁྱིམ་གྱི་ནང་ལས་ཏེ་ཁྱོད་ར་གུང་པ་གི་ནང་ལས་ཐོབ་ས་ཅིག་འདུག་པ་ལགས། ཐོབ་ནི་གི་ཏེ་ཨ་ནི་རང་རང་སོ་གི་ཤེར་ཅིག་ལགས། ད་ཨ་ནི་འདི་ཡང་ཏེ་རང་ལྕོགས་གྲུབ་མེདཔ་ལས་བརྟེན་ཏེ་གིས་སྦེ་རང་གིས་མ་ཤེས། དེ་འབདཝ་ད་ལུ་ཏེ་ལྟ་མ་ཕར་ང་བཅས་ར་གི་ལྕོགས་གྲུབ་བསྟན་སྦེ་ཨ་ནི་འགྱོ་བའི་གི་ནམ་དུས་ལུ་དེ་ལས་ང་བཅས་ར་གིས་ཕར་ནང་སྲིད་ཀྱི་ཡིག་ཚང་ནང་འགྱོ་བལྟཝ་ད་ལུ་རང་གི་ཐོབ་ཐང་གི་ཤིང་འདི་ཡང་ཨརཝ་རྐྱབ་སྦེ་རོགས་ཀྱིས་འབགཔ་མས་ཟེར། ཨ་ནི་སྦེ་འབདཝ་ད་ལུ་སྟབས་མ་བདེཝ་གནམ་མེད་ས་མེད་འདུག་ཟེར་རོགས་རྫོང་ཁག་ལ་ལུ་ནང་མི་སེར་འདི་གིས་དེ་སྦེ་ཟེརཝ་ཨིན་མས་ཟེར་ཞུ་ནི་ཨིན་ལགས། རོགས་ག་དེ་སྦེ་རོགས་ལྕོགས་གྲུབ་ཡོད་མི་འདི་ཚུ་གིས་ག་དེ་སྦེ་ར་རྐྱབ་དཔ་མས་ཟེར། ལྕོགས་གྲུབ་མེད་མི་མ་པ་ར་མི་ཐོབ་པས་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ད་སྐྱིད་སྡུག་གི་ཤིང་འདི་ད་རུང་ཡར་མི་དབང་མངའ་བདག་རིན་པོ་ཆེ་གི་ནང་ལུ་ར་ཕུལ་བ་ཅིན་ཏེ་ང་བཅས་ལུ་སྐྱིད་སྡུག་སྦོམ་སྦེ་ཐོབ་ནི་མས་ཟེར་དེ་སྦེ་བཤདཔ་ཨིན་མས་ཟེར་ཞུ་ནི། བཀའ་དྲིན་ཆེ་ལགས། གནམ་མེད་ས་མེད་གནས་ཚུལ་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་ང་རའི་དོགས་པ་དེ་སྦེ་ར་ཆགས་ཏེ་གིས་སྦེ་སྡོད་སྡོདཔ་ཨིན། མི་སེར་གྱིས་ཏེ་ད་ལོ་རྒྱུས་སླབ་མི་དང་འཁྲིལ་ཏེ་གིས་སྦེ་འབདཝ་ད་གྲོང་གསེབ་ཤིང་ཆས་ཀྱི་ཐད་ཁར་ལྷོདཔ་ད་གི་ཏེ་ལོ་རྒྱུས་ར་ཐོན་ནི་མིན་འདུག། གསུང་གྲོས་གནང་ནི་མིན་འདུག་ཟེར། ཏེ་ད་ལྟོ་ནཱ་བྱོན་གནང་མི་གི་ཏེ་ད་ང་བཅས་ར་གི་འཐུས་མི་དང་ཏེ་ད་རེས་མདོ་ཆེན་གྱི་ཁ་ཐུག་ལས་གསལ་ཏོག་ཏོ་སྦེ་གསུང་གནང་སྟེ་ག་ར་གིས་ལེགས་ཤོམ་སྦེ་ཧ་གོ་གོ་འོང་ཟེར་ད་ང་རའི་ཁ་ཐུག་ལས་རེ་བ་དེ་སྦེ་ཡོད། ད་ལྟ་མ་གི་འཕྲོ་མཐུད་ནང་ཨིནམ་འདྲཝ་ཅིག་འབད་བ་ཅིན་ད་རེས་གསུང་གྲོས་གནང་མི་གི་དོན་ཚན་ཁག་ཆེ་བའི་གི་གནད་དོན་འདི་ཚུ་གི་ཐོག་ཁ་ལས་ཕར་ཏེ་ད་ང་བཅས་ཀྱིས་ནཱ་ལས་མར་གྲོས་བསྡུར་འབད་དེ་གིས་སྦེ་ཕུལ་འོང་། ད་ལྟོ་ཚར་གཅིག་བར་མཚམས་ལེན་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། བསྟན་རྒྱས་ལྷན་ཁག་བསྟན་རྒྱས་ལྷན་ཁག་གིས་ལུང་ཕྱོགས་ཡིག་ཚང་གི་གསལ་བསྒྲགས་འབད་མི་ནང་ཡིག་ཚང་གི་རྩིས་འཛིན་ཚུ་དངུལ་རྩིས་སྡེ་ཚན་ནང་ལུ་སྤོ་སྟེ་ཡོདཔ་ལས་སྤྱི་ཟླ་8པའི་སྤྱི་ཚེས་1ལས་འོང་འབབ་བསྡུ་ལེན་གྱི་ཞབས་ཏོག་ཚུ་བསྟན་རྒྱས་ལྷན་ཁག་གི་ལུང་ཕྱོགས་ཡིག་ཚང་གིས་མི་ཕུལ་ཟེར་མས། དེ་འབདཝ་ལས་འོང་འབབ་དང་འབྲེལ་བའི་ཞབས་ཏོག་ཚུ་གི་སྐོར་ལས་ཐད་ཀར་དུ་བསྟན་རྒྱས་ལྷན་ཁག་དངུལ་རྩིས་སྡེ་ཚན་དང་གཅིག་ཁར་འབྲེལ་བ་འཐབ་དགོཔ་མ་ཚད་ཚོང་འབྲེལ་ཆོག་ཐམ་དང་འབྲེལ་བའི་ཞབས་ཏོག་གི་འཐུས་ཚུ་ཡོངས་འབྲེལ་གྱི་ཐོག་ལས་བཏབ་དགོཔ་མ་གཏོགས་དེ་མེན་ཡིག་ཚང་དེ་གིས་དངུལ་རྐྱང་སྦེ་ངོས་ལེན་མི་འབད་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་གི་དོན་ལུ་ཁྱིམ་སུབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་40གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་7པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་བསྡུ་ལེན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502དང་7760131གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གསར་སྤང་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཨི་ས་འདུ་གཞི་མ་ཀ་ལས་སྐྱེས་ལོ་45ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ཨུ་ཏམ་ཀུ་མར་ཏ་མང་འདི་དུས་ཅི་སྤྱི་ཟླ་6པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་58གི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་77862676དང་ཡང་ན་17682676གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་རན་དོ་ཡོདཔ་ལས་འབྲེལ་ཡོད་ཚོང་འབྲེལ་པ་དང་མི་སེར་ཚུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་25གཟའ་མིག་དམར་དྲོ་པ་ཆུ་ཚོད་9ལུ་དགེ་བསྙེན་རྒེད་འོག་གི་ཞལ་འཛོམས་ཁང་ནང་ལུ་འོང་དགོ་ཟེར་ཨིནམ་ད་གལ་སྲིད་གོང་གི་ཚེས་གྲངས་ཁར་ལྷོད་མ་ཚུགས་པ་ཅིན་ཤ་མུའི་ཚོང་འབྲེལ་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་དགེ་བསྙེན་རྒཔོ་དང་གཅིག་ཁར་17488885དང་ཤ་མུའི་ཁྲི་འཛིན་དང་གཅིག་ཁར་17301182ཀྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་བཀལ་བའི་11འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་བདུན་པའི་གི་སྤྱི་ཚེས་23གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་རྟག་པ་སྟོད་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རྩིས་ཁྲའི་དགོངས་ཡངས་ཨང་1250ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འབྲེལ་ཡོད་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་བཟོ་སྐྲུན་དང་སྤོ་ནི་དེ་ལས་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་འབྲུག་རྒྱང་བསྒྲགས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.comགི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི། སར་སར། ཨ་ནཱ་གིས་བཀོ་བཞག་ནུག་ལགས། ཨ་འབདན་འདི་ལོག་སྤྲོད་པར་འོང་ནི། ངེའི་འདི་ག་ནི་ཡང་མ་བཀོ་བས། ཨ་ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། པ་དྲག་དྲག་སར། ཨེམ་ཅིག་ར་ཨིན་ཏེ། ང་ཆང་གི་ཀོ་ས་གོ་གནམ་མེད་ས་མེད་ཅིག་མིན་འདུག་པ་ཏེ། ཏེ་ད་ཆང་གི་ཀོ་ས་གོ་འདི་ལེ་ཤ་ཡོད་རུང་མེད་རུང་རང་གི་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། མེན་སྨོ། ཝའི། ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་ཟ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་པར་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། སྐྱབས་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 སྐུ་གཟུགས་བཟང་པོ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་གི་ཤུལ་ལས་ཏེ་རང་བཞིན་ཉམས་སྲུང་གི་སྐོར་ལས་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན་ནང་ལུ་དར་དཀར་ན་སྒོ་བཞི་སྟོད་སྤྱི་འོག་ནང་ལུ་འཐུང་ཆུའི་ལས་འགུལ་ཅིག་འགོ་འདྲེན་འཐབ་སྟེ་ཡོད་རུང་དེ་གིས་གྲུབ་འབྲས་ཅིག་སྟོན་མ་ཚུགས་པས། དུས་ཅི་གི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཕྱིའི་རྒྱལ་ཁབ་ཚུ་ནང་ལས་རྐང་རྩེདཔ་ལེ་ཤ་ཅིག་ལེན་ནི་སྦེ་ཡོདཔ་ལས་ཧེ་མའི་རྩེད་འགྲན་ཚུ་དང་ཕྱདཔ་ད་ལུ་སྤྲོ་བ་སྦོམ་སྦེ་བྱུང་ཚུགས་པའི་རེ་བ་འདུག། ད་གནས་ཚུལ་དེ་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ད་རིས་མི་དབང་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་དགོངས་པ་རྫོགས་ཏེ་སྦེ་མི་ལོ་50་འཁོར་བའི་གི་དུས་དྲན་བརྩི་སྲུང་དང་འབྲེལ་ཏེ་སྦེ་རྒྱལ་ཁབ་ནང་འཁོད་ལས་ཕར་སྨོན་ལམ་ཚུ་ཕུལ་ཡོདཔ་ཨིན། ཏེ་ཐིམ་ཕུག་ལུ་མི་དབང་ཞིང་ཕེབས་མཆོག་གི་རྗེས་དྲན་ལུ་སྦེ་བཞེངས་ཏེ་ཡོད་མི་དགོངས་རྫོགས་མཆོད་རྟེན་ནང་ལུ་དམིགས་བསལ་གྱི་སྨོན་ལམ་ཚུ་ཕུལ་ཡོདཔ་ཨིན། དགོངས་རྫོགས་མཆོད་རྟེན་ནང་ལུ་དཀར་མེ་སྟོང་མཆོད་དང་སྨོན་ལམ་ཕུལ་ས་ལུ་མི་དབང་ཞིང་ཕེབས་མཆོག་གི་སྐུ་མཆེད་མི་དབང་རྒྱལ་པོའི་སྲསམོ་བདེ་སྐྱིད་གཡང་འཛོམས་དབང་ཕྱུག་མཆོག་དང་པདྨ་བདེ་ཆེན་དབང་ཕྱུག་མཆོག་རྣམ་གཉིས་བྱོན་ཡོདཔ་ད་དེ་ཁར་མི་དབང་ཞིང་ཕེབས་མཆོག་ལུ་ཕྱག་ཞུ་ཡོད་མི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ཏེ་ཡོདཔ་ཨིན། བློན་ཆེན་བློ་གྲོས་ཚེ་རིང་གིས་ཁ་ཙ་བུམ་ཐང་དབང་འདུས་ཆོས་གླིང་སྨན་ཁང་ནང་ལུ་གཤག་བཅོས་ཁག་བརྒྱད་གནང་ནུག། ཏེ་བློན་ཆེན་གྱིས་ད་རེས་བུམ་ཐང་ལུ་སྦེ་རྒེད་འོག་བཞི་གི་མི་སེར་ཚུ་དང་མི་སྡེའི་འགོ་ཁྲིདཔ་ཚུ་དེ་ལས་ཞི་གཡོགཔ་དང་སློབ་ཕྲུག་ཚུ་དང་གཅིག་ཁར་ཕྱད་གནང་པའི་བསྒང་ཡོདཔ་ཨིན། བློན་ཆེན་གྱིས་གཤག་བཅོས་གནང་མི་དང་འབྲེལ་འཕྲལ་ཁམས་ཅིག་ཁར་སྨན་ཁང་འདི་ནང་ལྷོད་དེ་ཡོད་མི་མཁས་མཆོག་ཚུ་གིས་ཕྱག་ཞུ་ཡོདཔ་ཨིན། མཁས་མཆོག་ཚུ་ཡང་གཞུང་གིས་རྫོང་ཁག་གཉིས་བསྡོམས་ཏེ་སྨན་ཁང་ལྟེ་བ་རེ་བཟོ་ཞིནམ་ལས་མཁས་མཆོག་གི་ཞབས་ཏོག་ཚུ་སྨན་ཁང་ལྟེ་བ་འདི་ནང་ལས་ཐོབ་སྦེ་བཟོ་ནིའི་ལས་རིམ་དང་འབྲེལ་བུམ་ཐང་ལུ་བཏང་བཏངམ་ཨིན་མས། ཏེ་བུམ་ཐང་དང་ཀྲོང་གསར་གྱི་དོན་ལུ་སྨན་ཁང་ལྟེ་བ་འདི་དབང་འདུས་ཆོས་གླིང་སྨན་ཁང་ཨིན་མས། ཀླབ་སྦེ་བཞག་ཡི་པ་ང་བཅས་ད་རེས། སྔོན་མ་འབད་བ་ཅིན་ཏེ་མོང་སྒར་དགེ་ལེགས་ཕུག་ཡང་ཐིམ་ཕུག་འདུག། ད་ང་བཅས་20་རྫོང་ཁག་ག་ར་འདི་ཆ་ཡང་མི་ཚུགས་པས། ནིཌ་འདི་ཡོད་ག་ཟེར་མནོཝ་མས། We are studying that. ཏེ་ཐིམ་ཕུག་འདི་ནེ་ཤ་ནཱལ་རེ་ཕ་རཱལ་ཧོསི་པི་ཊལ་འདི་ནེམ་འདི་ང་བཅས་ནེ་ཤ་ནཱལ་རེ་ཕ་རཱལ་ཧོསི་པི་ཊལ་ཨིན། ད་ཨ་ནི་ནེ་ཤ་ནཱལ་རེ་ཕ་རཱལ་ཧོསི་པི་ཊལ་ནང་ལུ quality of the patients འདི་ཇེ་ནེ་རལ་ཧོསི་པི་ཊལ་འདི་གི་ཀོ་ལི་ཊི། Based on name of the hospital, quality of the patients must also change. ཕྱི་རུ་ཁམས་བློན་ཆེན་གྱིས་སྨན་ཁང་གི་ལས་བྱེདཔ་ཚུ་དང་ཕྱད་གནང་བའི་སྐབས་ཆོས་འཁོར་ཏང་གིས་དུས་མིན་བཙག་འཐུ་སྐབས་དབང་འདུས་ཆོས་གླིང་སྨན་ཁང་གི་དོན་ལུ་གསོ་བའི་མཁས་མཆོག་བཏང་ནི་སྦེ་ཁས་བླངས་འབད་མི་འདི་ཟླཝ་དག་པ་ཅིག་གི་རྒྱབ་ལས་ལྷོད་འོང་ཟེར་གསུངས་ནུག། ཏེ་སྤྱི་ཟླ་ལྔ་པའི་ནང་སྨན་ཁང་འདི་ནང་ལུ་དྲེད་ཉམས་སྨན་བཅོས་མཁས་མཆོག་ཅིག་དང་ཨ་ལུའི་མཁས་མཆོག་ཅིག་དེ་ལས་མོ་ནད་མཁས་མཆོག་དང་གཤག་བཅོས་མཁས་པ་ཅིག་བཏང་ཡོདཔ་ཨིན་མས། དྲུང་འཚོ་ཚུ་གིས་འབད་བ་ཅིན་སྨན་ཁང་འདི་ནང་ལུ་ཅ་ཆས་དང་ལས་བྱེདཔ་ཁ་སྐོང་དགོཔ་འདུག་ཟེར་བཤད་ཅི། ཌོག་ཊརསི་འདི་ལེ་ཤ་ཨིན་ལགས། ད་པི་རི་སི་ཀརའི་བརསི་ལེ་ཤ་འབད་དེ་འབདཝ་ད་ལུ་ཡར་ལུ་ཨིན་ཌོར་ནང་ཕྱག་ཞུ་མི་འདི་ནར་སེས་འདི་ཚུ་འདུག་ལགས། ཅིག་འདི་ཏེ་ཁོང་ཚུ་གི་གནམ་མེད་ས་མེད་ཤོར་ཊེཇ་ཨིན་ལགས། ཨེ་མར་ཇེན་སི་རུམ་དང་དེ་ལས་ལེབ་ཀྱི་ཨ་ཙི་ཅིག་པོརོབ་ལེམ་ཅིག་ཡོད་པས་ལགས། ནཱ་གའི་ནི་ཀོ་ལོ་ཇིསཊ་གི་ཧོར་མོན་པོ་རོ་ཕའིལ་འདི་ཚུ་བཏང་ནི་འདུག་ལགས། དེ་ལས་PTINR འདི་ཚུ་ལགས། ང་བཅས་ནཱ་ཨོ་པ་རེཊ་འབདཝ་ད་ལུ་ད་ལ་ལུ་བི་ལི་ཌིང་གི་རིསཀ་འབད་མི་འདུག་ལགས། སོ་ཨ་ནི་གི་མེ་ཤིན་འདི་ཚུ་ང་བཅས་ཀྱིས་ཐོབ་ཚུགས་པ། ཏེ་ད་རེས་ང་ར་ལུ་ཡོན་ཏན་སྦོམ་ཅིག་ག་ཐོབ་ཅི་ཟེར་བ་ཅིན། Since I'm on this hot seat. བློན་ཆེན་གྱིས་གསུངས་མི་ནང་སྨན་ཁང་འདི་ནང་དགོཔ་ཅིག་ཡོད་པའི་སྐོར་ལས་གྲོས་འཆར་བཀོད་མི་ཚུ་ག་ར་བྱིན་འོང་ཟེར་ཨིན་རུང་འདི་ཚུ་གོ་རིམ་སྦེ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་སྙན་ཞུ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། དར་དཀར་ན་སྒོ་བཞི་རྒེད་འོག་སྒོ་བཞི་སྟོད་སྤྱི་འོག་གི་ཁྱིམ་གུང་པ་14དེ་ཅིག་ལུ་འཐུང་ཆུ་བརྟན་ཏོག་ཏོ་ཅིག་ཐོབ་ནི་དེ་རེ་བ་བསྐྱེད་དེ་སྡོད་ནི་ལས་བརྒལ་ཏེ་འབད་ཐབས་གཞན་མེདཔ་ཨིན་མས། ཏེ་ན་ཧིང་རྒེད་འོག་བདག་སྐྱོང་གིས་ཆུའི་ལས་འགུལ་ཅིག་འགོ་འདྲེན་འཐབ་སྟེ་ཡོད་རུང་དེ་གི་དོན་དག་འགྲུབ་མ་ཚུགསཔ་ཨིན་མས། ཏེ་ལས་འགུལ་དེ་མཇུག་བསྡུ་ཚར་ཚར་ལུ་རྒེད་འོག་གིས་དངུལ་ཀྲམ་ས་ཡ་གཅིག་འགྲོ་སོང་བཏང་ནུག། ད་རེས་སྤྱི་འོག་གི་ལྟག་ལུ་ཡོད་པའི་ཆུ་མཛོད་ཁང་འདི་སྟོངམ་སྦེ་ཡོདཔ་ད་ས་གནས་དེ་ནང་གི་མི་ཚུ་དང་འཁྲིལ་བ་ཅིན་ཆུ་མཛོད་ཁང་འདི་ལས་བརྟེན་ཏེ་གིས་སྦེ་འཐུང་ཆུ་གི་དཀའ་ངལ་ཐོན་ཏེ་ཡུན་རིངམོ་སྦེ་སོང་ཡོད་མི་འདི་སེལ་ཚུགས་ནི་མས་མནོ་སྟེ་གིས་སྦེ་འབུངས་ཀྱི་ལཱ་ཚུ་ཡང་འབད་ཡི་ཟེར་ཨིན་པས། ཏེ་མི་ཚུ་གིས་ཆུ་འདི་ལོ་ཧ་ལམ་གཅིག་གི་རིང་བཙན་མདའ་སྒང་རྒེད་འོག་ནོར་བུ་འཛིན་ཁ་སྤྱི་འོག་ལུ་བརྟེན་ཏེ་སྡོད་ཡོདཔ་ཨིན་རུང་འདི་ནང་ལུ་ཡང་སྟབས་མ་བདེཝ་ཅིག་ཐོན་ཏེ་གིས་སྦེ་སྡོད་ནུག། བྱིན་མི་བཏུབ་པས་ལགས། ཝིན་ཊར་ནང་འདི་ཆུ་ཡང་ཆུང་ཀུ་ཅིག་སྦེ་ཁོང་ར་འཐུང་དགོ་ཟེར་སླབ་སྦེ། ཨ་ནི་འབད་ནི་འདི་གིས་པྲོ་ཇེཀཊ་འདི་འགོ་བཙུགས་ཡི། ཨིན་རུང་འབད་རུང་ཆུ་འདི་ད་ལྟོ་ཐིགས་པ་ཅིག་ཡང་མ་འོང་ལགས། ཡར་གངས་རི་ཚུན་ཚོད་འོང་། དེ་ལས་གངས་རི་ལས་དོ་རུང་ནཱ་ད་གཡུས་ཁར་འོང་ནི་མེན་པར་ལོག་སྟེ་ར་ཆུ་ཕར་ད་སོརསི་གུ་ལས་ཕར་འགྱོ་འོང་མས། यो पानीको दुःख छ सर, यहाँ। ཆུ་མེདཔ་ལས་ནཱ་ལུ་སྡོད་ཚུགསཔ་ལུ་ལཱ་ཁག་འདུག། ང་ར་སོ་སོ་གིས་ལཱ་འབད་དོ་ཡོདཔ་ཨིན་རུང་ཆུ་མེདཔ་ལས་ལོ་མི་ལེགས་པས། ཙན་དན་སྒང་རྒེད་འོག་ནང་ལས་ཆུ་འདི་གནམ་བྱཱར་རྐྱངམ་ཅིག་ཐོབ་ཚུགས་པས། དགུན་འདི་ཆུ་འཚོལ་ཏེ་འགྱོ་དགོ་པས། भरि चाहिँ बोक्नुपर्छ सर। ཏེ་ཆུའི་རྐ་འདི་ཚུ་ཁ་དམའ་ས་ལུ་ཡོདཔ་ལས་མི་ལ་ལུ་ཅིག་གིས་ཆུའི་པམཔ་ཚུ་ལག་ལེན་འཐབ་དོ་ཡོདཔ་ཨིན་པས། གནམ་ལོ་2019ནང་རྐྱངམ་ཅིག་ང་བཅས་ཀྱིས་མོ་ཊར་བཙུགས་བཙུགསཔ་ཅིག་ལགས། དེ་འབདཝ་ད་ལུ་ལོ་ངོ་36དེམ་ཅིག་འདི་ཏེ་མར་ལས་རྒྱལ་ཐོག་ཁར་ཆུ་འབག་ཨ་ནི་དབང་པོ་སྐྱོན་ཅན་བཟུམ་ཅིག་སྦེ་ང་ར་དེ་སྦེ་མནོཝ་མས་ལགས། ད་ཆུ་འདི་མིན་འདུག། ད་ག་དེ་སྦེ་འབད་རུང་མི་བཏུབ་པས་ཟེར། ད་ང་ར་བློ་ཕམ་མས་སེམས་ཤུགས་མས་ཟེར་ཞུ་ནི་ལགས། རྒེད་འོག་བདག་སྐྱོང་དང་འཁྲིལ་བ་ཅིན་ཆུའི་ལས་འགུལ་འདི་བརྟག་ཞིབ་ཅིག་འབད་ཞིནམ་ལས་རྐྱངམ་ཅིག་འགོ་བཙུགས་ཡོདཔ་ཨིན་རུང་སའི་ཆགས་ཚུལ་ལུ་བརྟེན་ཏེ་གིས་སྦེ་ཆུ་བཀལ་མ་ཚུགས་ཟེར་ཨིན་པས། ཨ་ཙི་ཅིག་བྱག་སྦོམ་ཡོད་ནི་དེ་གིས་ཏེ་ཨ་ནཱ་ལུ་ཆུ་ཚུ་ད་འཛེག་མ་བཏུབ་པའི་གི་ཏེ་ད་ཨ་ནི་བཟུམ་མའི་དཀའ་ངལ་སྦོམ་སྦེ་ར་ཐོན་སོ་ཡི་ཟེར་ལགས། ང་བཅས་ཀྱིས་ད་ལྟོ་ཐབས་ཤེས་འདི་ག་ཅི་བཏོན་དོ་ཟེར་བ་ཅིན་ཏེ་ད་ང་བཅས་ར་རྫོང་ཁག་གི་ད་རྫོང་ཁག་བཟོ་རིག་འགོ་དཔོན་ལུ་ཏེ་ད་ང་བཅས་རྒེད་འོག་ཁོངས་ལས་ཞུ་བ་འབད་ཡི་ལགས། ད་ལས་ཕར་འགོ་དཔོན་ཚུ་གིས་ས་གོ་འདི་ཁར་ལུ་ལྟ་སྐོར་འབད་དེ་ཐབས་ཤེས་ཅིག་མ་བཏོན་ཚུན་ཚོད་ཀྱི་རིང་ལུ་མི་ཚུ་ལུ་ཆུའི་དཀའ་ངལ་འདི་ཐོན་ཏེ་གིས་སྦེ་ར་ལུས་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་པདྨ་ཚེ་དབང་གི་སྙན་ཞུ་འདི་རྒྱང་བསྒྲགས་ལྟེ་བ་ནང་ལས་བསྡུ་ལེན་འབད་དེ་གིས་སྦེ་ཕུལཝ་ཨིན། དབང་འདུས་ཕོ་བྲང་གི་ཁྲིམས་སྲུང་འགག་པ་གིས་ཁ་ཙ་ཕོ་སྐྱེས་ཅིག་གིས་སྐྱེས་ལོ་8འབད་མི་བུམོ་ཆུང་ཅིག་ལུ་དབང་བཙོང་འདོད་སྤྱོད་འབད་ཡོད་པའི་དོགས་པ་ལུ་བརྟེན་ཏེ་སྦེ་དབང་འདུས་ལས་བཟུང་ནུག། ཏེ་བུམོ་ཆུང་འདི་དབང་འདུས་ཕོ་བྲང་གི་སློབ་གྲྭ་ཅིག་ནང་ལུ་དཔེ་ཆ་ལྟ་དོ་ཡོདཔ་ཨིནམ་ད་བྱ་ངན་འདི་ཡང་བུམོ་ཆུང་འདི་ཉིན་མ་སློབ་གྲྭ་ནང་ལས་བཏང་སྟེ་ཁྱིམ་ནང་འགྱོ་བའི་ལམ་ཁར་བྱུང་ཡོདཔ་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ལོ་22ལང་མི་དོགས་པ་ཅན་ཕོ་སྐྱེས་དེ་གིས་བུམོ་ཆུང་དེ་ལུ་དབང་བཙོང་འདོད་སྤྱོད་འབད་བའི་ཤུལ་ས་གོ་ཅིག་ནང་ལུ་བཀོ་བཞག་ནུག་ཟེར་ཨིན་མས། ཨིན་རུང་ཤུལ་ལས་གཡུས་ཁའི་ལཱ་འབད་མི་ཅིག་གིས་བུམོ་ཆུང་དེ་མཐོང་སྟེ་མོ་གི་ཕམ་ལུ་སླབ་ཡོདཔ་ཨིན་མས། དེ་ལས་ཕམ་གྱིས་སློབ་གྲྭ་ལུ་སྙན་ཞུ་འབད་བའི་ཤུལ་སློབ་གྲྭའི་དབང་འཛིན་གྱིས་ཁྲིམས་སྲུང་ལུ་སྙན་ཞུ་འབད་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ད་རིས་ཉམ་གི་བུམོ་ཆུང་དེ་སྨན་ཁང་ནང་ལུ་ལྟ་རྟོག་འབད་དེ་བཞག་ཡོདཔ་ཨིན་རུང་མོ་གི་གནས་སྟངས་དེ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། དེ་བཟུམ་སྦེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལུ་ཁག་ཆེ་བའི་བསླབ་སྟོན་ཚུ་བྱིན་དགོཔ་སྦེ་སླབ་ནུག། ད་རུང་ཁྲིམས་སྲུང་དང་འཁྲིལཝ་ད་དོགས་པ་ཅན་ཕོ་སྐྱེས་དེ་གིས་བྱ་ངན་དེ་འབད་ཡོདཔ་སྦེ་ཁ་བཟེད་ཡི་ཟེར་བཤད་ཅི། ཏེ་ཁྲིམས་སྲུང་འགག་སྡེ་གིས་བཀོད་མི་ནང་སློབ་གྲྭ་དང་ཕམ་ཚུ་གིས་ཨ་ལུ་སློབ་གྲྭ་ནང་བཏངམ་ད་དང་ཁྱིམ་ནང་འོང་པའི་སྐབས་ལུ་མཉམ་འབྲེལ་འབད་དགོཔ་འདུག་ཟེར་ཨིན་མས། དེ་མ་ཚད་ཆ་རོགས་མེད་པར་ཨ་ལུ་གཅིག་སྦེ་བཏང་ནི་ལས་བཞག་དགོཔ་སྦེ་བཤད་ཅི། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་12མན་ཆད་ལུ་དབང་བཙོང་འདོད་སྤྱོད་འབད་བ་ཅིན་དེ་ལུ་ཉེས་ཁྲིམས་ལོ་15ལས་ཚེ་བཙོན་ཚུན་ཕོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་བྷུ་ཊཱན་པི་རི་མི་ཡར་ལིག་ཟེར་མི་རྐང་རྩེད་འགྲན་བསྡུར་འདི་ཤུལ་མའི་ཟླཝ་ནང་ལས་འགོ་བཙུགས་ནི་སྦེ་ཡོདཔ་ད་དུས་ཅི་གི་འགྲན་བསྡུར་འདི་ཧེ་མའི་རྩེད་འགྲན་ཚུ་དང་ཕྱདཔ་ད་སྤྲོ་བ་སྦོམ་སྦེ་བྱུང་ཚུགས་པའི་རེ་བ་འདུག། ཏེ་དེ་ཡང་རྐང་རྩེད་སྡེ་ཚན་ཚུ་ནང་ལུ་ཕྱིའི་རྒྱལ་ཁབ་ཚུ་ནང་ལས་རྐང་རྩེདཔ་ཚུ་ལེན་དོ་ཡོད་ནི་དེ་གིས་ཨིན་མས། ནད་ཡམས་ཀྱི་གནས་སྟངས་ལས་བརྟེན་འདས་པའི་ལོ་གཉིས་ལྷགཔ་ཅིག་གི་རིང་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ལྟདམོ་བལྟ་མི་ཚུ་མེད་པའི་ཁར་སྡེ་ཚན་ཚུ་ཡང་ནང་འཁོད་ཀྱི་རྩེད་འགྲན་པ་ཚུ་ལུ་རེ་དགོཔ་ཐོན་ཏེ་སྡོད་ནུག། ཨིན་རུང་དུས་ཅི་རྐང་རྩེད་སྡེ་ཚན་དྲག་ཤོས་ཚུ་གིས་རྒྱལ་སྤྱི་གི་རྩེད་འགྲན་པ་ཚུ་ཡང་ལེན་དོ་ཡོདཔ་ལས་འགྲན་བསྡུར་འདི་སྤྲོ་བ་ཆེ་ཏོག་ཏོ་ཅིག་འོང་ནི་ཨིན་མས། དེ་ཡང་འགྲན་བསྡུར་འདི་ནང་ཉུང་ཤོས་ར་རྒྱལ་སྤྱི་གི་རྩེད་འགྲན་པ་20་དེ་ཅིག་འོང་ནི་ཨིན་མས། བྷུ་ཊཱན་པི་རི་མི་ཡར་ལིག་ཟེར་མི་རྐང་རྩེད་འགྲན་བསྡུར་འདི་རྒྱལ་ཁབ་ནང་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིནམ་ད་འདི་ནང་ལུ་ཐིམ་ཕུག་དང་སྤ་རོ་དེ་ལས་སྤུ་ན་ཁ་ལས་སྡེ་ཚན་10་གྱི་གྲལ་ཁར་གཏོགས་ནི་ཨིན་མས། ཏེ་འབྲུག་ལྷ་ཡུལ་ཨེཕ་སི་གིས་ཁོང་གི་སྡེ་ཚན་ནང་ལུ་ཨ་ཕི་རི་ཀ་གི་རྐང་རྩེདཔ་གསུམ་བཙུགས་ནི་སྦེ་ཧེ་མ་ལས་གསལ་བསྒྲགས་འབད་ནུག། དེ་བཟུམ་སྦེ་འབྲུག་རྐང་རྩེད་ཚོགས་པ་དང་འཁྲིལ་རུང་གཞན་མི་རྐང་རྩེད་སྡེ་ཚན་ཚུ་གིས་ཡང་ཇ་པཱན་དང་སི་པེན་དེ་ལས་རྒྱ་གར་གྱི་རྐང་རྩེད་སྡེ་ཚན་ཚུ་ནང་ལས་རྐང་རྩེདཔ་ཚུ་བལྟ་བའི་བསྒང་ར་འདུག་ཟེར་ཨིན་མས། It's gonna be འགྲན་བསྡུར་འདི་དོ་འགྲན་ཅན་ཅིག་དང་ལྟདམོ་བལྟ་མི་ཚུ་ལུ་ཡང་སྤྲོ་བ་བྱུང་ཚུགས་ནི་མས། ཏེ་སྡེ་ཚན་རེ་གིས་ཕྱིའི་རྐང་རྩེདཔ་ལྔ་ལེན་ཚུགས་རུང་རྩེད་འགྲན་གྱི་སྐབས་ལུ་ཕྱིའི་རྐང་རྩེདཔ་བཞི་ལས་བརྒལ་གྲལ་ཁར་གཏོགས་མི་ཆོགཔ་ཨིན། Playing field. ད་རུང་རྐང་རྩེད་སྡེ་ཚན་ཚུ་གིས་ནང་འཁོད་ཀྱི་རྐང་རྩེདཔ་ཚུ་ཡང་སྐྱིན་འགྲུལ་གུ་ཕར་ཚུར་ལེན་པའི་བསྒང་ར་འདུག། དེ་དང་གཅིག་ཁར་དུས་ཅི་གི་རྐང་རྩེད་འགྲན་བསྡུར་འདི་ནང་ཐིམ་ཕུག་སི་ཊི་དང་སྤ་རོ་ཨེཕ་སི་འབྲུག་ལྷ་ཡུལ་ཨེཕ་སི་དང་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གི་སྡེ་ཚན་ཚུ་བརྩིས་ཏེ་གཞན་མི་སྡེ་ཚན་དྲུག་གི་གྲལ་ཁར་གཏོགས་ནི་ཨིན་མས། ཏེ་རྒྱལ་ཁབ་ནང་ལུ་དེ་བཟུམ་གྱི་འགྲན་བསྡུར་སྦོམ་འགོ་འདྲེན་འཐབ་མི་དང་སྡེ་ཚན་གསརཔ་ལེ་ཤ་ཐོན་མི་ལུ་བལྟ་བ་ཅིན་ཧེ་མ་དང་ཕྱདཔ་ད་ད་རེས་རྐང་རྩེད་འགྲན་བསྡུར་འདི་གོང་འཕེལ་འགྱོ་བའི་རྟགས་མཚན་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ལྷོ་ཕྱོགས་རྒྱ་ནག་གི་དབང་འཛིན་ཚུ་གིས་ཟུར་བཞག་ནང་ལས་ཕར་སྡོད་མི་ཚུ་གི་ཁྱིམ་སྒོ་ཕྱེ་ཡོད་མེད་ལུ་འཛོལ་སེལ་འབད་དེ་འབད་འདུག། ཏེ་དེ་ཡང་ཁོང་འགོ་དཔོན་ཚུ་གིས་ནད་གཞི་མ་པ་ལས་ར་མེདཔ་སྦེ་བཞག་ནི་གི་སྲིད་བྱུས་དང་བསྟུན་ནད་གཞི་ཀོ་བིཌ་ཐོབ་མི་དང་གཅིག་ཁར་ལུ་འབྲེལ་བ་ཡོད་མི་ཚུ་འཚོལ་བར་འགྱོ་སྟེ་ཡོདཔ་ཨིན་མས། རྒྱ་ནག་གི་བརྡ་བརྒྱུད་དང་འཁྲིལ་བ་ཅིན་འགོ་དཔོན་ཚུ་གིས་གུའང་ཟུ་ཁྲོམ་ཚོགས་ནང་ལུ་ཁྱིམ་84་སྒོ་ཕྱེ་ཡོདཔ་སྦེ་སྙན་ཞུ་འབད་ནུག། དེ་ཡང་ནད་གཞི་ཐོབ་མི་ཚུ་དང་འབྲེལ་བ་ཡོད་མི་ཚུ་ཟུར་བཞག་ནང་མི་འགྱོ་ནི་སྦེ་ཡིབ་སྡོད་པའི་དོགས་པ་ཡོད་མི་ཚུ་འཚོལ་བར་སོང་ཡོདཔ་ཨིན་མས། ཏེ་རྒྱ་ནག་ལུ་ནད་གཞི་མ་པ་ལས་ར་མེདཔ་སྦེ་བཞག་ནི་གི་སྲིད་བྱུས་ཀྱི་འོག་ལུ་ནད་གཞི་ཐོབ་མི་དང་ནད་གཞི་ཐོབ་མི་དང་གཅིག་ཁར་འབྲེལ་བ་ཡོད་མི་ཚུ་ཟུར་བཞག་མཐུན་རྐྱེན་ཚུ་ནང་ལས་ཕར་སྡོད་དགོ་དོ་ཡོདཔ་སྦེ་བཀོད་ནུག། ཨིན་རུང་འགོ་དཔོན་ཚུ་གིས་སྒོ་ཕྱེ་ཡོད་མི་ཚུ་སྒོ་གསརཔ་བཙུགས་ཏེ་ཡོདཔ་སྦེ་བཤད་ཅི། ཏེ་གནས་ཚུལ་ཚུ་དང་འཁྲིལ་བ་ཅིན་དེ་སྦེ་འགོ་དཔོན་ཚུ་གིས་སྒོ་ཕྱེ་ཡོད་མི་ལུ་ཞིབ་དཔྱད་ཚུ་འབད་ནི་འགོ་བཙུགས་ཡོདཔ་སྦེ་ཨིནམ་ད་གཞུང་ལྟེ་བ་གིས་ཁོང་ཆ་ཁྱབ་ལུ་ཁྲིམས་བཀལ་ནི་སྦེ་ཡོད་ཟེར་ཨིན་མས། འགོ་དཔོན་ཚུ་གིས་དེ་སྦེ་སྤྱོད་ལམ་ངན་པ་འབད་མི་འདི་ད་རེས་རྒྱ་ནག་གི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་དར་ཁྱབ་སོང་སྟེ་ཡོདཔ་སྦེ་ཨིནམ་ད་འདི་ལུ་མི་ཚུ་གིས་དབང་འཛིན་ཚུ་གིས་དབང་ཚད་ལོག་སྤྱོད་འབད་ཡོདཔ་སྦེ་ཁ་བཏང་དོ་ཡོདཔ་ཨིན་མས། ཏེ་ཧེ་མའི་བདུན་ཕྲག་ནང་ཁྲོམ་ཚོགས་འདི་ནང་མི་10་དེ་ཅིག་ལུ་ནད་གཞི་ཐོབ་ཡོདཔ་སྦེ་བཤད་ཅི། འདི་དང་གཅིག་ཁར་རྒྱ་ནག་ལུ་ནད་ཡམས་འདི་གིས་དཔལ་འབྱོར་གྱི་གནས་སྟངས་དང་མི་སེར་ཚུ་ལུ་ཐོ་ཕོག་སྟེ་ཡོད་རུང་ནད་གཞི་མ་པ་ལས་ར་མེདཔ་སྦེ་བཞག་ནི་གི་སྲིད་བྱུས་འདི་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱིས་སྙན་ཞུ་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་སྟེ་ར་ཚར་ཞུ་གེ། དར་དཀར་ན་སྒོ་བཞི་སྟོད་སྤྱི་འོག་ནང་ལུ་འཐུང་ཆུའི་ལས་འགུལ་ཅིག་འགོ་འདྲེན་འཐབ་སྟེ་ཡོད་རུང་དེ་གིས་གྲུབ་འབྲས་ཅིག་སྟོན་མ་ཚུགས་པས། དུས་ཅི་གི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཕྱིའི་རྒྱལ་ཁབ་ཚུ་ནང་ལས་རྐང་རྩེདཔ་ལེ་ཤ་ཅིག་ལེན་ནི་སྦེ་ཡོདཔ་ལས་ཧེ་མའི་རྩེད་འགྲན་ཚུ་དང་ཕྱདཔ་ད་སྤྲོ་བ་སྦོམ་སྦེ་བྱུང་ཚུགས་པའི་རེ་བ་འདུག། ལགས་སོ། ད་ནཱ་ལས་མར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་ལྷོད་པའི་གི་ཉིནམ་གསུམ་གྱི་གནམ་གཤིས་གནས་སྟངས་ཀྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་བཟུམ་སྦེ་ལྷོ་དང་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གློག་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་ཞུ་བ་ཅིན། ནངས་པ་རང་ཟླ་5་པའི་གི་24་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཉི་མ་ཆུ་ཚོད་11་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་གི་25་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་སྐྱེད་ཤིང་མེ་ཏོག་བཙུགས་ནི་ཚོགས་འཁོར་བསྐོར་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྩེ་ནི་ལྷ་སྲུང་གསོལ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཉིན་མ་ཆུ་ཚོད་12་དང་སྐར་མ་25་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་རང་བཞིན་ཉམས་སྲུང་གི་སྐོར་ལས་ལས་རིམ་འདི་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བསྟན་རྒྱས་ལྷན་ཁག་བསྟན་རྒྱས་ལྷན་ཁག་གིས་ལུང་ཕྱོགས་ཡིག་ཚང་གི་གསལ་བསྒྲགས་འབད་མི་ནང་ཡིག་ཚང་གི་རྩིས་འཛིན་ཚུ་དངུལ་རྩིས་སྡེ་ཚན་ནང་ལུ་སྤོ་སྟེ་ཡོདཔ་ལས་སྤྱི་ཟླ་8པའི་སྤྱི་ཚེས་1་ལས་འོང་འབབ་བསྡུ་ལེན་གྱི་ཞབས་ཏོག་ཚུ་བསྟན་རྒྱས་ལྷན་ཁག་གི་ལུང་ཕྱོགས་ཡིག་ཚང་གིས་མི་ཕུལ་ཟེར་མས། དེ་འབདཝ་ལས་འོང་འབབ་དང་འབྲེལ་བའི་ཞབས་ཏོག་ཚུ་གི་སྐོར་ལས་ཐད་ཀར་དུ་བསྟན་རྒྱས་ལྷན་ཁག་དངུལ་རྩིས་སྡེ་ཚན་དང་གཅིག་ཁར་འབྲེལ་བ་འཐབ་དགོཔ་མ་ཚད་ཚོང་འབྲེལ་ཆོག་ཐམ་དང་འབྲེལ་བའི་ཞབས་ཏོག་གི་འཐུས་ཚུ་ཡོངས་འབྲེལ་གྱི་ཐོག་ལས་བཏབ་དགོཔ་མ་གཏོགས་དེ་མེན་ཡིག་ཚང་འདི་གིས་དངུལ་རྐྱང་སྦེ་ངོས་ལེན་མི་འབད་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་གི་དོན་ལུ་ཁྱིམ་སུབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་40་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་7པའི་སྤྱི་ཚེས་25་གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་བསྡུ་ལེན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502་དང་7760132་གི་ཐོག་ལས་ཡིག་ཚང་གི་སྡོད་སའི་ཁར་འབྲེལ་བ་འཐབ་གནང་ཟེར་མས། གསར་སྤང་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཨི་ས་འདུ་གཞི་མ་ཀ་ལས་སྐྱེས་ལོ་45་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ཨུ་ཏམ་ཀུ་མར་ཏ་མང་འདི་དུས་ཅི་སྤྱི་ཟླ་6པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21་ལས་58་ཀྱི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77862676་དང་ཡང་ན་17682676་གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་རན་དོ་ཡོདཔ་ལས་འབྲེལ་ཡོད་ཚོང་འབྲེལ་པ་དང་མི་སེར་ཚུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་སྤྱི་ཟླ་7པའི་སྤྱི་ཚེས་25་གཟའ་མིག་དམར་དྲོ་པ་ཆུ་ཚོད་9་ལུ་དགེ་བསྙེན་རྒེད་འོག་གི་ཞལ་འཛོམས་ཁང་ནང་ལུ་འོང་དགོ་ཟེར་ཨིནམ་ད་གལ་སྲིད་གོང་གི་ཚེས་གྲངས་ཁར་ལྷོད་མ་ཚུགས་པ་ཅིན་ཤ་མུའི་ཚོང་འབྲེལ་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་དགེ་བསྙེན་རྒཔོ་དང་གཅིག་ཁར་17488885་དང་ཤ་མུའི་ཁྲི་འཛིན་དང་གཅིག་ཁར་1730182་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་བཀལ་བའི་11་འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་7པའི་གི་སྤྱི་ཚེས་23་གཟའ་ཉིམ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་རྟག་པ་དུས་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་ཁྲེལ་དགོངས་ཡངས་ཨང་1250་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འབྲེལ་ཡོད་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་བཟོ་སྐྲུན་དང་སྤོ་ནི་དེ་ལས་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་འབྲུག་རྒྱང་བསྒྲགས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་26་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་322600་དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com་གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི། ནི་ནཱ་གིས་བཀོ་བཞག་ནུག་ལགས། ཨ་འབདན་འདི་ལོག་སྤྲོད་པར་འོང་ནི། ང་གིས་འདི་ག་ནི་ཡང་མ་བཀོ་པ། ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། པ་ཁྲ་ཁྲ་སར་ཨེམ་ཅིག་ར་ཨིན་ཏེ། ང་ཆང་ཉོ་དགོ་ས་གོ་གནམ་མེད་ས་མེད་ཅིག་མིན་འདུག་པ་ཏེ། ཏེ་ད་ཆང་ཉོ་དགོ་སའི་ས་གོ་འདི་ལེ་ཤ་ཡོད་རུང་མེད་རུང་རང་གིས་ཆང་ཉོ་ད་ཟེར་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། ཨིན་མས་སྨོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་ཟ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་པར་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་གི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་རའི་ནང་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། ལགས་སོ། ཡང་བསྐྱར་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ། ད་ང་བཅས་ཀྱི་གྲོས་བསྡུར་ད་ཅི་གི་འཕྲོ་མཐུད་འདི་ནང་ལུ་ད་གཞི་འདི་ང་བཅས་ར་ད་རེས་ཚོགས་ཁང་ནང་ལུ་ཏེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་དཔྱད་2021ཅན་མི་གི་ཐོག་ལུ་ཏེ་བཞག་སྟེ་གིས་སྦེ་ཏེ་ནཱ་ལས་ཕར་གྲོས་བསྡུར་གྱི་ལས་རིམ་འདི་ཕུལ་འགྱོ་ཡི། ད་ད་ལྟོ་གི་འདི་ནང་ལུ་ཐད་ཀར་ང་ར་གི་ཁ་ཐུག་ལས་ད་ནཱ་ནགས་ཚལ་མདོ་ཆེན་ལུ་གོ་སྐབས་ཕུལ་དགོ་པས། ད་མདོ་ཆེན་གྱི་ཁ་ཐུག་ལས་ད་ད་རེས་ང་བཅས་ར་གི་ཚོགས་ཁང་ནང་ལུ་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་ད་ང་བཅས་ར་ནགས་ཚལ་གྱི་དཔྱད་ཀྱི་2021ཅན་མ་འདི་སྐབས་ལུ་གསུང་གྲོས་གནང་སྟེ་གིས་སྦེ་འབདཝ་ད་ལུ་ད་སོ་ནམ་ལྷན་ཁག་དང་དམིགས་བསལ་གྱི་ནགས་ཚལ་ལས་ཁུངས་ནང་ལུ་ཕྱག་ལཱ་གནང་མི་འགན་འཁྲི་ངོ་མ་འབག་མི་ཁོང་ཆ་ཁྱབ་ཨིན་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་གསུང་གྲོས་གནང་སྟེ་གིས་སྦེ་འགྱོ་བའི་ནམ་དུས་འདི་ཁར་ལུ་ནཱ་བུ་གིས་ཟིན་བྲིས་བཀོད་དེ་གིས་སྦེ་ཡོད་མི་ལྟར་དུ་གསུང་གྲོས་འདི་ཚུ་ཞིབ་ཞིབ་སྦེ་ཏེ་ནཱ་བུ་གིས་ག་མནོ་མི་དང་འཁྲིལ་ཏེ་གིས་སྦེ་འགྱོཝ་མས་ག་མི་འགྱོ་བས་ག་ལྷག་ཆད་རེ་ཞུཝ་མས་ག་མི་ཞུ་བས་ག་ད་ག་བ་ཆུ་དྭངས་མ་ཉ་ཟེརཝ་འདི་ཏེ་ང་བཅས་ར་ནགས་ཚལ་ལས་ཁུངས་ནང་ཕྱག་ལཱ་གནང་མི་ཆ་ཁྱབ་ཨིན། དེ་ནང་ལུ་ཐུགས་འཆར་ཅིག་གསུང་ནི་ཡོད་ག་ལགས། ལགས་སོ་ལགས། ད་མ་པ་ཤུལ་ལུ་ནཱ་ཡར་ཚོགས་ཁང་ནང་ཏེ་ཞིབ་ཞིབ་སྦེ་ར་ང་བཅས་ཀྱི་འཕྲལ་དང་ཕུགས་ལུ་ཏེ་བརྟན་ཏོག་ཏོ་འགྱོ་བཏུབ་ནི་གི་རོགས་ནཱ་གསུང་གྲོས་ལེགས་ཤོམ་སྦེ་ར་གནང་དེས་ཟེར་ཞུ་ཡི་ལགས། ཏེ་ད་ཨ་ཙི་ཅིག་ང་བཅས་ཁ་ཐུག་ལས་ཨ་ཙི་ཅིག་ནཱ་ང་བཅས་ཁ་ཐུག་ལས་ད་ ཨ་ཙི་ཅིག་འདི་ང་བཅས་ལུ་རྒྱབ་སྐྱོར་ཅིག་མ་ཐོབ་ཟེར་མི་འདི་ང་བཅས་ཀྱི་དོགས་པ་ཨ་ནེ་སྦེ་ཆགས་ཅི་ཟེར་ཞུ་ཡི་ལགས། དེ་ག་དེམ་ཅིག་དང་པ་ར་ང་བཅས་ཀྱི་གྲོང་སྡེ་ནགས་ཚལ་འདི་ཨིན་པས་ལགས། ཏེ་གྲོང་སྡེ་ནགས་ཚལ་འདི་འབད་བ་ཅིན་འདི་གལ་སྲིད་ག་དེམ་ཅིག་སྦེ་ང་བཅས་ར་གི་ང་བཅས་ཌི་ཝེ་ལོབ་མེན་ཊལ་ཨེག་ཊི་བི་ཊིས་ཟེར་ཞུཝ་མས། ང་བཅས་ར་གི་ཡར་རྒྱས་རྐྱབ་ནི་གི་ལཱ་རེ་ལཱ་ངན་རེ་འཐེན་ཨ་ནི་བཟུམ་སྦེ་ཕན་པ་འཐེན་པ་ཅིན་འདི་ཏེ་གྲོང་སྡེ་ནགས་ཚལ་འདི་དེ་འཕྲལ་ལས་ར་ད་ས་ཚབ་དགུ་ཡར་སོ་ཡི་ཟེར་ཞུ་ཡི་ལགས། ད་ལྟོ་ད་ཨེ་ཀར་གཅིག་དང་གཉིས་ཀྱིས་མེན་པར་ཨེ་ཀར་བརྒྱ་བརྒྱ་སྦེ་ཡོད་མི་གི་གྲོང་སྡེ་ནགས་ཚལ་ད་ལྟོ་ཚུན་ཚོད་ཏེ་ག་ར་ང་བཅས་མི་སེར་ཆ་ཁྱབ་ཀྱིས་ཏེ་རང་གིས་བདག་འཛིན་འབད། ལྕམ་ལས་འགོ་བཙུགས་ཏེ་འབད་རུང་བཙུགས། ཏེ་བདག་འཛིན་འབད་མཐའ་མ་ད་རུང་རོགས་ཨ་ནི་བཟུམ་སྦེ་ལས་སྣ་རེ་ཡོད། ཨ་ནི་བཟུམ་སྦེ་གཞུང་ལུ་མཁོ་ཆོག་རེ་བྱུང་པ་ཅིན་འདི་ཏེ་དེ་འཕྲལ་ལས་ར་ང་བཅས་ཆ་ཁྱབ་ཀྱིས་ས་ཚབ་བྱིན་གེ་ཟེར་སླབ་ད་འདི་དེ་ནང་མི་སྡེ་ལུ་སྟབས་མ་བདེཝ་སྦོམ་སྦེ་ར་ཆགས་ཅི་ཟེར་ཞུ་ཡི་ལགས། ག་ཅི་སྨོ་ཟེར་བ་ཅིན་འདི་ཏེ་གཅིག་འདི་དང་པ་འདི་དེ་འཕྲལ་ལས་ར་ང་བཅས་ས་གོ་རུང་ཨ་ནེམ་ཅིག་ཡོད་མི་འདི་ང་བཅས་ཀྱིས་སྤྲོད་མི་ཚུགས་པས་ཟེར་ཞུ་ཡི་ལགས། ཏེ་སྤྲོད་ཚུགས་ཏེ་འབད་རུང་དེ་ལས་ཏེ་ཁོ་རང་གི་གཡུས་སྒོ་གི་ནང་ལས་ཐག་རིང་ས་འགྱོ་བའི་སྒང་ལས་ཨ་ནི་གིས་ཅིག་སྟབས་མ་བདེཝ་འབྱུང་འོང་ཟེར་ཞུ་ཡི་ལགས། འབད་པ་ད་འདི་གོ་སྐབས་ཅིག་མཐོང་མེན་ན་ཟེར་ར་མནོ་ཡི་ལགས། ད་རུང་ད་རུང་ཡར་ཚོགས་སྡེ་ནང་ཡང་བྱོན་ནི་མས། ད་རུང་གསུང་གྲོས་ལོག་ད་རུང་ཚོགས་མང་ལུ་ཡང་གསུང་གྲོས་ཅིག་གནང་ནི་མས། ཨ་ནི་སྒང་འདི་ད་རུང་ལོག་གོ་སྐབས་ཅིག་གནང་འོང་མེན་ན་ཟེར་ཞུ་ཡི་ལགས། གཉིས་པ་འབདཝ་ད་འདི་ད་རེས་ང་བཅས་ཀྱི་ཅོ་ཁྲལ་ཟེར་སླབ་མི་རོ་ཡལ་ཊི་འདི་ལགས། ད་རོ་ཡལ་ཊི་འདི་ད་ང་བཅས་ར་གི་ཡར་ལ་གོང་གསུམ་གྱི་འབུབ་འདི་ལགས། ད་ལྟོ་གི་ཏེ་དབྱར་རྩྭ་དགུན་འབུབ་འདི་ཨ་ནི་འདི་ད་རེས་འདི་ཅོ་ཁྲལ་འདི་ད་ང་བཅས་འདི་སྙོམས་ཤིང་མི་གི་རིན་ནམ་ནང་འབད་བ་ཅིན་འདི་ཅོ་ཁྲལ་འདི་མི་ཕོག་ཟེར་ཡར་སོ་ཡི་ལགས། ཨ་ནི་གིས་ཏེ་གཞུང་ལུ་ཏེ་འབབ་ཁུངས་ཟེར་རུང་ཏེ་ད་རེས་ང་བཅས་ཀྱིས་ཁྲལ་རེ་སྤྲོད་ཨ་ནི་བཟུམ་སྦེ་ཏེ་རྒྱལ་ཁབ་ག་ཏེ་ལས་འབད་རུང་ཏེ་ཁྲལ་ལས་བརྟེན་ཏེ་ཏེ་གཞུང་སྐྱོང་འབདཝ་ཨིན་པས། ཏེ་ཨ་ནི་འབདཝ་ད་འདི་ཅོ་ཁྲལ་འདི་ད་རེས་དེ་ནང་ཏེ་ཅོ་ཁྲལ་འདི་ཕུལ་མི་འོང་ཟེར་ཞུཝ་ད་འདི་དེ་ནང་ཨ་ཙི་སྟབས་མ་བདེཝ་འབྱུང་འོང་ཟེར་ཞུ་ཡི་ལགས། ཏེ་ད་རུང་ཤ་མུ་ཡོད་ལགས། ཨ་ནི་བཟུམ་སྦེ་ར་སངས་རྒྱས་ཤ་མུ་འབདཝ་ལས་ཏེ་མང་ཤོས་སྦེ་ད་ལྟོ་ནཱ་གོང་འབོར་ཆེ་ཏོག་ཏོ་སྦེ་ཡོད་མི་གཉིས་འདི་ཏེ་ད་ང་བཅས་ཀྱི་ཅོ་ཁྲལ་འདི་མི་ཕོག་ཟེར་སླབ་ད་ཨ་ནི་བཟུམ་ཅིག་ཡར་སོ་ཡི། ཏེ་གསུམ་པ་འབདཝ་ད་འདི་ཏེ་ང་བཅས་ར་གི་ད་ང་བཅས་ར་གི་ང་བཅས་ད་རེས་ང་བཅས་ཀྱི་ནགས་ཚལ་ལས་ཁུངས་ནང་1749ཡོད་ལགས་མི་སེར། ཨ་ནེམ་ཅིག་མང་སུ་མང་སུ་ཅིག་འབདཝ་ད་འདི་ཏེ་ང་བཅས་ར་གི་ཏོ་ལོབ་དང་ཨ་ནི་ཚུ་འབདཝ་ལུ་གཞུང་ལུ་ཡང་གནམ་མེད་ས་མེད་སྐུ་གྱོང་ཅིག་ཨིན་པས་ཟེར། ད་རེས་ང་བཅས་ཆ་ཁྱབ་ཀྱིས་ཏེ་ག་དེ་དྲག་དྲག་ཏེ་མང་ཉུང་ཅིག་འབད་ཏེ་ང་བཅས་ཀྱིས་ལཱ་འདི་ཤུགས་བཙུགས་ནི་འབད་དགོ་པས། འབདཝ་ད་འདི་ད་མ་ད་རེས་ང་བཅས་ད་རེས་ནངས་པ་འདི་ཏེ་ང་བཅས་ཀྱི་པ་ཝར་ཅེན་ཟེར་ཞུཝ་མས་ལགས། ཏེ་ཨ་ནི་ཏེ་ཤིང་འདི་ད་ལྟོ་ར་ཏེ་ལྡབ་གཅིག་ག་རི་ནང་བཀལ་ད་ལྟོ་ར་འབག་ཆོག་ཡོད་ཨིན་པས། ཏེ་ད་རེས་ང་བཅས་ད་ལྟོ་ཚུན་ཚོད་འདི་ང་བཅས་ཆ་ཁྱབ་ཀྱིས་ཏེ་ད་རེས་ཏེ་ཁོང་ར་ཆ་ཁྱབ་ཀྱི་པ་ཝར་ཅེན་དང་ཨ་ནི་ཚུ་ཏེ་ང་བཅས་བཀག་འཛིན་འབད་ནི་གི་དོན་ལས་ཏེ་ང་བཅས་ཀྱིས་མི་སེར་ཐེམ་ཐེ་ག་ལས་ཤིང་རྩ་བ་གི་ཏེ་ང་བཅས་ནགས་ཚལ་སྲུང་སྐྱོང་པ་རེ་རེ་བཙུགས་ཏེ་ཏེ་གནམ་མི་མཐོང་མས་ཟེར་སླབ་སྦེ་ང་བཅས་ར་གིས་ད་ཨ་ནི་བཀག་ནི་གི་དོན་ལས་ལགས། པི་རི་ཝེན་ཤཱན་ཟེར་སླབ་མས་པ་ལགས། བཀག་ཐབས་ཀྱི་དོན་ལས་ཏེ་ང་བཅས་ར་གིས་ཏེ་ད་ཁོང་པ་ཝར་ཅེན་རེ་ཨ་ནི་བཟུམ་གཡོག་བཀོལ་འབད་ཏེ་ངན་ལས་ཀྱི་ཐོག་ཁ་ལས་འབད་ཨ་ནི་བཟུམ་འབད་བ་ཅིན་འདི་ཏེ་པ་ཝར་ཅེན་རེ་འགོ་བཙུགས་ང་བཅས་ཀྱིས་བཟུང་སྦེ་འབདཝ་ད་འདི་ཏེ་ད་རེས་ཨ་ནི་ཨ་ཙི་ཅིག་བཀག་ཡི་ལགས། ཏེ་ད་རེས་ལས་ཕར་འབད་བ་ཅིན་འདི་ད་ཁོང་ཆ་ཁྱབ་ཀྱིས་ཏེ་ང་བཅས་ཀྱི་རྒུད་འཐུས་འདི་ད་ཏེ་ཕའིན་ཟེར་ཅོ་ཁྲལ་ཟེར་སླབ་མས། ཨ་ནི་འདི་ར་ཨ་ནི་ལགས་ཕའིན་འདི་ར་སྤྲོད། དེ་ལས་ཏེ་ད་ལག་ཆ་འདི་ཏེ་ལོག་སྤྲོད་ནི་ཡོདཔ་ཅིག་སྦེ་ཟེར་གསུང་གྲོས་འདི་ཨ་ནེ་སྦེ་བྱུང་མཐོང་ཡི་ལགས། ཨ་ནི་འབདཝ་ད་ཨ་ཙི་ཅིག་ཏེ་ང་བཅས་ར་གི་ཏེ་གཞུང་ལུ་སྐུ་གྱོང་སྦོམ་འདི་ར་ང་བཅས་ར་གི་ཏེ་ནགས་ཚལ་ལས་བྱེདཔ་ཚུ་མང་ཤོས་མང་ཤོས་བཙུགས་པའི་སྒང་ལས་སྐུ་གྱོང་སྦོམ་བྱུང་མས། ཏེ་ང་བཅས་ཀྱིས་ནད་སེལ་ཟེར་བཙུགས་ཡང་མི་ཚུགས་པས་ཟེར་མ་པ་གོ་སྐབས་ཅིག་འདི་ལོག་ད་རུང་བྱིན་འོང་མེན་ན་ཟེར་བའི་གི་མནོ་བསམ་ཡོད་ཟེར་ཞུ་ཡི་ལགས། ད་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་ད་རེས་ང་བཅས་ར་ཚོགས་ཁང་ནང་ལུ་ཚོགས་འདུ་གི་ནང་ལུ་ཏེ་ད་འདི་དཔྱད་ཡིག་འདི་གསུང་གྲོས་གནང་མི་གི་སྐབས་འདི་ལུ་ད་ངོ་མ་ར་ཏེ་ནགས་ཚལ་གྱི་ཁ་ཐུག་ལས་སྟབས་མ་བདེཝ་ཡོད་མི་འདི་ཚུ་སེལ་ཏོག་ཏོ་སྦེ་ནཱ་ལས་ཕར་སྟབས་བདེ་ཏོག་ཏོ་སྦེ་བཟོ་ནི་གི་ཐུགས་བཞེད་གནང་སྟེ་གིས་སྦེ་འབདཝ་ཨིན་པས། ཨིན་ཏེ་ར་འབད་དེ་འབད་ཟེར་ཅི་རུང་ལྷན་ཁག་དང་ལས་ཁུངས་ནང་ཕྱག་ལཱ་གནང་མི་ཚུ་ཨ་ཙི་ཅིག་ཐུགས་དང་མ་ལྡནམ་ས་ཅིག་སྦེ་ཏེ་དེ་སྦེ་གསུངམ་ཨིན་པས། ཨིན་རུང་ད་ལྟོ་ལཱ་རྒྱུན་ཐེབས་ག་ཅི་ལོ་ང་བཅས་ར་ཕར་མ་ཐལ་བར་ལགས། ད་ནཱ་ལས་ཕར་དོ་རུང་གོ་སྐབས་ཏེ་ད་མཐོང་མེན་ན་ཟེར་བའི་གི་རེ་བ་རེ་ཅིག་བསྐྱེད་དེ་གིས་སྦེ་སྡོད་ནུག། དེ་ལུ་ད་ནཱ་ད་ཁྲི་འཛིན་འོགམ་གིས་ཏེ་ག་ཅི་གསུང་ནི་ཡོད་གོ་ལགས། ད་གསུང་གྲོས་ཨ་ནི་བཟུམ་སྦེ་དང་པ་གྲོང་སྡེ་ནགས་ཚལ་ཨིན་པས། ད་གྲོང་སྡེ་ནགས་ཚལ་གྱི་ཐད་ཁར་ལྷོདཔ་ད་གི་འདི་ཏེ་ས་ཚབ་སྤྲོད་ནི་གི་འདི་དང་པ་ཅིག་འདི་ང་བཅས་ར་གི་ཁེ་དབང་ཨིན་མེན་པས། འདི་རུང་མངའ་བདག་རིན་པོ་ཆེ་གི་ཁེ་དབང་ཨིན་པས་ལགས། ས་ཚབ་སྤྲོད་ནི་དང་ཚུ་གི་ཐད་ཁར་ལྷོདཔ་ད་གི་ཏེ་ད་དེ་འབདཝ་ད་ལུ་ད་གྲོང་སྡེ་ནགས་ཚལ་ཟེར་རུང་མི་སྡེ་ནགས་ཚལ་ཟེར་རུང་མ་པ་གཅིག་ར་ཨིན་པས་ལགས། མིང་བཏགས་ཐངས་ཀྱི་མིང་གི་རྣམ་གྲངས་ཀྱི་དབྱེ་བ་ཅིག་མ་གཏོགས་ཅིག་འབད་རུང་གྲོང་སྡེ་ནགས་ཚལ་ཟེར་རུང་མི་སྡེ་ནགས་ཚལ་ཨིན་པས། མི་སྡེ་ནགས་ཚལ་ཟེར་རུང་གྲོང་སྡེ་ནགས་ཚལ་ཨིན་པས། ད་འདི་ས་ཚབ་སྤྲོད་ཐབས་འདྲཝ་ཅིག་འབད་ས་ཚབ་སྤྲོད་དགོ་པའི་གི་གདོང་ཁར་ཨིནམ་འདྲཝ་ཅིག་འབད་བ་ཅིན་མི་སྡེ་ནགས་ཚལ་གཡུས་སྒོ་འདི་ནང་ཡོད་པའི་གི་ས་ཁོངས་ཅིག་ནང་ལུ་ཏེ་ད་ལྟོ་ང་བཅས་ཀྱིས་ཧ་གོ་དོ་ཡོད། འདི་ས་ཚབ་སྤྲོད་པ་ཅིན་ས་གོ་ད་ཡུདཔ་ཅིག་ཧ་ལམ་ཐག་རིང་སུ་ཅིག་ཨེ་ཀར་100ལྷགཔ་ཅིག་གི་ཕྱི་ཁ་ལས་ཕར་སྤྲོད་འགྱོ་དགོ་པས། དེ་ཁ་ལས་གྲོང་སྡེ་ནགས་ཚལ་གྱི་ས་གོ་ནང་ཡང་མི་ཚུད་ནི་མས་པ་ལགས། ད་ཨ་ནི་བཟུམ་སྦེ་ཏེ་ད་ང་བཅས་ར་གི་དབྱར་རྩྭ་དགུན་འབུབ་ཀྱི་ཁྲལ་དང་ཏེ་དེ་ལས་སངས་རྒྱས་ཤ་མུ་གི་དེ་ལས་ང་བཅས་ར་འཕྲུལ་ཆས་དང་ཤིང་བཏོག་ནི་གི་པ་ཝར་ཅེན་ཟེར་སླབ་ཨིན་པས། ཨ་ནི་ཚུ་གི་གསུང་གྲོས་ཚུ་གནངམ་ད་ཨ་ཙི་ཅིག་ཁོང་སེམས་དང་མ་ལྡན་མི་ལོ་རྒྱུས་ཨིན་པས། ཨ་ནི་ཁ་ཐུག་ལས་ག་ཅི་གསུང་ནི་ཡོད། བཀའ་དྲིན་ཆེ་ལགས། ད་ད་ཅི་གོང་ལུ་ཞུ་དོ་བཟུམ་ཨིན་ལགས། ད་ང་བཅས་ཁྲིམས་བཟོ་མི་གི་ཐད་ཁར་ལྷོདཔ་ད་ལུ་ཏེ་ཡ་གཅིག་ཁ་ལས་སྦེ་ད་ ནགས་ཚལ་གྱི་མཐུན་རྐྱེན་འདི་ཚུ་ལོངས་སྤྱོད་ནི་གུ་ར་ཤུགས་ཐོན་ཏེ་གི་ཡར་སོང་རུང་འདི་མི་བཏུབ་ཟེར། ད་སྲུང་སྐྱོབ་ཀྱི་ཁ་ཐུག་ལས་ཏེ་གནམ་མེད་ས་མེད་ཤུགས་ཐོན་ཏེ་གི་སྦེ་འགྱོ་སྟེ་ར་འབད་རུང་མི་བཏུབ་ཟེར། ཏེ་བར་ལམ་ཅིག་བསྟེན་ཏེ་གི་སྦེ་ཏེ་ནགས་ཚལ་གྱི་མཐུན་རྐྱེན་ཡང་ལོངས་སྤྱོད་ཚུགས་པ་ལུ་ཏེ་ང་བཅས་ཀྱི་ཡུན་བརྟན་གོང་འཕེལ་ལུ་ཡང་ཏེ་ང་བཅས་ཀྱི་མི་ཉམས་གོང་འཕེལ་དང་ཉམས་པ་གསོ་སྐྱོང་གི་དམིགས་ཡུལ་འདི་ལུ་ཡང་ཐོ་མ་ཕོགཔ་ཅིག་སྦེ་ཏེ་བར་ལམ་ཅིག་བསྟེན་ཏེ་གི་སྦེ་ཁྲིམས་བཟོ་ནི་འདི་གནམ་མེད་ས་མེད་ཁག་ཆེ་བས་ཟེར་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི། ད་ང་བཅས་ཀྱི་ཏེ་ཨ་ནི་གྲོང་སྡེ་ནགས་ཚལ་གྱི་ཐད་ཁར་ལྷོདཔ་ད་ལུ་ཏེ་མ་གཞི་ང་བཅས་ཚོགས་ཆུང་གི་ཧོངས་ལས་ཏེ་གྲོས་བསྟུན་མཛད་དེ་གི་སྦེ་ཏེ་ང་བཅས་ཀྱི་ཚོགས་ཆུང་ཧོངས་ལས་འབད་བ་ཅིན་ཏེ་གྲོང་སྡེ་ནགས་ཚལ་ནང་ལུ་ག་དེམ་ཅིག་སྦེ་གཞུང་གིས་ད་ཡར་རྒྱས་གོང་འཕེལ་གྱི་ཕྱག་ལཱ་ར་མཛད། དེ་སྦེ་འབདཝ་ད་ལུ་ད་གྲོང་སྡེ་ནགས་ཚལ་གྱི་ས་ཨ་ཙི་རེ་ཏེ་གཞུང་བཞེས་འབད་དགོཔ་ཐོན་པའི་སྐབས་སུ་ལུ་གཞུང་གི་ཧོངས་ལས་ཏེ་རྒྱུན་མཐུད་ཅིག་སྤྲོད་དགོཔ་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ཟིན་བྲིས་ནང་ཏེ་ཨ་ནི་སྦེ་ཡོད་ལགས། ཟིན་བྲིས་ནང་མེན་ཟིན་བྲིས་ནང་ལུ་དེ་སྦེ་ཡོདཔ་མ་ཚད་ང་བཅས་ཀྱི་ཚོགས་ཆུང་གི་ཧོངས་ལས་འབད་དེ་ར་འབད་རུང་དེ་ལུ་ཨ་ཙི་རེ་ལེགས་བཅོས་འབད་དེ་གི་སྦེ་ཏེ་རྒྱུན་མཐུད་སྤྲོད་དགོཔ་སྦེ་དེ་སྦེ་ཡོད་ཟེར་ཞུ་ནི། ཨིན་ཏེ་ར་འབད་རུང་ད་ཚོགས་མང་གི་གསུང་གྲོས་ནང་ཡར་མར་འབདཝ་ད་ལུ་ཏེ་ཚོགས་མང་གསུང་གྲོས་གནང་བའི་སྒང་ལས་ཏེ་རྒྱུན་མཐུད་དེ་མེན་པར་ཏེ་ས་གསབ་སྤྲོད་དགོཔ་སྦེ་དེ་སྦེ་ཏེ་ས་གསབ་སྤྲོད་དགོཔ་སྦེ་དེ་སྦེ་གྲོས་འབུལ་ཕུལ་འབདཝ་ད་ལུ་ཏེ་མང་ཤོས་ཀྱིས་ར་དེ་ལུ་རྒྱབ་སྐྱོར་འབད་དེ་གི་སྦེ་འབདཝ་ད་ལུ་དེ་སྦེ་ཆ་འཇོག་མཛད་ཡར་སོ་ཡི་ཟེར་ཞུ་ནི་ལགས། ཨིན་ཏེ་ར་འབད་རུང་ཏེ་ད་ལྟོ་སྟབས་མ་བདེཝ་ཡོད་པ་ཅིན་ཏེ་མི་ཅིག་ད་ལོག་སྟེ་ར་ད་ཚོགས་སྡེ་གི་གསུང་གྲོས་ནང་ཏེ་དུས་ཟླཝ་དྲུག་གི་རྒྱབ་ཁ་ལས་ཏེ་ང་བཅས་ཚོགས་འདུ་ལུ་ལྷོད་འབདཝ་ད་ལུ་བསྒྱུར་བཅོས་འབད་ནི་གོ་སྐབས་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་པ་ཝར་ཅེན་དང་ཏེ་ཨ་ནི་ཤིང་སྨན་རིགས་ཀྱི་ཐད་ཁར་ལྷོདཔ་ད་ལུ་ཏེ་གཞན་སྔོན་མ་འབད་བ་ཅིན་ཁྲལ་ཕོགཔ་སྦེ་ཨིན་མས་ལགས། ད་ཡ་ཚ་རྒྱན་ཕུག་འདི་ཚུ་ཚོང་འབྲེལ་གྱི་དོན་ལས་འབདཝ་ད་ཁྲལ་ཕོགཔ་སྦེ་ཨིན་མས། ད་རིས་ང་བཅས་ཀྱི་གསུང་གྲོས་ཏེ་ཐུགས་འཆར་འདྲ་མིན་སྣ་ཚོགས་ཏེ་ཚོགས་མང་གི་གསུང་གྲོས་ནང་འབདཝ་ད་ལུ་ཏེ་མ་གཞི་ང་བཅས་ཚོགས་ཆུང་གི་ཧོངས་ལས་འབད་བ་ཅིན་ཏེ་ཟིན་བྲིས་ལྟར་དུ་སྦེ་ཏེ་སྔོན་མ་ཡོད་ཟིན་བྲིས་ནང་ཡོད་དོ་བཟུམ་སྦེ་ར་ཏེ་ང་བཅས་ཀྱིས་མ་སྤྲོ། ཨིན་ཏེ་ར་འབད་རུང་ད་རིས་ཚོགས་མང་གསུང་གྲོས་ནང་འབདཝ་ད་ལུ་ཏེ་ཁྲལ་མ་ཕོགཔ་སྦེ་ཡར་སོ་ཡི་ཟེར་ཞུ་ནི། ཨིནམ་ད་ལུ་ཏེ་ལོགས་ཅིག་ཁ་ལས་ཏེ་གནམ་མེད་ས་མེད་ཏེ་ཚོང་འབྲེལ་སྦོམ་སྦེ་འགྱོ་མི་གི་ཏེ་ཡ་ཚ་རྒྱན་ཕུག་བཟུམ་ཅིག་འབད་བ་ཅིན་ཏེ་ཁྲལ་ཨ་ཙི་རེ་ཏེ་གཞུང་ལུ་ཕུལ་དགོཔ་འདི་ཁག་ཆེ་བའི་རྗེས་མས། ཏེ་ལོགས་ཅིག་ཁ་ལས་འབད་བ་ཅིན་ཏེ་རང་གི་རྒྱལ་ཁབ་ཀྱི་མི་སེར་འདི་ཏེ་འདི་མཐུན་རྐྱེན་འདི་ལེ་ཤ་སྦེ་ཡོད་པ་ཅིན་ཏེ་མི་སེར་འདི་ཡར་རྒྱས་འགྱོ་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ་མས། ཨ་ནི་འབདཝ་ད་ལུ་ཏེ་ཕྱིའི་རྒྱལ་ཁབ་ལུ་འགྱོ་ནི་འདི་མེན་པས། རང་གི་རྒྱལ་ཁབ་ཀྱི་མི་སེར་ཤུགས་བཏང་ནི་ལུ་འདི་འབདཝ་ད་ལུ་ཧ་ལམ་ཅིག་མ་བཏུབ་འདི་མ་མཇལ་ཟེར་ཞུ་ནི། ཨིན་ཏེ་ར་འབད་རུང་ཏེ་གསུང་གྲོས་གནང་ནི་གོ་སྐབས་ཡོད་ཟེར་ཞུ་ནི། ལགས། འདི་ལུ་ཁྲི་འཛིན་ཁ་ཐུག་ལས་ག་གསུང་ནི་ཡོད་ལགས། ལགས་ལགས། ད་ཚོགས་ཆུང་གི་ཁ་ཐུག་ལས་ཏེ་ད་རུང་ནགས་ཚལ་གྱི་ཟིན་བྲིས་ནང་ག་བཀོད་མི་ལྟར་དུ་སྦེ་ཁྱོད་རའི་ཁ་ཐུག་ལས་གསུང་གྲོས་དེ་སྦེ་ར་གནང་། གྲོས་འབུལ་ལས་དེ་སྦེ་ར་ཕུལ་ནུག། ཨིན་ཏེ་འབད་ས་ཅིག་རུང་ཡང་ཐག་བཅད་པའི་སྒང་ལས་ཏེ་ད་དཔེར་ན་ལུ་ང་བཅས་ར་གི་ད་ཡ་ཚ་རྒྱན་ཕུག་ཨིན་པས། སངས་རྒྱས་ཤ་མུ་ཨིན་པས། ད་དེ་ལས་ཤིང་བཏོག་མི་གི་འཕྲུལ་ཆས་པ་ཝར་ཅེན་འདི་ཚུ་ད་ཨ་ནི་ཚུ་ཏེ་ད་འདི་ཁྲལ་མ་ཕོགཔ་འདི་ཚུ་ཏེ་ད་ལག་ཆ་འདི་ཚུ་ཡང་ང་བཅས་ར་གཞུང་གིས་འཛིན་བཟུང་འབད་དེ་གིས་སྦེ་ཏེ་འབད་མ་དགོ་པར་ལོག་སྤྲོད་ནི་གི་འདི་ཚུ་ལོགས་ཅིག་ལས་བལྟ་བ་ཅིན་ཏེ་ད་འདི་ནང་ལུ་ག་ར་སྲིད་ཚོགས་ལས་བརྟེན་མི་གི་ཏེ་ད་མི་ངོམ་ཙང་ཙ་ར་སྦེ་ཏེ་ད་ག་ཅི་ཁག་ཆེ་སྨོ་ཟེར་བ་ཅིན་མི་སེར་དང་འབྲེལ་བ་བཞག་ནི་འདི་ཁག་ཆེ་བས་ལགས། ཏེ་ཨ་ནི་ཅིག་རྐྱངམ་ཅིག་ལུ་མཐའ་དོན་ཨ་ནི་གི་མཐའ་དོན་ལུ་བལྟ་སྟེ་གིས་སྦེ་ཨ་ནེམ་ཅིག་ང་བཅས་ཀྱིས་དགོངས་ཡངས་བཏང་ད་པ་ཅིན་མི་སེར་སེམས་དགའ་སྟེ་ཤུལ་ལས་རྒྱབ་སྐྱོར་ཚུ་ཡང་ཏེ་འབོར་ཆེ་ཏོག་ཏོ་སྦེ་ཐོབ་འོང་ཟེར་བའི་གི་མི་གི་སྣང་བ་ཡང་དེ་སྦེ་འགྱོ་ནི་ཨིན་པས། ཏེ་ཨིན་རུང་ནཱ་གིས་ཐུགས་བཞེད་ག་དེ་སྦེ་གནང་དོ་ག་ཟེར། ལགས་སོ། བཀའ་དྲིན་ཆེ་ལགས། ད་གྲོང་སྡེ་ནགས་ཚལ་གྱི་ད་རེས་ས་ཚབ་ཟེརཝ་ད་ལུ་ད་ཨ་ནི་ཨ་ཙི་ཅིག་ད་སྟབས་མ་བདེཝ་ཁག་ཁ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་ངོ་མ་འདི་ས་ཚབ་མེན་མས་པ་ལགས། ཚལ་མ་འདི་ཏེ་སོ་སོ་སྦེ་ས་གོ་ནང་ལས་ཕར་བྱིན་དགོ་པའི་གི་ཏེ་ཨ་ནི་བཟུམ་ཅིག་གི་ལོ་རྒྱུས་ཐོན་འབདཝ་ད་ལུ་ཏེ་མང་ཤོས་ཅིག་གིས་ཏེ་ས་ཚབ་བྱིན་དགོཔ་སྦེ་སྦེ། ད་ག་དེམ་ཅིག་སྦེ་ཏེ་ང་བཅས་ར་གི་གོང་འཕེལ་གྱི་ལས་སྣ་འདི་ཚུ་ཏེ་ཕར་རྐྱབ་དགོཔ་འབདཝ་འདྲཝ་ཅིག་འབད་བ་ཅིན་ཡང་ཨེ་ཀར་1 ཡང་ཨེ་ཀར་2། ད་ཨ་ནཱ་ལུ་ཚུད་མི་གི་རང་གི་གྲོང་གསེབ་ཀྱི་རོགས་མི་སེར་འདི་ཚུ་གིས་བཙུགས་མི་གི་ཤིང་དང་ཤིང་མེད་མི་གི་རི་འདི་ཚུ་ཏེ་ག་དེམ་ཅིག་མེདཔ་བཏངམ་འདྲཝ་ཅིག་འབད་བ་ཅིན་དེ་གི་རྒུད་འཐུས་འདི་ཐོབ་ཟེར་རོགས་མར་ཟིན་བྲིས་ནང་ལུ་དེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ད་རེས་འབདཝ་ད་ལུ་ཏེ་ང་བཅས་ཀྱི་ཚོགས་མང་གི་ཐོག་ལས་སྦེ་ཏེ་ཕྱག་ཞུ་གྲུབ་འགྱོཝ་ད་ལུ་ད་ཨ་ནི་འདི་ཚང་མ་འདི་ག་ཅི་ཡར་སོ་ཟེར་བ་ཅིན་ཏེ་ཨ་ནི་མེདཔ་བཏང་མི་འདི་ས་ཚབ་འདི་སོ་སོ་ནང་ལས་བྱིན་དགོ་ཟེརཝ་ད་ལུ་ད་ཨ་ནི་འདི་ད་གྲོང་སྡེ་ནགས་ཚལ་གྱི་གཞི་རྩ་དང་ལྟ་བ་ལས་ཨ་ཙི་བརྒལ་དགོཔ་བཟུམ་སྦེ་ཏེ་ང་ར་གིས་དེ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ད་མར་ཚོགས་ཁང་ནང་ལུ་ང་བཅས་ར་གིས་ཕར་གསལ་ཞུ་གེ་ཟེར་ད་དུས་ཚོད་ཀྱིས་སྦེ་ཏེ་གནམ་མེད་ས་མེད་གོ་སྐབས་སྦེ་མི་ཐོབ་པས། ད་གོ་སྐབས་ཐོབ་སྟེ་འབད་རུང་ཏེ་དམངས་གཙོ་གི་ལམ་ལུགས་འབད་ནི་དེ་གིས་ཏེ་རང་རང་སོ་གི་ཏེ་ཁེ་དབང་ཡོདཔ་ལས་བརྟེན་ཏེ་གིས་སྦེ་ཏེ་ལགཔ་ཕྱག་ཡར་སེང་འབདཝ་ད་ལུ་མར་ མང་མོས་ཀྱི་ཐོག་ལས་སྦེ་གྲུབ་འགྱོཝ་ད་ལུ་ཏེ་དེ་སྦེ་ཡར་སོཔ་ཨིན་པས། ཨིན་དེ་འབད་རུང་ད་ལྟོ་ནཱ་ཏེ་ད་ངེའི་མཉམ་རོགས་ཀྱིས་ནཱ་ཞུ་དོ་བཟུམ་སྦེ་ད་ནཱ་མ་ཟད་མར་རྒྱལ་ཡོངས་ཚོགས་སྡེ་གི་ནང་ལུ་འབདཝ་ད་ལུ་ཏེ་ཨ་ཙི་ཅིག་མི་གཟིགས་ག་ཟེར་མནོ། ད་སྟབས་མ་བདེཝ་འདི་གནམ་མེད་ས་མེད་སྦོམ་ཡར་སོ་ཡི་ཞུ་ནི་ཨིན་ལགས། ད་ནང་སྲིད་ཀྱིས་འབད་དེ་འབད་རུང་ས་ཚབ་སོ་སོ་བྱིན་ནི་གི་འདི་ཏེ་རང་དབང་ཏེ་ང་གིས་འདི་མ་མཐོང་ཟེར་ཞུ་ནི་སྦེ་ཨིན་ལགས། མཐོང་སྟེ་ཡོད་དེ་འབད་དེ་འབད་རུང་ཐག་རིང་ས་ད་ཀི་ལོ་མི་ཊར་འབད་བ་ཅིན་ད་10 ཐམ་15 གི་ཨ་ནི་རྒྱབ་ཁ་ལས་ཕར་འབདཝ་ད་ལུ་གྲོང་སྡེ་གྲོང་སྡེ་ནང་སྲིད་ཟེར་མི་འདི་རང་གི་གཡུས་ཀྱི་མཐའ་འཁོར་ལས་ཕར་གཡུས་ཀྱི་སྐོར་ར་རྐྱབ་སྟེ་སྦེ་དགོཔ་ཨིན་མས་པ་ལགས། ག་ཅི་འབད་རུང་སོ་ཆག་སྟེ་འབད་རུང་ལུད་ལེན་ཏེ་འབད་རུང་ད་ང་བཅས་ར་གི་ཤིང་མེད་མི་གི་ཏེ་རི་འདི་ཚུ་ཏེ་རང་ད་པ་ཤ་འདམ་བུ་རུ་འདི་ཚུ་འབད་དེ་འབད་རུང་ཏེ་ཉེ་འདབས་ལུ་ཐོབ་ཚུགས་པའི་གི་ཏེ་འཇམ་ཏོང་ཏོ་བཟོ་ཚུགས་པའི་གི་ཨ་ནི་མས་པ་ལགས། ད་ཨ་ནི་བཟུམ་གྱི་ལས་སྣ་འདི་ད་སྟབས་བདེཝ་མ་བདེཝ་སྦེ་རོགས་ཀྱིས་ཏེ་གཞུང་བཞེས་སྦེ་ཡར་སོཔ་འདྲཝ་ཅིག་འབད་བ་ཅིན་ད་སོ་སོ་ནང་ལུ་ཐོབ་པ་འདི་ལཱ་ཁག་རྐྱབ་འོང་ཟེར་ཞུ་ནི་ཨིན་ལགས། ད་ལཱ་ཁག་རྐྱབ་འོང་ཟེར་མི་ག་ཅི་སྨོ་ཟེར་བ་ཅིན་དང་པ་འདི་ལཱ་ཁག་རྐྱབ་འོང་། གཉིས་པ་འདི་སྲུང་སྐྱོབ་འབད་ནི་འདི་ཡང་ལཱ་ཁག་རྐྱབ་ནི་མས་པ་ལགས། ཐག་རིང་ས་སྦེ་དེ་ལས་རོགས་ཀྱིས་ཤིང་འདི་ཚུ་ག་ར་ཨརཝ་རྐུ་འབག་ག་ཅི་འབད་རུང་སྟབས་མ་བདེ་ཁག་ཁ་འགྱོ་ནི་བཟུམ་ཅིག་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་དེ་ནང་ལུ་ང་ར་གི་ཁ་ཐུག་ལས་དེ་ནང་ལུ་བསམ་འཆར་ཅིག་ཞུ་ར་ཅིག་འབད་བ་ཅིན་ད་ང་བཅས་ར་གསུང་གྲོས་གནང་མི་གི་སྐབས་འདི་ལུ་ལེགས་ཤོམ་སྦེ་ཏེ་ཐུགས་བཞེད་གནང་སྟེ་གིས་སྦེ་མ་གནངམ་འདྲཝ་ཅིག་འབད་བ་ཅིན་ད་ལྟོ་ཁྱད་ཆོས་འདི་ད་ལྟོ་ནཱ་ང་བཅས་ར་གི་གྲོང་སྡེ་ནགས་ཚལ་དང་དབྱར་རྩྭ་དགུན་འབུབ་སངས་རྒྱས་ཤ་མུ་འདི་དང་འདྲཝ་སྦེ་འཕྲུལ་ཆས་པ་ཝར་ཅན་གྱི་ཁ་ཐུག་ལས་ཀྱི་འདི་ཟིན་བྲིས་ནང་ཡང་དེ་སྦེ་བཀོད། ཚོགས་ཆུང་གི་ཁ་ཐུག་ལས་གྲོས་འདེབས་དེ་སྦེ་ཕུལ། ཐག་བཅད་པའི་གི་ས་གོ་ནང་ལྷོད་པའི་སྒང་ལས་དེ་ལས་ཏེ་སོ་སོ་ཅིག་སྦེ་ཡར་སོངམ་ད་ལུ་ད་ཨ་ནི་ནང་ལུ་ཅིག་གསུང་གྲོས་གནང་ས་ལུ་ང་བཅས་ཀྱིས་མཇལཝ་ད་ལུ་ཧ་མ་གོ་ཟེར་ལགས། ད་ཚོགས་པའི་གི་ཁ་ཐུག་ལས་འབད་དེ་འབད་ས་ཅིག་རུང་མར་ལས་ཞུ་བ་ཕུལ་གྱི་ནམ་དུས་འདི་ཁར་ལུ་ཨ་ནི་གནད་དོན་འདི་ང་གིས་དུམ་གྲ་ཅིག་ཧ་གོ་མ་ཚུགས་ཟེར་འབདཝ་ད་ལུ་ཨ་ནི་ད་དེ་ཡར་ལས་གསུང་མི་འདི་མ་གི་འཐུས་མི་ཆ་ཁྱབ་ཀྱིས་འབད་དེ་འབད་ས་ཅིག་རུང་དེ་ནང་ལུ་ཨ་ཙི་ཧ་མ་གོ་བཟུམ་ཅིག་སྦེ་ཏེ་ཧ་མ་གོ་མ་གོ་ར་ཏེ་དེ་ལས་ཐག་བཅད་འགྱོ་ཡི་ག་ལས་ཨ་ནི་བཟུམ་མའི་གི་གནས་སྟངས་ཡང་ཤར་སྲིད་ནི་ཨིན་པས། ད་ཨ་ནི་འབདཝ་ད་ལུ་ཧ་མ་གོཝ་ཨིནམ་འདྲཝ་ཅིག་འབད་བ་ཅིན་ཧ་གོ་ནི་གི་ཆེད་དུ་ལུ་ལོག་སྟེ་དེ་ནང་ལུ་དོགས་སེལ་འབད་ནི་གི་གོ་སྐབས་ཡང་མ་པ་ལས་ར་མེདཔ་ཨིན་ན་ཚོགས་ཁང་ནང་ལུ། ཏེ་ད་ཡང་དུས་ཚོད་ཀྱི་ནཱ་གིས་གསུང་དོ་བཟུམ་སྦེ་ཏེ་དུས་ཚོད་དང་འཁྲིལ་ཏེ་གིས་སྦེ་ཧ་གོ་རུང་འདྲ་མ་གོ་རུང་འདྲ་གསུང་གྲོས་འདི་ཏེ་ཕར་བཅུད་ཐོན་རུང་འདྲ་མ་ཐོན་རུང་འདྲ་དུས་ཚོད་འདི་གི་དབང་ལུ་བཏང་སྟེ་གིས་སྦེ་བཞག་ནི་ཨིན་ན། ཨ་ནི་ཅིག་ཏེ་ག་དེ་སྦེ་ཡོད་ག་ཨ་ནི་ཁྲི་འཛིན་ཁ་ཐུག་ལས་ཐུགས་ཁུར་ཅིག་གསུང་གནང་ཤིག་ལགས། ལགས་ལགས། མ་པ་ཕྱི་ཁ་གི་མཐོང་སྣང་འདི་དེ་སྦེ་ར་གཟིགས་དོ་འོང་ཟེར་མནོཝ་མས་ལགས། ཏེ་ང་བཅས་ར་གི་ནང་དུ་འབད་རུང་དུས་ཚོད་གུ་སྦེ་ཏེ་ག་ར་དུས་ཚོད་གུ་སྦེ་ཏེ་ཨ་ནི་ཐག་བཅད་འགྱོཝ་མས་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་མི་མང་ནི་འདི་གིས་ཏེ་ག་དེ་དྲག་དྲག་ཏེ་དུས་ཚོད་གུ་བཀལ་ཏེ་ཏེ་ཚོགས་དཔོན་གྱིས་འབད་དེ་འབད་རུང་ཏེ་དུས་ཚོད་གུ་བཀལ་ཏེ་འབད་འབདཝ་ད་ལུ་ད་ཕར་ང་བཅས་ཀྱིས་ཕར་ད་ཨ་ནི་གོ་སྐབས་ལེན་ནི་གི་དོན་ལས་ཕར་པྲེསི་འབད་དགོ་པས་ལགས། ད་ཕར་ཞུ་བ་ཕུལཝ་ད་ལུ་ཏེ་ཨ་ནཱ་ལུ་ཏེ་ང་བཅས་ཀྱི་གོ་རིམ་འདི་ཚུ་ད་ཁྲལ་ཁྲལ་སྐབས་ཚོགས་དཔོན་གྱིས་གཟིགས་མ་ཚུགས། ད་ཁྲལ་ཁྲལ་སྐབས་ང་བཅས་ར་གི་ཏེ་ནང་དུ་མི་རྒྱགས་སྲི་ཞུ་བ་ཕུལ་འབདཝ་ད་ལུ་ད་དོགས་སེལ་འདི་ཚུ་ཏེ་མ་པ་ཐོབ་དགོཔ་འདི་ད་ཚོགས་ཆུང་གི་ད་འཐུས་མི་འདི་ཚུ་ལུ་ཐོབ་དགོཔ་ཅིག་ཨིན་པས། ཨིན་དེ་འབད་རུང་ད་སོ་སོ་འདི་ཚུ་གི་ད་འཐུས་མི་སོ་སོ་འདི་ཚུ་ད་ག་ར་ད་སླབ་ནི་གི་ཞུ་ནི་གི་ཏེ་གོ་སྐབས་ལེན་ནི་བརྟེན་ནི་གི་སྦེ་ཏེ་ཨ་ནཱ་ལུ་ཨ་ཙི་ཅིག་ཡར་དང་མར་ཏེ་ཚོགས་དཔོན་ཁོ་ར་འབད་རུང་ཨ་ཙི་ཡར་དང་མར་འགྱོཝ་མེན་ན་ཟེར་བའི་གི་ང་ར་གི་བསམ་འཆར་དེ་སྦེ་བསྐྱེད་དོ་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ། ད་ཅི་དོ་རུང་ནཱ་ང་བཅས་ར་གི་ནགས་ཚལ་མདོ་ཆེན་ལུ་ཞུ་དགོ་པས། ད་རིས་ད་ང་བཅས་ར་གི་མི་སྡེ་ནང་ལས་ཕར་ཏེ་ད་སྟབས་མ་བདེཝ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་རི་དྭགས་སེམས་ཅན་དང་མི་གི་བར་ན་གི་འགྲན་འཛིང་གི་སྟབས་མ་བདེ་བའི་གི་དཀའ་ངལ་འདི་ཏེ་ད་ལྟ་བུ་བཞིན་དུ་ཐོན་ཐོན་ས་ར་ཡོད། ང་བཅས་ར་གི་གསར་ཤོག་དང་གནས་ཚུལ་ནང་ལས་ཕར་རྒྱང་བསྒྲགས་དང་རྒྱང་མཐོང་གསར་ཤོག་ནང་ལས་ཕར་ཡང་འདི་གི་ལོ་རྒྱུས་འདི་ད་རེས་ནངས་པ་མེད་པར་ཐོན་ཐོན་ས་ར་ཨིན་པས། ཨ་ནི་འབདཝ་ད་ལུ་ད་ཨ་ནི་གི་ཅིག་ཟིན་བྲིས་ནང་ལུ་ག་དེ་སྦེ་བཀོད་དེ་ཡོད་ག། ཏེ་ད་ད་ལྟོ་ཚུན་ཚོད་འབད་དེ་འབད་ས་ཅིག་རུང་ནགས་ཚལ་གྱི་ཁ་ཐུག་ལས་འདི་ནང་ལུ་ད་ག་ཅི་སྨོ་ཟེར་བ་ཅིན་རི་དྭགས་སེམས་ཅན་ཅིག་གིས་འདི་ནང་ལུ་གནོདཔ་བཀལ་ཏེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྒོ་ནོར་སེམས་ཅན་ཅིག་ལུ་གནོདཔ་བཀལ་ཏེ་གིས་སྦེ་བསད་དཔ་འདྲཝ་ཉེསཔ་བཏོན་དཔ་འདྲཝ་ཅིག་འབད་བ་ཅིན་ཁྲལ་ཁྲལ་སྐབས་རྒུད་འཐུས་ཐོབ་ལོ། ཁྲལ་ཁྲལ་སྐབས་མི་ཐོབ་ལོ། ཁྲལ་ཁྲལ་སྐབས་ཏེ་གནང་སྟེ་གིས་སྦེ་འདུག་ལོ། ཐོབ་ཅི་ལོ་ཟེར་གནམ་མེད་ས་མེད་ཅིག་ཆ་བཞག་མ་ཚུགསཔ་སྦེ་དམ་དམ་ས་ཅིག་སྦེ་ཏེ་གནས་སྟངས་འདི་དེ་སྦེ་ཤར་ཏེ་སྡོད་ནུག། ཨ་ནི་མི་སེར་གྱིས་ལེགས་ཤོམ་སྦེ་ཧ་གོ་མ་ཚུགས་པས། ཏེ་འདི་མ་པ་ད་ལྟོ་ཚུན་ཚོད་ཀྱི་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་ཅིག་མདོ་ཆེན་ཁ་ཐུག་ལས་གསུང་གནང་། ཏེ་ནཱ་ད་ལས་ཕར་ག་དེ་སྦེ་ཨིན་ན་ཅིག་ནཱ་ཁྲི་འཛིན་གོང་འོག་གཉིས་ཀྱི་ཁ་ཐུག་ལས་གསུང་ནི་གོ་སྐབས་ཕུལ། ལགས་ལགས། མ་པ་ད་རིས་ང་བཅས་ཨ་ནི་བཅའ་ཡིག་ནང་ངོ་མ་ར་ཅིག་འདི་ང་བཅས་ཀྱི་ཨ་ནི་Human Wildlife Conflict ཟེར་ཏེ་ང་བཅས་དགྲ་འཛིན་གྱི་འདི་ཨིན་པས། ཨ་ནི་གི་འདི་ང་བཅས་ཀྱིས་ད་རིས་ནཱ་ང་བཅས་ཀྱིས་ཡར་ཕུལ་མི་འདི་འདི་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་སྔོན་མ་འདི་ང་བཅས་བཅའ་ཡིག་གུ་བཞག་ཞིནམ་ལས་ཏེ་རྒུད་འཐུས་མང་ཉུང་ཕྱི་ཁ་ལས་ཐོབ་པ་ཅིན་འདི་ཏེ་སེམས་ཅན་སྟག་དང་ཨ་ནི་ཚུ་གིས་འབད་བ་ཅིན་ཐོབ་ཟེར་སླབ། ཏེ་མང་ཉུང་ལས་བཟོ་ཚུགསཔ་བཟུམ་ཅིག་འགྱོ་ཞིནམ་ལས་འདི་ང་བཅས་ཀྱིས་སྤྲོད་མི་ཚུགས་པས་ཟེར་སླབ་སྦེ་ཨ་ནི་གུ་འབདཝ་ད་འདི་རོགས་མི་སེར་ཆ་ཁྱབ་ཀྱིས་ཡང་ཏེ་རང་གི་ལོ་ཐོག་ལས་འབད་རུང་སེམས་ཅན་ལས་འབད་རུང་ཏེ་ཨ་ནི་བཟུམ་སྦེ་རྒུད་འཐུས་མ་ཐོབ་འབདཝ་ད་ང་བཅས་ནཱ་ ང་བཅས་ཕྱག་ཞུ་མི་ཆ་ཁྱབ་ཡང་ཏེ་སེམས་འདི་ཁེངས་མས་ཟེར་ཞུ་ཡི་ལགས། ཏེ་ད་རེས་འབད་བ་ཅིན་རྒྱབ་སྐྱོར་སྦོམ་སྦེ་ར་རོགས་ནཱ་ཚོགས་ཁང་ལས་ག་ར་གིས་རྒྱབ་སྐྱོར་སྦོམ་སྦེ་ར་ཏེ་ཨིན་ཅི་མིན་ཅི་རྒུད་འཐུས་འདི་སྤྲོད་དགོཔ་སྦེ་ར་ལགས། ཏེ་ཨ་ནི་སྦེ་བཀའ་གནང་ཐོན་ཡི། ཏེ་ཨ་ནི་རྐྱངམ་ཅིག་གིས་མ་དོ་བར་ཏེ་ང་བཅས་ནཱ་ཚན་རིག་གི་ཐོག་ཁ་ལས་འབད་རུང་ཏེ་ཨ་ནི་ང་བཅས་ཀྱིས་ཏེ་ཨ་ནི་སེཕ་ཟེར་སླབ་མས། ད་ང་བཅས་ཀྱི་སེམས་ཅན་ལུ་ཡང་བདེ་ཚུགསཔ་ཅིག་ང་བཅས་མི་སེར་ཚུ་ལུ་ཡང་རྒུད་འབད་རུང་ཏེ་ང་བཅས་ཀྱིས་འདི་ང་བཅས་ར་ཁོ་གནམ་མེད་ས་མེད་རྒུད་ཅིག་མ་ཕོགཔ་སྦེ་ང་བཅས་ཀྱིས་རྒུད་འཐུས་ཚུ་ཡང་སྤྲོད་ཚུགསཔ་སྦེ་གི་ཏེ་ང་བཅས་བཀག་ཐབས་ཅིག་ཡང་ང་བཅས་ཀྱིས་དེ་སྦེ་འབད་ནི་ཨིན་ཟེར་མི་འདི་ང་བཅས་ནཱ་འབད་དགོཔ་སྦེ་ང་བཅས་ནཱ་ཚོགས་ཁང་གི་རྒྱབ་སྐྱོར་ཐོབ་ཅི་ཟེར་ཞུ་ཡི་ལགས། ཨ་ནི་འབདཝ་ད་ཏེ་ད་རེས་ཨ་ནི་འབད་བ་ཅིན་འདི་ང་བཅས་ད་ལས་ཕར་འབད་བ་ཅིན་འདི་ཏེ་ང་བཅས་འགན་ཁུར་འདི་ང་བཅས་གུ་ཡང་ཕོག་ནི་མས། གཞུང་ལུ་ཡང་ཕོག་ནི་མས། ག་ཅི་སྨོ་ཟེར་བ་ཅིན་འདི་ཏེ་ང་བཅས་ཀྱི་རྒྱལ་ཁབ་ནང་ད་འདི་ཏེ་རོགས་ཕྱིའི་རྒྱལ་ཁབ་ལས་བལྟ་སྟེ་འབད་རུང་ཏེ་འབྲུག་གཞུང་ནང་འདི་ཏེ་ང་བཅས་ཀྱི་བ་ཡོ་ཌའི་ཝར་སི་ཊི་ཟེར་སླབ་མི་སྔོ་ཤིང་གི་དོན་ལས་འདི་ཏེ་མང་ཤོས་ཅིག་ཡོད། དེ་ནང་སེམས་ཅན་ཡང་འདྲ་མི་འདྲཝ་ཏེ་སེམས་ཅན་སྟག་བཟུམ་ཅིག་འབད་བ་ཅིན་རོགས་རྒྱལ་ཁབ་མང་ཤོས་ཅིག་ནང་ར་ཏེ་ཉམས་འགྱོ་བའི་ངང་ལས་ང་བཅས་ནཱ་འདི་ཏེ་ཨ་ཙི་ཅིག་དར་ཁྱབ་འགྱོ་བཟུམ་ཅིག་ཡོད། ཨ་ནི་འབད་ནི་འདི་གིས་ད་རེས་ང་བཅས་མི་སེར་ཆ་ཁྱབ་འབད་ཡོད་པས་རེ་ཝའི་ཏེ་ཨ་ནི་སེམས་ཅན་འདི་གནམ་མེད་ས་མེད་རོགས་རྒྱལ་ཁབ་ནང་ཏེ་ང་བཅས་ར་གི་ཡོད་ན་མེད་ན་གི་སེམས་ཅན་ནོར་བུ་བཟུམ་ཅིག་ཨིན་པས། ཏེ་ང་བཅས་ཉམས་འགྱོ་ནི་མི་འོང་ཟེར་མི་འདི་མི་སེར་སོ་སོ་འབད་རུང་ཏེ་ང་བཅས་ལུ་རྒྱབ་སྐྱོར་སྦོམ་སྦེ་ར་ཐོབ་ནི་མས་ཟེར་སླབ་ཨིན་ལགས། ཏེ་ང་བཅས་འབད་དེ་འབད་རུང་ཏེ་ང་བཅས་ར་གི་ཏེ་རང་ལས་གཞུང་ལུ་ཐོན་ང་བཅས་ཀྱིས་གཞུང་ལས་ཞུ་གཞུང་ལས་ཐོན་མ་ཚུགས་པ་ཅིན་ཏེ་ང་བཅས་ཕྱིའི་རྒྱལ་ཁབ་ནང་ལས་ཕར་རོགས་རམ་འཚོལ་ནི་གི་གོ་སྐབས་འདི་སྦོམ་སྦེ་ར་ཅིག་ཡོད་ཟེར་ཞུ་ཡི་ལགས། ལགས་སོ། ད་འདི་ད་ཁྲི་འཛིན་འོགམ་གི་ཁ་ཐུག་ལས་ག་དེ་སྦེ་གསུང་ནི་ཡོད་ལགས། ད་རྒུད་འཐུས་ཀྱི་ཐད་ཁར་ཨིན་པས། ད་རྒུད་འཐུས་ཀྱི་ཐད་ཁར་ཨིན་པའི་སྒང་ལས་ད་ཨིན་ཅི་མིན་ཅི་ར་ད་རེས་ཀྱི་ཅིག་བཅའ་ཁྲིམས་འདི་ནང་ལུ་ཚུད་དེ་གི་སྦེ་ཡར་སོང་པ་ཅིན་ཡོད་རུང་ཡོད་མེད་རུང་མེད། ད་གནང་དགོ་པའི་གི་དོན་ཁ་ར་ཨིན་པས་པ་ལགས། ཏེ་ད་ག་ཅི་སྨོ་ཟེར་བ་ཅིན་ལོགས་ཅིག་ཁ་ཐུག་ལས་ཨའོ་ཏེ་ད་གཞན་ཐོབ་ཐང་ཅིག་ཡོད་ས་ཏེ་ད་མ་དངུལ་མེད་པར་ཏེ་ད་ག་དེ་སྦེ་སྤྲོད་ནི་ཟེར། ད་ཨ་ནི་འབད་བའི་སྒང་ལས་ར་ཏེ་ད་སྟབས་མ་བདེ་བའི་གནས་སྟངས་འདི་དེ་ནང་ལས་ཤར་ཏེ་གི་སྦེ་མཐོངམ་མས། ད་མི་སེར་འབད་རུང་ཏེ་ད་དགའ་སྐྱོ་གཉིས་ཀ་ཐབས་མེད་པར་འབད་དེ་གི་སྦེ་ཏེ་རྒུད་འཐུས་ཅིག་ཡོད་པ་ཅིན་ཟེར་ཏེ་ད་རེ་བ་རེ་ཆེ་འདི་འདི་ར་ཨིན་པས། ད་འདི་ག་དེ་སྦེ་ཏེ་གསུང་གྲོས་གནང་ཡི་ག་ཨ་ནི་ཅིག་ལགས། བཀའ་དྲིན་ཆེ་ལགས། ད་ང་བཅས་རའི་རྒྱལ་ཁབ་ཟེར་མི་འདི་ཕྱིའི་རྒྱལ་ཁབ་ནང་ལུ་ཏེ་མིང་གཏམ་ལུ་ཡོངས་གྲགས་ག་དེ་སྦེ་ཡོད་ཟེར་བ་ཅིན་ཏེ་ང་བཅས་འདི་ཏེ་ནགས་ཚལ་གྱི་ང་བཅས་རྩ་ཁྲིམས་ཆེན་མོ་གི་དགོངས་དོན་ལྟར་འབད་དེ་ར་འབད་རུང་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་60གི་ཡར་ལྟ་སྦེ་ཏེ་བཞག་དགོ་པས། འབདཝ་ད་ལུ་ཏེ་ང་བཅས་ཀྱིས་ནགས་ཚལ་གྱི་སྲུང་སྐྱོབ་འབད་དགོ་པས་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ནགས་ཚལ་འདི་སྲུང་སྐྱོབ་འབདཝ་ད་གཅིག་ཁར་ལུ་དེ་གི་གདོང་ལེན་དང་དཀའ་ངལ་འདི་ད་རི་དྭགས་སེམས་ཅན་དང་མི་སོ་ནམ་པ་གི་བར་ན་གི་འགྲན་འཛིང་འདི་མས་ལགས། ད་ཨ་ནི་འདི་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་ཚན་རིག་གིས་འབད་དེ་ར་འབད་རུང་ད་འཕྲུལ་ཆས་ཀྱི་ཁ་ཐུག་ལས་འབད་དེ་ར་འབད་རུང་ད་འགན་ཁུར་ཡོད་པའི་གི་གཞུང་གིས་སྦེ་ད་འདི་དཀའ་ངལ་འདི་སེལ་དགོཔ་གནམ་མེད་ས་མེད་ཁག་ཆེཝ་ཡོདཔ་ལས་བརྟེན་ཏེ་གིས་སྦེ་ད་དཀའ་ངལ་སེལ་ནི་གི་ཐབས་ཤེས་ཅིག་ཏེ་ང་བཅས་ཀྱིས་ཏེ་སྲུང་སྐྱོབ་མ་འབད་ནི་འདི་འབད་དགོ་པའི་གི་ཏེ་གནམ་མེད་ས་མེད་ཁག་ཆེཝ་ཨིན་མས། ཏེ་སྲུང་སྐྱོབ་འབདཝ་ད་འདི་དང་གཅིག་ཁར་ལུ་འབྲེལ་ཏེ་གིས་སྦེ་དཀའ་ངལ་འདྲ་མིན་སྣ་ཚོགས་སྦེ་འོངམ་ལས་བརྟེན་ཏེ་གིས་སྦེ་ཏེ་གཅིག་རི་དྭགས་སེམས་ཅན་དཀའ་ངལ་འདི་ཏེ་སེལ་ཐབས་ལུ་དམིགས་ཏེ་གིས་སྦེ་ཏེ་དང་པ་ཟེརཝ་ད་ལུ་རི་དྭགས་སེམས་ཅན་དང་སོ་ནམ་པ་གི་བར་ན་གི་འགྲན་འཛིང་འདི་ག་དེ་སྦེ་བཀག་ནི་ཨིན་ན་འདི་ཐབས་ཤེས་འདི་གནམ་མེད་ས་མེད་ཚན་རིག་དང་ད་འཕྲུལ་ཆས་ཀྱི་སྒོ་ལས་སྒྲིག་དགོཔ་འདི་སྒྲིག་དགོཔ་ངེས་ཏིག་ཨིན་ཟེར་མི་ཅིག་ང་བཅས་ཀྱི་ནཱ་རྩ་ཁྲིམས་འདི་ནང་ལུ་གསལ་རི་རི་བཀོད་དེ་ཡོད་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ད་འཕྲུལ་ཆས་དང་ཚན་རིག་གི་ཐོག་ལས་སྦེ་རི་དྭགས་སེམས་ཅན་དང་མི་གི་བར་ན་ལུ་འགྲན་འཛིང་འདི་སེལ་མ་ཚུགས། ད་མི་ལུ་གནོད་པ་བཀལ། ལོ་ཐོག་ལུ་གནོདཔ་བཀལ། ཏེ་མི་གི་ད་རྒྱུ་དངོས་འདི་ཚུ་ལུ་ག་དེམ་ཅིག་སྦེ་འདི་ནང་ལུ་གནོད་པ་ར་བཀལ་འབད་བ་ཅིན་ཏེ་གཞུང་གི་ཧོངས་ལས་ད་འབྲེལ་བ་ཡོད་པའི་ལྷན་ཁག་གི་ཧོངས་ལས་ཏེ་རྒུད་འཐུས་འདི་སྤྲོད་དགོ་པས་ཨིན་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་གཅིག་དབང་ཆ་ག་ཅི་སྤྲོད་དེ་ཡོད་ཟེར་བ་ཅིན་ཏེ་ད་སེམས་ཅན་རི་དྭགས་སེམས་ཅན་དང་མི་གི་བར་ན་ལུ་འགྲན་འཛིང་ཤུགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་ད་མི་སེམས་ཅན་འདི་རང་གི་ཞིང་ནང་ལུ་ཐོན་ཏེ་འོང་པའི་སྐབས་སུ་ལུ་འདི་ནང་ལུ་ཏེ་འདི་བཟློག་ཐབས་ཀྱི་དོན་ལས་སྦེ་འདི་ནང་ལུ་ད་ལྟོ་ངོ་མ་མེད་མི་གི་སྲོལ་འདི་ད་འདི་ནང་ལུ་ཧིང་འདི་ཚུ་རང་གི་ཞིང་ནང་ལུ་ཧིང་བཀལ་ཆོག་པས། ཏེ་འདི་གི་དབང་ཆ་འདི་ད་ད་རེས་ཀྱི་བཅའ་ཁྲིམས་འདི་ནང་ལུ་སྤྲོད་མས་ཟེར་ཞུ་ནི་ལགས། ད་འདི་སྤྲོད་ཚར་བའི་རྗེས་སུ་ལུ་ག་དེམ་ཅིག་སྦེ་ཏེ་རང་གི་ཞིང་ནང་ལུ་སེམས་ཅན་རེ་ད་ཨ་ནི་ཟུར་སྡེ་དང་པ་དང་གཉིས་པ་གི་ནང་ལུ་ཚུད་མི་གི་སེམས་ཅན་གྱི་རིགས་རྣམས་འདི་ཚུ་ག་དེམ་ཅིག་སྦེ་ཧིང་ནང་ལུ་ཚུད་འབད་བ་ཅིན་འདི་རང་གི་ཉེ་འདབས་ཀྱི་ནགས་ཚལ་ཡིག་ཚང་ནང་ལུ་འདི་སྙན་ཞུ་ཕུལ་དགོ་པས། དེ་སྦེ་བཀོད་དེ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ཨ་ནི་བཟུམ་སྦེ་ད་ཅི་དོགས་སེལ་ཅིག་ང་བཅས་ར་ཨ་ནི་མི་སྡེ་ནགས་ཚལ་དང་ད་ཅི་གི་འཕྲོ་མཐུད་དེ་མི་སྡེ་ནགས་ཚལ་དང་སྒེར་སྡེ་ནགས་ཚལ་གྱི་ཐད་ཁར་ལྷོདཔ་ད་གི་འདི་ད་ཨ་ནི་ཁྲི་འཛིན་གྱིས་ག་ཅི་གསུང་ནི་ཡོད་ག། ད་ལྟོ་ག་དེ་སྦེ་འདུག་ཟེར་བ་ཅིན་ད་སྒེར་སྡེ་ནགས་ཚལ་ཟེར་མི་འདི་གཙོ་བོ་ར་མི་སྒེར་པ་ཅིག་ཁོ་རའི་གི་བདག་དབང་ཡོད་པའི་གི་ས་ཆ་ནང་ལུ་ ད་ཤིང་བཙུགས་ཏེ་གི་སྦེ་ར་འབད་དེ་འབད་ཟེར་དཔེ་ཤིང་ཅིག་ལུ་བཞག་པ་ཅིན་ད་ཤིང་འདི་ཁོ་ར་གི་བཙུགས་འདི་ནང་ལུ་སོ་སྦོམ་ཐལ་ཏེ་གི་སྦེ་འགྱོ་མི་ཅིག་ཡང་ཅིན་རང་བཞིན་གྱིས་ར་སྐྱེས་ཏེ་གི་སྦེ་དེ་སྐྱེས་སོ་རུང་ཁོ་ར་གི་བདག་དབང་ཡོད་པའི་གི་ས་ཆ་ཁར་ཨིན་པས། ལོག་ཤུལ་ལས་ཤིང་འདི་བེད་སྤྱོད་འབད་ནི་གི་དོན་ལུ་ཡར་ས་གནས་གཞུང་གི་ནང་གནང་བ་ཞུ་དགོ་ལོ། མར་ཡར་ནགས་ཚལ་གྱི་ཡིག་ཚང་ནང་ལུ་ཏེ་ཡི་གུ་བཙུགས་ཡར་མར་འབད་དགོ་ལོ་ཟེར་ག་ལས་དེ་ནང་དོ་རུང་སྟབས་མ་བདེཝ་ལེ་ཤ་ཅིག་འདུག། ཏེ་དེ་གི་དབང་ཆ་ཚུ་དེ་དང་འདྲཝ་སྦེ་མི་སྡེ་ནགས་ཚལ་གྱི་ཏེ་ད་ཁོང་ལུ་ཁེ་དབང་ཁེབ་ས་ཅིག་མི་སྡེ་ནགས་ཚལ་ཁོང་ར་གིས་བདག་འཛིན་འཐབ་པའི་གི་ཁེབ་ས་ཅིག་ག་ཅི་ཡོདཔ་ཨིན་ན་ཨ་ནི་ཅིག་ལགས། ལགས་སོ་ལགས། ད་ཨ་ནི་དོགས་སེལ་སེལ་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ཨིན་ལགས། ད་གྲོང་སྡེ་ནགས་ཚལ་གྱི་ད་ང་བཅས་ཀྱི་གྲོས་འདེབས་འབདཝ་ད་ལུ་གྲོང་སྡེ་ནགས་ཚལ་གྱི་འཐུས་མི་འདི་ཚུ་གིས་ག་ཅི་ལུ་ང་བཅས་ལུ་ག་ཅི་ཞུཝ་ཨིན་མོ་ཟེར་བ་ཅིན་ད་གྲོང་སྡེ་ནགས་ཚལ་ནང་ལུ་ཡོད་པའི་གི་ཤིང་ཤིང་མེད་པའི་གི་རི་ད་སྤ་ཆ་འདམ་བུ་རུ་དེ་ལས་རྡོ་དེ་ལས་ཆུ་ས་དེ་ལས་རྡོ་རུ་ད་ཨ་ནི་ཚུ་ཡང་ཏེ་བདག་དབང་དགོཔ་སྦེ་ཏེ་ཁོང་གིས་ཞུ་བ་ཕུལཝ་ཨིན་པས་ཞུ་ནི་ཨིན་ལགས། ད་ང་བཅས་ཚོགས་ཆུང་གིས་ཕར་རོགས་གྲོས་འདེབས་འབད་ཞིནམ་ཁོང་གཅིག་ཁར་ཏེ་གྲོས་འདེབས་འབད་ཞིནམ་ལས་ཏེ་ང་བཅས་ནཱ་འོང་སྦེ་ལོ་རྒྱུས་སླབ་སྦེ་ཏེ་ཕར་ཚུར་བལྟ་འབདཝ་ད་ལུ་ཅིག་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ང་བཅས་ར་གི་སོ་སོ་གི་བཅའ་ཁྲིམས་ཅིག་ཁར་ཏེ་སྟབས་མ་བདེཝ་རྒྱབ་འགལ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ད་རྡོ་ཆུ་ས་ཨ་ནི་ཚུ་ག་ར་ཏེ་རྒྱབ་འགལ་སྦེ་འགྱོཝ་མས་པ་ལགས། དེ་ད་ཧེ་མ་འབད་བ་ཅིན་རུང་ནཱ་ཨ་ནི་རྡོ་དང་བྱེམ་ཏེ་རྡོ་རུ་འདི་ཚུ་གི་རུང་ནགས་ཚལ་གྱི་བཅའ་ཁྲིམས་ནང་ལུ་དབང་ཚད་འདུག་ལགས། ད་ནགས་ཚལ་གྱི་བཅའ་ཁྲིམས་ནང་ལས་འདི་འཐོན་འགྱོ་ཞིནམ་ལས་ཏེ་འདི་ཕར་ད་ཕྱིར་འཕུལ་བཏངམ་མས་པ་ལགས། ད་ཕྱིར་འཕུལ་བཏང་སྦེ་ཏེ་ཕར་དྲི་བྱེམ་ནང་ལུ་ཏེ་མའིནས་ཨེནཌ་མི་ནེ་རལ་གྱི་ཏེ་ཨ་ནཱ་ལུ་བཅའ་ཡིག་ནང་ལུ་འགྱོཝ་ད་ལུ་ད་ནཱ་ནགས་ཚལ་ཏེ་གྲོང་སྡེ་ནགས་ཚལ་ནང་ལུ་ཏེ་ཨ་ནི་དབང་ཆ་བྱིནམ་འདྲཝ་ཅིག་འབད་བ་ཅིན་དོ་རུང་སྟབས་མ་བདེཝ་ཐོན་ནི་གི་སྦོམ་སྲིད་ནི་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ནཱ་ལས་ད་རུང་ཟིན་བྲིས་ནང་ལས་དེ་སྦེ་འདུག། ང་བཅས་ཟིན་བྲིས་ནང་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་ཡི་ཟེར་ཞུ་ནི་ཨིན་ལགས། ད་རུང་གྲོང་གསེབ་ཀྱི་ཏེ་མི་སྡེ་གི་འདི་ཚུ་གིས་འདི་ཁོང་ལུ་ཨིན་ཅི་མིན་ཅི་དགོཔ་སྦེ་བདག་འཛིན་འབད་དགོཔ་སྦེ་ཧེ་མ་ཡང་བྱིན་ཏེ་ཡོད་པའི་གི་སྲོལ་འདུག་པ་ལགས། ཏེ་ད་ལྟོ་འདི་ཏེ་བཅའ་ཁྲིམས་གཉིས་ཀྱི་བར་ན་ལུ་མཐུན་སྒྲིལ་འབདཝ་ད་ལུ་ཏེ་ཨ་ནི་ཚུ་ཏེ་ཕྱིར་འཐེན་ཡར་སོ་ཡི་ཞུ་ནི་ཨིན། ད་སྒེར་སྡེ་གི་ནགས་ཚལ་གྱི་ནང་ལུ་ལྷོདཔ་ད་ལུ་ད་ས་གི་བཅའ་ཁྲིམས་ནང་ལུ་འཁྲིལ་བ་ཅིན་སྒེར་སྡེ་ནང་ལུ་ཤིང་ཡོད་རུང་ཡོད། དེ་ལས་ཤིང་མེད་མི་གི་ཏེ་ང་བཅས་ར་སོ་སོ་ད་ཡོདཔ་འདྲཝ་ཅིག་འབད་བ་ཅིན་འདི་ག་ར་བདག་དབང་འདི་རུང་ཁོང་ར་སྒེར་སྡེ་གི་ནང་ལུ་ཐོབ་ཟེར་མས་པ་ལགས། ཨ་ནི་ང་བཅས་ཀྱི་རེ་ཇིས་ཊར་པ་རའི་ཝེཊ་རེ་ཇིས་ཊར་ལེནཌ་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན། ད་འདི་ནང་ལུ་ནགས་ཚལ་གྱི་འདི་ད་ཨ་ནི་ཚུ་ལུ་འཛིན་སྐྱོང་གིས་བཟོ་དགོཔ་སྦེ་ད་ཨ་ནི་ཚུ་འདི་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ཐད་ཀར་དུ་ཏེ་ང་བཅས་ཀྱིས་ནཱ་ལུ་བསྒྱུར་བཅོས་ཆུང་ཀུ་ཅིག་ག་ཅི་འབད་ཡི་ཟེར་བ་ཅིན་ད་ཨ་ནི་འདི་ད་ག་དེམ་ཅིག་སྦེ་ཁྱོད་ར་ཚོང་འབྲེལ་རེ་འཐབ་དགོཔ་འདྲཝ་ད་ཨ་ནི་འབདཝ་འདྲཝ་ཅིག་འབད་བ་ཅིན་ཏེ་ནགས་ཚལ་གྱི་ཏེ་ཡིག་ཚང་གི་ནང་ལུ་འགྱོ་ཞིནམ་ལས་ཏེ་ཐཝ་རྐྱབ་ནི་དེ་ལས་ཡི་གུ་འབྲི་ནི་ཨ་ནི་ཚུ་འདི་ཏེ་རང་བཞིན་གྱིས་རོགས་ཁོང་ར་དཔྱད་ཡིག་ནང་ལུ་ཚུད་ནི་མས་པ་ལགས་ཨ་ནི་ཚུ། ད་ཨ་ནཱ་ལུ་མེན་མི་གིས་ཏེ་ཁོང་ར་སྤྱོད་ནི་གི་ཨ་ནི་ཚུ་འབད་བ་ཅིན་ཏེ་རོགས་ཁོང་ར་གི་བདག་དབང་ཨིན་ཟེར་ཏེ་ང་བཅས་ཀྱིས་དེ་སྦེ་ ཏེ་ནགས་ཚལ་དང་འཁྲིལ་དགོཔ་མེད། ས་གནས་གཞུང་དང་འཁྲིལ་དགོཔ་མེད་ཟེར། ད་ས་གནས་གཞུང་ནང་ལུ་འཁྲིལ་དགོ་པའི་འདི་ཅིག་འདི་ཏེ་ཨ་ནི་ས་གི་ཏེ་དབྱེ་བ་འདི་ཕྱེ་མི་ཚུགས་པས་པ་ལགས། ད་ནགས་ཚལ་འདི་ནཱ་མཐའ་མ་སྦེ་ཏེ་ནཱ་ལུ་ཡང་སྒེར་སྡེ་གི་འདི་ཡང་ནགས་ཚལ་སྦེ་འབདཝ་ད་ལུ་ད་ཨ་ནི་འདི་ང་བཅས་ཀྱི་ལེནཌ་རེ་ཀོཌ་ད་རྒེད་འོག་གི་ཉེ་འདབས་འདི་རྒེད་འོག་མས། ད་རྒེད་འོག་འདི་རྒེད་འོག་གི་ཏེ་ཁོང་གི་ས་ཆ་ལས་ཁོང་གི་མི་འདུག་པ་ལགས། ཨ་ནི་འཁྱིད་དེ་གིས་སྦེ་ཏེ་ཨ་ནི་དང་འཁྲིལ་ཏེ་གིས་སྦེ་ ཏེ་དོན་འབྱོར་ཅིག་འབད་དགོ་པས། ཏེ་ག་ར་ཕྱི་གསལ་ནང་གསལ་ག་ར་བཏང་སྟེ་གིས་སྦེ་ཏེ་ཨ་ནི་སྦེ་འབད་དགོ་ཟེར་ང་བཅས་ཀྱིས་ཨ་ནི་སྦེ་ཏེ་ཨ་ཙི་ཅིག་ཕྱག་ཞུ་གྲུབ་ཅི་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ། ནགས་ཚལ་མདོ་ཆེན་ལུ་ད་ད་རིས་གོ་སྐབས་ཨིན་པས་ལགས། ད་ང་བཅས་ར་ད་ག་ཅི་ར་གསུང་གྲོས་གནང་སྟེ་འབད་ཟེར་ཅི་རུང་ར་ཏེ་གཙོ་བོ་ཅིག་ང་བཅས་ར་རྒྱལ་ཁབ་ཀྱི་མི་སེར་གྱི་དོན་ལས་ར་ཏེ་ད་གསུང་གྲོས་གནང་དགོ་པས། ཨ་ནི་འབདཝ་ད་ད་མི་སེར་ཆ་ཁྱབ་ང་བཅས་ར་ནགས་ཚལ་དང་འབྲེལ་བའི་གི་ཏེ་དགོས་མཁོ་བཀོད་དེ་གིས་སྦེ་འབདཝ་ད་ཏེ་ད་འདི་ད་ལྟོ་ག་དེ་སྦེ་འདུག་ཟེར་བ་ཅིན་ས་གནས་གཞུང་གི་ས་གོ་ནང་ར་ནགས་ཚལ་གྱི་ཡིག་ཚང་གཞི་བཙུགས་འབད་དེ་གིས་སྦེ་ཏེ་ཅིག་དེ་སྦེ་ར་འདུག་ལགས། ཨིན་དེ་ར་འབད་དེ་འབད་ཟེར་ཅི་རུང་ད་དཔེར་ན་ལུ་ཤིང་ཆས་ཅིག་གི་དོན་ལས་ནགས་ཚལ་དང་འབྲེལ་བ་ཡོད་པའི་གི་ལས་སྣ་ཅིག་ཐོནམ་ད་ལུ་ས་གནས་གཞུང་གི་ས་གོ་ནང་རྒེད་འོག་ལྟེ་བའི་ནང་ལུ་ཡོད་མི་གི་ནགས་ཚལ་གྱི་འགོ་དཔོན་འདི་དང་ཚར་གཅིག་འབྲེལ་བ་འཐབ། འདི་ནང་ལས་འབད་ཞིན་ན་དོ་རུང་ས་གོ་སོ་སོ་ཅིག་ནང་འདི་ནང་ལས་འབད་དོ་རུང་མར་ང་བཅས་ར་གི་རྫོང་ཁག་རྫོང་ཁག་ནང་ལས་འབད་དེ་ལས་དོ་རུང་མངའ་སྡེ་གི་ཡིག་ཚང་ལུ་ཟེར་ལེ་ཤ་འགྱོ་དགོཔ་བཅའ་དགོཔ་ལེ་ཤ་ཐོནམ་མས། ཨ་ནི་འབདཝ་ད་ལུ་ད་མི་སེར་མགུ་འཐོམ་མི་སྟབས་བདེ་མི་འདི་ཚུ་ལུ་ད་དཀའ་ངལ་ཆེ་མི་འོང་ལགས། ཏེ་ད་མི་སེར་ཉམ་ཆུང་ཆ་ཁྱབ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ལཱ་ཆུང་ཀུ་ཅིག་གི་དོན་ལས་ཨ་ནེམ་ཅིག་བཤལ་འགྱོ་དགོ་པ་ཅིན་འདི་ཏེ་གནམ་མེད་ས་མེད་ཏེ་བརྡབ་གསིག་ཨིན་པས། ད་ཨ་ནི་ཚུ་ཐད་ཀར་ཡར་རྒེད་འོག་ནང་ཡོད་མི་འདི་ནང་ལས་ར་ཐག་བཅད་ནི་ཅིག་ད་རེས་ཀྱི་ཟིན་བྲིས་ནང་ལུ་འཁོད་འཁོད་པའི་ལོ་རྒྱུས་མིན་འདུག། གསུང་གྲོས་གནང་མི་གི་ལོ་རྒྱུས་ཡང་ང་བཅས་མ་གོ། ད་ཨ་ནི་ཅིག་ག་དེ་སྦེ་ཡོད་ག་ཟེར། ལགས་ལགས། ད་རིས་མ་པ་སློབ་ཀརྨ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ཡི་ལགས། ཨ་ནི་གོ་སྐབས་ད་ང་གིས་ནཱ་ལས་མར་ཟེར་ཞུ་ནི་གི་གོ་སྐབས་ཐོབ་མི་འདི་ལུ་ལགས། ད་ ད་དང་པ་འབད་བ་ཅིན་འདི་ང་བཅས་ར་གི་ད་རེས་མ་པ་ཨ་ནི་ང་བཅས་ཀྱི་ཤིང་ཆས་དང་ཨ་ནི་རྐྱངམ་ཅིག་གིས་མེན་ཟེར་ཞུ་ཡི་ལགས། ནགས་ཚལ་ལས་ཁུངས་ཀྱིས་ང་བཅས་ཀྱི་རྙོག་མེད་འདི་ག་ཅི་གི་ནང་ལུ་འབད་རུང་ང་བཅས་ཀྱིས་ནགས་ཚལ་ནང་ལས་སྤྲོད་དགོ་ཟེར་ཞུ་ཡི་ལགས། ཨ་ནི་འབདཝ་ད་ད་ལྟོ་ང་བཅས་ཀྱིས་ད་ལྟོ་བསྒྱུར་བཅོས་སྦོམ་འབད་དོ་ཟེར་ཞུ་ཡི་ལགས། ག་ར་གིས་འཕྲུལ་ཆས་ཀྱི་བརྒྱུད་ལས་ལོག་ད་ཨོན་ལའིན་ཟེར་ཞུ་མི་ང་བཅས་ཀྱིས་ད་རེས་ཁ་ཙ་ཁ་ཉིནམ་འབད་བ་ཅིན་འདི་ང་བཅས་ར་གི་ད་ལྟོ་མི་རྐང་འགྱོ་ཕར་འགྱོ་ཚུར་འགྱོ་འབད་མི་ཆ་ཁྱབ་འདི་ག་ཅི་ག་ར་ང་བཅས་ཀྱིས་ཨོན་ལའིན་བཙུགས་ཏེ་ཡོད་ཟེར་ཞུ་ཡི་ལགས། ལགས་སོ། ད་དབྱིན་ཟླ་བདུན་པ་ལས་འགོ་བཙུགས་ཏེ་འབད་བ་ཅིན་འདི་མི་ཕར་འགྱོ་ཚུར་འགྱོ་འབད་དགོཔ་མེད་ཟེར་ཞུ་ཡི་ལགས། རང་གི་ང་བཅས་གློག་རིག་གི་ཐོག་ཁ་ལས་སྦེ་ང་བཅས་ཀྱིས་ཕོརམ་འདི་ཚུ་ཡང་འདི་ནང་ལས་ཐོབ། ཏེ་འདི་ནང་ལས་ཁྱེར་འབད་བ་ཅིན་འདི་མི་འདི་གནམ་མེད་ས་མེད་ཅིག་འདི་འགྱོ་འཐབ་དགོཔ་མེད་ཟེར་ཞུ་ལགས། དེ་ལས་ཨ་ནི་མ་དོ་བར་ད་རུང་ང་བཅས་ཀྱིས་ད་རེས་ང་བཅས་ཨར་ཅི་སི་གི་ནང་ང་བཅས་ཀྱིས་ཞུ་བ་ཕུལ་དོ་ཟེར་ཞུ་ཡི་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་སློབ་དཀར་མོ་ཞུ་དོ་བཟུམ་ཨིན་པས། མི་སེར་ཚུ་ནཱ་ལས་ཕར་སོང་ཕར་ལས་ཚུར་སོང་ཟེར་ད་མ་པ་ཅིག་དོགས་པ་སེལ་དགོཔ་འདི་ང་བཅས་ཀྱིས་དང་པོ་འབད་བ་ཅིན་འདི་ད་ང་པ་ལོ་བཅུ་ཕྲག་བཟུམ་ཅིག་ཡར་སོང་ཡི་ལགས། ད་ནཱ་ང་བཅས་ནགས་ཚལ་གྱི་ཡིག་ཚང་རྫོང་ཁག་ནང་ཡོད་ལགས། ལགས། ཨ་ནི་བཟུམ་འབདཝ་ད་ད་སྟབས་མ་བདེཝ་རྫོང་ཁག་ལས་ཕར་མངའ་སྡེ་ནང་སོང་ཟེར་ཨ་ནི་བཟུམ་སྟབས་མ་བདེཝ་ཐོན་མས་ཟེར་སླབ་སྦེ་ད་རེས་ང་བཅས་ང་ར་མངའ་སྡེ་ནང་ཡོད་ཟེར་ཞུ་ཡི་ལགས། དེ་འབདཝ་ད་ད་རེས་འདི་ང་བཅས་ཀྱིས་ནཱ་ང་བཅས་རྒེད་འོག་གཞུང་ཚུ་ལུ་ག་ཅི་ཞུ་སྨོ་ཟེར་བ་ཅིན་འདི་ང་བཅས་ཀྱིས་མི་སེར་ཆ་ཁྱབ་ལུ་ད་རེས་འདི་ཏེ་འདི་འཕྲལ་ལས་འདི་འཕྲལ་ང་བཅས་ཀྱིས་ཏེ་ཁོང་གིས་ཏེ་རྒྱབ་སྐྱོར་འབད་དགོ་པས་ཟེར། ཨ་ནི་འབད་བ་ཅིན་འདི་ང་བཅས་ཀྱི་རེནཇ་ཨོ་ཕིསར་ཟེར་སླབ་མི་གླིང་འཛིན་ལགས། རྒེད་འོག་རེ་རེ་ནང་དུ་ཏེ་ང་བཅས་ཀྱིས་ད་ལྟོ་མེད་ཟེར་ཞུ་ཡི་ལགས། ད་ང་བཅས་ཀྱིས་གཞུང་ལུ་ཨ་ནི་ཞུ་དོ་ལགས། ད་རྒེད་འོག་རེ་རེ་ནང་ཨ་ནི་བཞག་ཞིནམ་ལས་ད་ཨ་ནི་འབད་བ་ཅིན་འདི་ཨ་ནི་ཁེ་ཕན་འདི་ད་ལྟོ་དཀའ་ངལ་འདི་ད་ང་བཅས་ཀྱིས་སེལ་ར་སེལ་འོང་ཟེར་ཞུ་ཡི་ལགས། ད་ལྟོ་མ་པ་ཨ་ནི་ཨོན་ལའིན་སར་བིསི་གི་འདི་ཧ་ལམ་ཅིག་ ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། ལགས་སོ། ད་དུས་ཚོད་ཚང་སའི་ནང་ལས་ཕར་ད་ཆུ་ཚོད་9 གི་ད་ནང་ལས་ཕར་གནས་ཚུལ་དང་ལས་རིམ་ཚུ་ཕུལ་ནི་གི་དུས་ཚོད་རནམ་ལས་བརྟེན་ཏེ་གིས་སྦེ་ད་ད་རེས་ང་བཅས་ཨ་ནེམ་ཅིག་སྦེ་ད་མཚམས་འཇོག་སྦེ་བཞག་དགོཔ་ཐོན་སོ་ཡི། དགོངསམ་མ་ཁྲེལ། ད་གཞན་ལེ་ཤ་ཅིག་ར་ཏེ་ནཱ་བུ་གི་ཁ་ཐུག་ལས་གསུང་ནི་བཟུམ་ཅིག་སྦེ་ར་ང་ར་གིས་དེ་སྦེ་མཇལཝ་མས། ང་ར་ཁ་ཐུག་ལས་དོགས་སེལ་ལེ་ཤ་ཅིག་ར་ཕུལ་ནི་ཨིན་རུང་ད་ད་རེས་དུས་ཚོད་ཀྱིས་མ་ལྕོགསཔ་ལས་བརྟེན་ཏེ་གིས་སྦེ་ལས་རིམ་འདི་ཨ་ནེམ་ཅིག་སྦེ་མཚམས་འཇོག་བཞག་དགོཔ་ཐོན་སོ་ཡི་ཟེར་ཞུ་ནི། ད་གཙོ་བོ་ར་ང་བཅས་ར་མི་སེར་སྤྱིར་བཏང་གིས་དེ་ནང་ལུ་ཐུགས་བཞེད་ག་དེ་སྦེ་གནང་དགོཔ་སྨོ་ཟེར་བ་ཅིན་ནགས་ཚལ་དང་རང་བཞིན་ཉམས་སྲུང་སྤྱི་2021ཅན་མི་གི་གསུང་གྲོས་གནང་མི་གི་ནམ་དུས་འདི་ཁར་ལུ་མི་སེར་རྐྱངམ་ཅིག་ལུ་ར་ཕན་ཐོགས་ནི་གི་ཐུགས་བཞེད་གནང་ནི་མེན་པས་ཟེར་ལགས། ག་ཅི་སྨོ་ཟེར་བ་ཅིན་ཕར་ལུ་མི་སེར་ལུ་ཡང་ཕན་ཐོགས་དགོ་པས། རྒྱལ་ཁབ་ལུ་ཡང་ཕན་ཐོགས་དགོ་པས། རྒྱལ་ཡོངས་རྒྱལ་སྤྱི་གི་ནང་ལུ་ཕན་ཐོགས་པའི་གི་ཏེ་ད་གསུང་གྲོས་ཚུ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་འཕྲལ་དང་ཕུགས་ཀྱི་གསུང་གྲོས་གནང་སྟེ་གིས་སྦེ་ཏེ་དེ་སྦེ་ཏེ་ཕྱག་ལཱ་མཛད་དགོ་པས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་རྒྱབ་ཁ་གདོང་ཁ་གཉིས་ཆ་ར་ཏེ་གཟིགས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དོ་རུང་ནཱ་ལས་ཕར་དུས་དང་དུས་ལུ་ང་བཅས་ཀྱིས་དེ་བཟུམ་མའི་གི་ཏེ་ད་གསུང་གྲོས་གནང་མི་འདི་ནང་ལུ་དོགས་སེལ་ཕུལ་ནི་གི་གོ་སྐབས་ལེན་ཏེ་གིས་སྦེ་ཏེ་མི་སེར་ཡོངས་ཀྱི་སྐུ་མདུན་ལུ་ཏེ་ལས་རིམ་ཚུ་དེ་སྦེ་ར་འཕྲོ་མཐུད་དེ་གིས་སྦེ་ཕུལ་འོང་། ད་རེས་ད་ནཱ་བུ་བྱོན་གནང་མི་འདི་ལུ་ང་བཅས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། བསྟན་རྒྱས་ལྷན་ཁག་བསྟན་རྒྱས་ལྷན་ཁག་གིས་ལུང་ཕྱོགས་ཡིག་ཚང་གི་གསལ་བསྒྲགས་འབད་མི་ནང་ཡིག་ཚང་གི་རྩིས་འཛིན་ཚུ་དངུལ་རྩིས་སྡེ་ཚན་ནང་ལུ་སྤོ་སྟེ་ཡོདཔ་ལས་སྤྱི་ཟླ་8པའི་སྤྱི་ཚེས་1ལས་འོང་འབབ་བསྡུ་ལེན་གྱི་ཞབས་ཏོག་ཚུ་བསྟན་རྒྱས་ལྷན་ཁག་གི་ལུང་ཕྱོགས་ཡིག་ཚང་གིས་མི་ཕུལ་ཟེར་མས། དེ་འབདཝ་ལས་འོང་འབབ་དང་འབྲེལ་བའི་ཞབས་ཏོག་ཚུ་གི་སྐོར་ལས་ཐད་ཀར་དུ་བསྟན་རྒྱས་ལྷན་ཁག་དངུལ་རྩིས་སྡེ་ཚན་དང་གཅིག་ཁར་འབྲེལ་བ་འཐབ་དགོཔ་མ་ཚད་ཚོང་འབྲེལ་ཆོག་ཐམ་དང་འབྲེལ་བའི་ཞབས་ཏོག་གི་འཐུས་ཚུ་ཡོངས་འབྲེལ་གྱི་ཐོག་ལས་བཏབ་དགོཔ་མ་གཏོགས་དེ་མེན་ཡིག་ཚང་དེ་གིས་དངུལ་རྐྱང་སྦེ་ངོས་ལེན་མི་འབད་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་གི་དོན་ལུ་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་40གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་7པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་བསྡུ་ལེན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502དང་7760131གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གསར་སྤང་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཨི་ས་འདུ་གཞི་མ་ཀ་ལས་སྐྱེས་ལོ་45ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ཨུ་ཏམ་ཀུ་མར་རྟ་མང་འདི་དུས་ཅི་སྤྱི་ཟླ་6པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་58གི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77862676དང་ཡང་ན་17682676གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་རན་དོ་ཡོདཔ་ལས་འབྲེལ་ཡོད་ཚོང་འབྲེལ་པ་དང་མི་སེར་ཚུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་སྤྱི་ཟླ་7པའི་སྤྱི་ཚེས་25གཟའ་མིག་དམར་དྲོ་པ་ཆུ་ཚོད་9ལུ་དགེ་བསྙེན་རྒེད་འོག་གི་ཞལ་འཛོམས་ཁང་ནང་ལུ་འོང་དགོ་ཟེར་ཨིནམ་ད་གལ་སྲིད་གོང་གི་ཚེས་གྲངས་ཁར་ལྷོད་མ་ཚུགས་པ་ཅིན་ཤ་མུའི་ཚོང་འབྲེལ་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་དགེ་བསྙེན་རྒཔོ་དང་གཅིག་ཁར་17488885དང་ཤ་མུའི་ཁྲི་འཛིན་དང་གཅིག་ཁར་1730182གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་བཀལ་བའི་11འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་བདུན་པའི་གི་སྤྱི་ཚེས་23གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་རྟག་པ་སྟོད་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རྩིས་ཁྲའི་དགོངས་ཡངས་ཨང་125ཀླད་ཀོར་གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འབྲེལ་ཡོད་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་བཟོ་སྐྲུན་དང་སྤོ་ནི་དེ་ལས་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་འབྲུག་རྒྱང་བསྒྲགས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་322600 དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི། སར་སར། ཨ་ནཱ་གིས་བཀོ་བཞག་ནུག་ལགས། ཨ་བན་འདི་ལོག་སྤྲོད་པར་འོང་ནི། ངེའི་འདི་ག་ནི་ཡང་མ་བཀོ་བས། ཨ་ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། པ་ཁྲ་ཁྲ་སར་ཨེམ་ཅིག་ར་ཨིན་ཏེ། ང་ཆང་གི་ཀོ་ས་གོ་གནམ་མེད་ས་མེད་ཅིག་མིན་འདུག་པ་ཏེ། ཏེ་ད་ཆང་གི་ཀོ་ས་གོ་འདི་ལེ་ཤ་ཡོད་རུང་མེད་རུང་རང་གི་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། མེན་སྨོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་ཟ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་པའི་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རལ་ཟེར་བའི་གི་བྲག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་འདི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་ཧུམ་རལ་རྫོང་ཟེར་མི་འདི་བཞེངས་གནང་སྟེ་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་བླམ་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་གནམ་ལོ་1644ལུ་ཞབས་དྲུང་རིན་པོ་ཆེ་མཆོག་གིས་རྫོང་གཞིས་འདི་དེ་ཞིནམ་ལས་ལོག་སྟེ་སྦེ་བཞེངས་ནི་གི་འཇམ་བཙུགས་འདི་གནང་ཡོདཔ་མ་ཚད་གནམ་ལོ་1646ལུ་རྫོང་གཞིས་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་མི་འདི་ད་རེས་ནངས་པ་རྫོང་གཞིས་འདི་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་དེ་ལས་སྤ་རོ་རྫོང་ཁག་གི་རྒེད་འོག་10གྱི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་མ་ཚད་ ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་ཡོདཔ་ཨིན། ལགས་སོ་ལོ། དེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ལྟོ་ཆུ་ཚོད་8ཀྱི་ལས་རིམ་དེ་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་དེ་ཚུ་ཕུལ་ཞིནམ་ལས་དེ་གི་ཤུལ་ལུ་ཏེ་འབྲུག་ལུ་ཊིཀ་ཊོཀ་བཟོ་མི་གི་མི་སྡེ་དང་གཅིག་ཁར་ལུ་ལས་རིམ་ཅིག་བཟོ་སྟེ་ཡོད་མི་དེ་གཟིགས་ཚུགས་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། གནས་ཚུལ་གཙོ་དོན་ནང་ལུ་སྐྱབས་རྗེ་རིན་པོ་ཆེ་གིས་རྒྱལ་ཁབ་ནང་འཁོད་ཀྱི་རབ་སྡེ་དང་བཤད་གྲྭ་སྒྲུབ་སྡེ་ཁག་ཚུ་ནང་ལས་དགེ་སློང་721ལྷགཔ་ཅིག་ལུ་བསྙེན་རྫོགས་ཀྱི་སྡོམ་པ་གནང་ཚར་ཏེ་ཡོདཔ་ཨིན། དར་དཀར་ན་སྒོ་བཞི་སྟོད་སྤྱི་འོག་ནང་ལུ་འཐུང་ཆུའི་ལས་འགུལ་ཅིག་འགོ་འདྲེན་འཐབ་སྟེ་ཡོད་རུང་དེ་གིས་གྲུབ་འབྲས་ཅིག་སྟོན་མ་ཚུགས་པས། དུས་ཅི་གི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཕྱིའི་རྒྱལ་ཁབ་ཚུ་ནང་ལས་རྐང་རྩེདཔ་ལེ་ཤ་ཅིག་ལེན་ནི་སྦེ་ཡོདཔ་ལས་ཧེ་མའི་རྩེད་འགྲན་ཚུ་དང་ཕྱདཔ་ད་སྦོམ་སྤྲོ་བ་སྦོམ་སྦེ་ར་བྱུང་ཚུགས་པའི་རེ་བ་འདུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། སྐྱབས་རྗེ་རིན་པོ་ཆེ་གིས་རྒྱལ་ཁབ་ནང་འཁོད་ཀྱི་རབ་སྡེ་དང་བཤད་གྲྭ་སྒྲུབ་སྡེ་ཁག་ཚུ་ནང་ལས་དགེ་སློང་721ལྷགཔ་ཅིག་ལུ་བསྙེན་རྫོགས་ཀྱི་སྡོམ་པ་གནང་ཚར་ཏེ་ཡོདཔ་ཨིན། ཏེ་ད་རེས་མཇུག་བསྡུ་མི་སྡོམ་པ་འདི་ཡང་ད་རེས་ཟླཝ་གི་སྤྱི་ཚེས་4ལས་འགོ་བཙུགས་ཏེ་ཉིན་གྲངས་18ཀྱི་རིང་ལུ་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་ལས་བསྙེན་རྫོགས་ཀྱི་སྡོམ་པ་ཞུ་མི་ཚུ་གི་གྲས་ལས་གཅིག་སྐྱེས་ལོ་22ལང་མི་རྡོ་རྗེ་ཚེ་རིང་ཨིནམ་ད་ཁོ་གིས་ལོ་8ལས་ར་གྲྭ་ཚང་ནང་འཛུལ་ནུག། སྤུ་ན་ཁ་བོད་སྒར་ནང་ལས་ཨིན་མི་རྡོ་རྗེ་གིས་བསྙེན་རྫོགས་ཀྱི་སྡོམ་པ་ཞུ་ནིའི་དོན་ལུ་སྲང་ལངས་ཏེ་ཕྱི་རུ་ལས་ར་མགུ་ཏོ་གིས་བཅའ་བཞུགས་ས་མཐོངམ་ཨིན་མས། ཁོ་ར་ད་རེས་གཞུང་གྲྭ་ཚང་ནང་ཆབ་སློབ་སྦེ་ཕྱག་ཞུ་སྟེ་ཡོདཔ་ད་སང་ཕོད་ལས་སྤུ་ན་ཁ་ལེགས་བཤད་འབྱུང་གནས་བཤད་གྲྭ་ནང་ལུ་དཔེ་ཆ་འཕྲོ་མཐུད་དེ་ལྟ་བར་འགྱོ་ནི་ཨིན་མས། ད་རེས་དྲོ་པ་བསྙེན་རྫོགས་ཀྱི་སྡོམ་པ་མ་ཞུ་བའི་ཧེ་མ་ཧ་སག་ལོང་སྟེ་ཁ་ལག་འཁྱུ་ཞིནམ་ལས་ཆ་རོགས་ཚུ་དང་གཅིག་ཁར་ཐུན་བཏང་པར་འགྱོཝ་ཨིན་མས། ད་རེས་ཚུན་ཚོད་འབད་མི་འདི་ཏེ་རང་མ་ཤེས་མ་མཐོང་མ་འབད་ཡར་སོང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ཙི་རེ་མི་དགེ་བའི་ལཱ་ཨ་ཙི་རེ་ཏེ་ག་དེ་སྦེ་འབད་ཡར་ནུག་མས་ལགས། ཏེ་ད་རེས་ལས་འགོ་བཟུང་སྟེ་གི་སྦེ་ཏེ་ད་མི་དགེ་བའི་ལཱ་འདི་ཚུ་ཕར་སྤང་། ཏེ་ད་དགེ་བའི་ལཱ་འདི་ཚུ་ཚུ་ད་སྒྲུབ་འབད་ནི་གི་རེ་བ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ཚུན་ཚོད་ཏེ་ང་ར་གིས་གནམ་མེད་ས་མེད་རེ་བ་སྦོམ་སྦེ་བསྐྱེད་དེ་ཅིག་ཟེར་ཞུ་ནི་སྦེ་ཨིན་ལགས། སྡོམ་པ་ཞུ་ནི་གི་ཏེ་ད་རིས་འབདཝ་ད་ཐོབ་ཚུགས་པས་སྦེ་སེམས་ལུ་དགའ་སྤྲོ་དང་ཚོར་སྣང་མ་འདྲཝ་སྦེ་ར་བྱུང་མས་ཟེར་ཞུ་ནི་སྦེ་ཨིན། རྡོ་རྗེ་བཟུམ་སྦེ་སྡོམ་པ་ཞུ་མི་གཞན་མི་ཅིག་འདི་སྐྱེས་ལོ་50་ལང་མི་ཚེ་དབང་དཔལ་འབྱོར་ཨིནམ་ད་ཁོ་གིས་འབད་བ་ཅིན་སངས་རྒྱས་ཀྱི་བསྟན་པ་འཛིན་མི་ཚུ་ཡི་དོན་ལས་སྡོམ་པ་འདི་མེད་ཐབས་མེདཔ་ཅིག་ཨིན་ཟེར་བཤད་ཅི། ང་བཅས་ཀྱི་སྡོམ་པ་འདི་ཏེ་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལཱ་འབདཝ་ད་ལུ་ཁོ་གི་ཏེ་ལཱ་ལག་ཆ་འདི་ར་ཏེ་དེ་བཟུམ་ཅིག་ཨིནམ་ལས་བརྟེན་ཏེ་ཏེ་ད་རིས་བསྙེན་རྫོགས་ཀྱི་སྡོམ་པ་ཏེ་ཞུ་དགོ་མི་གི་དགོས་པ་འདི་དེ་ལས་ཨིན། དེ་ནང་ལས་ཏེ་ད་ང་བཅས་ར་གི་ཏེ་མི་ཚངས་པར་སྤྱོད་པ་ལ་སོགས་པ་རྫུན་ཕྲ་མ་ཚིག་རྩུབ་ཏེ་དེ་ལས་བརྟེན་ཏེ་སྦེ་ཏེ་སྡིག་ཁྲིམས་250་ཡོད་ཟེར་ནི་སྦེ་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་བཟུམ་ཅིག་གལ་སྲིད་ཀྱི་ཏེ་ད་དེ་བསྲུང་བྱ་ལས་ཏེ་དེ་བཟུམ་ཅིག་ཉམས་སུ་འགྱོ་བཅུག་འབད་བ་ཅིན་ཏེ་དེ་ལུ་ཏེ་ཉེས་པ་འདི་ཏེ་སྦོམ་སྦེ་ར་འཁྲིཝ་ཨིན། དེ་བཟུམ་སྦེ་གཙུག་ལག་སློབ་དཔོན་གྱིས་འབད་བ་ཅིན་སྡོམ་པ་མ་ཉམས་པ་ཅིན་གནས་སྐབས་ལྷ་དང་མིའི་གོ་འཕང་ཐོབ་ནི་དང་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ནི་རྒྱུ་ཅིག་ཨིན་རུང་སྡོམ་པ་ཉམས་སོང་པ་ཅིན་བཅོས་ཐབས་མེད་པར་ངན་སོང་གསུམ་ལུ་སྐྱེ་འོང་ཟེར་ཨིན་མས། བསྙེན་རྫོགས་བཟུམ་ཅིག་འབད་བ་ཅིན་ཏེ་ཕོ་མོ་གཉིས་ཀྱིས་ཆགས་པ་སྤྱད་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དེ་གིས་སྡོམ་པ་ཉམས་ཨིན། ཏེ་དེ་བཟུམ་སྦེ་ང་བཅས་ར་རྫུན་གྱི་ནང་ལས་ད་ཅི་ཞུ་དོ་བཟུམ་སྦེ་མི་ཆོས་བླ་མའི་རྫུན་ཟེར་རང་གིས་ལྷ་མ་མཐོང་བ་ལུ་མཐོང་ཅི། འདྲེ་མ་མཐོང་བ་ལུ་མཐོང་ཅི། རང་ལུ་མངོན་ཤེས་མེད་པ་ལུ་ཡོད་ཟེར་ཏེ་དེ་བཟུམ་སྦེ་གི་ཏེ་སླབ་ཡར་བ་ཅིན་སྡོམ་པ་ཏེ་ཉམས་འགྱོཝ་ཨིན། ད་རུང་གཙུག་ལག་སློབ་དཔོན་གྱིས་གསུངས་མི་ནང་སྡོམ་པ་ཐོབ་ཚར་བ་ཅིན་མི་ངོམ་འདི་གཉིད་ལོག་རུང་སེམས་ཡེངས་ཏེ་སྡོད་རུང་ག་དེ་སྦེ་སྡོད་རུང་དགེ་བ་འདི་བར་མ་ཆད་པར་ཐོབ་སྡོད་ནི་ཨིན་རུང་སྡོམ་པ་མ་ཞུ་མི་ལུ་འབད་བ་ཅིན་དགེ་བ་སྒྲུབ་པའི་སྐབས་ལུ་མ་གཏོགས་དགེ་བ་ཐོབ་ཐབས་མེདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རིས་མི་དབང་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་དགོངས་པ་རྫོགས་ཏེ་སྦེ་མི་ལོ་50་འཁོར་བའི་གི་དུས་དྲན་བརྩི་སྲུང་དང་འབྲེལ་ཏེ་རྒྱལ་ཁབ་ནང་འཁོད་ལས་ཕར་སྨོན་ལམ་ཚུ་ཕུལ་ཡོདཔ་ཨིན། ཏེ་ཐིམ་ཕུག་ལུ་མི་དབང་ཞིང་ཕེབས་མཆོག་གི་རྗེས་དྲན་ལུ་སྦེ་བཞེངས་ཏེ་ཡོད་མི་དགོངས་རྫོགས་མཆོད་རྟེན་ནང་ལུ་དམིགས་བསལ་གྱི་སྨོན་ལམ་ཚུ་ཕུལ་ཡོདཔ་ཨིན། ཏེ་དགོངས་རྫོགས་མཆོད་རྟེན་ནང་དཀར་མེ་སྟོང་མཆོད་དང་སྨོན་ལམ་ཕུལ་ས་ལུ་མི་དབང་ཞིང་ཕེབས་མཆོག་གི་སྐུ་མཆེད་མི་དབང་རྒྱལ་པོའི་སྲསམོ་བདེ་སྐྱིད་གཡང་འཛོམས་དབང་ཕྱུག་མཆོག་དང་པདྨ་བདེ་ཆེན་དབང་ཕྱུག་མཆོག་རྣམ་གཉིས་བྱོན་ཡོདཔ་ད་དེ་སྐབས་མི་དབང་ཞིང་ཕེབས་མཆོག་ལུ་ཕྱག་ཞུ་ཡོད་མི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ཏེ་ཡོདཔ་ཨིན། བློན་ཆེན་བློ་གྲོས་ཚེ་རིང་གིས་ཁ་ཙ་བུམ་ཐང་དབང་འདུས་ཆོས་གླིང་སྨན་ཁང་ནང་ལུ་གཤག་བཅོས་ཁག་བརྒྱད་གནང་ནུག། ཏེ་བློན་ཆེན་གྱིས་ད་རེས་བུམ་ཐང་ལུ་སྦེ་རྒེད་འོག་བཞི་གི་མི་སེར་ཚུ་དང་མི་སྡེའི་འགོ་ཁྲིདཔ་ཚུ་དེ་ལས་ཞི་གཡོགཔ་དང་སློབ་ཕྲུག་ཚུ་དང་གཅིག་ཁར་ཕྱད་གནང་པའི་བསྒང་ཡོདཔ་ཨིན། བློན་ཆེན་གྱིས་གཤག་བཅོས་གནང་མི་དང་འབྲེལ་འཕྲལ་ཁམས་ཅིག་ཁར་སྨན་ཁང་འདི་ནང་ལྷོད་དེ་ཡོད་མི་མཁས་མཆོག་ཚུ་གིས་ཕྱག་ཞུ་ཡོདཔ་ཨིན། མཁས་མཆོག་ཚུ་ཡང་གཞུང་གིས་རྫོང་ཁག་གཉིས་བསྡོམས་ཏེ་སྨན་ཁང་ལྟེ་བ་རེ་བཟོ་ཞིནམ་ལས་མཁས་མཆོག་གི་ཞབས་ཏོག་ཚུ་སྨན་ཁང་ལྟེ་བ་འདི་ནང་ལས་ཐོབ་སྦེ་བཟོ་ནིའི་ལས་རིམ་དང་འབྲེལ་བུམ་ཐང་ལུ་བཏང་བཏངམ་ཨིན་མས། ཏེ་བུམ་ཐང་དང་ཀྲོང་གསར་གྱི་དོན་ལུ་སྨན་ཁང་ལྟེ་བ་འདི་དབང་འདུས་ཆོས་གླིང་སྨན་ཁང་ཨིན་མས། ཀླབ་སྦེ་བཞག་ཡི་པ་ང་བཅས་ད་རེས། སྔོན་མ་འབད་བ་ཅིན་ཏེ་མོང་སྒར་དགེ་ལེགས་ཕུག་ཡང་ཐིམ་ཕུག་འདུག། ད་ང་བཅས་20་རྫོང་ཁག་ག་ར་འདི་ཆ་ཡང་མི་ཚུགས་པས། ནིཌ་འདི་ཡོད་ག་ཟེར་མནོཝ་མས། We are studying that. ཏེ་ཐིམ་ཕུག་འདི་ནེ་ཤ་ནཱལ་རེ་ཕ་རཱལ་ཧོས་པི་ཊལ་འདི་ནེམ་འདི་ང་བཅས་ནེ་ཤ་ནཱལ་རེ་ཕ་རཱལ་ཧོས་པི་ཊལ་ཨིན། ད་ཨ་ནི་ནེ་ཤ་ནཱལ་རེ་ཕ་རཱལ་ཧོས་པི་ཊལ་ནང་ལུ་ quality of the patients འདི་ཇེ་ནེ་རལ་ཧོས་པི་ཊལ་འདི་གི་ཀོ་ལི་ཊི། Based on name of the hospital, quality of the patients must also change. ཕྱི་རུ་ཁམས་བློན་ཆེན་གྱིས་སྨན་ཁང་གི་ལས་བྱེདཔ་ཚུ་དང་ཕྱད་གནང་བའི་སྐབས་ཆོས་འཁོར་ཏང་གིས་དུས་མིན་བཙག་འཐུ་སྐབས་དབང་འདུས་ཆོས་གླིང་སྨན་ཁང་གི་དོན་ལུ་གསོ་བའི་མཁས་མཆོག་བཏང་ནི་སྦེ་ཁས་བླངས་འབད་མི་འདི་ཟླཝ་དག་པ་ཅིག་གི་རྒྱབ་ལས་ལྷོད་འོང་ཟེར་གསུངས་ནུག། ཏེ་སྤྱི་ཟླ་ལྔ་པའི་ནང་སྨན་ཁང་འདི་ནང་ལུ་དྲན་ཉམས་སྨན་བཅོས་མཁས་མཆོག་ཅིག་དང་ཨ་ལུའི་མཁས་མཆོག་ཅིག་དེ་ལས་མོ་ནད་མཁས་མཆོག་དང་གཤག་བཅོས་མཁས་པ་ཅིག་བཏང་ཡོདཔ་ཨིན་མས། དྲུང་འཚོ་ཚུ་གིས་འབད་བ་ཅིན་སྨན་ཁང་འདི་ནང་ལུ་ཅ་ཆས་དང་ལས་བྱེདཔ་ཁ་སྐོང་དགོཔ་འདུག་ཟེར་བཤད་ཅི། ཌོག་ཊརསི་འདི་ལེ་ཤ་ཨིན་ལགས། པི་རི་སི་ཀརའི་བརསི་ལེ་ཤ་འབད་དེ་འབདཝ་ད་ལུ་ཡར་ལུ་ཨིན་ཌོར་ནང་ཕྱག་ཞུ་མི་འདི་ནར་སེས་འདི་ཚུ་འདུག་ལགས་ཅིག་གིས། ཏེ་ཁོང་ཚུ་གིས་གནམ་མེད་ས་མེད་ཤོར་ཊེཇ་ཨིན་ལགས། ཨེ་མར་ཇེན་སི་རུམ་དང་དེ་ལས་ལེབ་ཀྱི་ཨ་ཙི་ཅིག་པོརོབ་ལེམ་ཅིག་ཡོད་པས་ལགས། ནཱ་གའི་ནི་ཀོ་ལོ་ཇིསཊ་གི་ཧོར་མོན་པོ་རོ་ཕའིལ་འདི་ཚུ་བལྟ་ནི་འདུག་ལགས། དེ་ལས་PTINR་འདི་ཚུ་ལགས། ང་བཅས་ནཱ་ཨོ་པ་རེཊ་འབདཝ་ད་ལུ་ད་ལ་ལུ་བི་ལི་ཌིང་གི་རིསཀ་འབད་མི་འདུག་ལགས། སོ་ཨ་ནི་གི་མེ་ཤིན་འདི་ཚུ་ང་བཅས་ཀྱིས་ཐོབ་ཚུགས་པ། ཏེ་ད་རེས་ང་ར་ལུ་ཡོན་ཏན་སྦོམ་ཅིག་ག་ཐོབ་ཅི་ཟེར་བ་ཅིན། Since I'm on this hot seat. བློན་ཆེན་གྱིས་གསུངས་མི་ནང་སྨན་ཁང་འདི་ནང་དགོཔ་ཅིག་ཡོད་པའི་སྐོར་ལས་གྲོས་འཆར་བཀོད་མི་ཚུ་ག་ར་བྱིན་འོང་ཟེར་ཨིན་རུང་འདི་ཚུ་གོ་རིམ་སྦེ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་སྙན་ཞུ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། དར་དཀར་ནང་ལུ་སྒོ་བཞི་རྒེད་འོག་སྒོ་བཞི་ལྟེ་བའི་སྤྱི་འོག་གི་ཁྱིམ་གུང་པ་14་དེ་ཅིག་ལུ་འཐུང་ཆུ་བརྟན་ཏོག་ཏོ་ཅིག་ཐོབ་ནི་དེ་ རེ་བ་བསྐྱེད་དེ་སྡོད་ནི་ལས་བརྒལ་ཏེ་འབད་ཐབས་གཞན་མེདཔ་ཨིན་མས། ཏེ་ན་ཧིང་རྒེད་འོག་བདག་སྐྱོང་གིས་ཆུའི་ལས་འགུལ་ཅིག་འགོ་འདྲེན་འཐབ་སྟེ་ཡོད་རུང་དེ་གི་དོན་དག་འགྲུབ་མ་ཚུགསཔ་ཨིན་མས། ཏེ་ལས་འགུལ་འདི་མཇུག་བསྡུ་ཚར་ཚར་ལུ་རྒེད་འོག་གིས་དངུལ་ཀྲམ་ས་ཡ་གཅིག་འགྲོ་སོང་བཏང་ནུག། ད་རེས་སྤྱི་འོག་གི་ལྟག་ལུ་ཡོད་པའི་ཆུ་མཛོད་ཁང་འདི་སྟོངམ་སྦེ་ཡོདཔ་ད་ས་གནས་འདི་ནང་གི་མི་ཚུ་དང་འཁྲིལ་བ་ཅིན་ཆུ་མཛོད་ཁང་འདི་ལས་བརྟེན་ཏེ་གིས་སྦེ་འཐུང་ཆུ་གི་དཀའ་ངལ་ཐོན་ཏེ་ཡུན་རིངམོ་སྦེ་སོང་ཡོད་མི་འདི་སེལ་ཚུགས་ནི་མས་མནོ་སྟེ་གིས་སྦེ་འབུངས་ཀྱི་ལཱ་ཚུ་ཡང་འབད་ཡི་ཟེར་ཨིན་པས། ཏེ་མི་ཚུ་གིས་ཆུ་འདི་ལོ་ཧ་ལམ་གཅིག་གི་རིང་བཙན་མདའ་སྒང་རྒེད་འོག་ནོར་བུ་རྫིང་ཁ་སྤྱི་འོག་ལུ་བརྟེན་ཏེ་སྡོད་ཡོདཔ་ཨིན་རུང་འདི་ནང་ལུ་ཡང་སྟབས་མ་བདེཝ་ཅིག་ཐོན་ཏེ་གིས་སྦེ་སྡོད་ནུག། བྱིན་མི་བཏུབ་ལགས། ཝིན་ཊར་ནང་འདི་ཆུ་ཡང་ཆུང་ཀུ་ཅིག་སྦེ་ཁོང་ར་འཐུང་དགོ་ཟེར་སླབ་སྦེ། ཨ་ནི་འབད་ནི་འདི་གིས་པྲོ་ཇེཀཊ་འདི་འགོ་བཙུགས་ཡི། ཨིན་རུང་འབད་རུང་ཆུ་འདི་ད་ལྟོ་ཐིགས་པ་ཅིག་ཡང་མ་འོང་ལགས། ཡར་གངས་རི་ཚུན་ཚོད་འོང་། དེ་ལས་གངས་རི་ལས་དོ་རུང་ནཱ་ད་གཡུས་ཁར་འོང་ནི་མེན་པར་ལོག་སྟེ་ར་ཆུ་ཕར་ད་སོར་སི་ཀུལ་ལས་ཕར་འགྱོཝ་མས། यो पानीको दुःख छ सर, यहाँ। ཆུ་མེདཔ་ལས་ནཱ་ལུ་སྡོད་ཚུགསཔ་ལུ་ལཱ་ཁག་འདུག། ང་ར་ཚོད་བསྲེ་གི་ལཱ་འབད་དོ་ཡོདཔ་ཨིན་རུང་ཆུ་མེདཔ་ལས་ལོ་མི་ལེགས་པས། ཙན་དན་སྒང་རྒེད་འོག་ནང་ལས་ཆུ་འདི་གནམ་བྱཱར་རྐྱངམ་ཅིག་ཐོབ་ཚུགས་པས། དགུན་འདི་ཆུ་འཚོལ་ཏེ་འགྱོ་དགོ་པས། बारी चाहिँ बोक्नुपर्छ सर। ཏེ་ཆུའི་རྐ་འདི་ཚུ་ཁ་དམའ་ས་ལུ་ཡོདཔ་ལས་མི་ལ་ལུ་ཅིག་གིས་ཆུའི་པམཔ་ཚུ་ལག་ལེན་འཐབ་དོ་ཡོདཔ་ཨིན་པས། གནམ་ལོ་2019ནང་རྐྱངམ་ཅིག་ང་བཅས་ཀྱིས་མོ་ཊར་བཙུགས་བཙུགསཔ་ཅིག་ལགས། དེ་འབདཝ་ད་ལུ་ལོ་ངོ་36དེམ་ཅིག་འདི་ཏེ་མར་ལས་སྒལ་ཏོ་ཁར་ཆུ་འབག་ཨ་ནི་དབང་པོ་སྐྱོན་ཅན་བཟུམ་ཅིག་སྦེ་ང་ར་དེ་སྦེ་མནོཝ་མས་ལགས། ད་ཆུ་འདི་མིན་འདུག། ད་ག་དེ་སྦེ་འབད་རུང་མི་བཏུབ་པས་ཟེར་ད་ང་ར་བློ་ཕམ་མས་སེམས་ཤུགས་མས་ཟེར་ཞུ་ནི་ལགས། རྒེད་འོག་བདག་སྐྱོང་དང་འཁྲིལ་བ་ཅིན་ཆུའི་ལས་འགུལ་འདི་བརྟག་ཞིབ་ཅིག་འབད་ཞིནམ་ལས་རྐྱངམ་ཅིག་འགོ་བཙུགས་ཡོདཔ་ཨིན་རུང་སའི་ཆགས་ཚུལ་ལུ་བརྟེན་ཏེ་གིས་སྦེ་ཆུ་བཀལ་མ་ཚུགས་ཟེར་ཨིན་པས། ཨ་ཙི་ཅིག་བྱག་སྦོམ་ཡོད་ནི་དེ་གིས་ཏེ་ཨ་ནཱ་ལུ་ཆུ་ཚུ་ད་འཛེག་མ་བཏུབ་པའི་གི་ཏེ་ད་ཨ་ནི་བཟུམ་མའི་དཀའ་ངལ་སྦོམ་སྦེ་ར་ཐོན་སོ་ཡི་ཟེར་ལགས། ང་བཅས་ཀྱིས་ད་ལྟོ་ཐབས་ཤེས་འདི་ག་ཅི་བཏོན་དོ་ཟེར་བ་ཅིན་ཏེ་ད་ང་བཅས་ར་རྫོང་ཁག་གི་ད་རྫོང་ཁག་བཟོ་རིག་འགོ་དཔོན་ལུ་ཏེ་ད་ང་བཅས་རྒེད་འོག་ཁོངས་ལས་ཞུ་བ་འབད་ཡི་ལགས། ད་ལས་ཕར་འགོ་དཔོན་ཚུ་གིས་ས་གོ་འདི་ཁར་ལུ་ལྟ་སྐོར་འབད་དེ་ཐབས་ཤེས་ཅིག་མ་བཏོན་ཚུན་ཚོད་ཀྱི་རིང་ལུ་མི་ཚུ་ལུ་ཆུའི་དཀའ་ངལ་འདི་ཐོན་ཏེ་གིས་སྦེ་ར་ལུས་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་པདྨ་ཚེ་དབང་གི་སྙན་ཞུ་འདི་རྒྱང་བསྒྲགས་ལྟེ་བ་ནང་ལས་བསྡུ་ལེན་འབད་དེ་གིས་སྦེ་ཕུལཝ་ཨིན། དབང་འདུས་ཕོ་བྲང་གི་ཁྲིམས་སྲུང་འགག་པ་གིས་ཁ་ཙ་ཕོ་སྐྱེས་ཅིག་གིས་སྐྱེས་ལོ་8འབད་མི་བུམོ་ཆུང་ཅིག་ལུ་དབང་བཙོང་འདོད་སྤྱོད་འབད་ཡོད་པའི་གི་དོགས་པ་ལུ་བརྟེན་ཏེ་དབང་འདུས་ལས་བཟུང་ཡོདཔ་ཨིན་མས། ཏེ་བུམོ་ཆུང་འདི་དབང་འདུས་ཕོ་བྲང་གི་སློབ་གྲྭ་ཅིག་ནང་ལུ་དཔེ་ཆ་ལྟ་དོ་ཡོདཔ་ཨིནམ་ད་བྱ་ངན་འདི་ཡང་བུམོ་ཆུང་འདི་ཉིནམ་སློབ་གྲྭ་ནང་ལས་བཏང་སྟེ་ཁྱིམ་ནང་འགྱོ་བའི་ལམ་ཁར་བྱུང་ཡོདཔ་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ལོ་22ལང་མི་དོགས་པ་ཅན་ཕོ་སྐྱེས་དེ་གིས་བུམོ་ཆུང་དེ་ལུ་དབང་བཙོང་དེ་ཅིག་འབད་བའི་ཤུལ་ས་གོ་ཅིག་ནང་ལུ་བཀོ་བཞག་ནུག་ཟེར་ཨིན་མས། ཨིན་རུང་ཤུལ་ལས་གཡུས་ཁའི་ལཱ་འབད་མི་ཅིག་གིས་བུམོ་ཆུང་དེ་མཐོང་སྟེ་མོ་གི་ཕམ་ལུ་སླབ་ཡོདཔ་ཨིན་མས། དེ་ལས་ཕམ་གྱིས་སློབ་གྲྭ་ལུ་སྙན་ཞུ་འབད་བའི་ཤུལ་སློབ་གྲྭའི་དབང་འཛིན་གྱིས་ཁྲིམས་སྲུང་ལུ་སྙན་ཞུ་འབད་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ད་རེས་ཉམ་གི་བུམོ་ཆུང་དེ་སྨན་ཁང་ནང་ལུ་ལྟ་རྟོག་འབད་དེ་བཞག་ཡོདཔ་ཨིན་རུང་མོ་གི་གནས་སྟངས་དེ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། དེ་བཟུམ་སྦེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལུ་ཁག་ཆེ་བའི་བསླབ་སྟོན་ཚུ་བྱིན་དགོཔ་སྦེ་སླབ་ནུག། ད་རུང་ཁྲིམས་སྲུང་དང་འཁྲིལཝ་ད་དོགས་པ་ཅན་ཕོ་སྐྱེས་དེ་གིས་བྱ་ངན་དེ་འབད་ཡོདཔ་སྦེ་ཁ་བཟེད་ཡི་ཟེར་བཤད་ཅི། ཏེ་ཁྲིམས་སྲུང་འགག་སྡེ་གིས་བཀོད་མི་ནང་སློབ་གྲྭ་དང་ཕམ་ཚུ་གིས་ཨ་ལུ་སློབ་གྲྭ་ནང་བཏངམ་ད་དང་ཁྱིམ་ནང་འོང་པའི་སྐབས་ལུ་མཉམ་འབྲེལ་འབད་དགོཔ་འདུག་ཟེར་ཨིན་མས། དེ་མ་ཚད་ཆ་རོགས་མེད་པར་ཨ་ལུ་གཅིག་སྦེ་བཏང་ནི་ལས་བཞག་དགོཔ་སྦེ་བཤད་ཅི། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་12མན་ཆད་ལུ་དབང་བཙོང་དེ་ཅིག་འབད་བ་ཅིན་དེ་ལུ་ཉེས་ཁྲིམས་ལོ་15ལས་ཚེ་བཙོན་ཚུན་ཕོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཀྲོང་གསར་ལུ་གླང་མཐིལ་རྒེད་འོག་གི་མི་སེར་མང་ཤོས་ཅིག་གིས་སྒོགཔ་གི་ལཱ་འབད་ནི་འདི་མ་འཛོལ་བས་ཟེར་མནོ་དོ་ཡོདཔ་ཨིན་མས། ཏེ་དུས་ཅི་སྒོགཔ་གི་ལཱ་རྒྱ་སྦོམ་སྦེ་འབད་དེ་ཡོདཔ་མ་ཚད་ཐོན་ཤུགས་ཡང་ཨུ་ཏོ་ཏོ་ཅིག་ཐོན་ཡོདཔ་ཨིན་མས། དེ་ཡང་ན་ཧིང་སྒོགཔ་ཊཱན་11ཐོན་ས་ལས་དུས་ཅི་ཊཱན་30ལུ་ཡར་སེང་སོང་། གཡུ་འབྲུག་ཆོས་གླིང་དང་བེ་གླིང་གནམ་ཐེལ་དང་ཀོ་ཤ་ལ་སྟོང་ཏོ་ཕེ་དང་ཝང་གླིང་ལྗང་བི་གཡུས་ཚན་ནང་ཡོད་པའི་གི་མི་སེར་སོ་ནམ་པའི་སྡེ་ཚན་ཚུ་གིས་སྒོགཔ་གི་ལཱ་འབད་ནི་འདི་ལོ་གསུམ་དེ་ཅིག་གི་ཧེ་མ་ལས་འགོ་བཙུགས་ནུག། སྒོགཔ་གི་ལཱ་འབད་མི་ཚུ་གི་གྲས་ལས་གཅིག་སྟོང་ཏོ་ཕེ་ལས་སངས་རྒྱས་ཨིནམ་ད་ད་རེས་མོ་ར་བཤམ་པ་ནང་ལུ་སྒོགཔ་ཚུ་དེད་ས་མཐོངམ་ཨིན་མས། མོ་གིས་སྒོགཔ་ཀེ་ཇི་1000བཙོང་ཚར་ཏེ་འབད་རུང་ད་རེས་ལྷག་ལུས་ཀེ་ཇི་500དེ་ཅིག་ཡོདཔ་ཨིན་མས། ན་ཧིང་མོ་གིས་སྒོགཔ་ཀེ་ཇི་1000དེ་ཅིག་ལས་བཏོན་མ་ཚུགས་པས། ཏེ་དུས་ཅི་གོང་ཚད་ཡང་ལེགས་ཤོམ་ཐོབ་སྟེ་ཡོདཔ་ད་དེ་ཡང་སྒོགཔ་ཀེ་ཇི་གང་ལུ་དངུལ་ཀྲམ་80རེ་ཐོབ་ཡོདཔ་ཨིན་མས། ཐོན་ཤུགས་མངམ་ཐོན་མི་འདི་ཨ་ནི་ཆུ་འདི་ལུད་ར་དགོ་པས་ས། ཨ་ནི་ལུད་དང་ཆུ་མེད་པ་ཅིན་འདི་མི་ཐོན་མས་ས། ད་ བཅས་ཆ་རོགས་འདི་ཚུ་ཨིན་མས། ཨ་ནི་བཟུམ་ང་བཟུམ་ལཱ་འབད་བ་ཅིན་ཏེ་རང་འགྲོ་རང་དགོ་པས་ར་ལང་ཚུགས་ནི་མས་ཟེར་ལགས། དགོཔ་འདི་ལུ་རི་དྭགས་སེམས་ཅན་ཚུ་གིས་གནོདཔ་མི་བཀལ་དོ་ཡོདཔ་ལས་མུ་གེ་དགོཔ་གི་ལཱ་ཧེང་སྐལ་ར་འབད་ནི་གི་མནོ་བསམ་འདུག། ཏེ་རྫོང་ཁག་སོ་ནམ་ལས་ཚན་གྱིས་སོ་ནམ་པའི་སྡེ་ཚན་ཚུ་ལུ་ལེགས་བཅོས་འབད་དེ་ཡོད་པའི་དགོཔ་གི་སོན་ཚུ་བཀྲམ་ཞིནམ་ལས་སེམས་ཤུགས་བྱིན་དོ་ཡོདཔ་ད་དེ་ལས་བརྟེན་ཏེ་དགོཔ་ནང་འདྲེན་འཐབ་ནི་འདི་ཡང་མར་ཕབ་འབད་ཚུགས་པའི་རེ་བ་འདུག། བྱ་འདི་བསྡུ་ཚརཝ་ཅིག་གེ་ཛ་འདི་བསྡུ་ཚརཝ་ཅིག་དེ་འདི་བཙུགས་འབད་བ་ཅིན་དུས་ར་ཤུལ་མ་གི་གེ་ཛ་འབད་རུང་འདྲ་ཏེ་བྱ་འབད་རུང་ཡང་མ་བཙུགསཔ་ཅིག་གི་བར་ན་ལུ་ཐོན་ཚུགས་པའི་གི་ཐོག་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་འདི་ཁ་ཐུག་ལས་ཏེ་ནང་འགྲུལ་འདི་མར་ཕབ་རྐྱབ་ནི་གི་དོན་ལས་ཏེ་ང་བཅས་ཀྱིས་བཙུགས་དགོ་མི་གི་གནད་དོན་གཙོ་བོ་ར་ཏེ་འདི་ནང་ལུ་གཞི་བཞག་སྟེ་གིས་སྦེ་འཆར་གཞི་ཨ་ནེ་སྦེ་བརྩམས་ཅི་ཟེར་ཞུ་ནི་ལགས། མི་སེར་མང་ཤོས་ཅིག་གི་དོན་ལུ་དགོཔ་གི་ལཱ་འདི་གྲུབ་འབྲས་ཅན་ཅིག་སྦེ་ཐོན་ཏེ་ཡོད་རུང་ལ་ལུ་ཅིག་ལུ་ཚོང་ལམ་མ་ཐོབ་མི་དང་འབུཔ་གིས་གནོད་སྐྱོན་རྐྱབ་པའི་གི་དཀའ་ངལ་ཚུ་བྱུང་ནུག། ཡུདཔ་ཅིག་ཁ་ལས་སོང་མ་ཚུགས་པར་ཨ་ནི་གིས་དབུགས་སྐམ་སྦེ་ཨ་ནི་སྦེ་བཀོ་བཞག་ཡི་ལགས། ད་ལཱ་ཡང་ཨ་ནི་ཆ་རོགས་འདི་ཚུ་གིས་མེད་པས་ཟེར་མ་པ་ལས་ག་ཅི་ཡང་ཐོབ་ནི་མིན་འདུག་ཟེར་རུལ་འགྱོཝ་མས་ཟེར། དུས་དང་བསྟུན་ཏེ་འབད་ནི་ལ་ལུ་ཁོ་ར་གི་རང་བཞིན་གྱིས་སིབ་འགྱོ་སྟེ་སིབ་མས་ལགས། དེ་ལས་ཅིག་འདི་ནང་མར་ས་ཁ་ལས་ལྕངམ་ར་སྐྱེ་མ་བཏུབ་པར་མ་བཅུག་པར་ལགས་ཨ་ནི་འབུཔ་འདི་གིས་འཐུ་ཡི་ར་བཟའ་སྟེ་ལགས། ཏོག་ཅིག་ར་བཟའཝ་མས། དེ་ལས་འདི་རུ་བྱ་གིས་ཏོག་བཟའ་འབདཝ་ད་དུས་ཅི་འདི་ང་བཅས་ལུ་གནམ་མེད་ས་མེད་མ་འདྲཝ་ཅིག་ར་གིས་ཕོག་ཡི་ཟེར་ཞུ་ནི་ལགས། ལཱ་ཧེ་ག་དེམ་ཅིག་ར་ལེགས་ཤོམ་འོང་སྟེ་འབད་ས་ཅིག་རུང་ཡང་ཏེ་ད་ཚོང་འབྲེལ་གྱི་ལམ་ཅིག་ཏེ་ལེགས་ཤོམ་ཅིག་མེད་ནི་འདི་གིས་དུས་ཅི་ཨ་ནེམ་ཅིག་བཙུགས་མ་ཚུགས་མི་འདི་ཨ་ནི་ལས་བརྟེན་ཏེ་ཡར་སོ་ཡི་ཟེར་ཞུ་ནི་ལགས། ཌི་སི་མལ་གཉིས་གསུམ་དེ་ཅིག་ནང་བཙུགས་རུང་ཡང་ཏེ་ཨ་ནེམ་ཅིག་རྩིས་ཐོན་མས་ལགས། ཧ་ལམ་སྟོང་ཕྲག་གཅིག་གཉིས་དེ་ཅིག་ཐོན་ནི་གི་ཨ་ནི་ཅིག་འདུག་ཟེར་དེ་སྦེ་ཞུ་ནི། རྫོང་ཁག་སོ་ནམ་ལས་ཚན་དང་འཁྲིལཝ་ད་འབུཔ་ཚུ་གིས་གནོདཔ་བཀལ་མ་བཅུག་ནི་གི་དོན་ལས་ཐོག་ཚུ་བཀོ་ས་ཡི་ར་བཏབ་དགོཔ་མ་ཚད་ཐོག་ལ་ལུ་ཅིག་སྟབས་གཅིག་ལུ་བཏབ་ནི་གི་ཐབས་ལམ་ཚུ་ཡང་ལག་ལེན་འཐབ་དགོ་ཟེར་བཤད་ཅི། དེ་དང་གཅིག་ཁར་སོ་ནམ་ལས་ཚན་གྱི་ཁ་ཐུག་ལས་འབུཔ་སྨན་ལག་ལེན་འཐབ་ནི་གི་ཐབས་ཤེས་ཚུ་ཡང་བལྟ་བའི་བསྒང་ར་ཡོདཔ་ཨིན་མས། ད་རེས་ཀྲོང་གསར་ལུ་དགོཔ་གི་ཐོན་ཤུགས་ལེ་ཤ་སྦེ་སྟོན་མི་འདི་གླང་མཐིལ་རྒེད་འོག་རྐྱངམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པ་སངས་ཀྱི་སྙན་ཞུ་འདི་ཞི་ཏོ་ཅིག་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་བྷུ་ཊཱན་པི་རི་མི་ཡར་ལིག་ཟེར་མི་རྐང་རྩེད་འགྲན་བསྡུར་འདི་ཤུལ་མའི་ཟླཝ་ནང་ལས་འགོ་བཙུགས་ནི་སྦེ་ཡོདཔ་ད་དུས་ཅི་གི་འགྲན་བསྡུར་འདི་ཧེ་མའི་རྩེད་འགྲན་ཚུ་དང་ཕྱདཔ་ད་སྤྲོ་བ་སྦོམ་སྦེ་ར་བྱུང་ཚུགས་པའི་རེ་བ་འདུག། ཏེ་དེ་ཡང་རྐང་རྩེད་སྡེ་ཚན་ཚུ་ནང་ལུ་ཕྱིའི་རྒྱལ་ཁབ་ཚུ་ནང་ལས་རྐང་རྩེདཔ་ཚུ་ལེན་དོ་ཡོད་ནི་དེ་གིས་ཨིན་མས། ནད་ཡམས་ཀྱི་གནས་སྟངས་ལས་བརྟེན་འདས་པའི་ལོ་གཉིས་ལྷགཔ་ཅིག་གི་རིང་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ལྟདམོ་བལྟ་མི་ཚུ་མེད་པའི་ཁར་སྡེ་ཚན་ཚུ་ཡང་ནང་འཁོད་ཀྱི་རྩེད་འགྲན་པ་ཚུ་ལུ་རེ་དགོཔ་ཐོན་ཏེ་སྡོད་ནུག། ཨིན་རུང་དུས་ཅི་རྐང་རྩེད་སྡེ་ཚན་དྲག་ཤོས་ཚུ་གིས་རྒྱལ་སྤྱི་གི་རྩེད་འགྲན་པ་ཚུ་ཡང་ལེན་དོ་ཡོདཔ་ལས་འགྲན་བསྡུར་འདི་སྤྲོ་བ་ཆེ་ཏོག་ཏོ་ཅིག་འོང་ནི་ཨིན་མས། དེ་ཡང་འགྲན་བསྡུར་འདི་ནང་ཉུང་ཤོས་ར་རྒྱལ་སྤྱི་གི་རྩེད་འགྲན་པ་20་དེ་ཅིག་འོང་ནི་ཨིན་མས། བྷུ་ཊཱན་པི་རི་མི་ཡར་ལིག་ཟེར་མི་རྐང་རྩེད་འགྲན་བསྡུར་འདི་རྒྱལ་ཁབ་ནང་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིནམ་ད་འདི་ནང་ལུ་ཐིམ་ཕུ་དང་སྤ་རོ་དེ་ལས་སྤུ་ན་ཁ་ལས་སྡེ་ཚན་10་གྱིས་གྲལ་ཁར་གཏོགས་ནི་ཨིན་མས། ཏེ་འབྲུག་ལྷ་ཡུལ་ཨེཕ་སི་གིས་ཁོང་གི་སྡེ་ཚན་ནང་ལུ་ཨ་ཕི་རི་ཀ་གི་རྐང་རྩེདཔ་གསུམ་བཙུགས་ནི་སྦེ་ཧེ་མ་ལས་གསལ་བསྒྲགས་འབད་ནུག། དེ་བཟུམ་སྦེ་འབྲུག་རྐང་རྩེད་ཚོགས་པ་དང་འཁྲིལ་རུང་གཞན་མི་རྐང་རྩེད་སྡེ་ཚན་ཚུ་གིས་ཡང་ཇ་པཱན་དང་སི་པེན་དེ་ལས་རྒྱ་གར་གྱི་རྐང་རྩེད་སྡེ་ཚན་ཚུ་ནང་ལས་རྐང་རྩེདཔ་ཚུ་བལྟ་བའི་བསྒང་ར་འདུག་ཟེར་ཨིན་མས། It's gonna be འགྲན་བསྡུར་འདི་དོ་འགྲན་ཅན་ཅིག་དང་ལྟདམོ་བལྟ་མི་ཚུ་ལུ་ཡང་སྤྲོ་བ་བྱུང་ཚུགས་ནི་མས། ཏེ་སྡེ་ཚན་རེ་གིས་ཕྱིའི་རྐང་རྩེདཔ་ལྔ་ལེན་ཚུགས་རུང་རྩེད་འགྲན་གྱི་སྐབས་ལུ་ཕྱིའི་རྐང་རྩེདཔ་བཞི་ལས་བརྒལ་གྲལ་ཁར་གཏོགས་མི་ཆོགཔ་ཨིན། Playing field. ད་རུང་རྐང་རྩེད་སྡེ་ཚན་ཚུ་གིས་ནང་འཁོད་ཀྱི་རྐང་རྩེདཔ་ཚུ་ཡང་སྐྱིན་འགྲུལ་གུ་ཕར་ཚུར་ལེན་པའི་བསྒང་ར་འདུག། དེ་དང་གཅིག་ཁར་དུས་ཅི་གི་རྐང་རྩེད་འགྲན་བསྡུར་འདི་ནང་ཐིམ་ཕུག་སི་ཊི་དང་སྤ་རོ་ཨེཕ་སི་འབྲུག་ལྷ་ཡུལ་ཨེཕ་སི་དང་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གི་སྡེ་ཚན་ཚུ་བརྩིས་ཏེ་གཞན་མི་སྡེ་ཚན་དྲུག་གིས་གྲལ་ཁར་གཏོགས་ནི་ཨིན་མས། ཏེ་རྒྱལ་ཁབ་ནང་ལུ་དེ་བཟུམ་གྱི་འགྲན་བསྡུར་སྦོམ་འགོ་འདྲེན་འཐབ་མི་དང་སྡེ་ཚན་གསརཔ་ལེ་ཤ་ཐོན་མི་ལུ་བལྟ་བ་ཅིན་ཧེ་མ་དང་ཕྱདཔ་ད་ད་རེས་རྐང་རྩེད་འགྲན་བསྡུར་འདི་གོང་འཕེལ་འགྱོ་བའི་རྟགས་མཚན་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ད་རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན་ལྷོ་ཕྱོགས་རྒྱ་ནག་གི་དབང་འཛིན་ཚུ་གིས་ཟུར་བཞག་ནང་ལས་ཕར་སྡོད་མི་ཚུ་གི་ཁྱིམ་སྒོ་ཕྱེ་ཡོད་མི་ལུ་བཟོད་གསོལ་འབད་དེ་སྦེ་འདུག། ཏེ་དེ་ཡང་ཁོང་འགོ་དཔོན་ཚུ་གིས་ནད་གཞི་མ་པ་ལས་ར་མེདཔ་སྦེ་བཞག་ནི་གི་སྲིད་བྱུས་དང་བསྟུན་ནད་གཞི་ཀོ་བིཌ་ཐོབ་མི་དང་གཅིག་ཁར་འབྲེལ་བ་ཡོད་མི་ཚུ་འཚོལ་བར་སོང་སྟེ་ཡོདཔ་ཨིན་མས། རྒྱ་ནག་གི་བརྡ་བརྒྱུད་དང་འཁྲིལ་བ་ཅིན་འགོ་དཔོན་ཚུ་གིས་གུའང་ཟུ་ཁྲོམ་ཚོགས་ནང་ལུ་ཁྱིམ་84་སྒོ་ཕྱེ་ཡོདཔ་སྦེ་སྙན་ཞུ་འབད་ནུག། དེ་ཡང་ནད་གཞི་ཐོབ་མི་ཚུ་དང་འབྲེལ་བ་ཡོད་མི་ཚུ་ཟུར་བཞག་ནང་མི་འགྱོ་ནི་སྦེ་ཡིབ་སྡོད་པའི་དོགས་པ་ཡོད་མི་ཚུ་འཚོལ་བར་སོང་ཡོདཔ་ཨིན་མས། ཏེ་རྒྱ་ནག་ལུ་ནད་གཞི་མ་པ་ལས་ར་མེདཔ་སྦེ་བཞག་ནི་གི་སྲིད་བྱུས་ཀྱི་འོག་ལུ་ནད་གཞི་ཐོབ་མི་དང་ནད་གཞི་ཐོབ་མི་དང་གཅིག་ཁར་འབྲེལ་བ་ཡོད་མི་ཚུ་ཟུར་བཞག་མཐུན་རྐྱེན་ཚུ་ནང་ལས་ཕར་སྡོད་དགོ་དོ་ཡོདཔ་སྦེ་བཀོད་ནུག། ཨིན་རུང་འགོ་དཔོན་ཚུ་གིས་སྒོ་ཕྱེ་ཡོད་མི་ཚུ་སྒོ་གསརཔ་བཙུགས་ཏེ་ཡོདཔ་སྦེ་བཤད་ཅི། ཏེ་གནས་ཚུལ་ཚུ་དང་འཁྲིལ་བ་ཅིན་སྡེ་པའི་འགོ་དཔོན་ཚུ་གིས་དགོཔ་ཆེ་ཡོད་མི་ལུ་ཞིབ་དཔྱད་ཚུ་འབད་ནི་འགོ་བཙུགས་ཡོདཔ་སྦེ་ཨིནམ་ད་གཞུང་ལྟེ་བ་གིས་ཁོང་ཆ་ཁྱབ་ལུ་ཁྲིམས་བཀལ་ནི་སྦེ་ཡོད་ཟེར་ཨིན་མས། འགོ་དཔོན་ཚུ་གིས་སྡེ་པའི་སྤྱོད་ལམ་ངན་པ་འབད་མི་འདི་ད་རེས་རྒྱ་ནག་གི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་དར་ཁྱབ་སོང་སྟེ་ཡོདཔ་སྦེ་ཨིནམ་ད་འདི་ལུ་མི་ཚུ་གིས་དབང་འཛིན་ཚུ་གིས་དབང་ཚད་ལོག་སྤྱོད་འབད་ཡོདཔ་སྦེ་ཁ་བཏང་དོ་ཡོདཔ་ཨིན་མས། ཏེ་ཧེ་མའི་བདུན་ཕྲག་ནང་ཁྲོམ་ཚོགས་འདི་ནང་མི་10དེ་ཅིག་ལུ་ནད་གཞི་ཐོབ་ཡོདཔ་སྦེ་བཤད་ཅི། འདི་དང་གཅིག་ཁར་རྒྱ་ནག་ལུ་ནད་ཡམས་འདི་གིས་དཔལ་འབྱོར་གྱི་གནས་སྟངས་དང་མི་སེར་ཚུ་ལུ་ཐོ་ཕོག་སྟེ་ཡོད་རུང་ནད་གཞི་མ་པ་ལས་ར་མེདཔ་སྦེ་བཞག་ནི་གི་སྲིད་བྱུས་འདི་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱིས་སྙན་ཞུ་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་རྒྱལ་ཁབ་ནང་འཁོད་ཀྱི་རབ་སྡེ་དང་བཤད་གྲྭ་སྒྲུབ་སྡེ་ཁག་ཚུ་ནང་ལས་དགེ་སློང་721ལྷགཔ་ཅིག་ལུ་བསྙེན་རྫོགས་ཀྱི་སྡོམ་པ་གནང་ཚར་ཏེ་ཡོདཔ་ཨིན། དར་དཀར་ན་སྒོ་བཞི་སྟོད་སྤྱི་འོག་ནང་ལུ་འཐུང་ཆུའི་ལས་འགུལ་ཅིག་འགོ་འདྲེན་འཐབ་སྟེ་ཡོད་རུང་དེ་གིས་གྲུབ་འབྲས་ཅིག་སྟོན་མ་ཚུགས་པས། དུས་ཅི་གི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཕྱིའི་རྒྱལ་ཁབ་ཚུ་ནང་ལས་རྐང་རྩེདཔ་ལེ་ཤ་ཅིག་ལེན་ནི་སྦེ་ཡོདཔ་ལས་ཧེ་མའི་རྩེད་འགྲན་ཚུ་དང་ཕྱདཔ་ད་ལུ་སྤྲོ་བ་སྦོམ་སྦེ་ར་བྱུང་ཚུགས་པའི་རེ་བ་འདུག། ད་ནཱ་ལས་མར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་ལྷོད་པའི་གི་ཉིནམ་གསུམ་གྱི་གནམ་གཤིས་གནས་སྟངས་འདི་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་བཟུམ་སྦེ་ལྷོ་དང་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་ཞུ་བ་ཅིན་ནངས་པ་རང་ཟླ་5པའི་གི་24གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཚུ་རྐྱངམ་ཅིག་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་གི་25གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་སྐྱེད་ཤིང་མེ་ཏོག་བཙུགས་ནི་དང་ཚོགས་འཁོར་བསྐོར་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་བརྩི་ནི་ལྷ་སྲུང་གསོལ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དེ་ཚུ་དང་དེ་གི་ཤུལ་ལས་འབྲུག་ལུ་ཊིཀ་ཊོཀ་བཟོ་མི་གི་མི་སྡེ་དང་གཅིག་ཁར་ལུ་ལས་རིམ་ཅིག་བཟོ་སྟེ་ཡོད་མི་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བསྟན་རྒྱས་ལྷན་ཁག་བསྟན་རྒྱས་ལྷན་ཁག་གིས་ལུང་ཕྱོགས་ཡིག་ཚང་གི་གསལ་བསྒྲགས་འབད་མི་ནང་ཡིག་ཚང་གི་རྩིས་འཛིན་ཚུ་དངུལ་རྩིས་སྡེ་ཚན་ནང་ལུ་སྤོ་སྟེ་ཡོདཔ་ལས་སྤྱི་ཟླ་8པའི་སྤྱི་ཚེས་1ལས་འོང་འབབ་བསྡུ་ལེན་གྱི་ཞབས་ཏོག་ཚུ་བསྟན་རྒྱས་ལྷན་ཁག་གི་ལུང་ཕྱོགས་ཡིག་ཚང་གིས་མི་ཕུལ་ཟེར་མས། དེ་འབདཝ་ལས་འོང་འབབ་དང་འབྲེལ་བའི་ཞབས་ཏོག་ཚུ་གི་སྐོར་ལས་ཐད་ཀར་དུ་བསྟན་རྒྱས་ལྷན་ཁག་དངུལ་རྩིས་སྡེ་ཚན་དང་གཅིག་ཁར་འབྲེལ་བ་འཐབ་དགོཔ་མ་ཚད་ཚོང་འབྲེལ་ཆོག་ཐམ་དང་འབྲེལ་བའི་ཞབས་ཏོག་གི་འཐུས་ཚུ་ཡོངས་འབྲེལ་གྱི་ཐོག་ལས་བཏབ་དགོཔ་མ་གཏོགས་དེ་མེན་ཡིག་ཚང་དེ་གིས་དངུལ་རྐྱང་སྦེ་ངོས་ལེན་མི་འབད་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ རྒེད་འོག་གི་དོན་ལུ་ཁྱིམ་སུབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་40གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་བསྡུ་ལེན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502དང་776013221གི་ཐོག་ལས་ཡིག་ཚང་གི་སྡོད་སའི་ཁར་འབྲེལ་བ་འཐབ་གནང་ཟེར་མས། གསར་སྤང་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཨི་ས་འདུ་གཞི་མ་ཀ་ལས་སྐྱེས་ལོ་45ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཨུ་ཏམ་ཀུ་མར་ཏ་མང་འདི་དུས་ཅི་སྤྱི་ཟླ་དྲུག་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་58གི་བར་ན་འབད་བའི་ཁར་ཁྲག་འདི་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77862676དང་ཡང་ན་17682676གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་རན་དོ་ཡོདཔ་ལས་འབྲེལ་ཡོད་ཚོང་འབྲེལ་པ་དང་མི་སེར་ཚུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་25གཟའ་མིག་དམར་དྲོ་པ་ཆུ་ཚོད་9ལུ་དགེ་བསྙེན་རྒེད་འོག་གི་ཞལ་འཛོམས་ཁང་ནང་ལུ་འོང་དགོ་ཟེར་ཨིནམ་ད་གལ་སྲིད་གོང་གི་ཚེས་གྲངས་ཁར་ལྷོད་མ་ཚུགས་པ་ཅིན་ཤ་མུའི་ཚོང་འབྲེལ་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་དགེ་བསྙེན་རྒཔོ་དང་གཅིག་ཁར་17488885དང་ཤ་མུའི་ཁྲི་འཛིན་དང་གཅིག་ཁར་1730182གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་ཀེ་བི་11འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་བདུན་པའི་གི་སྤྱི་ཚེས་23གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་རྟག་པ་དུས་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་ཁྲེལ་དགོངས་ཡངས་ཨང་125ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འབྲེལ་ཡོད་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་བཟོ་སྐྲུན་དང་སྤོ་ནི་དེ་ལས་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་འབྲུག་རྒྱང་བསྒྲགས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི། སར་སར། ཨ་ནཱ་གིས་བཀོ་བཞག་ནུག་ལགས། ཨ་བན་འདི་ལོག་སྤྲོད་པར་འོང་ནི། མི་འདི་ག་ནི་མ་བཀོ་བ། ཨ་ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། པ་དྲག་དྲག་སར། ཨེམ་ཅིག་ར་ཨིན་ཏེ། ང་ཆང་གི་གོ་ས་གནམ་མེད་ས་མེད་ཅིག་མིན་འདུག་པ་ཏེ། ཏེ་ད་ཆང་གི་གོ་ས་ས་གོ་འདི་ལེ་ཤ་ཡོད་རུང་མེད་རུང་རང་གི་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། ཨིན་མས་སྨོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་ཟ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོདཔ་འདི་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པར་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། རྒྱལ་ཁབ་ནང་ལུ་བྷུ་ཊ་ནིསི་ཊིཀ་ཊོ་ཀར་ཟེར་མི་ཊིཀ་ཊོཀ་སྡེ་ཚན་ཅིག་གིས་ཕྱགས་སྙིགས་འཛིན་སྐྱོང་འཐབ་ནི་གི་ནང་ལུ་ལཱ་ཚུ་ལེགས་ཤོམ་སྦེ་ར་འབད་དོ་ཡོདཔ་ཨིན་མས། ཏེ་དེ་ཡང་བཀྲ་ཤིས་གཡང་རྩེ་ལས་ཨིན་མི་ཀརྨ་ཀུན་བཟང་རྡོ་རྗེ་ཨིནམ་ད་ཁོ་གིས་ད་ལྟོ་ཚུན་ཚོད་ཐིམ་ཕུག་དང་སྤ་རོ་ལུ་ཕྱགས་བདར་གྱི་ལས་རིམ་ཐེངས་10དེ་ཅིག་འགོ་འདྲེན་འཐབ་ནུག། ཏེ་མི་སྡེ་བརྡ་བརྒྱུད་ཚུ་ལེགས་ཤོམ་སྦེ་ལག་ལེན་འཐབ་པ་ཅིན་མི་ངོ་རྐྱང་གིས་མ་ཚད་པར་རྒྱལ་ཁབ་དང་མི་སྡེ་ལུ་ཡང་ཕན་ཐོགས་འབྱུང་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ཕྱགས་སྙིགས་འཛིན་སྐྱོང་གིས་མ་ཚད་པར་དབང་པོ་སྐྱོན་ཅན་ཚུ་ལུ་ཡང་མི་སྡེ་ནང་ལུ་བདག་འཛིན་འབད་མི་དང་བལྟ་མི་ག་ཡང་མེད་མི་རྒན་རྒས་ཚུ་ལུ་ཡང་སྡོད་ཁྱིམ་ཚུ་ནམ་བཅད་སྦེ་བྱིན་དོ་ཡོདཔ་ཨིན་མས། ཏེ་སྡེ་ཚན་འདི་ཡང་དུས་ཅི་སྤྱི་ཟླ་བཞི་པའི་ནང་གཞི་བཙུགས་འབད་དེ་ཡོདཔ་ཨིན་མས། ལགས་སོ། ད་ད་རིས་ང་བཅས་ར་ད་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་བྷུ་ཊ་ནིསི་ཊིཀ་ཊོ་ཀར་ཟེར་འདི་ནང་ལུ་ཁོང་ཏེ་ང་བཅས་ར་འབྲུག་པའི་ན་གཞོན་འདི་ཚུ་གི་ཁ་ཐུག་ལས་སྦེ་ད་རིས་ང་བཅས་ར་ད་ཊིཀ་ཊོཀ་རྩེད་མི་འདི་ཚུ་གི་ཁ་ཐུག་ལས་སྦེ་ཁོང་སྡེ་ཚན་ཅིག་བཟོ་སྟེ་གིས་སྦེ་ཏེ་མི་སྡེ་གི་ཞབས་ཏོག་འདི་ཚུ་ཏེ་ང་བཅས་ར་ཕྱགས་སྙིགས་འཛིན་སྐྱོང་གི་ཏེ་འདི་ལུ་ཕྱགས་སྙིགས་འདི་ཚུ་ཁོང་གིས་འཐུ། དེ་ལས་གཞན་ཏེ་ང་བཅས་ར་མི་སྡེ་གི་ཞབས་ཏོག་འདི་ཚུ་ཡང་ལེ་ཤ་ར་མཛད་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རིས་བཟུམ་ཅིག་འབད་བ་ཅིན་ཁོང་སྡེ་ཚན་ཅིག་ཏེ་ཁོང་ནཱ་ཏེ་བདེ་ཆེན་ཕུག་ནང་ལུ་ལྷོད་དེ་གིས་སྦེ་ཏེ་ད་རིས་ནཱ་ལས་འགོ་བཙུགས་ཏེ་གིས་སྦེ་ཁོང་ཏེ་མར་ང་བཅས་ར་ཐིམ་ཕུག་རྟ་པ་ཚུན་ཚོད་ལུ་ཏེ་ཕྱགས་སྙིགས་འདི་ཚུ་འཐུ་སྟེ་གིས་སྦེ་ཏེ་དེ་སྦེ་ཁོང་གིས་མི་སྡེ་ཞབས་ཏོག་འདི་ཚུ་ཕུལཝ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་ལས་རིམ་ཁོང་གིས་ལེ་ཤ་ར་མཛད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ནཱ་ལས་མར་དྲི་ལན་འདི་ཚུ་འབད་དེ་གིས་སྦེ་ནཱ་ལས་ཕར་ཕུལ་འོང་ཟེར་ཞུ་ནི་ལགས། ད་རིས་ག་དེ་སྦེ་ད་ཨ་ནི་བཟུམ་མའི་གི་ད་མི་སྡེ་ཞབས་ཏོག་ནཱ་ཊིཀ་ཊོ་ཀར་འདི་ཚུ་གི་ཁ་ཐུག་ལས་ག་དེ་སྦེ་བརྩམས་ཅི་ག་ལས་རིམ་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ང་བཅས་ལུ་ཊིཀ་ཊོཀ་རྩེདཔ་ད་ལུ་ཊིཀ་ཊོཀ་ལས་སྦེ་ང་བཅས་གནམ་མེད་ས་མེད་གོ་སྐབས་སྦོམ་ལེན་ནི་ཐོབ་ཅི་ལགས། ཊིཀ་ཊོཀ་འདི་ད་ད་རེས་ནངས་པ་ན་གཞོན་འདི་ཚུ་གིས་པུ་ར་ཨིན་རྩེད་ནི་འདུག་ལགས། ཆ་མཉམ་གྱིས་རྩེད་སྦེ། དེ་ལས་ཨ་ནི་ཊིཀ་ཊོཀ་ཐོག་ཁ་ལས་སྦེ་ང་གིས་ཚར་གཅིག་ཧོསཊ་འབདཝ་ད་ལུ་མི་ཧ་ལམ་འོང་ཡི་ལགས། ཊིཀ་ཊོཀ་ནང་འོངམ་ད་ལུ་ཏེ་རིན་པོ་ཆེ་ཅིག་གསུངས་ཏེ་ཀརྨ་ད་ཊིཀ་ཊོཀ་རྩེདཔ་ད་ལུ་ཁྱོད་ཆ་ཁྱབ་ཀྱིས་གནམ་མེད་ས་མེད་ཕེ་མཱས་འགྱོ་སྟེ་ཊིཀ་ཊོཀ་ནང་དེ་འབད་རུང་རང་བཞིན་གནས་སྟངས་ལུ་ཕན་མི་ལཱ་ཅིག་འབད་གནང་ཟེར། ཏེ་ཨ་ནི་འབད་ཞིནམ་ལས་ད་རང་བཞིན་གནས་སྟངས་ལུ་ཕན་མི་ལཱ་འདི་ད་ཕྱགས་སྙིགས་འདི་ཚུ་འཐུ། ཏེ་མི་འདི་ཚུ་ལུ་རོགས་རམ་དགོ་མི་འདི་ཚུ་ང་བཅས་རོགས་རམ་ཕུལ་དོ་ལགས། ལ་ལུ་རོགས་རྐངམ་ཝིལ་ཅེར་ནང་སྡོད་མི་མི་དག་པ་ཅིག་ལགས། ད་ང་བཅས་ཊིཀ་ཊོཀ་ཐོག་ཁ་ལས་སྦེ་མཱནཐ་ལི་སྦེ་རེནཊ་འདི་ཚུ་བཏབ་ཕུལ་དོ། ཨ་ནི་རྐྱངམ་ཅིག་མེན་པར་ཏེ་རོགས་ད་རུང་ལགས་ཨ་རྒས་འདི་ཚུ་ལུ་བཟའ་ནི་འཐུང་ནི་མེད་མི་འདི་ཚུ་ལུ་ཡང་ང་བཅས་ཀྱིས་ཇ་ཀི་འདི་ཚུ་བསྐྱལ། ཏེ་ད་རེས་ནངས་པ་ཊིཀ་ཊོཀ་དང་ན་གཞོན་ལ་ལུ་ལཱ་མེད་མི་འདི་ཚུ་ང་བཅས་ཀྱིས་ང་བཅས་གཅིག་ཁར་འཛོམས་སྦེ་ལཱ་ལེགས་ཤོམ་སྦེ་ར་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ལགས། ཊིཀ་ཊོཀ་ཟེར་མི་འདི་གིས་ང་བཅས་ན་གཞོན་བུཚ་འདི་ཚུ་གིས་གོ་སྐབས་སྦོམ་ཅིག་ལེན་སྦེ་ཊིཀ་ཊོཀ་གི་ཐོག་ཁ་ལས་ཊིཀ་ཊོཀ་རྩེད་རྩེད་ར་ང་བཅས་ལེ་ཤ་ལྷབ་ནི་ཐོབ་ཅི་ཞུ་ནི་ལགས། ཏེ་ད་རིས་བདེ་ཆེན་ཕུག་ལུ་འོང་དགོ་མི་གཙོ་མི་གཙོ་འདི་ད་ད་རིས་སྦེ་ད་ཊིཀ་ཊོཀ་འདི་ཚུ་གིས་ཚར་དགུ་ཡར་སོ་ཡི་ལགས། ཀི་ལི་ནིང་ཀེམ་པེན་འབད་འབདཝ་ལགས། སྤ་རོ་ལས་འགོ་བཙུགས་ང་བཅས་ཀྱིས་ཐིམ་ཕུག་ལྗང་དང་ང་བཅས་ཐིམ་ཕུག་སབ་ཇི་བ་ཛར་ནང་ཚར་བཞི་འབད་ཡི་ལགས། ཆུ་ནང་གི་ཕྱགས་སྙིགས་འདི་ཚུ་ཡང་ང་བཅས་བཏོན་ཡི་ལགས། ཏེ་ང་ར་གློབསི་ལས་ཡར་འགོ་བཙུགས་ཏེ་ཆུ་ལམ་ལས་ཡར་འགོ་བཙུགས་ཏེ་ང་བཅས་ཕུལ་དོ་ལགས། ནཱ་ཕྱགས་སྙིགས་འཐུ་མི་འདི་ཚུ་ཊིཀ་ཊོཀར་འདི་ཚུ་འོངམ་ད་ལུ་ཨ་ནི་འབད་ཞིནམ་ལས་ད་ད་ལྟོ་གི་ཨ་ནི་བཟུམ་གོ་སྐབས་ཐོབ་ད་གོ་སྐབས་ལེགས་ཤོམ་སྦེ་ལེན། ཏེ་འབྲུག་རྒྱལ་ཁབ་ལུ་ཕན་མི་རང་བཞིན་གནས་སྟངས་ལུ་ཕན་མི་ལཱ་ཅིག་འབད་གེ་ཟེར་མནོ་སྟེ་ངེའི་བུཚ་དང་བུམོ་འདི་ཚུ་པུ་ར་ཆ་མཉམ་འབོ་སྦེ་ཏེ་ལཱནཆ་འདི་ཚུ་ང་བཅས་བྱིན། ཏེ་ཨ་ནི་ཏི་རུ་འདི་ཚུ་ང་བཅས་ཊིཀ་ཊོཀརསི་ནང་ལས་བསྡུ་སྦེ་ཏེ་གཅིག་གཅིག་རྒྱབ་སྐྱོར་འབད་སྦེ་ཨ་ནི་སྦེ་འབད་དོ་ཟེར་ཞུ་ལགས། ད་ག་དེ་སྦེ་ཅིག་མཛད་དོ་ལགས། ད་རིས་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཊིཀ་ཊོཀར་ཟེར་མི་འདི་ཚུ་གི་ཁ་ཐུག་ལས་ཏེ་ད་རིས་ནཱ་གིས་འགོ་འདྲེན་ཅིག་འཐབ་སྦེ་འབདཝ་ད་ལུ་ཁོང་གི་ཁ་ཐུག་ལས་འབད་རུང་ད་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་མནོ་བསམ་ཅིག་བཏང་སྟེ་གིས་སྦེ་ཁོང་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་བྱིན་ཏེ་གིས་སྦེ་ད་གཅིག་ཁར་སྡེ་ཚན་སྦེ་བཟོ་ཚུགས་པ་ལུ་ཏེ་ག་དེ་སྦེ་དེ་ལས་ལཱ་འདི་ཚུ་ད་རིས་ག་དེ་སྦེ་འགྱོ་དོ་ག་ཨ་ནི་ཚུ་གི་སྐོར་ལས་ཅིག་ལགས། མ་པ་ནཱ་ལས་སྦེ་གསུང་དོ་བཟུམ་འབད་བ་ཅིན་མི་དེམ་ཅིག་འཛོམས་ནི་དེ་ལས་གནམ་མེད་ས་མེད་ལཱ་ཁག་བཏང་མས་ལགས་བཏང་སྟེ། དེ་འབད་རུང་ང་བཅས་ཀྱིས་ཊིཀ་ཊོཀ་ནང་ཧོསཊ་འབདཝ་ད་ལུ་བུཚ་དང་བུམོ་ལེ་ཤ་འདི་ཚུ་གིས་ད་ང་གིས་པོརོ་གརམ་ཨ་ནི་བཟུམ་བཟོ་དོ་ཟེར་ཁོང་ལུ་གོ་བ་བརྡ་སྤྲོད་ཅིག་འབདཝ་ད་ལུ་ཝའེ་ང་འོང་གེ་ང་རྒྱབ་སྐྱོར་ཡོད་ཟེར་མི་ལེ་ཤ་ཐོན་མས་ལགས། ཨ་ལུ་ན་གཞོན་ཆུང་ཀུ་ར་ལོ་15ལས་ཡར་འགོ་བཙུགས་ཏེ་ཨིན་ལགས། ང་བཅས་ 15 ལས་ཡར་འགོ་བཙུགས་ཏེ་39 ཚུན་ཚོད་ཡོད་ཞུ་དོ་ལགས། ཨ་ནི་འབད་ཞིནམ་ལས་ཆ་མཉམ་གྱིས་ང་བཅས་ལུ་སླབ་ནི་ཨིན་ལགས། ཝེ་ཨ་ནི་བཟུམ་ལཱ་འདི་ང་བཅས་རྒྱལ་ཁབ་ལུ་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ཨ་ནི་ཐོག་ཁ་ལས་རུང་རང་བཞིན་གནས་སྟངས་ཧིང་སངས་ས་བཟོ་ནི་འདི་ང་བཅས་ཆ་མཉམ་གྱི་འབྲུགཔ་ཆ་མཉམ་གྱི་འགན་ཁུར་ཅིག་ཨིན་ཟེར་སླབ་ནི་འདུག་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ཁོང་ཊིཀ་ཊོ་ཀརསི་མི་ངོམ་བདུན་ཅུ་དེ་ཅིག་གིས་ཐིམ་ཕུག་བདེ་ཆེན་ཕུག་ལས་རྟ་བ་ཚུན་དྲོ་པ་ཆུ་ཚོད་ 9 ལས་འགོ་བཙུགས་ལམ་ཟུར་ཁ་ལས་ཕར་ཡོད་མི་ཕྱགས་སྙིགས་ཚུ་འཐུ་དོ་ཡོདཔ་ཨིན་མས། སྡེ་ཚན་འདི་གིས་འདས་པའི་ཟླཝ་གི་གཟའ་ཉིམ་ལྟར་ཕྱགས་བདའ་གི་ལས་རིམ་ཚུ་འགོ་འདྲེན་འཐབ་མི་དང་བསྟུན་ཕྱགས་སྙིགས་སྣུམ་འཁོར་ཊཱག་ 15 ལྷགཔ་ཅིག་བསྡུ་ལེན་འབད་དེ་འདུག། ཏེ་ད་རིས་ཁོང་ཊིཀ་ཊོ་ཀརསི་ཚུ་ཡང་ཕྱགས་བདའ་གི་ལས་རིམ་ནང་ལུ་བཅའ་མར་གཏོགས་ནི་གི་དོན་ལས་ཉེ་འདབས་ཀྱི་རྫོང་ཁག་སྤ་རོ་དང་སྤུ་ན་ཁ་དབང་འདུས་ཕོ་བྲང་རྫོང་ཁག་ཚུ་ནང་ལས་འོང་སྟེ་འདུག། ང་བཅས་འགོ་འདྲེན་འགོ་དང་པ་ར་ང་བཅས་ཕར་ཊིཀ་ཊོག་ལུ་འགོ་བཙུགས་ཏེ་ཨིན་ལགས། ཏེ་ཊིཀ་ཊོག་ནང་ལས་ང་བཅས་ཆ་རོགས་འདི་ཚུ་ཧ་ལམ་ཅིག་ཏེ་བསྡུ་ཞིནམ་ཏེ་ཁོང་གཅིག་ཁར་ཁ་སླབ་ཞིནམ་ལས་སྦེ་ཏེ་ང་བཅས་ཀྱིས་ཏེ་ཨ་ནི་བཟུམ་ཅིག་འགོ་འདྲེན་ཅིག་འཐབ་གེ་ཟེར་ཨ་ནི་བཟུམ་ཅིག་ཐོན་དོ་ཨིན་ལགས། དེ་ལས་འབདན་ང་བཅས་ཀྱིས་ཨ་ནཱ་ལུ་འགོ་འདྲེན་འཐབ་ཅི་ཟེར་ཞུ་གེ་ལགས། ཏེ་གཞིས་མི་འདི་ཚུ་ང་བཅས་ཏེ་འགོ་དང་པ་ 30 ཨེ་པི་རིལ་གྱི་ཨ་ནཱ་ལས་ང་བཅས་ཀྱིས་འགོ་དང་པ་ར་ང་བཅས་ག་དེ་སྦེ་སླབ་ཅིན་ས་གནས་ང་བཅས་ཀྱིས་ཧེ་མ་ར་མར་ལྕང་མི་ཐང་ལས་འགོ་བཙུགས། དེ་ལས་ཨ་ནི་གི་ཁྲི་ཐོག་འདི་ང་བཅས་ལྕང་ཇི་ཇི་ལས་སྦེ། དེ་ལས་ཨ་ནི་རྐྱངམ་ཅིག་མ་གཏོགས་པར་དོ་རུང་གཞིས་མི་ས་གོ་ཧ་ལམ་ཅིག་ནང་འབད་ཡི་ཟེར་ཞུ་གེ་ལགས། ད་ཨ་ནཱ་ལས་ཕར་ཏེ་ཨ་ནི་གི་འཕྲོ་མཐུད་དེ་ང་བཅས་ལས་རིམ་འདི་འདྲཝ་མ་འདྲཝ་ཡོད་ཟེར་ཞུ་ནི་ལགས། ཨ་ནི་ཀི་ལི་ནིང་རྐྱངམ་ཅིག་མེན་པར་ང་བཅས་དབང་པོ་མགུ་ཐོག་ཕོག་མི་འདི་ཚུ་ལུ་ཡང་ཆ་རོགས་འབད་ནི་གི་ཨ་ནི་ད་འདི་ཡོད་ཟེར་ཞུ་གེ་ལགས། ཏེ་ད་རེས་སྐབས་ཅིག་ཏེ་ང་བཅས་ད་ལྟོ་ནཱ་ཀི་ལི་ནིང་ཀེམ་པེན་འབད་ད་ཨ་ནི་བཟུམ་འབད་དེ་ང་བཅས་དབང་པོ་མགུ་ཐོག་ཕོག་མི་ལུ་དེ་ལས་འབད་ད་ཨ་ཇོ་ཀརྨ་ཀེ་ཝིན་གྱིས་ཁོ་གིས་ཏེ་ཛུམ་བ་ཀི་ལཱསི་ལེན། ད་ཨ་ནི་གི་ནང་ལས་ཏེ་མ་དངུལ་ག་དེམ་ཅིག་ཐོནམ་ཅིག་ང་བཅས་མི་དབང་པོ་མགུ་ཐོག་ཕོག་མི་འདི་ཚུ་ལུ་ཆ་རོགས་འབད་ནི་ཨིན་ཟེར་ཞུ་གེ་ལགས། ད་ང་ར་བཟུམ་ཅིག་ལུ་ཨ་ནི་བཟུམ་གོ་སྐབས་ཐོབ་ད་ལུ་གནམ་མེད་ས་མེད་སྐལ་བ་བཟང་མས་ཟེར་ཞུ་གེ་ལགས། ད་རྒྱལ་ཁབ་ལུ་ཆ་ཞུ་ནི་སླབ་ད་ལུ་དྲག་ཁག་གསུམ་གྱི་དམག་མི་གིས་རྐྱངམ་ཅིག་འབད་མི་དགོ་པས་ལགས། དེ་ཚུ་རྐྱངམ་ཅིག་མེན་པར་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་གིས་སྦེ་ཏེ་ཨ་ནི་བཟུམ་འགོ་འདྲེན་འཐབ་པ་ཅིན་འདི་ལེགས་ཤོམ་འོང་ནི་མས་ལགས། ད་ང་བཅས་ར་གིས་ད་ཀི་ལི་ནིང་ཀེམ་པེན་རྐྱངམ་ཅིག་མ་གཏོགས་སྣ་པོ་སྣ་ཚོགས་མ་འདྲཝ་མ་འདྲཝ་འཐབ་པ་ཅིན་འདི་ང་བཅས་རྒྱལ་ཁབ་ལུ་ཆ་ཞུ་བཟུམ་ཅིག་མས། ད་ང་བཅས་ད་རེས་འབདཝ་ད་ལུ་ཐེངས་དགུ་འགྱོ་དོ་ལགས། ཨ་ནི་ཕྱགས་སྙིགས་འཐུ་སྦེ་ད་འགོ་ར་ང་བཅས་ཡར་བུདྡྷ་པོ་ཡིནཊ་སྦེ་འགོ་བཙུགས་ཟེར་ཞུ་དོ་ལགས། ད་ད་རེས་ཡང་ང་བཅས་ནཱ་ད་ང་བཅས་སྨོ་ལགས་ཇུན་གྱི་ད་ལཱསཊ་ཝིཀ་ཨིན་མས་ཟེར། ད་ང་བཅས་ར་ཇུན་ཟེར་མི་འདི་ཨ་ཞེ་གི་ཐུགས་ལས་འཁྲུངས་པའི་ད་ཝེ་ལོ་ཇུན་ཟེར་སླབ་མས་ལགས། ཨ་ནི་འབད་ནི་འདི་གིས་ད་རེས་ང་བཅས་ནཱ་ཇུན་ཏེ་མཇུག་བསྡུ་ནི་སྦེ་ཇུན་འདི། ཨ་ནི་འབད་ནི་ད་རེས་ང་མཇུག་ར་ནཱ་བདེ་ཆེན་ཕུག་ལྷ་ཁང་ལུ་སྦེ་འགོ་བཙུགས་ཏེ་གིས་མར་རྟ་བ་ཚུན་ཚོད་འབད་ནི་སྦེ་ཨིན་ལགས། ད་ཨ་ནི་བཟུམ་ལས་རིམ་ནང་ལུ་བཅའ་མར་གཏོགསཔ་ད་ལུ་ལགས་རང་གི་སྨོ་ལགས་སེམས་ར་མ་རུང་ཅིག་འབད་མས་ཟེར་ཞུ་དོ་ལགས། རང་གི་ད་རོགས་ཀྱིས་འགོ་འདྲེན་འཐབ་ད་ལུ་རང་བཅའ་མར་གཏོགས་འབདཝ་ད་ལུ་རང་གི་སེམས་ར་ཧིང་སངས་ས་མ་རུང་ཅིག་སྦེ་འབད་དེ་དཔའ་ཉམས་ཅིག་བྱུངམ་མས་ཟེར་ཞུ་དོ་ལགས། ད་ཊིཀ་ཊོག་འདི་ག་དེ་སྦེ་འགོ་བཙུགས་ཟེར་བ་ཅིན་ང་བཅས་ཨ་ནི་ད་ཨ་ནི་ལོག་ཌའུན་ཐེངས་གསུམ་པ་ལས་འགོ་བཙུགས་ཟེར་ཞུ་དོ་ལགས། ལོག་ཌའུན་ནང་ལུ་ད་འབད་ནི་ག་ནི་ཡང་མེད། ཁྱིམ་ནང་སྡོད་སྦེ་ར་སྡོད་ཨོམ་ཉལ་འབདཝ་ད་ལུ་ཨ་ནཱ་ལས་སྦེ་འགོ་བཙུགས་ཟེར་ཞུ་དོ་ལགས་ཊིཀ་ཊོག། ད་རེས་ང་བཅས་འདི་ཚུ་ཕྱགས་སྙིགས་འདི་ཚུ་འཐུ་དེ་ལས་ཨ་ནི་སྦེ་སྦེ་ཐེངས་དགུ་པ་ཨིན་ལགས་ད་ལྟོ། ཏེ་ང་གིས་དང་པ་དང་གཉིས་པ་ནང་འདི་བཅའ་མར་མ་གཏོགས་ལགས། ཏེ་ཐེངས་གསུམ་པ་ནང་ལས་བཅའ་མར་གཏོགས་སྦེ་ང་གི་ཆ་རོགས་ཀྱིས་ཤོག་སླབ་སྟེ་ཨ་ནཱ་ལས་འོང་ཡི་ལགས། ཏེ་ཁྱིམ་ནང་སྡོད་སྦེ་ར་སྡོད་པ་ཏེ་ནཱ་འོང་སྦེ་དྲག་པས་མནོ་སྦེ་ནཱ་རྒྱལ་ཁབ་ལུ་ཕྱག་ལོགས་སུ་ག་ཅི་ཞུ་མི་ཚུགས་པས་ལགས། ཏེ་ནཱ་ཕྱགས་སྙིགས་ཅིག་འཐུ་རུང་རྒྱལ་ཁབ་ལུ་ཕྱག་ཞུ་མི་ལགས། ཏེ་ང་བཅས་ཨ་ཞེ་གི་ཐུགས་བསམ་ལས་ཡང་ག་ཅི་སླབ་འོང་ད་ཕྱགས་སྙིགས་འདི་ཚུ་འཐུ་ཨ་ནི་བཟུམ་འབད་ནི་གི་མས་ལགས། ཨ་ནི་འབད་ནི་གི་རང་ཕྱགས་སྙིགས་ཅིག་འཐུ་རུང་རྒྱལ་ཁབ་ལུ་ཕྱག་ཞུ་མི་མནོ་སྦེ་ནཱ་འོང་ཡི་ལགས། ང་གི་ཊིཀ་ཊོག་འདི་ཧེ་མ་ང་ཀི་ལཱསི་ 9 ནང་ཅིག་སྡོདཔ་ད་ལས་ར་འཛིན་འགོ་བཙུགས་ལགས། ཏེ་ད་ལྟོ་ག་དེ་སྦེ་ཕོ་ལོ་ཝརསི་ག་ལེ་ཤ་ར་ག་དེ། ཕོ་ལོ་ཝརསི་སླབ་རུང་ཕོ་ལོ་ཝརསི་ད་ 700 ཙམ་ཅིག་ལགས། ང་གི་ཊིཀ་ཊོག་ནང་ང་ར་ཞབས་ཁྲ་རྐྱབ་ནི་ལུ་དགའ་ཤོས་ཅིག་ཨིན་ལགས། ཨ་ནི་འབད་ནི་གིས་ང་ཌེནསི་ར་ཨ་ཙི་རེ་རྐྱབ་ཨ་ནི་འབད་ནི་ལགས། ད་རུང་ཀརྨ་ཀུན་བཟང་རྡོ་རྗེ་གིས་སླབ་མི་ནང་དབང་པོ་ལུ་ཐོ་ཕོག་མི་ལ་ལུ་ཅིག་ལུ་སྤ་རོ་སྟག་ཚང་མཇལ་བར་འགྱོ་ནི་གི་རེ་བ་ཡོདཔ་ཨིན་རུང་དབང་པོ་ལུ་ཐོ་ཕོག་སྟེ་ཡོདཔ་ལས་འགྱོ་མ་ཚུགས་པར་ལུས་ཏེ་ཡོད་མི་ང་བཅས་ར་ནང་པའི་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཁོང་ཊིཀ་ཊོ་ཀརསི་སྡེ་ཚན་ཚུ་གིས་ཆ་རོགས་དང་རྒྱབ་སྐྱོར་ཚུ་འབད་དེ་འཁྱིད་ནི་ཡོད་ཟེར་བཤད་ཅི། ཏེ་མི་སྡེ་ནང་ལུ་གྲོགས་རམ་དགོ་མི་ཚུ་ལུ་ཁོང་གིས་གྲོགས་རམ་ཚུ་འབད་དོ་ཡོདཔ་ཨིནམ་ད་ལ་ལུ་རྐང་རྩེད་འཁོར་ལོ་ཅནམ་གུ་སྡོད་མི་དག་པ་ཅིག་ལུ་ཡང་ཁོང་ལུ་ཟླ་རིམ་བཞིན་དུ་ཁང་གླ་ཚུ་བཏབ་བྱིན་དོ་ཡོདཔ་ཨིན་མས། ཨ་ནི་རྐྱངམ་ཅིག་མེན་པར་ད་རུང་བཟའ་ནི་འཐུང་ནི་མེད་མི་རྒན་རྒས་ཚུ་ལུ་ཡང་ཁོང་གིས་ལྟོ་ཆས་ཚུ་བསྐྱལཝ་ཨིན་མས། ད་ཨ་རྒས་འདི་ཨ་རྒས་སྐོར་ལས་ཞུ་བ་ཅིན་ང་བཅས་ནཱ་སར་ཝེ་བཏང་ན་ཨ་རྒས་མེ་རག་སག་སྟེང་ལས་ཅིག་ཡོད་ལགས། ལོ་འབདན་ 75 ཡར་སོ་ནུག། ཏེ་ཨ་ལོ་ཟེར་མིན་འདུག། གཉེན་གྲོགས་ཟེར་མིན་འདུག་ལགས། ཏེ་ཁོ་ར་སྡོད་ས་འདི་ཁྱིམ་ཆུང་ཀུ་ཅིག་ནང་སྦེ་ཆརཔ་རྐྱབ་སྟེ་ཆརཔ་ནང་ན་གཟིགས། ཏེ་ང་ཆ་ཁྱབ་ཀྱིས་ཏེ་ནང་ན་གི་ཁྱིམ་འདི་ཚུ་པུ་ར་ཆ་མཉམ་རི་པེར་འབད། དེ་ལས་རའིསི་ཀུ་ཀར་ཀ་རི་ཀུ་ཀར་དེ་ལས་གདན་མལ་ཆ་འདི་ཚུ་པུ་ར་བཙུགས་སྦེ་བྱིན། དེ་ལས་ཐབ་ཚང་ཆུང་ཀུ་ཅིག་རྐྱབ་བྱིན་ལགས་ང་བཅས་ཀྱིས། དེ་ལས་རོགས་དབང་པོ་སྐྱོན་ཐོབ་མི་ཨ་ལོ་ལ་ལུ་རྐངམ་མེད་མི་འདི་ཚུ་ཁོང་གིས་ ད་ཊིཀ་ཊོཀ་སླབ་ད་ལུ་ད་ཀོ་མིའུ་ནི་ཊི་གའིཌ་ལའིནསི་ཅིག་ཡོད་ལགས་ཊིཀ་ཊོཀ་ནང་ལུ། ད་ནཱ་ལུ་འབད་ཆོགཔ་དང་འབད་མ་ཆོགཔ་སྨོ་ལགས། ཏེ་གནམ་མེད་ས་མེད་དམ་དྲག་ཡོད་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ད་ཨིན་ཀེསི་ང་བཅས་ཀྱིས་ཨ་ནི་ཁོང་གི་ཀོ་མིའུ་ནི་ཊི་གའིཌ་ལའིནསི་ཕོ་ལོ་མ་འབད་བར་སྦེ་ད་བི་ཌིའོ་རག་རོག་རེ་བཙུགས་འབད་བ་ཅིན་ཏེ་དེ་འཕྲལ་ར་རང་གི་ཨ་ནི་ཨེ་ཀའུནཊ་འདི་ལགས་ཁོང་གིས་ཕི་རིཛ་འབད་ཡང་ཨེ་ཀའུནཊ་ར་ཌི་ལིཊ་རྐྱབ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ཊིཀ་ཊོཀ་འདི་ང་གིས་འབད་བ་ཅིན་ཨ་ཙི་ཙི་སེཕ་འདུག་ཟེར་ཞུ་ནི་ཨིན་ལགས། ང་བཅས་ར་རྩེད་འབདཝ་ད་ལུ་འབད་དེ་འབད་ཟེར་ཅི་རུང་ལགས། དེ་འབདཝ་ད་ལུ་ལ་ལུ་ཕམ་འདི་ཚུ་གིས་ད་ཚ་གྱང་འདི་ར་ག་ཅི་སྨོ་ཟེར་བ་ཅིན་ཨ་ལུ་འདི་ཚུ་སྨོ་ལགས། ཨ་ལུ་ཆུང་ཀུ་འདི་ཚུ། ད་ཨ་ནི་འབདཝ་ད་ལུ་ད་ཨ་ལུ་ཆུང་ཀུ་འདུག་ཟེར་ཨ་ནི་སྦེ་ད་ཕར་ལས་ཁོང་གིས་བི་ཌིའོསི་རེ་ཨ་ནི་བཟུམ་སྦེ་ད་ཊིཀ་ཊོཀ་གི་ཀོ་མིའུ་ནི་ཊི་ལགས་ཊིཀ་ཊོཀ་གི་ལཱ་འབད་མི་འདི་ཚུ་གིས་ད་ཨ་ནི་སྦེ་ཤེས་ཤེསཔ་འདྲཝ་ཅིག་འབད་བ་ཅིན་དེ་འཕྲལ་ར་ཁོང་གིས་ད་ཨེ་ཀའུནཊ་འདི་ཚུ་ཡང་ཌི་ལིཊ་ཨ་ནི་སྦེ་རྐྱབ་ནི་གི་ཨ་ནི་བཟུམ་འདུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་རང་གིས་ར་ད་ལེགས་ཤོམ་སྦེ་སྨོ་ལགས། བི་ཌིའོ་འདི་ཚུ་ཡང་ལེགས་ཤོམ་བཙུགས། དེ་ལས་རང་གི་སྤྲོ་བ་གི་བི་ཌིའོ་འདི་ཚུ་ཏེ་མི་འདི་ཚུ་གིས་དགའ་ནི་གི་ཏེ་བི་ཌིའོ་འདི་ཚུ་བཙུགསཔ་འདྲཝ་ཅིག་འབད་བ་ཅིན་ཏེ་གོ་སྐབས་བཟངམ་ཅིག་འདུག་ཟེར་ཞུ་ནི་ཨིན། ཏེ་ང་ར་ད་ག་དེམ་ཅིག་སླབ་སྟེ་འབད་ཟེར་ཅི་རུང་ཏེ་ང་ར་གི་ད་ད་ལྟོ་ཀེ་རི་ཡར་སྨོ་ལགས། ད་ཨ་ནི་ཊིཀ་ཊོཀ་གིས་སྦེ་ཏེ་ཆ་རོགས་འབད་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་ཞུ་དགོ་པའི་ཁག་ཆེ་ཤོས་ཅིག་ད་ང་བཅས་ར་འབྲུག་པའི་ན་གཞོན་འདི་ཚུ་གིས་འབད་རུང་ཧ་གོ་དགོཔ་འདི་ག་ནི་བ་ཁག་ཆེ་ཨིན་པས་ལགས། ད་རེས་ཊིཀ་ཊོཀ་ལས་བརྟེན་ཏེ་གིས་སྦེ་ཏེ་མ་དངུལ་ཡང་ཨ་ཙི་རེ་ཏེ་བཟོ་ཚུགས་པའི་གི་ཏེ་ད་རེས་མང་ཤོས་ཅིག་མ་པ་རེ་རེ་གཉིས་གཉིས་ད་རེས་དེ་ལས་བརྟེན་ཏེ་གིས་སྦེ་མི་ཚེ་སྐྱོང་ཚུགས་མི་འདི་ཏེ་ད་ལྟོ་འགོ་བཙུགས་འབད་ནི་འདི་གིས་ལཱ་ཁག་འོང་། ཨིན་རུང་ཡང་ད་བཟོ་ཚུགས་པའི་གི་ས་གོ་ཅིག་འདུག་པ་འདི་ནང་ལུ། ད་འདི་ཚུ་ག་དེ་སྦེ་ཐོབ་སྨོ་ལགས། ད་ཏི་རུ་འདི་ཚུ་འདི་ག་དེ་ལས་ཐོབ་སྨོ། ཊིཀ་ཊོཀ་འདི་གི་ཐོག་ལས་སྦེ། གཞན་འདི་ང་བཅས་ཕྱི་རྒྱལ་ཁབ་ད་ཡུ་ཨེསི་དང་དེ་ལས་ཡུ་ཀེ་ནང་ལས་ཕར་དེ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་according to the views ང་བཅས་ཀྱི་བིའུསི་འོང་མས་པ་ལགས། ད་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་ཏི་རུ་ཐོབ་ནི་གི་གོ་སྐབས་འདུག་ལགས། དེ་འབདཝ་ད་ལུ་ང་བཅས་ར་ད་ལྟོ་འབྲུག་རྒྱལ་ཁབ་ནང་འབད་ནི་འདི་གིས་ཏེ་ཨ་ཙི་ཙི་ཨ་ནི་འདི་ཨ་ནི་གི་ཐོབ་ནི་གི་ས་གོ་ནང་འདི་མ་ལྷོད་པས་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ང་བཅས་ར་ད་ལྟོ་ཨ་ནི་དངོས་མཐོང་ལགས་ལའིབ་འགྱོ་ནི་ཅིག་ཡོད་པ་ལགས། ཊིཀ་ཊོཀ་ནང་ལུ་ལགས། ཨ་ནཱ་ལུ་ཏེ་གིཕཊསི་འདི་ཚུ་ཕྱི་ཁ་ལས་ཕར་བཞུགས་མི་འདི་ཚུ་གིས་གིཕཊསི་འདི་ཚུ་བཏང་བཟུམ་འབདཝ་ད་ལུ་ད་ཨ་ནཱ་ལས་ཏེ་མ་དངུལ་བཟོ་ནི་གི་གོ་སྐབས་ཅིག་ཨ་ནཱ་འདུག་ཟེར་ཞུ་ནི་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་ར་ད་ཨེཌ་འདི་ཚུ་ལགས། ད་མང་ཤོས་ང་ར་འདི་མང་ཤོས་ར་ད་ཨེཌ་འདི་ཚུ་བཟོ་ནི་ནང་ཨ་ནི་བཟུམ་ནང་ལུ་ཨིན་པ་ལགས། ཊིཀ་ཊོཀ་འབདཝ་ད་ལུ་ད་ཨ་ནཱ་ལས་རོགས་ཀམ་པ་ནི་གཞན་མི་འདི་ཚུ་གིས་ད་པོ་རོ་མོ་ཤཱནསི་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་ནང་ལས་ཕར་ཏེ་ཏི་རུ་ཨ་ཙི་རེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། ལགས་སོ། ད་ད་རིས་ང་བཅས་ར་ཏེ་ནཱ་ཁོང་ཏེ་ཊིཀ་ཊོ་ཀརསི་སྡེ་ཚན་གྱི་ཏེ་ནང་ལུ་ཅིག་ཏེ་ང་བཅས་ར་ད་རིས་ཁོང་ཕྱག་ནི་འཛིན་སྐྱོང་གི་ནང་ལུ་ཏེ་ཁོང་ཕྱག་ནི་འདི་ཚུ་འཐུ་སྟེ་གིས་སྦེ་ཡོད་པའི་གི་ནང་ལས་ཁོ་གིས་འབད་དེ་འབད་ཞུ་ད་རིས་ད་ང་བཅས་ར་ཁོང་སྡེ་ཚན་ནང་ལུ་མི་སྡེ་ཞབས་ཏོག་འདི་ཚུ་ནང་ལུ་ཏེ་ཁོང་གིས་ཏེ་སྡེ་ཚན་ནང་ལུ་འོང་སྟེ་གིས་སྦེ་ད་རིས་ཕྱག་ནི་འཐུ་ནི་གི་འདི་ཚུ་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རིས་ཁྱེད་ཀྱིས་འབད་བ་ཅིན་མནོ་བསམ་ཅིག་ག་དེ་སྦེ་བཏང་དོ་ལགས། ད་རིས་ཨ་ནི་བཟུམ་མའི་གི་སྡེ་ཚན་ཚུ་ནཱ་ཊིཀ་ཊོ་ཀརསི་འདི་ཚུ་གི་ཁ་ཐུག་ལས་སྡེ་ཚན་བཟོ་སྟེ་གིས་སྦེ་མི་སྡེ་ལུ་ཞབས་ཏོག་དེ་སྦེ་བྱིན་ཚུགསཔ་སྦེ་འབདཝ་ད་ལུ་ནཱ་གི་ཁ་ཐུག་ལས་མནོ་བསམ་ཅིག་ག་དེ་སྦེ་བཏང་དོ་ལགས། ད་ང་ར་གི་མནོ་བསམ་འདི་འབད་རུང་ལགས། མ་པ་མི་ག་ར་གིས་གསུངམ་མས་ལགས། ཏེ་རྒྱལ་ཁབ་ཀྱི་དོན་ལུ་ཕྱག་ཞུཝ་མས་ཟེར་ཏེ་དང་པ་ར་རང་གི་དོན་ལུ་ཕྱག་ཞུ་དོ་བཟུམ་ཚོར་དོ་ཟེར་ཞུ་དོ་ལགས། ང་ར་གིས་འབད་བ་ཅིན་ད་ནཱ་འོང་པའི་སྒང་ལས་རོགས་ཉི་མ་གི་ཆུ་ལས་འགོ་བཟུང་དེ་ལས་ཉི་མ་གི་བསིལཝ་ལགས། དེ་ལས་འདི་གིས་མ་ཚད་པར་ཏེ་ལཱ་རྒྱལ་ཁབ་ལུ་ཕྱག་ཞུ་ནི་གི་དོན་ལས་འདི་ད་ང་གིས་100%ནང་ལས་འབད་བ་ཅིན་འདི་10%དེ་ཅིག་འདི་ཚུད་དོ་བཟུམ་ཚོརཝ་མས་ཟེར་ཨེམ་ཅིག་ཚོརཝ་མས་ཟེར་ཞུ་དོ་ལགས། ཏེ་ག་ཅི་ག་ཅི་ལགས། མ་པ་ད་རིས་ག་དེ་སྦེ་མ་ནཱ་བུ་གི་ཁ་ཐུག་ལས་ག་ཅི་བཟུམ་ར་འབད་དོ་ལགས། ད་རིས་འདི་ད་ང་བཅས་ད་རིས་ཟེར་བའི་ད་མ་པ་ཡེ་ལོ་ཇུན་ཨེནཌ་ཟེར་མས་པ་ལགས། མ་པ་རོགས་ཨ་ཞེ་གིས་འགོ་འདྲེན་འཐབ་སྦེ་མས་ལགས། ད་རིས་ཀྱི་འདི་ཏེ་ཨ་ནི་སྦེ་ད་མཇུག་འབད་ནི་འདི་གིས་ད་རིས་ང་བཅས་ཀྱི་འགོ་འདྲེན་པ་ཨ་ཇོ་ཀརྨ་ཀེལ་ཝིན་གྱིས་སྦེ་ད་རིས་ད་རིས་ལཱ་ཟེར་མི་ཨ་ནི་འདི་ད་རིས་འགོ་འདྲེན་འཐབ་དགོ་པས་ཟེར་སླབ་སྦེ་དོ་རུང་མ་པ་ད་རིས་རྐྱངམ་ཅིག་མེན་ལགས། དོ་རུང་ཨ་ནཱ་ལས་ཕར་འབད་དེ་འབད་རུང་འགོ་འདྲེན་འཐབ་འཐབ་ས་ར་སྡོད་འོང་ལགས་ང་བཅས་ཀྱིས། ཏེ་ད་རིས་ངོ་མ་འདི་ར་གཙོ་བོ་འདི་ར་རོགས་ད་མི་དབང་ཨ་ཞེ་མཆོག་གིས་ཨ་ནི་བཟུམ་ཅིག་གསུང་གནང་བཞིན་དུ་ཏེ་ང་བཅས་ཀྱིས་སྦེ་ཨ་ནི་བཟུམ་ཅིག་ད་རིས་ལོག་སྟེ་ར་ཕྱག་ནི་འདི་ཚུ་ཀ་ལེགས་སྦེ་ཨ་ནི་བཟུམ་འབད་ནི་གི་ཨ་ནི་ལགས། ལགས། ད་མི་སྡེ་གི་ཞབས་ཏོག་ད་རིས་ཕྱག་ནི་འཐུ་ནི་རྐྱངམ་ཅིག་མེན་པར་འབད་ཞིནམ་ལས་སོ་སོ་འདི་ཚུ་ཡང་ནཱ་བུ་གི་ཁ་ཐུག་ལས་འབད་བའི་གི་ལོ་རྒྱུས་ཅིག་མས། ག་ཅི་ག་ཅི་ཆ་རོགས་འབད་ནི། སོ་སོ་འདི་ཚུ་ཟེར་ད་མ་པ་ད་ལྟོ་ང་བཅས་ཀྱིས་ད་ག་ར་བསྡོམས་ཏེ་འབདཝ་ད་ལུ་ནའིན་ཊའིམསི་ད་རིས་ཀྱི་འབདཝ་ད་ནའིན་ཊའིམསི་ཞུ་དོ་ལགས། ཏེ་ང་བཅས་ཀྱིས་ད་མ་པ་ང་བཅས་ཐིམ་ཕུག་ཁྲོམ་ཁ་ལུ་འདུག་ལགས། མ་པ་ཐིམ་ཕུག་ཁྲོམ་ཁ་རྐྱངམ་ཅིག་མེན་གཞན་མི་ག་ཏེ་གི་རྫོང་ཁག་ནང་ལས་ཡོདཔ་འོང་ཟེར་མནོཝ་མས་ལགས། དེ་འབདཝ་ད་ནཱ་ཐིམ་ཕུག་ཁྲོམ་ཁ་ལུ་མིག་ཏོ་གིས་མཐོང་མི་ཅིག་ལགས། ལགཔ་གིས་བདའ་ཟུན་མི་ཅིག་ལགས། ད་དཔེ་འབད་བ་ཅིན་ཨང་རྒས་ཅིག་ཡོད་ལགས། ང་བཅས་ཀྱིས་ཆ་རོགས་འབད་འབདཝ་ལགས། ད་ལྟོ་ཨ་ནི་ཨང་རྒས་ལུ་བལྟ་མི་ག་ཡང་མིན་འདུག། ཕམ་སྤུན་ཆ་ག་ཡང་མིན་འདུག་ལགས། ཏེ་ཨང་རྒས་འདི་ད་མོ་ར་གི་གཟུགས་ཀྱི་ནད་གཞི་འདི་ལུ་བལྟ་བ་ཅིན་རྐངམ་འདི་ཚུ་ག་ར་སྦོ་ཨ་ནི་བཟུམ་གྱི་འདུག་ལགས། ཏེ་ཨ་ནི་འབདཝ་ད་དོ་རུང་ཨ་ཇོ་ཀརྨ་ཀེལ་ཝིན་གྱིས་འགོ་འདྲེན་འཐབ་སྟེ་ང་བཅས་ཊིཀ་ཊོ་ཀརསི་ད་མོ་ཁོང་ལུ་ཨ་ནི་བཟུམ་ཅིག་འདུག་སླབ་ད་ལུ་ད་མར་ཨའུཊ་སའིཌ་ནང་བཞུགས་མི་འདི་ཚུ་ལུ་ལགས་གོ་སྐབས་བཟང་པོ་ལགས་པི་ལེཊ་ཕོམ་བཟུམ་ཅིག་བྱུངམ་མས་པ་ལགས་ང་བཅས་ཀྱིས། ཨ་ནི་འབདཝ་ད་ཁོང་གིས་མར་ལས་འབད་ཚུགས་མི་ཅིག་ཏི་རུ་ཅིག་བསྐྱལ་ལགས། ཏེ་ཡོདཔ་འདི་ཨ་རྟག་ཀརྨ་ཁོ་ར་ལས་བཏོན། མེདཔ་འདི་མར་ལས་མར་ཡོད་མི་འདི་ཚུ་ལུ་འཚོལ་འབདཝ་ད་ཏེ་ཨ་ནི་སྦེ་ང་བཅས་ཨ་ནི་བཟུམ་ཐད་ཁར་ཡང་ཆ་རོགས་འབད་དོ་ལགས། དེ་ལས་ལ་ལུ་ ད་ང་ར་གི་ཊིག་ཊོག་ཕོ་ལོ་ཝརསི་འདི་ཟླཝ་གཅིག་ནང་ར་ང་གིས་ཕོ་ལོ་ཝརསི་3000 དེ་ཅིག་བཟོ་ཡི་ལགས། ཟླཝ་གཅིག་ནང་ར། ཏེ་ད་ལྟོ་འབདན་7000 དེ་ཅིག་ལྷོད་དེ་ཡོད། དེ་ལས་ང་ལའིཀསི་འབད་བ་ཅིན་ཏི་རུ་ལའིཀ་ནང་འབདན་འབུམ་དེ་ཅིག་ལྷོད་ཅི་ལགས། ཨ་ནི་འབད་ཞིནམ་ལས་ད་མི་འདི་ཚུ་གིས་པུ་ར་ང་ལུ་ངལ་རངས་བསྐྱེད། མི་འདི་ཚུ་གིས་ང་ལུ་ཨ་ཙི་ཙི་སྦེ་མེ་སེཇ་བསྐྱལ། ཁྱོད་ཀྱིས་འབད་མི་ལཱ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར། ང་བཅས་ལུ་རྒྱབ་སྐྱོར་ཡོད་ཟེར། ཊིག་ཊོག་ནང་ད་རེས་ནངས་པ་བུ་གཞནམ་འོང་མས་ལགས། ལ་ལུ་15 ལས་ཡར་16 ལས་ཡར་ཏེ་ག་ཅི་འབད་ན་མ་ཤེས་པས་ལགས། ཏེ་ང་བཅས་ཀྱིས་གོ་སྐབས་བྱིན་དོ་ལགས། ལ་ལུ་ཕམ་དང་གཅིག་ཁར་དཀའ་ངལ་བྱུང་མི་ཕམ་གྱིས་ཨ་ལུ་སླབ་ད་མ་ཉན་མི་ཨ་ལུ་གིས་ཕམ་ལུ་གུས་ཞབས་མེད་མི་ཨ་ལུ་ལེ་ཤ་ཡོད་ལགས། ཨ་ནི་འདི་ཚུ་ལུ་གོ་བ་བརྡ་སྤྲོད་ལེགས་ཤོམ་བསྐྱལ། ད་ཕམ་ཟེར་མི་རང་གི་དཀོན་མཆོག་གསུམ་བཟུམ་ཨིན་ཟེར་ལེགས་ཤོམ་སྦེ་ཕམ་ལུ་ཞབས་ཏོག་ཞུ་དགོ་ཟེར། ཨ་ནི་བཟུམ་སྦེ་ང་བཅས་ཊིག་ཊོག་ནང་ལུ་ད་ཧོསཊ་འབད་ད་ཨ་ནི་སྦེ་ར་སླབ་ཨིན་ལགས། ཏམ་ཁུ་བཞེས་མ་ད། སྨྱོ་རྫས་ལས་ཤུགས་མ་འཐེན། དེ་ལས་ཌྲགསི་འདི་ཚུ་བཞེས་མ་ད་ཟེར། ཨ་ནི་བཟུམ་སྦེ་ང་བཅས་ཊིག་ཊོག་ནང་ལའིབ་ཧོསཊ་འབད་དོ་ལགས་ང་བཅས། ད་ངེའི་ཁ་ཐུག་ལས་འབདན་ད་ཆ་མཉམ་ལུ་ཊིག་ཊོག་རྩེད་མི་འབད་རུང་ཊིག་ཊོག་མ་རྩེད་མི་འབད་རུང་ད་རང་བཞིན་གནས་སྟངས་འདི་ཧིང་སངས་ས་བཞག་དགོཔ་འདི་རང་ཁག་ཆེ་ཞུ་དོ་ལགས། འབྲུག་རྒྱལ་ཁབ་ཀྱི་མི་ཆ་མཉམ་གྱི་འགན་ཁུར་ཨིན་ལགས། ད་ཕྱགས་སྙིགས་བཀོ་མི་ང་བཅས་ར་ཨིན། འཐུ་མི་ང་བཅས་ར་ཨིན་འབད་དགོ་ཟེར་ཞུ་དོ་ལགས། ད་མཇུག་ར་ང་བཅས་ཊིག་ཊོག་ན་གཞོན་འདི་ཚུ་གིས་ད་རིས་ནཱ་མང་ཤོས་ཅིག་མཇལ་ཡི་ལགས། ད་རིས་60 དེ་ཅིག་འདུག་ལགས་མི། ད་ང་བཅས་གུ་རུབ་ནང་ལས་མངམ་ར་ད་རིས་ཨིན་ལགས། 56 57 40 སྦེ་ཏེ་གཟའ་ཟླཝ་གཟའ་ཉིམ་ལུ་འོང་ཡི་ལགས་དང་ཤེས། ཏེ་ད་རིས་འབད་བ་ཅིན་ང་གིས་ཏེ་ནཱ་ལས་རྒྱང་བསྒྲགས་གཟིགས་བཞུགས་མི་དང་ཉན་མི་འདི་ཚུ་ཆ་མཉམ་ལུ་ཞུ་གེ་ལགས། ད་རང་གི་ཕྱགས་སྙིགས་འདི་ག་ཏེ་ས་བཀོ་མ་ད་ཟེར་ལགས། མངམ་ར་ང་བཅས་ཕྱགས་སྙིགས་འཐུ་ད་ག་ཅི་མཇལཝ་སྨོ་ཟེར་སླབ་པ་ཅིན་ཨ་ལུ་གི་ཌའི་པར་དེ་ལས་ཀེན་གྱི་བེར་དེ་ལས་ཨ་ནི་མངམ་མཇལཝ་མས་ལགས། དེ་ལས་སེ་ནི་ཊ་རི་པེཌ་ཨ་ནི་བཟུམ་ག་ཏེ་ཨ་ནི་བཟུམ་མཇལཝ་མས་ལགས། ག་ཅི་རུང་ཨ་ནི་བཟུམ་འདི་བཀོ་མ་ད་ཟེར། ཏེ་རང་བཟའ་མི་གི་ཕྱགས་སྙིགས་འདི་ཚུ་ཡང་ག་རི་པེག་རྐྱབ་པ་ལཱས་ཊིག་ནང་བཙུགས་སྦེ་ག་རི་ནང་བསྣམས་བྱོན་ད་ཟེར་ཞུ་དོ་ལགས། ཨ་ནི་འདི་གནམ་མེད་ས་མེད་ཁག་ཆེ་ཞུ་དོ་ལགས། ང་བཅས་ཀྱིས་ག་དེ་ཚུན་ཚོད་ཕྱགས་སྙིགས་འཐུ་སྦེ་བཞུགས་སྡོད་ནི་སྨོ་ལགས། ཨ་ནི་འབད་ཞིནམ་ལས་ད་ར་ང་བཅས་འབྲུག་གི་མི་འདི་ཚུ་གིས་ཆ་མཉམ་གྱིས་རང་གི་འགན་ཁུར་ཅིག་འབག་ཕྱགས་སྙིགས་ཐོནམ་ཅིག་འཐུ་པ་ལཱས་ཊིག་ནང་བཙུགས་སྦེ་ས་ཟུར་ཁ་ཅིག་བཞག་གནང་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་འབྲུག་པའི་གི་ཊིག་ཊོག་ཀརསི་འདི་ཚུ་ཨིན་མས་ལགས། ཁོང་གི་ཁ་ཐུག་ལས་སྡེ་ཚན་ཅིག་བཟོ། དེ་ལས་ང་བཅས་ར་མི་སྡེ་གི་ཞབས་ཏོག་འདི་ཚུ་སྤྱོད་དེ་གིས་སྦེ་ཏེ་ད་ལྟོ་ད་རིས་བཟུམ་ཅིག་འབད་བ་ཅིན་ཁོང་ཕྱགས་སྙིགས་འདི་ཚུ་འཛིན་སྐྱོང་འབད་དེ་གིས་སྦེ་ཕྱགས་སྙིགས་འདི་ཚུ་ལམ་ཁ་ལས་ཕར་ཏེ་ང་བཅས་ར་ནཱ་བདེ་ཆེན་ཕུག་ལས་སྦེ་མར་ལྟག་པ་ཚུན་ཚོད་ལུ་ཏེ་ཁོང་གིས་ཕྱགས་སྙིགས་འདི་ཚུ་འཐུ་སྦེ་ཏེ་དེ་སྦེ་མཛདཔ་ཨིན་མས་ལགས། གཞན་དེ་བཞིན་གྱི་ད་སོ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 ་ནང་ལས་ཕར་ཁོང་རྫོང་ཁག་སོ་སོ་ནང་ལས་ཕར་ཡང་འདི་ཚུ་མཛད་དེ་གིས་ར་འདུག། ཏེ་དོ་རུང་འདི་བ་ད་རིས་ནཱ་ལས་ཕར་འབད་དེ་འབད་དེ་འབད་ཞུ་རུང་ཏེ་ཁོང་གི་ཁ་ཐུག་ལས་འདི་ཚུ་ཏེ་ང་བཅས་ར་མི་སྡེ་གི་ཞབས་ཏོག་འདི་ཚུ་སྤྱོད་དེ་གིས་སྦེ་ཏེ་དེ་སྦེ་འབད་ནི་གི་འཆར་གཞི་ལས་རིམ་འདི་ཚུ་འདུག་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བསྟན་རྒྱས་ལྷན་ཁག་བསྟན་རྒྱས་ལྷན་ཁག་གིས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་རྩིས་འཛིན་ཚུ་དངུལ་རྩིས་སྡེ་ཚན་ནང་ལུ་སྤོ་སྟེ་ཡོདཔ་ལས་སྤྱི་ཟླ་8པའི་སྤྱི་ཚེས་1ལས་འོང་འབབ་བསྡུ་ལེན་གྱི་ཞབས་ཏོག་ཚུ་བསྟན་རྒྱས་ལྷན་ཁག་གི་ལུང་ཕྱོགས་ཡིག་ཚང་གིས་མི་ཕུལ་ཟེར་མས། དེ་འབདཝ་ལས་འོང་འབབ་དང་འབྲེལ་བའི་ཞབས་ཏོག་ཚུ་གི་སྐོར་ལས་ཐད་ཀར་དུ་བསྟན་རྒྱས་ལྷན་ཁག་དངུལ་རྩིས་སྡེ་ཚན་དང་གཅིག་ཁར་འབྲེལ་བ་འཐབ་དགོཔ་མ་ཚད་ཚོང་འབྲེལ་ཆོག་ཐམ་དང་འབྲེལ་བའི་ཞབས་ཏོག་གི་འཐུས་ཚུ་ཡོངས་འབྲེལ་གྱི་ཐོག་ལས་བཏབ་དགོཔ་མ་གཏོགས་དེ་མེན་ཡིག་ཚང་འདི་གིས་དངུལ་རྐྱང་སྦེ་ངོས་ལེན་མི་འབད་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་གི་དོན་ལུ་ཁྱིམ་སུབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་ 40 གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་7པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་བསྡུ་ལེན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502དང་7760132གི་ཐོག་ལས་ཡིག་ཚང་གི་སྡོད་སའི་ཁར་འབྲེལ་བ་འཐབ་གནང་ཟེར་མས། གསར་སྤང་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཨི་ས་འདུ་གཞི་མ་ཀ་ལས་སྐྱེས་ལོ་45ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ཨུ་ཏམ་ཀུ་མར་རྟ་མང་འདི་དུས་ཅི་སྤྱི་ཟླ་6པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་ 58གི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77862676དང་ཡང་ན་17682676གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་རན་དོ་ཡོདཔ་ལས་འབྲེལ་ཡོད་ཚོང་འབྲེལ་པ་དང་མི་སེར་ཚུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་25་གཟའ་མིག་དམར་དྲོ་པ་ཆུ་ཚོད་9་ལུ་དགེ་བསྙེན་རྒེད་འོག་གི་ཞལ་འཛོམས་ཁང་ནང་ལུ་འོང་དགོ་ཟེར་ཨིནམ་ད་གལ་སྲིད་གོང་གི་ཚེས་གྲངས་ཁར་ལྷོད་མ་ཚུགས་པ་ཅིན་ཤ་མུའི་ཚོང་འབྲེལ་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་དགེ་བསྙེན་རྒཔོ་དང་གཅིག་ཁར་17488885་དང་ཤ་མུའི་ཁྲི་འཛིན་དང་གཅིག་ཁར་173011182་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་བཀལ་བའི་11་འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་བདུན་པའི་གི་སྤྱི་ཚེས་23་གཟའ་ཉིམ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་རྟག་པ་དུས་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་ཁྲལ་དགོངས་ཡངས་ཨང་125་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འབྲེལ་ཡོད་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་བཟོ་སྐྲུན་དང་སྤོ་ནི་དེ་ལས་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་འབྲུག་རྒྱང་བསྒྲགས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་26་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་322600་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི། སར་སར། ཨ་ནཱ་གིས་བཀོ་བཞག་ནུག་ལགས། ཨ་འབདན་འདི་ལོག་སྤྲོད་པར་འོང་ནི། ངེའི་འདི་ག་ནི་ཡང་མ་བཀོ་བས། ཨ་ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། པ་ཁྲ་ཁྲ་སར་ཨེམ་ཅིག་ར་ཨིན་ཏེ། ང་ཆང་གི་ཀོ་ས་གོ་གནམ་མེད་ས་མེད་ཅིག་མིན་འདུག་པ་ཏེ། ཏེ་ད་ཆང་གི་ཀོ་ས་གོ་འདི་ལེ་ཤ་ཡོད་རུང་མེད་རུང་རང་གི་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། མི་མོ། ཝའི། ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་བཟའ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པར་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། Kuzuzangpo, you are watching BBS News with me, Pupkam. Our main stories tonight. His Holiness the Je Khenpo confers Gelong vows to over 700 monks. A million worth of water project fails to benefit Goji residents in Dagana. And more international players to feature in BPL 2022. His Holiness the Je Khenpo administered Gelong vows to more than 700 monks at the Tashichho Dzong. The 18-day ordination concluded today. The vows are administered to guide and train the monks in the behavior of a bodhisattva. One of the monks is 22-year-old Dorji Tshering from Punakha. Dorji became a monk when he was 8. He completed the basic monastic education, and he will soon join the Lekshey Jungney Buddhist College in Punakha. He shaves his head ahead of the ordination day. In Buddhism, it is an indication that he is giving up his ordinary life and is committing to live outside of social conventions. He is now pledging to practice Buddhism with morality as the basis and to develop inspiration and energy to stop non-virtuous habits. ད་རིས་ཚུན་ཚོད་འབད་མི་འདི་ཏེ་རང་མ་ཤེས་མ་མཐོང་མ་འབད་ཡར་སོང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ཙི་རེ་མི་དགེ་བའི་ལཱ་ཨ་ཙི་རེ་ཏེ་ག་དེ་སྦེ་འབད་ཡར་ནུག་མས་ལགས། ཏེ་ད་རིས་ལས་འགོ་བཟུང་སྟེ་གི་སྦེ་ཏེ་ད་མི་དགེ་བའི་ལཱ་འདི་ཚུ་ཕར་སྤང་སྟེ་ད་དགེ་བའི་ལཱ་འདི་ཚུ་ཚུར་ད་སྒྲུབ་འབད་ནི་གི་རེ་བ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ཚུན་ཚོད་ཏེ་ང་ར་གིས་གནམ་མེད་ས་མེད་རེ་བ་སྦོམ་སྦེ་བསྐྱེད་དོ་ཅི་ཟེར་ཞུ་ནི་སྦེ་ཨིན་ལགས། སྡོམ་པ་ཞུ་ནི་གི་ཏེ་ད་རིས་འབདཝ་ད་ཐོབ་ཚུགས་སྦེ་སེམས་ལུ་དགའ་སྤྲོ་དང་ཚོར་སྣང་མ་འདྲཝ་སྦེ་ར་བྱུང་མས་ཟེར་ཞུ་ནི་སྦེ་ཨིན། Tsewang Penjo is another recipient. The 50-year-old believes the vows are necessary for anyone joining the monkhood to develop the habits of bodhicitta. ང་བཅས་ཀྱི་སྡོམ་པ་འདི་ཏེ་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལཱ་འབདཝ་ད་ལུ་ཁོ་གི་ཏེ་ལཱ་ལག་ཆ་འདི་ར་ཏེ་དེ་བཟུམ་ཅིག་ཨིནམ་ལས་བརྟེན་ཏེ་ཏེ་ད་རིས་བསྙེན་རྫོགས་ཀྱི་སྡོམ་པ་ཏེ་ཞུ་དགོ་མི་གི་དགོས་པ་འདི་དེ་ལས་ཨིན། དེ་ནང་ལས་ཏེ་ད་ང་བཅས་ར་གི་ཏེ་མི་ཚངས་པར་སྤྱོད་པ་ལ་སོགས་པ་རྫུན་ཕྲ་མ་ཚིག་རྩུབ་ཏེ་དེ་ལས་བརྟེན་ཏེ་སྦེ་ཏེ་སྡིག་ཁྲིམས་250ཡོད་ཟེར་ནི་སྦེ་ཞུ་ནི་སྦེ་ཨིན་ལགས། The monks are administered the four root vows of avoiding killing, taking what has not been given, sexual misconduct, and telling lies. And the fifth vow is avoiding alcohol, which protects the other vows from being broken. བསྙེན་རྫོགས་བཟུམ་ཅིག་འབད་བ་ཅིན་ཏེ་ཕོ་མོ་གཉིས་ཀྱིས་ཆགས་པ་སྤྱད་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དེ་གིས་སྡོམ་པ་ཉམསཔ་ཨིན། ཏེ་དེ་བཟུམ་སྦེ་ང་བཅས་ར་རྫུན་གྱི་ནང་ལས་ད་ཅི་ཞུ་དོ་བཟུམ་སྦེ་མི་ཆོས་བླ་མའི་རྫུན་ཟེར་རང་གིས་ལྷ་མ་མཐོང་པ་ལུ་མཐོང་ཅི། འདྲེ་མ་མཐོང་པ་ལུ་མཐོང་ཅི། རང་ལུ་མངོན་ཤེས་མེད་པ་ལུ་ཡོད་ཟེར་ཏེ་དེ་བཟུམ་སྦེ་གི་ཏེ་སླབ་ཡར་བ་ཅིན་སྡོམ་པ་ཏེ་ཉམས་འགྱོཝ་ཨིན། He added that it is important for the monks to have the determination to practice the vows correctly and to learn at least the essence of the vows. And this very act shows devotion to the Buddhist faith. For Karma Wangdi, this is Tanden Phuntsho for BBS News. To mark the 50th anniversary of the passing away of His Majesty the Third Druk Gyalpo Jigme Dorji Wangchuck, special prayers were held at the Memorial Chorten in Thimphu today. The Chorten was built in memory of His Majesty in 1974. Their Royal Highnesses Princess Deki Yangzom Wangchuck and Princess Pema Dechen Wangchuck, the sisters of His late Majesty, with other officials who served the late king, offered Karme Thongchö at the Chorten. Prayers were also held across the country. Prime Minister Dr. Lotay Tshering performed eight surgeries at the Wangdue Choling Hospital in Bumthang yesterday. Prime Minister is currently in Bumthang, meeting with the people of the four gewogs, local leaders, civil servants and students. Among the surgeries, there were three gallbladder removals, three female sterilizations, a lipoma or fatty tissue excision, and an oral operation. The recently recruited specialists at the hospital helped the Prime Minister with the surgeries. The specialists are recruited as a part of the government's cluster hospital initiative, where people in every two districts will be provided specialist services from one central hospital. Wangdue Choling Hospital is the cluster hospital for Bumthang and Trongsa districts. ཀླབ་སྦེ་བཞག་ཡི་པ་ང་བཅས་ད་རེས། ཧེ་མ་འབད་བ་ཅིན་ཏེ་མོང་སྒར་དགེ་ལེགས་ཕུག་ཨེན་ཐིམ་ཕུག་འདུག། ད་ང་བཅས་20རྫོང་ཁག་ག་ར་འདི་ཆ་ཡང་མི་ཚུགས་པས། ནི་འདི་ཡོད་ག་ཟེར་མནོཝ་མས། We are studying that. ཏེ་ཐིམ་ཕུག་འདི་ནེ་ཤ་ནཱལ་རེ་ཕ་རཱལ་ཧོས་པི་ཊལ་འདི་ནེམ་འདི་ང་བཅས་ནེ་ཤ་ནཱལ་རེ་ཕ་རཱལ་ཧོས་པི་ཊལ་ཨིན། ད་ཨ་ནི་ནེ་ཤ་ནཱལ་རེ་ཕ་རཱལ་ཧོས་པི་ཊལ་ནང་ལུ quality of the patients འདི་ཇེ་ནེ་རལ་ཧོས་པི་ཊལ་འདི་གི་ཀོ་ལི་ཊི། Based on name of the hospital, quality of the patients must also change. The Prime Minister, during an interactive session with the hospital staff in the evening, said the medical specialists for Wangdue Choling Hospital promised during the Chhoekhor Tang by-election would arrive after a few months. The hospital was provided an anesthesiologist, a pediatrician, a gynecologist, and a surgeon in May. Doctors pointed out the need for more equipment and staff at the hospital. ཌོག་ཊརསི་འདི་ལེ་ཤ་ཡོད་ལགས། པི་རི་སི་ཀ་རའི་བརསི་ལེ་ཤ་འབད་དེ་འབདཝ་ད་ལུ་ཡར་ལུ་ཨིན་ཌོར་ནང་ཕྱག་ཞུ་མི་འདི་ནརསེསི་འདི་ཚུ་འདུག་ལགས། ཅིག་འདི་ཏེ་ཁོང་ཚུ་གི་གནམ་མེད་ས་མེད་ཤོར་ཊེཇ་ཡོད་ལགས། ཨི་མར་ཇེན་སི་རུམ་དང་དེ་ལས་ལེབ་ཀྱི་ཨ་ཙི་ཅིག་པོརོབ་ལེམ་ཅིག་ཡོད་པས་ལགས། ནཱ་གའི་ནི་ཀོ་ལོ་ཇིསཊ་གི་ཧོར་མོན་པོ་རོ་ཕའིལ་འདི་ཚུ་བཏང་ནི་འདུག་ལགས། དེ་ལས་PT-INR འདི་ཚུ་ལགས། ང་བཅས་ནཱ་ཨོ་པ་རེཊ་འབདཝ་ད་ལུ་ད་ལ་ལུ་བི་ལི་ཌིང་གི་རིསཀ་འབད་མི་འདུག་ལགས། སོ་ཨ་ནི་གི་མེ་ཤིན་འདི་ཚུ་ང་བཅས་ཀྱིས་ཐོབ་ཚུགས་པ། ད་རེས་ང་ར་ལུ་ཡོན་ཏན་སྦོམ་ཅིག་ག་ཐོབ་ཅི་ཟེར་བ་ཅིན། Since I'm on this hot seat. The Prime Minister said all the requirements the hospital proposed will be provided, but in a staged manner. For Kipchu in Bumthang, Tshering Dendup, BBS News. Getting a reliable drinking water supply is still a far-fetched dream for some 14 households of Goji They Chiwog at Goji Gewog in Dagana. The Gewog administration executed a water project last year, but it failed to serve its purpose. It cost the Gewog 1 million ngultrum to complete the project. Today, the tank located above the Chiwog remains empty. According to the residents, they contributed labor, expecting that this project will solve the long-standing drinking water crisis. For years, the residents have been relying on Norbu Shingkha Chiwog in Tsendagang Gewog for water, and it also has a problem. The people of Tsendagang Gewog are not willing to share their water with us, especially during winter. It is because the water level decreases and it is not enough for the residents. The new water project was completed last year, but we haven't received any water so far. The water could not reach the Chiwog because of a cliff between the source and the village. It is very difficult to live here without water. I grow vegetables, but without water, the yield is not good. We receive water from Tsendagang Gewog only during summer. In winter, we have to visit lower places in search of water. For a few residents, they have been using water pumps as the water sources are located downhill. My family has been carrying water on our backs for the last 38 years until we bought a pump in 2019. I feel sad and disappointed as we don't have water. According to the Gewog administration, the project commenced only after they conducted a survey. However, the supply failed because of the landscape. After completing the rural water supply last year, the water could not reach Goji They because of a cliff between the source and the village. Therefore, we have informed the district engineer about the issue. So until officials visit the area and find a solution, the residents have to grapple with the water shortage. For Pema Tshewang in Dagana, Tshering Zam, BBS News. The police in Wangdue Phodrang arrested a man for the alleged rape of an 8-year-old girl yesterday. The girl, studying in one of the schools in Wangdue, was returning home alone in the afternoon when the incident happened. According to sources, the 22-year-old suspect left the child in an isolated place after raping her. Villagers working in the fields reportedly saw the girl later and informed her parents. The school alerted the police after the parents informed the school. Police said the child is currently under observation in the hospital and is in stable condition. Renew was also alerted for necessary counseling. Police said the suspect confessed to the crime. Police are urging the schools and parents to coordinate in sending and picking their children to and from school. They are asked to refrain from sending children alone. According to the Penal Code, rape of a child below 12 years is a statutory rape with a minimum prison term of 15 years to life. For Changa Dorji in Wangdue Phodrang, Pema Saldun Tshering, BBS News. Growing onion was not a wrong decision for most of the farmers of Langthel Gewog in Trongsa. This year, onion production has increased and even the harvest was bountiful. From 11 tons last year, the production rose to 30 tons this time. The farmers group in Yundri Choling, Biling, Namther, Koshala, Tongtophe, Wangling and Jangbi villages started growing onions some 3 years ago. One of them is Sangay from Tongtophe. These days, she is busy spreading the onions in her attic. She sold 1,000 kilograms of onions and still she has about 500 kilograms. Last year, the production was just about 1,000 kilograms. She even earned a better price this year. A kilogram of onions is fetching about 80 ngultrum. ཐོན་ཤུགས་མངམ་ཐོན་མི་འདི་ཨ་ནི་ཆུ་དང་ལུད་ར་དགོ་པས་ཟེར། Water and manure are the essential elements for better yield. We can also achieve self-sufficiency. ཨ་ནི་བཟུམ་ང་བཟུམ་ལཱ་འབད་བ་ཅིན་ཏེ་རང་འགྲོ་རང་འབད་ར་ལང་ཚུགས་ནི་མས་ཟེར། Since the wild animals do not attack the crop, she plans to grow more. Meanwhile, the district agriculture sector encouraged the farmers group to grow onions by providing hybrid seeds. This initiative is expected to reduce the dependency on imported onions. བྱ་འདི་བསྡུ་ཚརཝ་ཅིག་གེ་ཛ་འདི་བསྡུ་ཚརཝ་ཅིག་དེ་འདི་བཙུགས་འབད་བ་ཅིན་དེ་ར་ཤུལ་མ་གི་ Onions can be grown after harvesting maize and paddy, and before the onset of paddy transplantation season, onions can be harvested. Growing onions is to reduce the dependency on imports. ཏེ་ང་བཅས་ཀྱིས་བཙུགས་དགོ་མི་གི་གནད་དོན་གཙོ་བོ་ར་ཏེ་འདི་ནང་ལུ་གཞི་བཞག་སྟེ་གི་སྦེ་འཆར་གཞི་ཨ་ནེ་སྦེ་བརྩམ་ཅི་ཟེར་ཞུ་ནི་ལགས། Although growing onions have been a success for many farmers, some farmers faced market issues and pest infestation. We were unable to sell the onions and we were disappointed, so we didn't grow onions. We faced a market issue last year. That's why I grew onions on only 3 decimals of the land, but the yield was good. The production was about 1,000 to 2,000 kilograms. མ་འདྲཝ་ཅིག་ར་གི་ཕོ་ཡི་ཟེར་ཞུ་ནི་ལགས། ན་ཧིང་ག་དེམ་ཅིག་ར་ལེགས་ཤོམ་འོང་སྟེ་འབད་ཟེར་ཅི་རུང་ཡང་ཏེ་ད་ཚོང་འབྲེལ་གྱི་ལམ་ཅིག་ This year, some of the onions are dying after turning yellow. ཡ་ཟེར་ཞུ་ནི་ལགས། ཌི་སི་མཱལ་གཉིས་གསུམ་དེ་ཅིག་ནང་སོང་རུང་ཡང་ཏེ་ཨ་ནི་ Moreover, worms are also destroying the seedlings. ད་གཅིག་གཉིས་དེ་ཅིག་ཐོན་ནི་གི་ཨ་ནི་ཅིག་འདུག་ཟེར་དེ་སྦེ་ཞུ་ནི། According to the district agriculture sector, the farmers need to practice crop rotation and mixed farming methods to keep the pest away. Meantime, the sector is also exploring ways to use pest repellents and provide curing rooms for those who lack such facilities. For now, Langthal Gewog is the only Gewog in the district to produce onions in abundance. For Parsa in Trongsa, Tshering Zam, BBS News. After more than 2 years, the Bhutan Premier League season beginning next month is expected to be dramatic and exciting. Clubs are gearing up for the BPL like never before. Fans in attendance and international players this season will be a spectacle to witness. For more than 2 years and two seasons, the Bhutan Premier League was played behind closed doors due to the pandemic, and clubs had to rely on local talent. However, this year's BPL season is expected to be more exciting, with many top clubs signing international players to boost their current squad. At least 20 international players are expected for the BPL. There are 10 clubs from Thimphu, Paro and Punakha participating in the top-tier league of Bhutan. Apart from the local players, top clubs such as Druk Lhayul FC have already announced the signing of three international players from African nations. According to the Bhutan Football Federation, clubs are also looking at players from Japan, Spain and from the Indian leagues. It's gonna be a very competitive tournament, and also we fans and the Bhutan football is very excited to look forward and looking forward for the tournament. We just gave them five, they can register five foreign players and four in the playing, like, on the field, playing field. Apart from the international signings, internal transfers on loans and transfers are also being made at the moment. Six clubs recently booked their spot in the BPL, apart from Thimphu City FC, Paro FC, Druk Lhayul FC and Transport United FC. With such major tournaments and new clubs coming in, the development of the sport is picking up the pace like never before. Tshering Dendup, BBS News. Authorities in southern China have issued a rare apology for breaking into homes of people who had been taken to a quarantine hotel. The officials were reportedly looking for close contacts as part of the country's strict zero-COVID policy. Chinese state media reported that officials have broken into 84 homes of an apartment complex in Guangzhou City. They had been searching for residents they believed were hiding to avoid being sent to quarantine centers. Under China's zero COVID policy, all positive cases and close contacts must be sent to centralized quarantine facilities for a number of days. The officials later sealed the doors with new locks. The authorities apologized for what they described as oversimplified and violent behavior. The state media reported that an investigation has been launched and stated that government will punish relevant people. Anger over Guangzhou case continued appearing on Chinese social media after the apology. Some criticized it as abuse of power and said abuses related to COVID prevention have become widespread since the first outbreak of COVID-19. Guangzhou has reported fewer than 10 locally transmitted cases over the past week. China has maintained its zero COVID policy despite the mounting economic costs and disruption to the lives of citizens who continue to be subject to routine testing and quarantine even when the rest of the world has opened up to living with the virus. Tsering Zam, BBS News. Reminder of the main stories. His Holiness the Je Khenpo confers Gelong vows to over 700 monks. A million worth of water project fails to benefit Goji residents in Dagana. And more international players to feature in BPL 2022. In the weather forecast, the next three days will be mostly cloudy with light to moderate rain over the southern and eastern parts of the country. The rest of the regions can expect isolated light rain. Thunderstorms are likely over the south and southeastern parts of the country during the same period. That brings us to the end of the day's bulletin. All our stories are updated on our website, bbs.bt, on our Facebook page, Twitter, Instagram and YouTube. Thank you for watching. The Regional Office of Economic Affairs under the Ministry of Economic Affairs informs the general public that with the office accountant being transferred to the Finance Division, Ministry of Economic Affairs, revenue collection services will not be provided by the regional office with effect from 1st of August 2022. Therefore, all are requested to approach Finance Division, MOEA, for any revenue-related services like royalty, mineral rent, shed rent, IP related, fines and penalties, company registration related, and others. Also, all payments related to any business licenses services for walk-in customers need to make online payment, and no physical cash payment will be accepted by the office. Mr. Uttam Kumar Tamang, blood group O positive, who is 45 years of age, from Sadu Jimaka village of Sangha Choling Gewog under Sarpang Dzongkhag, is suffering from the end-stage renal disease since June 2022. His immediate relatives are declared as ineligible kidney donors due to incompatible blood group, medical complications, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 58 years with blood group O positive are requested to call 77862676 or 17682676 for kidney donation. The Bhutan Power Corporation Electricity Service Division in Thimphu will be taking power shutdown for relocating 11 kV feeder at Taba on 23rd of July 2022 from 9 a.m. to 5:30 p.m. In this regard, Upper Taba area will have power interruption during the aforementioned date. For further information, contact their toll-free number at 1250. However, BPC shall try to resume the power supply at the earliest, and they regret for the inconvenience caused. Wondering how to get a new SIM card? Don't worry. Visit BT counter. For prepaid SIM registration, present your ID card copy if Bhutanese, work permit if expatriate, and passport if foreigner. For non-Bhutanese, submit the undertaking form signed by your employer along with a copy of the CID or official letter. For postpaid SIM, fill in registration and surety forms along with a copy of CID. Make the payment and receive the SIM within 5 minutes. Getting a new SIM card is simple. Bhutan Telecom, always there for you. The Bhutan Broadcasting Service is pleased to re-invite sealed quotation for construction and shifting of tower, shelter and fencing from established and reliable contractors. The complete set of bidding documents are available at our procurement section in Thimphu during working hours, and it must be submitted within the 26th of July 2022 before 10:30 a.m. For further clarification, please contact the procurement officer, AFT department, at 322600 during office hours, or you can email at procurementbbs.bt@gmail.com. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs, as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་ཡིན་ན་མང་ཡིན་ན་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ག་སོང་ཐུབ་ཀྱི་ལ་ཚེ་མ་ཚེ་དུ་ཙམ་འགྲོ་ག་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. གོན་ན་བོ་མ་གོན་ན་བོ་ནི་ཤི་དང་ཆུར་ད་ཟེར་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེར་བཙམ་ནི་ནི་འོ་དུ་ག་རི་དེ་དེ་འོ་ད་ཟེར་འོ་ངོ་ནི་བག་ཐུར་ལ་ལོན་ད་ཟེར་ཞུ་ནི་ལ་འོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་ག་དན་ཙ་ཏོ་ལི་ཀོ་མོ་བ་དེན་གི་ནི་ཐུར་དང་ནིག་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་ཏང་ཀ་འོ་ཅེ་ནི་ནི་ལ་ནོར་བཙོང་མི་ཁྱོ་ཤོ་དེ་ནམ་འོན་གི་ལ་ལ། ཨེར་ག་ཟླ་བ་ལྔ་པ་གི་ལ་ག་དན་མེ་རག་ག་བུ་ལི་ཁེ་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་གི་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakten Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hoofs and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. ཤིཝ། As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zote, a fermented cheese processed using fresh cheese. If sold, a kilogram of fermented cheese cost not less than Ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་འོ་སྐམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་འོ་ནུ་ཆོ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་སྐམ་ཆ་ཞུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཏེ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅལ། ཐིང་བུ་ག་ནི་བག་ཐུར་ཏེ་ཌ་རའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. ཁྱོད་ར་པར་བཏབ་ཡོང་ཟེར། ཁྱོད་ར་ཅོ་ཟིན་ཡོང་པས་ཟེར། ཡ། The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཡིན་ཏེ་ནི་རོགས་པེ་ག་གཞུང་གི་ཧང་ཏེ་ཐུར་གི་ལ་མོ་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་ཇབ་ནིག་ཚིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herders' life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་ཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལུ་ཁེལ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅིག་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དྲང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པའི་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཅ་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅིག་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅ་ཏང་ཧུའེ་ད་ནི་ལོག་སུམ་ཐུར་མིན་ཏ་མིན་ལ་ཨིན་ཏེ། ཨོམ་ཐབ་ར་མོ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཏུག་པེ་ག་དུས་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. sharing their profound love they feel for animals and introducing us into the world of nomadic tribes in Bhutan. The Regional Office of Economic Affairs under the Ministry of Economic Affairs informs the general public that with the office accountant being transferred to the Finance Division, Ministry of Economic Affairs, revenue collection services will not be provided by the regional office with effect from 1st of August 2022. Therefore, all are requested to approach Finance Division, MOEA, for any revenue related services like royalty, mineral rent, shed rent, IP related, fines and penalties, company registration related, and others. Also, all payments related to any business licenses services for walk-in customers need to make online payment, and no physical cash payment will be accepted by the office. Mr. Uttam Kumar Tamang, blood group O positive, who is 45 years of age, from Sadu Jimaka village of Sangha Choling Gewog under Sarpang Dzongkhag, is suffering from the end-stage renal disease since June 2022. His immediate relatives are declared as ineligible kidney donors due to incompatible blood group, medical complications, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 58 years with blood group O positive are requested to call 77862676 or 17682676 for kidney donation. The Bhutan Power Corporation Electricity Service Division in Thimphu will be taking power shutdown for relocating 11 kV feeder at Taba on 23rd of July 2022 from 9 a.m. to 5:30 p.m. In this regard, Upper Taba area will have power interruption during the aforementioned date. For further information, contact their toll-free number at 1250. However, BPC shall try to resume the power supply at the earliest, and they regret for the inconvenience caused. Wondering how to get a new SIM card? Don't worry. Visit BT counter. For prepaid SIM registration, present your ID card copy if Bhutanese, work permit if expatriate, and passport if foreigner. For non-Bhutanese, submit the undertaking form signed by your employer along with a copy of the CID or official letter. For postpaid SIM, fill in registration and surety forms along with a copy of CID. Make the payment and receive the SIM within 5 minutes. Getting a new SIM card is simple. Bhutan Telecom, always there for you. The Bhutan Broadcasting Service is pleased to re-invite sealed quotation for construction and shifting of tower, shelter and fencing from established and reliable contractors. The complete set of bidding documents are available at our procurement section in Thimphu during working hours, and it must be submitted within the 26th of July 2022 before 10:30 a.m. For further clarification, please contact the procurement officer, AFT department, at 322600 during office hours, or you can email at procurementbbs.bt@gmail.com. are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Communication, it's talking to a neighbor, catching up with the news. We depend on giving and receiving information. To share our experiences and feelings. The right and credible information at the right time This is BBS. Kuzuzangpo, you are watching BBS News with me, Pupkam. Our main stories tonight. His Holiness the Je Khenpo confers Gelong vows to over 700 monks. A million worth of water project fails to benefit Goji residents in Dagana. And more international players to feature in BPL 2022. His Holiness the Je Khenpo administered Gelong vows to more than 700 monks at the Tashichhodzong. The 18-day ordination concluded today. The vows are administered to guide and train the monks in the behavior of a bodhisattva. One of the monks is 22-year-old Dorji Tshering from Punakha. Dorji became a monk when he was 8. He completed the basic monastic education, and he will soon join the Lekshey Jungne Buddhist College in Punakha. He shaves his head ahead of the ordination day. In Buddhism, it is an indication that he is giving up his ordinary life and is committing to live outside of social conventions. He is now pledging to practice Buddhism with morality as the basis and to develop inspiration and energy to stop non-virtuous habits. ད་རེས་ཚུན་ཚོད་འབད་མི་འདི་ཏེ་རང་མ་ཤེས་མ་མཐོང་པར་འབད་ཡར་སོང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ཙི་རེ་མི་དགེ་བའི་ལཱ་ཨ་ཙི་རེ་ཏེ་ག་དེ་སྦེ་འབད་ཡར་ནུག་མས་ལགས། ཏེ་ད་རེས་ལས་འགོ་བཟུང་སྟེ་གི་སྦེ་ཏེ་ད་མི་དགེ་བའི་ལཱ་འདི་ཚུ་ཕར་སྤང་སྟེ་ད་དགེ་བའི་ལཱ་འདི་ཚུ་ཚུར་ད་སྒྲུབ་འབད་ནི་གི་རེ་བ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཚུན་ཚོད་ཏེ་ང་ར་གིས་གནམ་མེད་ས་མེད་རེ་བ་སྦོམ་སྦེ་བསྐྱེད་དོ་ཅི་ཟེར་ཞུ་ནི་སྦེ་ཨིན་ལགས། སྡོམ་པ་ཞུ་ནི་གི་ཏེ་ད་རེས་འབདཝ་ད་ཐོབ་ཚུགསཔ་སྦེ་སེམས་ལུ་དགའ་སྤྲོ་དང་ཚོར་སྣང་མ་འདྲཝ་སྦེ་ར་བྱུང་མས་ཟེར་ཞུ་ནི་སྦེ་ཨིན། Tsewang Penjo is another recipient. The 50-year-old believes the vows are necessary for anyone joining the monkhood to develop the habits of bodhicitta. ང་བཅས་ཀྱི་སྡོམ་པ་འདི་ཏེ་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལཱ་འབདཝ་ད་ལུ་ཁོ་གི་ཏེ་ལཱ་ལག་ཆ་འདི་ར་ཏེ་དེ་བཟུམ་ཅིག་ཨིནམ་ལས་བརྟེན་ཏེ་ཏེ་ད་རེས་བསྙེན་རྫོགས་ཀྱི་སྡོམ་པ་ཏེ་ཞུ་དགོ་མི་གི་དགོས་པ་འདི་དེ་ལས་ཨིན། དེ་ནང་ལས་ཏེ་ད་ང་བཅས་ར་གི་ཏེ་མི་ཚངས་པར་སྤྱོད་པ་ལ་སོགས་པ་རྫུན་ཕྲ་མ་ཚིག་རྩུབ་ཏེ་དེ་ལས་བརྟེན་ཏེ་སྦེ་ཏེ་སྡིག་ཁྲིམས་250་ཡོད་ཟེར་ནི་སྦེ་ཞུ་ནི་སྦེ་ཨིན་ལགས། The monks are administered the four root vows of avoiding killing, taking what has not been given, sexual misconduct, and telling lies. And the fifth vow is avoiding alcohol, which protects the other vows from being broken. བསྙེན་རྫོགས་བཟུམ་ཅིག་འབད་བ་ཅིན་ཏེ་ཕོ་མོ་གཉིས་ཀྱིས་ཆགས་པ་སྤྱད་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དེ་གིས་སྡོམ་པ་ཉམསཔ་ཨིན། ཏེ་དེ་བཟུམ་སྦེ་ང་བཅས་ར་རྫུན་གྱི་ནང་ལས་ད་ཅི་ཞུ་དོ་བཟུམ་སྦེ་མི་ཆོས་བླ་མའི་རྫུན་ཟེར་རང་གིས་ལྷ་མ་མཐོང་པ་ལུ་མཐོང་ཅི། འདྲེ་མ་མཐོང་པ་ལུ་མཐོང་ཅི། རང་ལུ་མངོན་ཤེས་མེད་པ་ལུ་ཡོད་ཟེར་ཏེ་དེ་བཟུམ་སྦེ་གི་ཏེ་སླབ་ཡར་བ་ཅིན་སྡོམ་པ་ཏེ་ཉམས་འགྱོཝ་ཨིན། He added that it is important for the monks to have the determination to practice the vows correctly and to learn at least the essence of the vows. And this very act shows devotion to the Buddhist faith. For Karma Wangdi, this is Tanden Phuntsho for BBS News. To mark the 50th anniversary of the passing away of His Majesty the Third Druk Gyalpo Jigme Dorji Wangchuck, special prayers were held at the Memorial Chorten in Thimphu today. The Chorten was built in memory of His Majesty in 1974. Their Royal Highnesses Princess Deki Yangzom Wangchuck and Princess Pema Dechen Wangchuck, the sisters of His late Majesty, with other officials who served the late king, offered Karme Thongchö at the Chorten. Prayers were also held across the country. Prime Minister Dr. Lotay Tshering performed eight surgeries at the Wangdue Choling Hospital in Bumthang yesterday. Prime Minister is currently in Bumthang, meeting with the people of the four gewogs, local leaders, civil servants and students. Among the surgeries, there were three gallbladder removals, three female sterilizations, a lipoma or fatty tissue excision, and an oral operation. The recently recruited specialists at the hospital helped the Prime Minister with the surgeries. The specialists are recruited as a part of the government's cluster hospital initiative, where people in every two districts will be provided specialist services from one central hospital. Wangdue Choling Hospital is the cluster hospital for Bumthang and Trongsa districts. ཀླབ་སྦེ་བཞག་ཡོདཔ་ང་བཅས་ད་རེས་སྔོན་མ་འབད་བ་ཅིན་ཏེ་མོང་སྒར་དགེ་ལེགས་ཕུག་ཡང་ཐིམ་ཕུག་འདུག། ད་ང་བཅས་20རྫོང་ཁག་ག་ར་འདི་ཆ་ཡང་མི་ཚུགས་པས། ནིཌ་འདི་ཡོད་ག་ཟེར་མནོཝ་མས། We are studying that. ཏེ་ཐིམ་ཕུག་འདི་ནེ་ཤ་ནཱལ་རེ་ཕ་རཱལ་ཧོས་པི་ཊལ་འདི་ནེམ་འདི་ང་བཅས་ནེ་ཤ་ནཱལ་རེ་ཕ་རཱལ་ཧོས་པི་ཊལ་ཨིན། ད་ཨ་ནི་ནེ་ཤ་ནཱལ་རེ་ཕ་རཱལ་ཧོས་པི་ཊལ་ནང་ལུ quality of the patients འདི་ཇེ་ནེ་རལ་ཧོས་པི་ཊལ་འདི་གི་ཀོ་ལི་ཊི། Based on name of the hospital, quality of the patients must also change. The Prime Minister, during an interactive session with the hospital staff in the evening, said the medical specialist for Wangdue Choling Hospital promised during the Chhoekhor Tang by-election would arrive after a few months. The hospital was provided an anesthesiologist, a pediatrician, a gynecologist, and a surgeon in May. Doctors pointed out the need for more equipment and staff at the hospital. ཌོག་ཊརསི་འདི་ལེ་ཤ་ཨིན་ལགས། པི་རི་སི་ཀརའི་བརསི་ལེ་ཤ་འབད་དེ་འབདཝ་ད་ལུ་ཡར་ལུ་ཨིན་ཌོར་ནང་ཕྱག་ཞུ་མི་འདི་ནརསེསི་འདི་ཚུ་འདུག་ལགས། ཅིག་འདི་ཏེ་ཁོང་ཚུ་གི་གནམ་མེད་ས་མེད་ཤོར་ཊེཇ་ཨིན་ལགས། ཨི་མར་ཇེན་སི་རུམ་དང་ཏེ་ལེབ་འདི་ཨ་ཙི་ཅིག་པོརོབ་ལེམ་ཅིག་ཡོད་ལགས། ནཱ་གའི་ནི་ཀོ་ལོ་ཇིསཊ་གིས་ཧོར་མོན་པོ་རོ་ཕའིལ་ཟེར་ཚུ་བལྟ་ནི་འདུག་ལགས། དེ་ལས་PT-INR འདི་ཚུ་ལགས། ང་བཅས་ནཱ་ཨོ་པ་རེཊ་འབདཝ་ད་ལུ་ད་ལ་ལུ་བི་ལི་ཌིང་གི་རིསཀ་འབད་མི་འདུག་ལགས། སོ་ཨ་ནི་གི་མེ་ཤིན་འདི་ཚུ་ང་བཅས་ཀྱིས་ཐོབ་ཚུགས་པ། ད་རེས་ང་ར་ལུ་ཡོན་ཏན་སྦོམ་ཅིག་ག་ཐོབ་ཅི་ཟེར་བ་ཅིན། Since I'm on this hot seat. The Prime Minister said all the requirements the hospital proposed will be provided, but in a staged manner. For Kipchu in Bumthang, Tshering Dendup, BBS News. Getting a reliable drinking water supply is still a far-fetched dream for some 14 households of Goji They Chiwog at Goji Gewog in Dagana. The Gewog administration executed a water project last year, but it failed to serve its purpose. It cost the Gewog 1 million ngultrum to complete the project. Today, the tank located above the Chiwog remains empty. According to the residents, they contributed labor, expecting that this project will solve the long-standing drinking water crisis. For years, the residents have been relying on Norbu Shingkha Chiwog in Tsendagang Gewog for water, and it also has a problem. The people of Tsendagang Gewog are not willing to share their water with us, especially during winter. It is because the water level decreases and it is not enough for the residents. The new water project was completed last year, but we haven't received any water so far. The water could not reach the Chiwog because of a cliff between the source and the village. It is very difficult to live here without water. I grow vegetables, but without water, the yield is not good. We receive water from Tsendagang Gewog only during summer. In winter, we have to visit lower places in search of water. For a few residents, they have been using water pumps as the water sources are located downhill. My family has been carrying water on our backs for the last 38 years until we bought a pump in 2019. I feel sad and disappointed as we don't have water. According to the Gewog administration, the project commenced only after they conducted a survey. However, the supply failed because of the landscape. After completing the rural water supply last year, the water could not reach Gojiti because of a cliff between the source and the village. Therefore, we have informed the district engineer about the issue. So until officials visit the area and find a solution, the residents have to grapple with the water shortage. For Pema Tshewang in Dagana, Tshering Zam, BBS News. The police in Wangdue Phodrang arrested a man for the alleged rape of an 8-year-old girl yesterday. The girl, studying in one of the schools in Wangdue, was returning home alone in the afternoon when the incident happened. According to sources, the 22-year-old suspect left the child in an isolated place after raping her. Villagers working in the fields reportedly saw the girl later and informed her parents. The school alerted the police after the parents informed the school. Police said the child is currently under observation in the hospital and is in stable condition. Renew was also alerted for necessary counseling. Police said the suspect confessed to the crime. Police are urging the schools and parents to coordinate in sending and picking their children to and from school. They are asked to refrain from sending children alone. According to the Penal Code, rape of a child below 12 years is a statutory rape with a minimum prison term of 15 years to life. For Changa Dorji in Wangdue Phodrang, Pema Saldun Tshering, BBS News. Growing onion was not a wrong decision for most of the farmers of Langthil Gewog in Trongsa. This year, onion production has increased and even the harvest was bountiful. From 11 tons last year, the production rose to 30 tons this time. The farmers group in Yundri Choling, Beling, Namther, Koshala, Tongtophe, Wangling and Jangbi villages started growing onions some 3 years ago. One of them is Sangay from Tongtophe. These days, she is busy spreading the onions in her attic. She sold 1,000 kilograms of onions and still she has about 500 kilograms. Last year, the production was just about 1,000 kilograms. She even earned a better price this year. a kilogram of onions is fetching about 80 ngultrum. ཐོན་ཤུགས་མངམ་ཐོན་མི་འདི་ཨ་ནི་ཆུ་དང་ལུད་ར་དགོ་པས་ཟེར། Water and manure are the essential elements for better yield. We can also achieve self-sufficiency. ཨ་ནི་བཟུམ་ང་བཟུམ་ལཱ་འབད་བ་ཅིན་ཏེ་རང་འགྲོ་རང་འབད་ར་ལང་ཚུགས་ནི་མས་ཟེར། Since the wild animals do not attack the crop, she plans to grow more. Meanwhile, the district agriculture sector encouraged the farmers group to grow onions by providing hybrid seeds. This initiative is expected to reduce the dependency on imported onions. བྱ་འདི་བསྡུ་ཚརཝ་ཅིག་གེ་ཛ་འདི་བསྡུ་ཚརཝ་ཅིག་དེ་འདི་བཙུགས་འབད་བ་ཅིན་དེ་ར་ཤུལ་མ་གི་ Onions can be grown after harvesting maize and paddy, and before the onset of paddy transplantation season, onions can be harvested. Growing onions is to reduce the dependency on imports. ཏེ་ང་བཅས་ཀྱིས་བཙུགས་དགོ་མི་གི་གནད་དོན་གཙོ་བོ་ར་ཏེ་འདི་ནང་ལུ་གཞི་བཞག་སྟེ་གི་སྦེ་འཆར་གཞི་ཨ་ནེ་སྦེ་བརྩམས་ཅི་ཟེར་ཞུ་ནི་ལགས། Although growing onions have been a success for many farmers, some farmers faced market issues and pest infestation. We were unable to sell the onions and we were disappointed, so we didn't grow onions. We faced a market issue last year. That's why I grew onions on only 3 decimals of the land, but the yield was good. The production was about 1,000 to 2,000 kilograms. མ་འདྲཝ་ཅིག་ར་གི་ཕོ་ཡི་ཟེར་ཞུ་ནི་ལགས། ན་ཧིང་ག་དེམ་ཅིག་ར་ལེགས་ཤོམ་འོང་སྟེ་འབད་ཟེར་ཅི་རུང་ཡང་ཏེ་ད་ཚོང་འབྲེལ་གྱི་ལམ་ཅིག་ This year, some of the onions are dying after turning yellow. ཡ་ཟེར་ཞུ་ནི་ལགས། ཌི་སི་མཱལ་གཉིས་གསུམ་དེ་ཅིག་ནང་སོང་རུང་ཡང་ཏེ་ཨ་ནི་ Moreover, worms are also destroying the seedlings. ད་གཅིག་གཉིས་དེ་ཅིག་ཐོན་ནི་གི་ཨ་ནི་ཅིག་འདུག་ཟེར་དེ་སྦེ་ཞུ་ནི། According to the district agriculture sector, the farmers need to practice crop rotation and mixed farming methods to keep the pest away. Meantime, the sector is also exploring ways to use pest repellents and provide curing rooms for those who lack such facilities. For now, Langthal Gewog is the only Gewog in the district to produce onions in abundance. For Basa in Trongsa, Tshering Zam, BBS News. After more than 2 years, the Bhutan Premier League season beginning next month is expected to be dramatic and exciting. Clubs are gearing up for the BPL like never before. Fans in attendance and international players this season will be a spectacle to witness. For more than 2 years and two seasons, the Bhutan Premier League was played behind closed doors due to the pandemic, and clubs had to rely on local talent. However, this year's BPL season is expected to be more exciting, with many top clubs signing international players to boost their current squad. At least 20 international players are expected for the BPL. There are 10 clubs from Thimphu, Paro and Punakha participating in the top-tier league of Bhutan. Apart from the local players, top clubs such as Druk Lhayul FC have already announced the signing of three international players from African nations. According to the Bhutan Football Federation, clubs are also looking at players from Japan, Spain and from the Indian leagues. It's gonna be a very competitive tournament, and also we fans and the Bhutan football is very excited to look forward and looking forward to, for the tournament. We just gave them five, they can register five foreign players and four in the playing, like, on the field, playing field. Apart from the international signings, internal transfers on loans and transfers are also being made at the moment. Six clubs recently booked their spot in the BPL, apart from Thimphu City FC, Paro FC, Druk Lhayul FC and Transport United FC. With such major tournaments and new clubs coming in, the development of the sport is picking up the pace like never before. Tshering Dendup, BBS News. Authorities in southern China have issued a rare apology for breaking into homes of people who had been taken to a quarantine hotel. The officials were reportedly looking for close contacts as part of the country's strict zero-COVID policy. Chinese state media reported that officials have broken into 84 homes of an apartment complex in Guangzhou City. They had been searching for residents they believed were hiding to avoid being sent to quarantine centers. Under China's zero-COVID policy, all positive cases and close contacts must be sent to centralized quarantine facilities for a number of days. The officials later sealed the doors with new locks. The authorities apologized for what they described as oversimplified and violent behavior. The state media reported that an investigation has been launched and stated that government will punish relevant people. Anger over Geng Shuo case continued appearing on Chinese social media after the apology. Some criticized it as abuse of power and said abuses related to COVID prevention have become widespread since the first outbreak of COVID-19. Guangzhou has reported fewer than 10 locally transmitted cases over the past week. China has maintained its zero COVID policy despite the mounting economic costs and disruption to the lives of citizens who continue to be subject to routine testing and quarantine even when the rest of the world has opened up to living with the virus. Tsering Zam, BBS News. Reminder of the main stories. His Holiness the Je Khenpo confers Gelong vows to over 700 monks. A million worth of water project fails to benefit Goji residents in Dagana. And more international players to feature in BPL 2022. In the weather forecast, the next three days will be mostly cloudy with light to moderate rain over the southern and eastern parts of the country. The rest of the regions can expect isolated light rain. Thunderstorms are likely over the south and southeastern parts of the country during the same period. That brings us to the end of the day's bulletin. All our stories are updated on our website, bbs.bt, on our Facebook page, Twitter, Instagram and YouTube. Thank you for watching. The Regional Office of Economic Affairs under the Ministry of Economic Affairs informs the general public that with the office accountant being transferred to the Finance Division, Ministry of Economic Affairs, revenue collection services will not be provided by the regional office with effect from 1st of August 2022. Therefore, all are requested to approach Finance Division, MOEA, for any revenue-related services like royalty, mineral rent, shed rent, IP related, fines and penalties, company registration related, and others. Also, all payments related to any business licenses services for walk-in customers need to make online payment, and no physical cash payment will be accepted by the office. Mr. Uttam Kumar Tamang, blood group O positive, who is 45 years of age, from Sadu Jimaka village of Sangha Choling Gewog under Sarpang Dzongkhag, is suffering from the end-stage renal disease since June 2022. His immediate relatives are declared as ineligible kidney donors due to incompatible blood group, medical complications, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 58 years with blood group O positive are requested to call 77862676 or 17682676 for kidney donation. The Bhutan Power Corporation Electricity Service Division in Thimphu will be taking power shutdown for relocating 11 kV feeder at Taba on 23rd of July 2022 from 9 a.m. to 5:30 p.m. In this regard, Upper Taba area will have power interruption during the aforementioned date. For further information, contact their toll-free number at 1250. However, BPC shall try to resume the power supply at the earliest, and they regret for the inconvenience caused. Wondering how to get a new SIM card? Don't worry. Visit BT counter. For prepaid SIM registration, present your ID card copy if Bhutanese, work permit if expatriate, and passport if foreigner. For non-Bhutanese, submit the undertaking form signed by your employer along with a copy of the CID or official letter. For postpaid SIM, fill in registration and surety forms along with a copy of CID. Make the payment and receive the SIM within 5 minutes. Getting a new SIM card is simple. Bhutan Telecom, always there for you. The Bhutan Broadcasting Service is pleased to re-invite sealed quotation for construction and shifting of tower, shelter and fencing from established and reliable contractors. The complete set of bidding documents are available at our procurement section in Thimphu during working hours, and it must be submitted within the 26th of July 2022 before 10:30 a.m. For further clarification, please contact the procurement officer, AFT department, at 322600 during office hours, or you can email at procurementbbs.bt@gmail.com. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་ཡིན་ན་མ་ཡིན་ན་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ག་སོང་ཐུབ་ཡིན་ལ། ཚེ་མ་ཚེ་དུ་ཙམ་འབྲོག་ག་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བུ་མ་ཀོན་ན་བུ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་ཙམ་ནི་ནི་འུ་དུ་ག་རི་དེ་ད་ཟེ་འོ་ངོ་ནི་བག་ཐུ་ལ་ལོན་ད་ཟེ་རེ་ཞུ་ནི་ལ་ འོང་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་ག་དན་ཙ་ཏོ་ལི་ཀུ་མོ་བ་དེན་གི་ལ་ནི་ཐུ་དང་ནི་ཅིན་ཨན་ཆོ་ནི་ནི་འུ་ཐུ་ཨ་དི་གི་ལག་ཏང་ཀ་བོ་ཅེ་ནི་ནི་ལ་ནོར་ཙོང་མི་ཁྱོ་ཤོ་དེ་ནམ་ཨོན་གི་ལ་ལ། ཨེར་ག་ཟླ་བ་ལྔ་པ་གི་ལ་ག་དན་མེ་རག་ག་བུ་ལི་ཁི་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་གི་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hooves and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle.